རྒྱང་བསྒྲགས་ཁྲི་ཁང་ནང་ལས་ཏེ་ད་རིས་གཟའ་པ་སངས་ཀྱི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ད་གཅིག་ཁར་ལུ་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཧོངས་ལས་དང་པ་ར་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ། ལས་རིམ་ཚུ་གི་གྲས་ལས་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་དེ་ལས་གཞན་མི་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཏེ་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་ཁྲི་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱིས་ཁ་ཙ་ཀྲོང་གསར་ཉིམ་གཤོང་ལྷ་ཁང་གསར་བཞེངས་ཡོད་མི་དེ་རབ་གནས་མཛད་གནང་ནུག། ཏེ་ལྷ་ཁང་དེ་ཉམས་ཆག་སྦོམ་སྦེ་ར་ཤོར་ཡོདཔ་ལས་སྤྱི་ལོ་2019་ལུ་ལོག་བཞེངས་ནི་འགོ་བཙུགས་ཡོདཔ་ཨིན་པས། ཏེ་ཧེ་མ་གཡུས་ཁ་གི་མི་སེར་ཚུ་སྐུ་མཆོད་འབུམ་སྡེ་དང་ཏེ་མི་ཤི་དགེ་རྩ་ག་ཅི་ར་ཏེ་བཟུང་དགོཔ་ཐོན་རུང་ལྷ་ཁང་དེ་ཏེ་རམ་ས་ས་སྦེ་ཡོདཔ་ལས་སྟབས་མ་བདེཝ་ཚུ་ཐོན་ཏེ་སྡོད་ནུག། ཉིམ་གཤོང་ལྷ་ཁང་རྙིངམ་འདི་ལོ་95་དེ་ཅིག་གི་ཧེ་མ་རང་ལུགས་ཀྱི་ཁྱིམ་བཟུམ་ཅིག་སྦེ་བཞེངས་པའི་ཤུལ་ལས་ལྷ་ཁང་འདི་གནམ་གཤིས་གནས་སྟངས་དང་ལོ་ཚད་མངམ་སོང་ཡོདཔ་ལས་ཉམས་ཆག་སྦོམ་སྦེ་ར་ཤོར་སོཔ་ཨིན་མས། དེ་གིས་སྦེ་ཉིམ་གཤོང་གཡུས་ཁའི་མི་སེར་ཚུ་ཆོས་ཕྱོགས་ཀྱི་ལས་རིམ་ཚུ་འགོ་འདྲེན་འཐབ་ནི་ནང་སྟབས་མ་བདེཝ་ཐོན་ཏེ་ཡོདཔ་ལས་སྐོར་ཕུ་རྒེད་འོག་གིས་ལྷ་ཁང་ལོག་གསར་བཞེངས་འབད་ནི་གི་ལཱ་འགོ་བཙུགས་ཡོདཔ་ཨིན་མས། ཏེ་ད་རེས་ཐོག་གཉིས་འབད་མི་ལྷ་ཁང་གསརཔ་འདི་ཡང་ཧེ་མའི་ལྷ་ཁང་རྙིངམ་ཡོད་སའི་ས་གོ་འདི་ནང་ར་བཞེངས་ཏེ་ཡོདཔ་ད་ལྷ་ཁང་གི་མཚན་ཡང་བཀྲ་ཤིས་ཆོས་གླིང་ལྷ་ཁང་ཟེར་གསོལ་གནང་ནུག། ཕྱག་འཚལ་ནི་གི་རྟེན་འདི་ཏེ་ཐོབ་མ་ཚད་ང་བཅས་ཀྱི་མ་འོངས་པ་གི་བུ་གཞི་གི་དོན་ལུ་གནམ་མེད་ས་མེད་ཡ་རབས་ཡར་སོ་ཡི་ཟེར་གྱི་ཏེ་རེ་བ་དང་སྨོན་ལམ་གནམ་མེད་ས་མེད་བཏབ་དོ་ལགས། ང་བཅས་ར་འབད་རུང་ད་ཧིང་དྭངས་མ་ཅིག་ལས་ར་དགའ་ཚོར་དང་སྦོམ་ད་རུང་ད་རྫོང་ཁག་གི་ཁ་ཐུག་ལས་འབད་རུང་གཞུང་གི་ཁ་ཐུག་ལས་འབད་རུང་ད་རེས་ནངས་པ་མི་རློབས་འདི་ཡར་རྒྱས་བཅའ་འབད་ནི་གི་ཏེ་ང་བཅས་ར་གི་ལས་ཁུངས་ཁག་སོ་སོ་གི་ཆ་རོགས་འདི་ཚུ་གིས་གནམ་མེད་ས་མེད་སྐྱིད་སྡུག་གཟིགས་ཏེ་གིས་སྦེ་ཏེ་ང་བཅས་ཉིམ་གཤོང་མཐའ་ཟུར་གྱི་མི་ལུ་གནམ་མེད་ས་མེད་སྐྱིད་སྡུག་གཟིགས་ཏེ་གིས་སྦེ་ཆ་རོགས་གཟིགས་གནང་མི་འདི་ལུ་གནམ་མེད་ས་མེད་དགའ་ཚོར་སྦོམ་སྦེ་ཡོད། སེམས་དགའ་ཡི་ལགས། ད་ད་རེས་ནངས་པ་ཨ་ནི་ཏེ་ཆེ་བཟུམ་ཅིག་བཟོ་ཡི་མེན་ན་ལགས། ལྷ་ཁང་འདི་གསརཔ་འབདཝ་ད། ནི་མ་ཆེ་ད་ནང་ད་དགའ་ཡི་ལགས། ང་བཅས་འདི་ནི་མ་འབད་ས་འདི་རོགས་ཁྱིམ་བཟུམ་སྦེ་ར་ང་བཅས་ཀྱིས་ལྟ་སྟེ་འབད་རུང་ཁྱིམ་བཟུམ་སྦེ་མཐོང་ནི་ཡོད་ལགས། ལྷ་ཁང་འདི་ད་ནངས་པ་ནི་མ་གི་ཆེབ་ད་འདི་ད་ནངས་པ་འདི་ཏེ་མ་འདྲཝ་ཅིག་ར་ད་རྫོང་བཟུམ་སྦེ་ར་མཐོངམ་མས་ལགས། ང་བཅས་ཁ་ཐུག་ལས་འདི་རྫོང་བཟུམ་སྦེ་ར་ཨ་ཙི་ཨ་ནི་མ་འདྲཝ་ཅིག་ར་འགྱོཝ་མས་ལགས། ད་ནངས་པ་འདི་རོགས་ནཱ་འདི་རོགས་རྡོ་རྗེ་སློབ་དཔོན་འདི་ཚུ་བྱོན་ཏེ་ག་ཏེ་གི་མི་འདི་ཚུ་ཡང་བྱོན་འབདཝ་ད་འདི་ཨ་ནི་ཚོར་སྣང་ར་མ་འདྲཝ་ཅིག་འགྱོཝ་མས་ཟེར་ཞུ་ནི་ལགས། ཏེ་ལྷ་ཁང་འདི་ཡང་སྐོར་ཕུ་རྒེད་འོག་བདག་སྐྱོང་གིས་ཉིམ་གཤོང་གི་ཁྱིམ་གུང་པ་72་དེ་ཅིག་ལུ་ཕན་ཐོགས་པའི་རེ་བ་ལུ་བཞེངས་ཡོདཔ་ཨིན་མས། ཏེ་དང་པ་ཨ་ནི་བཟུམ་ཅིག་གིས་ཁོང་མི་སེར་གྱི་རེ་འདུན་འགྲུབ་ཆེད་དུ་ལགས། གཉིས་པ་ཏེ་མང་ཆེ་ཤོས་ཅིག་ཅིག་ར་མི་སེར་སོ་ནམ་པ་འདི་ཚུ་གིས་ཏེ་ད་རང་གི་གཡུས་སྤངས་ཏེ་གིས་སྦེ་ཏེ་ས་གོ་ཕྱི་ཁ་ལས་འགྱོཝ་ཨིན་མས་ལགས། ཨ་ནི་འབདཝ་ད་མཐུན་རྐྱེན་ཅིག་ཨ་ནི་བཟུམ་ཅིག་ཏེ་ལྷ་ཁང་དགོན་སྡེ་ཡང་ཁག་ཆེ་ར་ཆེ་བས། ཁོང་སྨོན་ལམ་བཏབ་ས་གི་ས་གོ་ཅིག་འདི་ཨིན་པས། ཨ་ནི་འབདཝ་ད་ལུ་ཏེ་ང་ར་གི་སྲིད་ལས་འབད་བ་ཅིན་ཏེ་ཁོང་ཆ་ཁྱབ་སེམས་བག་ཆགས་ནི་གི་དོན་ལས་ལྷ་ཁང་ཨ་ནི་བཟུམ་ཅིག་བཞེངས་དཔ་འདྲཝ་ཅིག་འབད་བ་ཅིན་ཏེ་གཡུས་སྒོ་འདི་ནང་ལུ་སྡོད་ཚུགས་པའི་གི་རེ་བ་ལུ་ བསྐྱེད་དེ་གི་སྦེ་ཏེ་དེ་སྦེ་བཞེངས་བཞེངསམ་ཨིན་ཟེར་ཞུ་ནི་ལགས། ཏེ་ལྷ་ཁང་གསརཔ་འདི་བཞེངས་ནི་གི་དོན་ལས་ཟད་འགྲོ་དངུལ་ཀྲམ་ས་ཡ་17་གནས་ཡོདཔ་ད་མ་དངུལ་ཚུ་གཞུང་གིས་རྒྱབ་སྐྱོར་གནང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀྲོང་གསར་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། བློན་ཆེན་ཡིག་ཚང་གིས་ཁག་འབག་གི་ལས་བྱེདཔ་ཚུ་གཏན་འཇགས་ཀྱི་གྲངས་སུ་བཙུགས་ནི་གི་འོས་འབབ་བལྟ་དགོ་པའི་གི་བཀོད་ཁྱབ་བཀའ་རྒྱ་གནང་མི་གི་ཏེ་རྒྱུ་མཚན་ཚུ་བཀོད་གནང་ནུག། ཏེ་བློན་ཆེན་ཡིག་ཚང་དང་འཁྲིལ་བ་ཅིན་ཁ་ཙ་ཁ་ཉིནམ་བཀོད་ཁྱབ་བཀའ་རྒྱ་གནང་དགོ་མི་དེ་ཏེ་ཁག་འབག་གི་ལས་བྱེདཔ་མང་ཤོས་ཅིག་གིས་གོ་གནས་མ་འདྲཝ་ཚུ་ནང་ལུ་ཏེ་ཡུན་རིངམོ་སྦེ་ར་ཕྱག་ཞུ་ཡོད་པའི་ཁར་ལ་ལུ་ཅིག་གིས་ལོ་10་ལས་ལྷག་སྟེ་སྦེ་ཏེ་ཕྱག་ཞུ་ཡོད་ནི་དེ་གིས་ཨིན་ཟེར་བཀོད་ནུག། ཏེ་ད་ལས་ཕར་ལྷན་རྒྱས་གཞུང་ཚོགས་ཀྱི་ཡན་ལག་ཚོགས་ཆུང་དེ་གིས་རྒྱལ་ཁབ་ནང་འཁོད་ལུ་ཏེ་ཞི་གཡོག་གཞུང་གི་ཏེ་ལྷན་ཁག་དང་ལས་སྡེ་ཆ་མཉམ་ནང་གི་ཏེ་ཁག་འབག་གི་ལས་བྱེདཔ་ཚུ་ཞིབ་འཇུག་འབད་ནི་ཨིན་མས། ད་རེས་ཞི་གཡོག་ནང་ལུ་ཁག་འབག་གི་ཐོག་ལུ་ལཱ་འབད་མི་མི་ངོམ་5000་དེ་ཅིག་གི་རྩིས་ཡོདཔ་ད་དེ་ནང་ལས་4200་ལྷགཔ་ཅིག་མཉམ་སྡེབ་ཁག་འབག་དང་གཞན་མི་ཚུ་གཏན་འཇགས་ཀྱི་ཁག་འབག་ཚུ་ཨིན་མས། ཏེ་རྒྱལ་གཞུང་ཞི་གཡོག་ལྷན་ཚོགས་དང་འཁྲིལ་བ་ཅིན་ཕྱི་མི་རྩིས་ཏེ་ཁག་འབག་གི་ལས་གཡོགཔ་200་ལྷགཔ་ཅིག་གིས་ལོ་10་ལས་ལྷག་སྟེ་ཁག་འབག་གི་ཐོག་ལུ་ཕྱག་ཞུ་ཡོདཔ་ཨིན་མས། བློན་ཆེན་ཡིག་ཚང་གིས་བཀོད་མི་ནང་ཁག་འབག་གི་ཐོག་ལུ་ཡུན་རིངམོ་སྦེ་ཕྱག་ཞུ་མི་ཚུ་ལྕོགས་གྲུབ་ཡོདཔ་མ་ཚད་ཁོང་རའི་ལཱ་འགན་ཚུ་ནུས་པ་ཡོདཔ་སྦེ་འབག་ཡོད་པའི་བརྡ་མཚོན་འབདཝ་ལས་ལས་གཡོགཔ་ཚུ་ཁག་འབག་འདི་བསྐྱར་གསོ་འབད་མ་དགོ་པར་ལཱ་གཡོག་འདི་ཉེན་སྲུང་ཡོད་པའི་སྐོར་ལས་ཚོར་བ་ཅིག་བྱིན་དགོཔ་འདུག་ཟེར་ཨིན་མས། ད་རུང་བློན་ཆེན་ཡིག་ཚང་གིས་འབད་བ་ཅིན་དེ་སྦེ་ཐབས་ཤེས་སྒྲིག་དགོ་མི་འདི་གཡོག་ནང་ལས་དགོངསམ་ཞུ་མི་ལེ་ཤ་ཐོན་མི་གི་དཀའ་ངལ་སེལ་ཐབས་ལུ་རྐྱངམ་ཅིག་མེན་པར་གཞུང་གི་གཡོག་ནང་བཞུགས་མི་ལས་གཡོགཔ་ག་ར་ལུ་ལཱ་གཡོག་གི་གནས་སྟངས་ཚུ་ཁྱད་པར་མེདཔ་སྦེ་བཟོ་ནི་དང་འདྲ་མཉམ་དང་ངལ་རངས་དེ་ལས་གཡོག་བརྟན་ཏོག་ཏོ་ཅིག་བཟོ་ཐབས་ལུ་ཨིན་ཟེར་བཀོད་ནུག། ཞིབ་འཇུག་འདི་འབད་ཚར་ཞིནམ་ལས་ལྷན་རྒྱས་གཞུང་ཚོགས་དང་ཡན་ལག་ཚོགས་ཆུང་འདི་གིས་རྒྱབ་སྣོན་ཚུ་གཞུང་ལུ་ཕུལ་ནི་ཨིནམ་ད་གཞུང་གིས་སྦེ་ཁག་འབག་གི་ལས་གཡོགཔ་ཚུ་གཏན་འཇགས་ཀྱི་གྲངས་སུ་བཙུགས་ནི་གི་ཐད་ལུ་སྲིད་བྱུས་ཀྱི་གྲོས་ཐག་བཅད་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་བསོད་ནམས་བཀྲ་ཤིས་དང་གཅིག་ཁར་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ཁ་ཙ་བལ་པོ་ཏེ་སིན་དྷུ་པཱལ་ཅོག་ལུ་སྣུམ་འཁོར་ཇིབ་ཅིག་ཐུག་རྐྱེན་བྱུང་མི་གི་ནང་ལུ་འབྲུག་མི་གཉིས་ལུ་ཏེ་ཤི་རྐྱེན་དང་དེ་ཡོདཔ་ད་གཞན་མི་འབྲུག་མི་བཞི་ནདཔ་ཐོན་ཡོདཔ་ཨིན་པས། ཏེ་ཀཏ་མན་ཌུ་པོསཊ་ཟེར་མིའི་གནས་ཚུལ་དང་འཁྲིལ་བ་ཅིན་ཏེ་སྣུམ་འཁོར་ཐུག་རྐྱེན་དེ་དེ་ཡོདཔ་དང་རྩིས་ཏེ་སྦེ་འབྲུག་མི་དྲུག་ཏེ་མི་ལ་རས་པའི་བྲག་ཕུག་མཇལ་བར་འགྱོ་བའི་ལམ་ཁ་ལུ་བྱུང་ནུག་ཟེར་ཨིན་པས། ཏེ་སྣུམ་འཁོར་དེ་ལམ་གྱི་གནས་སྟངས་ལེགས་ཤོམ་མེདཔ་ལས་ཏེ་གྱེས་བརྡ་རྐྱབ་སྟེ་སྦེ་ལམ་འོག་ལས་མར་མི་ཊར་50་དེ་ཅིག་གི་ས་ཁར་ལུ་འབོབ་ཡོདཔ་ཨིན་པས། ཏེ་བལ་པོ་གི་གནས་ཚུལ་ཚུ་དང་འཁྲིལཝ་ད་ལུ་ཏེ་འབྲུག་མི་ཚེ་འདས་གཉིསཔོ་དེ་ཏེ་གཅིག་ལོ་33་དང་ཏེ་གཞན་མི་དེ་ལོ་71་ལང་ནུག་ཟེར་བཀོད་ནུག། ཏེ་བལ་པོ་གི་སྲུང་སྐྱོབ་དམག་མི་དང་ས་གནས་ཀྱི་མི་སེར་ཚུ་གིས་ཏེ་སྲོག་སྐྱབས་ཀྱི་ལཱ་འབད་བའི་གི་སྐབས་ལུ་ནདཔ་ཐོན་ཡོད་མི་ཚུ་གནམ་གྲུ་ནང་སྦེ་ཀཏ་མན་ཌུ་ལུ་ཏེ་སྨན་བཅོས་འབད་བར་བཏང་ནུག་ཟེར་ཨིན་པས། ཏེ་རའི་ཛིང་ནེ་པཱལ་གནས་ཚུལ་ལས་སྡེ་དང་འཁྲིལ་བ་ཅིན་སྣུམ་འཁོར་ཐུག་རྐྱེན་འདི་ཏེ་བྱུང་བའི་གི་ཤུལ་ལུ་ལུང་ཕྱོགས་ནང་ལུ་ལོ་10་ལས་ལྷག་སྟེ་སོང་ཡོད་མི་སྣུམ་འཁོར་ཚུ་གི་ལྟ་བཤལཔ་ཚུ་འབག་མ་ཆོགཔ་སྦེ་བཟོ་ནུག་ཟེར་ཨིན་པས། ཏེ་དེ་ལྟ་བཤལཔ་འབག་མི་སྣུམ་འཁོར་རྙིངམ་ཚུ་ཏེ་ཐུག་རྐྱེན་བྱུང་དོ་ཡོད་ནི་དེ་གིས་ཨིནམ་སྦེ་བཀོད་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ལུ་ཏེ་ས་སྨུག་སྤུབས་ཏེ་ནུབ་དང་བྱང་དེ་ལས་དབུས་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཏེ་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་བཟུམ་སྦེ་ཏེ་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཡང་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་ནུབ་དང་ཏེ་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་ཏེ་གཞི་རྩ་རྒྱལ་ཁབ་ཀྱི་བྱང་ཕྱོགས་ཁ་ཐུག་ལུ་ཏེ་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོད་རུང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཏེ་ས་སྨུག་སྤུབས་ནི་བཟུམ་ཅིག་འདུག་ཟེར་ཨིན་པས། ཏེ་ནུབ་དང་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ར་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་12པའི་22གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ཉམས་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ཚོང་ལཱ་གསརཔ་འགོ་བཙུགས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་ཨ་ལུའི་རྩོད་དོན་འབད་ནི་དང་སྡོད་གནས་སྤོ་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་ལྷོ་ནུབ་ཁ་ཐུག་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་12པའི་23གཟའ་ཉིམ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ཚུ་དྲོ་པ་ཆུ་ཚོད་7དང་སྐར་མ་13ཚུན་ཚོད་ལུ་བཟངམ་ལས་ལྷ་གསོལ་གསོལ་ནི་དང་རྟེན་གསུམ་གསརཔ་བཞེངས་ནི་རབ་གནས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚུ་ལེགས་ཤོམ་འདུག། དེ་བཞིན་གསོན་གཤིན་གྱི་མོ་རྩིས་བལྟ་ནི་དང་དམག་སྦྱོང་འགོ་བཙུགས་ནི་དམག་དཔོན་གསརཔ་བསྐོ་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། ཝམ་རོང་ཟངས་མདོག་དཔལ་རི་དགོན་པའི་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་གུ་དྲག་སྒྲུབ་ཆེན་འདི་རང་ཟླ་དང་པའི་གི་ཚེས་15ལུ་གནང་ནི་ཨིནམ་ལས་དེའི་དོན་ལུ་འཆམ་དཔོན་རྣམ་རྒྱལ་ཕུན་ཚོགས་དང་སྐུ་དྲུང་བསོད་ནམས་བཟང་པོ་གཉིས་ཀྱིས་གཙོས་པའི་སྒོམ་ཆེན་དང་འཆམ་པ་ཆ་མཉམ་རང་ཟླ་12པའི་གི་ཚེས་28ཀྱི་ཉིནམ་ལུ་ཝམ་རོང་ཟངས་མདོག་དཔལ་རི་ནང་ལུ་འཛོམས་གནང་ཟེར་ཞུ་བ་འབདཝ་ཨིན་མས། འདི་དང་གཅིག་ཁར་དད་ལྡན་མི་མང་ཡོངས་ཀྱིས་གོང་གི་ཚེས་གྲངས་ཁར་ཕྱག་མཆོད་སྨོན་འདེབས་ཀྱི་དོན་ལུ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འཇིག་རྟེན་དབང་ཕྱུག་ཚོགས་པ་གིས་ལོ་ལྟར་བཞིན་དུ་མི་དབང་རྒྱལ་སྲས་སྐུའི་འཁྲུངས་སྐར་དང་བསྟུན་སྤང་རི་ཟམ་པ་སྒྲོལ་མའི་ལྷ་ཁང་ནང་ལུ་སྦེ་སྤྱི་ཟླ་2པའི་གི་སྤྱི་ཚེས་3ལས་5ཚུན་ཉིན་གྲངས་གསུམ་གྱི་རིང་སྒྲོལ་མ་འབུམ་བསག་ནི་ཨིནམ་ལས་དད་ཅན་གྱི་སྐུ་མགྲོན་ཡོངས་རང་སོའི་གཞིས་ཆགས་ཚུ་བསྣམས་ཏེ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧཱ་རབ་སྡེ་གྲྭ་ཚང་ནང་དགེ་སློང་ནང་འཛུལ་ཞུགས་འབད་ནིའི་གོ་སྐབས་ཡོདཔ་ལས་ཨ་ལུའི་ཕམ་ཚུ་གིས་རང་སོའི་ཨ་ལུ་སྐྱེས་ལོ་10ལས་ཁལ་གཅིག་ནང་འཁོད་པའི་མི་ཚུ་གི་དོན་ལུ་གོ་སྐབས་ལེན་གནང་ཟེར་ཨིན་མས། དང་འདོད་ཡོད་མི་ཚུ་གིས་རང་ཟླ་དང་པའི་ཚེས་1ལས་15གི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་དགེ་སློང་ནང་འཛུལ་ཞུགས་འབད་བའི་སྐབས་ལུ་དགེ་སློང་གི་ན་བཟའ་དང་ཞལ་ཆས་དང་ཞལ་རས་དེ་བཟུམ་སྦེ་གདན་དང་མལ་ཆ་ལ་སོགས་པའི་མཁོ་ཆེ་བའི་མཐུན་རྐྱེན་ཚུ་ག་ར་གྲྭ་ཚང་གི་ཧོངས་ལས་གནང་ནི་ཟེར་ཨིན་མས། ཁ་གསལ་གྱི་དོན་ལུ་གྲྭ་ཚང་གི་དྲུང་ཆེན་དང་གཅིག་ཁར་1765་0121ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་ཞུན་དག་པ་བཞི་དང་ཝེབ་མཱསི་ཊར་གཉིས་དེ་ལས་ཚོང་འབྲེལ་འགོ་དཔོན་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་མཁྱེན་བརྩེ་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་2པའི་སྤྱི་ཚེས་29གི་ནང་འཁོད་བཙུགས་གནང་ཟེར་ཞུ་ནི། གནས་ཚུལ་ཞུན་དག་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་3པའི་སྤྱི་ཚེས་2ལུ་འགོ་འདྲེན་འཐབ་ནི་དང་ཝེབ་མཱསི་ཊར་གྱི་དོན་ལུ་ཨིན་པ་ཅིན་སྤྱི་ཟླ་3པའི་སྤྱི་ཚེས་3ལུ་འགོ་འདྲེན་འཐབ་ནི། དེ་བཟུམ་སྦེ་ར་ཚོང་འབྲེལ་འགོ་དཔོན་གྱི་དོན་ལུ་ཨིན་པ་ཅིན་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་3པའི་སྤྱི་ཚེས་9ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གློག་ཐོག་དབང་བཙོང་ཡང་ན་ཡོངས་འབྲེལ་དབང་བཙོང་འདི་བརྡ་བརྒྱུད་ཀྱི་ཐོག་ལུ་བྱུང་བའི་དབང་བཙོང་ཅིག་ཨིན། འདི་ནང་ལུ་ཁྱོད་ར་དང་ཡང་ན་ཁྱོད་ཀྱི་ངོ་ཤེས་མི་ཚུ་གི་སྐོར་ལས་དམའ་ཕབ་རྐྱབ་ནི་དང་ཡང་ན་ངོ་ཚ་བཅུག་ནིའི་དོན་ལུ་མི་མང་བརྡ་བརྒྱུད་ནང་ལས་ཕར་བཙུགས་ནི། མི་མང་ལུ་མ་བདེན་པའི་བསམ་འཆར་བཤད་དེ་ཁྱོད་ངོ་ཚ་བཅུག་སྟེ་དམའ་ཕབ་རྐྱབ་ནི་ཚུ་ཨིན། ཁྱོད་དབང་བཙོང་འབད་ཡོད་པ་ཅིན་དབང་བཙོང་འབད་སའི་འཆར་སྒོ་ནང་ལས་ཕྱིར་ཐོན་སྦེ་འགྱོ་དགོ། བརྡ་འཕྲིན་དང་ཡང་ན་གློག་འཕྲིན་ཚུ་བསྡུ་བཞག་ཞིནམ་ལས་རྒྱུན་ཤོག་ཚུ་ལུ་སྟོན་དགོ། དབང་བཙོང་འབད་མི་ཚུ་ལུ་ལན་མ་རྐྱབ་པར་གློག་འཕྲིན་དང་ཡང་ན་བརྡ་འཕྲིན་ཚུ་བཀག་བཞག་དགོ། ཁྱོད་ར་གི་བློ་གཏད་ཚུགས་པའི་མི་ལུ་བསྟུན་གྲོས་རྐྱབ་དགོ། གྲོགས་རམ་དང་རྒྱབ་སྐྱོར་ལེན་ནིའི་དོན་ལུ་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ནང་བརྒྱུད་འཕྲིན་ཨང་10980དང་ཡང་ན་རྒྱལ་གཞུང་འབྲུག་གི་འགག་སྡེ་ནང་113། རྒྱལ་ཡོངས་ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་ནང་17126353། ཡང་ན་ན་གཞོན་ལམ་སྟོན་ནང་1257ནང་བརྒྱུད་འཕྲིན་བཏང་གནང་། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ལོ་2023ལོ་མཇུག་བསྡུ་ཁམས་ཅིག་ཁར་འབྲུག་གོང་འཕེལ་དངུལ་ཁང་དང་རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་ཚད་འཛིན་གཉིས་གཅིག་བསྡོམས་འབད་ཚར་བའི་ཤུལ་ལས་དུས་ཅི་སྤྱི་ཟླ་དང་པ་ལས་སི་ཨེསི་ཨའི་གི་སྐྱིན་འགྲུལ་གྱི་གནས་སྡུད་ཚུ་འབྲུག་གོང་འཕེལ་དངུལ་ཁང་གི་སི་བེསི་སིས་ཊེམ་ནང་ལུ་སྤོ་ཡོདཔ་བཞིན་དུ་སྤྱི་ཟླ་དང་པའི་སྤྱི་ཚེས་30ལས་རྒྱལ་ཁབ་ཀྱི་ས་གནས་ཁག་གི་འབྲུག་གོང་འཕེལ་དངུལ་ཁང་གི་འབྲེལ་གཏོགས་ཚུ་ནང་ལས་སི་ཨེསི་ཨའི་གི་སྐྱིན་ཚབ་ལེན་ནི་འགོ་བཙུགས་ཡོདཔ་ཨིན་མས། དེ་འབདཝ་ལས་འབྲེལ་ཡོད་སི་ཨའི་སི་ཚོང་མགྲོན་པ་ཡོངས་ཀྱིས་སྐྱིན་ཚབ་བཏབ་ནི་གི་དོན་ལུ་རང་སོའི་ཉེ་འདབས་ཀྱི་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་དང་རྒེད་འོག་ས་ཁོངས་ཀྱི་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིན་མས། དེ་མ་ཚད་རང་སོའི་སྐྱིན་ཚབ་ཚུ་འགྲུལ་འཕྲིན་རིམ་ལུགས་ཨི་པེ་གི་ཐོག་ལས་བཏབ་ཚུགས་ནི་དང་ཡང་ཅིན་Farmers Outreach Banking གི་སྐབས་རང་སོའི་ཉེ་འདབས་ཀྱི་རྒེད་འོག་ཚུ་ནང་ལུ་འགྱོ་ཞིནམ་ལས་བཏབ་རུང་བཏུབ་ཟེར་ཨིན་མས། ད་རུང་ཡང་འབྲུག་གི་དངུལ་ཁང་དང་འབྲུག་རྒྱལ་ཡོངས་དངུལ་ཁང་ནང་ལས་Other Bill and Miscellaneous ཟེར་མི་གི་ཐོག་ལས་སྐྱིན་ཚབ་བཏབ་ནི་ཡོད་མི་དེ་ད་ལས་ཕར་ལག་ལེན་མི་འཐབ་ནི་ཨིནམ་ལས་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་རང་སོའི་སྐྱིན་ཚབ་ཚུ་དེ་གི་ཐོག་ལས་བཏབ་མ་གནང་ཟེར་ཨིན་མས། ཁ་གསལ་གྱི་དོན་ལུ་14251 དང་158་ཀླད་ཀོར་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་དང་རྒེད་འོག་ས་ཁོངས་ཀྱི་ཡིག་ཚང་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྟ་མགོའི་མཆོད་ཡོན་རྫོང་འདི་རྒྱ་མཚོ་མཐའ་མ་ལས་མཐོ་ཚད་མེ་ཊར་2600་དེ་ཅིག་གི་ས་ཁར། འབྲུག་གི་རྒྱལ་ས་ལྟེ་བ་ལས་ཁ་བྱང་ཁ་ཐུག་ལུ་ཀི་ལོ་མི་ཊར་17་དེ་ཅིག་གི་ས་གནས་ནང་ཆགས་ཏེ་ཡོདཔ་ཨིན། ཏེ་གནས་རྩ་ཆེན་ཆགས་པའི་གི་ས་གོ་འདི་ཡང་ཐིམ་ཕུག་ཝང་ཆུ་འབབ་པའི་རི་མགོར་ཆུ་བོ་ཡན་ལག་བརྒྱད་ལྡན་གྱི་སྐྱེ་དང་ཤིང་སྣ་མེ་ཏོག་ཚུ་གི་མཛེས་ཆ་དང་ལྡན་པའི་ཁར་བྱག་དང་རི་དང་སེམས་ཅན་ཚུ་སྐྱིད་ཉམས་དང་ལྡན་མི་ས་གནས་འདི་ནང་སྐྱེ་ལྡན་གྱི་སྐྱེ་བོ་ག་ར་འཚོ་ས་ས་དང་གྲིབ་བྱང་ས་གི་གཞི་ཅིག་ལུ་འགྱུར་ཏེ་ཡོདཔ་ཨིན། ཧེ་མ་དུས་རབས་13པའི་གི་ནང་ལུ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་ལུང་བསྟན་ལྟར་དུ་བྱག་གི་བཀོད་པ་རྟ་མགྲིན་རང་གཟུགས་དང་འདྲ་བའི་ས་གནས་ཅིག་ནང་གདན་ས་བཅགས་དགོ་པའི་གི་ཞལ་བཀོད་ལྟར་དུ་བླམ་ཕ་ཇོ་འབྲུག་སྒོམ་ཞིག་པོ་མཆོག་ས་གནས་རྟ་མགོ་ལུ་སྒྲུབ་པ་མཛད་པའི་གི་ཤུལ་ཡི་དམ་རྟ་མགྲིན་གྱི་ཞལ་དངོས་སུ་གཟིགས་ཏེ་གདན་སའི་མཚན་ཡང་མིང་དང་དོན་མཐུན་པའི་རྟ་མགོ་ཟེར་ཕྱག་བཏབ་གནང་ནུག། ཏེ་གནས་འདི་བྱག་གི་དབྱིབས་དང་བཀོད་པ་འདི་ཡང་བླམ་ཕ་ཇོ་རིན་པོ་ཆེ་མཆོག་ཐུགས་དམ་ལུ་བཞུགས་པའི་སྐབས་ལྷག་པའི་ལྷ་དཔའ་བོ་རྟ་མགྲིན་དངོས་སུ་གཟིགས་ཏེ་ཁྲོ་རྒྱལ་རྟ་མཆོག་རོལ་པའི་སྐུ་དངོས་བཞེངས་པའི་བྲག་རིས་ཡི་དམ་རྟ་མགྲིན་གྱི་སྐུ་གཟུགས་རང་བྱོན་ཨིན་པའི་གི་ཁར་དབུ་ཡི་གཙུག་ལུ་བཅོམ་ལྡན་རྟ་མཆོག་དབང་གི་རྒྱལཔོ་མངོན་སུམ་དུ་བཞུགས་པའི་རྟ་བྱང་ན་རྟ་སྐད་སྟོང་གསུམ་དུ་སྒྲོག་པ་ཞལ་གཟིགས་མངོན་སུམ་ལུ་བྱུང་ནུག། ཏེ་གདན་ས་འདི་ཕྱག་བཏབ་པའི་ཤུལ་ལུང་བསྟན་དང་བསྟུན་བླམ་འབྲུག་པ་ཀུན་ལེགས་ཀྱི་གདུང་རྒྱུད་རིམ་བྱོན་ཚུ་གིས་གདན་ས་འཛིན་ཏེ་བཞུགས་ཡོདཔ་ཨིན་རུང་ཤུལ་ལས་དུས་རབས་17པ་ཞབས་དྲུང་ངག་དབང་རྣམ་རྒྱལ་ཆིབས་ཁ་ལྷོ་ལུ་བསྒྱུར་ཞིནམ་ལས་ཡབ་རྗེ་ཚེ་དབང་བསྟན་འཛིན་གྱིས་གཞི་གནས་མཆོད་སྦྱིན་དང་བཅས་པ་འབྲུག་པའི་བསྟན་པ་འཛིན་པའི་གི་ཆེད་དུ་བླམ་ངག་དབང་རྣམ་རྒྱལ་ལུ་ཕུལ་ནུག། ཏེ་རྟ་མགོའི་རྫོང་འདི་ཡང་དེ་སྒང་འབྲུག་པའི་གི་གདུང་རྒྱུད་ཀྱི་གདན་ས་བཟུམ་ཅིག་སྦེ་བཞུགས་གནས་ཆུང་ཀུ་ཅིག་ཆགས་ཡོདཔ་ཨིན་རུང་ཤུལ་ལས་དུས་རབས་17པ་སྤྱི་ལོ་1689གི་ལོ་ལུ་རྒྱལ་སྲས་བསྟན་འཛིན་རབ་རྒྱས་མཆོག་གིས་ལྷ་ཁང་དབུ་རྩེ་ཟུར་12ཐོག་རིམ་པ་གསུམ་གདན་ཕྱི་ཁྱམས་དང་བཅས་པ་བཞེངས་ཡོདཔ་ཨིན་མས། ཏེ་སྔོན་བྱོན་སྐྱེས་བུ་དམ་པ་ཚུ་གི་ལུང་བསྟན་དང་འཁྲིལ་ཕྱག་བཏབ་གནང་བའི་གི་གདན་ས་འདི་དད་ཅན་བསྟན་པའི་གི་སྦྱིན་བདག་ཚུ་གིས་ཕྱག་འཚལ་ས་གི་རྟེན་དང་བསྟན་པ་འཛིན་སྐྱོང་སྤེལ་གསུམ་གྱི་ལྟེ་བ་ཅིག་སྦེ་གཞི་བཙུགས་མཛད་དེ་རང་ལུགས་སྔར་སྲོལ་གྱི་རྒྱུན་མ་ཉམས་པར་གནས་ཏེ་ཡོདཔ་ཨིན་མས། གདན་ས་འདི་བཟུམ་ཅིག་འབད་བ་ཅིན་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་དོན་ལུ་ཏེ་གནམ་མེད་ས་མེད་མེད་ཐབས་མེད་པའི་གི་ཏེ་གནས་ཁག་རྩ་ཆེ་ཏོག་ཏོ་ཅིག་ཨིན་ཟེར་ཞུ་ནི་ལགས། ཏེ་དེ་སྦེ་ཞུ་དགོ་མི་འདི་ཡང་ག་ཅི་སྨོ་ཟེར་བ་ཅིན་ཏེ་དེ་སྒང་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ཏེ་ང་བཅས་ར་གི་འབྲུག་རྒྱལ་ཁབ་འདི་ཆོས་སྲིད་ལུགས་གཉིས་ཀྱི་བསྟན་པ་བཙུགས་གནང་སྦེ་འབདཝ་ད་ལུ་ཏེ་ཆོས་སྲིད་ལུགས་གཉིས་ཀྱི་བསྟན་པ་བཙུགས་ནི་གི་དོན་ལུ་འགོ་དང་པ་ཏེ་ཁོ་གིས་ཐུགས་བཞེད་གནང་ཕྱག་བཞེས་བརྩམས། དེ་ལས་དེ་བཟུམ་སྦེ་དཔལ་ཡེ་ཤེས་མགོན་པོ་ལུ་ཏེ་གྲོགས་རམ་དང་རྒྱབ་སྐྱོར་འཚོལ་ཏེ་གིས་སྦེ་ཏེ་དེ་ཚུ་ལུ་ཏེ་ང་བཅས་འབད་བ་ཅིན་འཕྲིན་བཅོལ་འདི་ཚུ་གནང་། དེ་ལས་འདི་དང་བསྟུན་ཏེ་སྦེ་གིས་ཏེ་ང་བཅས་ར་གི་དཔལ་ལྡན་འབྲུག་པའི་རྒྱལ་ཁབ་ཁོ་གི་མངའ་འོག་ལུ་བསྒྱུར་ནི་གི་དོན་ལུ་ང་བཅས་འབད་བ་ཅིན་ཕྱག་ཐམ་ང་རོ་16ཟེར་མི་འདི་ཏེ་བརྩམས་གནང་། ཨ་ནི་ཚུ་ག་ར་ཨ་ནི་ནཱ་གི་གདན་ས་འདི་ནང་ལས་མཛད་གནང་གནངམ་ཅིག་སྦེ་འབདཝ་ད་ལུ་ཏེ་ནཱ་གི་གདན་ས་འདི་གནམ་མེད་ས་མེད་རྩ་ཆེ་ཏོག་ཏོ་ཅིག་ཨིན་ཟེར་ཞུ་ནི་ལགས། རྟ་མགོའི་དབུ་རྩེ་ནང་གི་གྱང་བྲིས་ཚུ་རྒྱལ་རབས་དང་ལྡན་པའི་སྲོལ་རྒྱུན་ཅིག་ཨིན་མི་འདི་ཡང་ལྷ་བྲིས་བྱང་སེམས་པའི་གི་ཕྱག་བྲིས་འོག་མ་ཅིག་ཨིནམ་ད་གྱང་བྲིས་ཀྱི་ལུགས་འདི་ཡང་དུས་རབས་15པའི་གི་ནང་སྨན་བླ་དོན་གྲུབ་ཀྱིས་མཛད་གནང་བའི་སྨན་ལུགས་ཀྱི་བྲིས་སྦེ་བརྩི་སྲོལ་འདུག། ཏེ་འདི་ནང་གི་གྱང་བྲིས་ཚུ་དུས་རབས་17པའི་གི་ནང་གི་གྱང་བྲིས་ཚུ་གི་གྲས་ལས་འབྲུག་གི་རྒྱལ་རབས་དང་ལྡན་པའི་གྱང་བྲིས་ཅིག་ཨིན་མས། ཏེ་རྟ་མགོའི་ལྡེབས་རིས་འདི་ས་གྱང་གུ་ཚོན་བཏང་སྟེ་བཞེངས་ཡོདཔ་ལས་འབྲུག་ལུ་འདི་བཟུམ་མའི་གི་སྲོལ་རྒྱུན་གྱི་ལྡེབས་རིས་ཚུ་གི་གྲས་ལས་ཧ་ཤོས་ཅིག་ཨིནམ་ད་འདི་མ་ཚད་རྒྱལ་སྤྱིའི་རིག་རྩལ་ལོ་རྒྱུས་ཀྱི་བྱུང་རབས་དང་འཁྲིལ་རུང་ ས་གྱང་གུ་ཚོན་བཏང་སྟེ་བཞེངས་ཡོད་པའི་གི་གྱང་བྲིས་ཚུ་དུས་རབས་ཧ་ཤོས་ཀྱི་གྲལ་ཁར་ཚུདཔ་ཨིན་པས། ཏེ་དེ་མ་ཚད་ཚོན་གྱི་རྒྱུ་ཡང་རྡོ་ཚོན་ཨིནམ་མ་ཚད་གསེར་བྲིས་ཀྱི་རི་མོ་ཚུ་ཡང་སྒྱུ་རྩལ་མཁས་པའི་གི་ལག་རྩལ་ལས་བརྟེན་རང་གི་རྒྱལ་ཁབ་དང་འཛམ་གླིང་ནང་དཔེ་ལས་འདས་པའི་གི་སྲོལ་རྒྱུན་ཅིག་སྦེ་ངོས་ལེན་བྱུང་ཡོདཔ་ཨིན། ལྟག་སྒོའི་གྱང་བྲིས་ཚུ་མཛེས་ཆ་དང་ལྡན་པའི་ཁྱད་དུ་འཕགས་པ་ཡོད་མི་འདི་ཡང་ལྷ་ཁང་ཐོག་གཉིས་པའི་ཚེ་དཔག་མེད་ལྷ་ཁང་ནང་གི་སྡེ་སྲིད་ཀྱི་ལྡེབས་རིས་འདི་བྲིས་བཀོད་སྦོམ་ཤོས་ཅིག་དང་ཚོན་གྱི་རྒྱུ་ཡང་རྡོ་ཚོན་དང་འཇའ་ཚོན་གཙོས། འདི་དང་གཅིག་ཁར་གསེར་བྲིས་ཀྱི་རི་མོ་ཚུ་གཞན་དང་མ་འདྲ་བའི་ལག་རྩལ་སྟོན་ཡོད་པའི་ཕྱག་ཤུལ་བཟང་པོ་འདི་ནང་འདུག་ཟེར་ཞུ་ནི། འབྲུག་རྒྱལ་ཁབ་ནང་སྡེ་སྲིད་གཟིམ་ཅུང་ནང་གི་གྱང་བྲིས་ཚུ་ག་ཅི་ཐད་ལས་ར་འབད་རུང་ཁྱད་དུ་འཕགས་པ་རིན་ཐང་དང་འབྲེལ་བ་ཅིག་ཨིན། ཏེ་འདི་ཡང་གྱང་བྲིས་འདི་ཚུ་བྲིས་ལེགས་པའི་ཁར་བྲིས་གཟུགས་ཆུང་བའི་རི་མོ་གི་ཆ་ཤས་ཚུ་མ་ཚངམ་ཚངམ་སྦེ་ཡོདཔ་མ་ཚད་གསེར་བྲིས་ཀྱི་རི་མོ་ཚུ་ཡང་ཞལ་ཐང་བདེ་ཤོས་ཅིག་ལས་ལྷག་སྟེ་ག་ནི་བ་དག་ཏོག་ཏོ་སྦེ་བྲིས་ཡོདཔ་ཨིན། ཏེ་འབྲུག་པའི་སླབ་སྲོལ་ལུ་ཡང་སྡེ་སྲིད་གཟིམ་ཅུང་ནང་གི་ལྡེབས་རིས་ཟེར་མིང་གཏམ་ཅན་དང་རྩ་ཅན་ཅིག་སྦེ་བརྩི་སྲོལ་ཡོདཔ་ཨིན། ཏེ་གྱང་བྲིས་ཚུ་སྡེ་སྲིད་མཆོག་དགོངས་པ་རྫོགས་ཏེ་མེ་མཆོད་ཕུལ་བའི་སྐབས་ལུ་སྤྱན་ཆབ་ཤོར་བའི་གི་ལོ་རྒྱུས་ཡོདཔ་ཨིན་མས། ཏེ་ལྷ་ཁང་ཐོག་དང་པ་སྤྱན་རས་གཟིགས་ལྷ་ཁང་ནང་ཡི་དམ་རྟ་མགྲིན་གྱི་ལྡེབས་རིས་བཀོད་དེ་ཡོད་མི་འདི་ཡང་སྐུའི་འགྱིང་སྟབས་དང་འཁྲིལ་སྐུ་གཟུགས་ཀྱི་འབུར་ཚུགས་གཞན་དང་མ་འདྲ་བའི་ཁྲོ་བོ་གཟི་བརྗིད་ཀྱི་ཉམས་དང་ལྡན་སྦེ་ཡོདཔ་མ་ཚད་ཁྲོ་བོ་ཞལ་གྱི་གཟིགས་སྟངས་ཡང་སྐུའི་འགྱིང་སྟབས་དང་འཁྲིལ་གཟིགས་སྣང་ཆེ་ཏོག་ཏོ་དང་ཁྲོ་བོ་གཉེར་མ་དང་ལྡན་པའི་ཁར་སྤྱན་གྱི་འབྲས་བུ་འདི་ཡང་ཞལ་གཟིགས་ཀྱི་ཁ་ཐུག་ལུ་གཟི་བརྗིད་འཕྲོ་ཁ་ཁ་སྦེ་མཇལ་ནི་ཡོདཔ་ཨིན། ཏེ་མི་མགོའི་རྒྱན་ཚུ་ཡང་མི་མགོ་རེ་རེའི་ཞལ་གྱི་རྣམ་འགྱུར་གྱི་བྲིས་བཀོད་མ་འདྲཝ་སྦེ་རེ་རེའི་གདོང་གི་ཚོར་སྣང་སོ་སོ་སྦེ་སྟོན་ཏེ་ཡོདཔ་ཨིན། ཏེ་ལྷོ་མོན་ཙན་དན་བཀོད་པའི་གི་གཞུང་འདིར་སྔོན་བྱོན་གོང་མའི་གི་ལུང་བསྟན་དང་འཁྲིལ་དྲིན་ཅན་གྱི་སྐྱེས་བུ་དམ་པ་བླམ་ཕ་ཇོ་འབྲུག་སྒོམ་ཞིག་པོ་མཆོག་དང་མཁའ་འགྲོམ་བསོད་ནམས་དཔལ་སྒྲོན། མ་འོངས་དུས་འགྱུར་ཡོད་པའི་སྲས་རྣམས་ཞིང་འདིར་སངས་རྒྱས་ཀྱི་བསྟན་པ་འཕེལ་ཕྱིར་སྐུ་ཚེ་སྐྱོང་བཞུགས་པའི་ཉམས་སྣང་། ལྷ་ཁང་ཐོག་དང་པ་སྤྱན་རས་གཟིགས་ཀྱི་ལྷ་ཁང་ནང་སྤྱན་རས་གཟིགས་ཀྱི་ལྡེབས་རིས་ཆ་ཚང་ཡོད་ས་ལས་སྤྱན་རས་གཟིགས་ཁརྶ་པཱ་ཎིའི་ལྡེབས་རིས་འདི་རྒྱལ་ཁབ་ནང་ལུ་བྲིས་བཀོད་སྦོམ་ཤོས་ཅིག་ཨིན། ཏེ་སྤྱན་རས་གཟིགས་གཙོ་བོ་སྐུ་སྨད་ཀྱི་ན་བཟའ་གསེར་བྲིས་ཀྱི་རི་མོ་འདི་ཡང་འབྲུ་རིགས་མ་འདྲཝ་སྦེ་མཇལ་ནི་ཡོདཔ་ཨིན། ཏེ་ལྷ་ཁང་ཐོག་གཉིས་པའི་ཚེ་དཔག་མེད་ལྷ་ཁང་ནང་སངས་རྒྱས་རབས་བདུན་གྱི་ལྡེབས་རིས་ཚུ་ཡང་སྐུ་འདྲ་རེ་རེ་བཞིན་གྱི་ན་བཟའ་གསེར་བྲིས་ཀྱི་རི་མོ་ཚུ་བྲིས་བཀོད་སོ་སོ་སྦེ་བཀོད་དེ་ཡོད་པའི་ཁར་རི་མོ་ཚུ་ཡང་ས་སྟོང་མེད་པར་བཀང་སྟེ་ཡོདཔ་ཨིན། ཏེ་ལྷ་ཁང་གི་རྩིགཔ་གྱང་ཚུ་ས་ཆ་བརྟན་ཏོག་ཏོ་མེད་པའི་ཁར་ས་ཡོམ་གྱི་གནོད་སྐྱོན་ལས་བརྟེན་རྩིགཔ་གི་གྱང་ཚུ་འགག་འགྲམ་ཤོར་ཡོདཔ་ལས་གྱང་བྲིས་ཚུ་གནོད་སྐྱོན་ཕོག་སྟེ་ཡོདཔ་ཨིན། ཏེ་ལྷག་པར་དུ་གྱང་ཁ་ཐུག་གི་རྩིགཔ་གྱང་ཚུ་བབ་རྐྱབ་སྟེ་གྱང་ཁ་ཐུག་ལུ་གཡོ་བའི་རྐྱེན་གྱིས་གྱང་འགག་འགྲམ་ཞུགས་ནི་དང་ས་གྱང་བོ་འགྱོ་སྟེ་ལྡེབས་རིས་ཚུ་ལུ་སྐྱོན་ཞུགས་ཡོདཔ་ལས་ཉེན་སྲུང་གི་ཐབས་ལམ་བཏོན་དགོ་པའི་དུས་ཚོད་ལུ་ལྷོད་དེ་ཡོདཔ་ལས། ལྷ་ཁང་དབུ་རྩེ་སླར་བཞེངས་ལས་འགུལ་གྱི་རྒྱབ་ཁུངས་དུམ་གྲ་ཅིག་ཞུ་བ་ཅིན་ལགས། 2012ནང་ལུ་དབུ་རྩེ་གི་གྱང་འདི་ཏེ་འགག་འགྲམ་ཕོག་སྟེ་གི་སྦེ་ཉམས་གསོ་ཞུ་དགོ་པས། ཏེ་གཞུང་གི་ཧོངས་ཏོ་ལས་འཆར་གཞི་བརྩམ་ནི་འགོ་བཙུགས་ཡི་ཟེར་ཞུ་ནི་ཨིན་ལགས། དབུ་རྩེ་ནང་ལུ་ང་བཅས་ཀྱི་སྔར་ཕྱིན་གྱི་ས་ཁོངས་ཁག་ཆེ་བའི་གི་སྔར་ཕྱིན་གྱི་ས་ཁོངས་ཅིག་སྦེ། དེ་གི་ཐོག་ཁ་ལུ་ནང་ན་གི་ཡོད་པའི་གི་ཁྱད་ཆོས་བཟང་པོ་ང་བཅས་ཀྱི་ལྡེབས་རིས་ག་ར་ལྗང་གུ་བྲིས་ཏེ་གི་སྦེ་ཡོད་མི་འདི་ཏེ་ད་ཉམས་གསོ་ག་དེ་སྦེ་ཞུ་ནི་ཨིན་ན་སྦེ་ང་བཅས་ཀྱིས་འཆར་གཞི་བརྩམས་འབདཝ་ད་ལུ་ཏེ་ཚན་རིག་གི་ཧོངས་ཏོ་ལས་ཞིབ་འཚོལ་མ་འདྲཝ་ལེ་ཤ་ར་འབད་ཡི་ཟེར་ཞུ་ནི་ཨིན་ལགས། ཏེ་ཉམས་གསོ་ཞུ་བའི་སྐབས་ལུ་ཏེ་ལྡེབས་རིས་ལུ་གནོད་སྐྱོན་འབྱུང་ནི་མས་ཟེར་འབད་འབད་ཞིནམ་ལས་དེ་ནང་ལུ་ཏེ་ང་བཅས་ཀྱི་ས་གི་དབྱིབས་ཀྱི་འཁྲིལ་ཏེ་གི་སྦེ་གཏན་འཁེལ་གྱི་ཞིབ་འཚོལ་མ་བཏུབ་བཏུབ་སྦེ་འབད་འབད་ཞིནམ་ལས་2019ནང་ལུ་དབུ་རྩེ་འདི་སླར་བཞེངས་འབད་དགོ་པའི་གི་གྲོས་འཆར་ཅིག་དེ་སྦེ་འཐེན་འབད་ཞིནམ་ལས་ཏེ་ཉམས་གསོ་སླར་བཞེངས་འབད་ཡི་ཟེར་ཞུ་ནི་ཨིན་ལགས། སྤྱི་ལོ་2012ལུ་སྲོལ་འཛིན་ལས་ཁུངས་ཀྱིས་དབུ་རྩེ་ཉམས་གསོ་ཞུ་ནིའི་དོན་ལུ་བརྟག་ཞིབ་འབདཝ་ད་རྩིགཔ་གི་གྱང་བབ་རྐྱབ་ཡོད་མི་དང་འགག་འགྲམ་ལེ་ཤ་ཕོགཔ་ཡོདཔ་ལས་ལྷ་ཁང་གི་རྟེན་གཞི་བརྟན་ཏོག་ཏོ་མེདཔ་ལས་ལྷ་ཁང་ཉམས་གསོ་ཞུ་དགོཔ་སྦེ་ཨིན་རུང་ཏེ་འདི་ནང་གི་ལྡེབས་རིས་རྩ་ཆེན་ཚུ་ས་གྱང་གུ་ཨིནམ་ལས་ས་གྱང་གི་ལྡེབས་རིས་ཚུ་ལྷ་ཁང་ཉམས་གསོའི་སྐབས་ཉེན་སྲུང་དང་ལྡན་པའི་ཉམས་གསོ་ཞུ་དགོ་པའི་གི་གྲོས་དོན་སྙན་ཞུ་ནང་བཀོད་ཡོདཔ་ཨིན། ཏེ་ལྟག་སྒོའི་གྱང་བྲིས་ཚུ་རྩ་ཆེཝ་ལས་བརྟེན་ལྟག་སྒོའི་དབུ་རྩེ་གི་བཟོ་བཀོད་སྒྲིང་ཧིང་གི་ཞིབ་འཚོལ་དང་བརྟག་ཞིབ་དེ་ སྤྱི་ལོ་2014ལུ་ཕྱིའི་རྒྱལ་ཁབ་དང་རྒྱ་གར་སྲོལ་རྒྱུན་བཟོ་རིག་མཁས་མཆོག་ཚུ་གིས་བྱང་འབྲི་ཧིང་གི་གནས་སྟངས་ཚུ་ཞིབ་འཚོལ་འབད་བའི་སྐབས་རྩིགཔ་ལུ་གནོད་སྐྱོན་ལེ་ཤ་ངོས་འཛིན་འབད་ཡོདཔ་ཨིན་རུང་ཉམས་གསོ་ཞུ་དགོཔ་འདུག་ཟེར་སླབ་མ་གཏོགས་ཉམས་གསོ་ཐབས་ལམ་གཏན་འཁེལ་ཅིག་ཁོང་གི་ཁ་ཐུག་ལས་ལམ་སྟོན་འབད་མ་ཚུགས་པར་ལུས་ཡོདཔ་ཨིན། ཏེ་སྤྱི་ལོ་2017ལུ་ས་ཆའི་རྟེན་གཞི་ལྟ་ཞིབ་འབད་ནིའི་དོན་ལུ་འབྲུག་སླར་འབྱུང་གྲོས་སྟོན་དང་ལྟས་ངན་ལྷན་ཁག་འོག་གི་ས་རིག་དང་ས་གཏེར་ལས་ཁུངས་ཀྱིས་Geophysical Investigation ཟེར་ས་ཆའི་རིག་རྩལ་ཞིབ་དཔྱད་དང་Geotechnical Investigation ཟེར་བཟོ་རིག་དང་ས་ཆའི་རིག་རྩལ་ཞིབ་དཔྱད་ཚུ་ཡང་འབད་ཡོདཔ་ཨིན། ལྟ་སྒོའི་བྱང་འདི་གི་སྐོར་ལས་Courtauld Institute དང་སྲོལ་འཛིན་ལས་ཁུངས་གཉིས་མཉམ་འབྲེལ་གྱི་ཐོག་ལས་སྤྱི་ལོ་2014ལས་2017ཚུན་ལོ་ངོ་གསུམ་གྱི་རིང་ལུ་བྱང་འདི་ཞིབ་འཚོལ་དང་རྒྱལ་ཆེན་གྱི་ཉམས་གསོའི་ལཱ་ལེ་ཤ་འབད་ཡོདཔ་ཨིན། ཏེ་ཉམས་གསོའི་ལཱ་མཐིལ་ཕྱིན་སྦེ་འབད་ནིའི་དོན་ལུ་བྱང་འདི་བཞེངས་པའི་གི་རྒྱུ་ཆ་ཚུ་ཧ་གོ་ཐབས་ལུ་ཚན་རིག་གི་ཐོག་ལས་ཚོན་གྱི་རྒྱུ་དང་ལག་ལེན་འཐབ་ཐངས་ཚུ་ཞིབ་འཚོལ་འབད་དེ་ཡོདཔ་ཨིན། ཏེ་སྤྱི་ལོ་2017ལུ་སྲོལ་འཛིན་ལས་ཁུངས་འོག་གི་སྔར་བྱུང་ཉམས་གསོའི་ལས་འགུལ་གྱི་འགོ་དཔོན་དང་བཟོ་དཔོན་ཚུ་གིས་ལྟ་ཞིབ་འབད་ཡོད་པའི་གི་སྙན་ཞུ་ནང་ད་ལྟོའི་བཟོ་བཀོད་ཀྱི་གནས་སྟངས་འདི་མི་དང་ནང་རྟེན་ལུ་ཉེན་སྲུང་མེད་པའི་སྐྱོན་ཡོདཔ་མ་ཚད་དུས་རྒྱུན་དུ་ཉེན་སྲུང་དང་ལྡན་པའི་ལག་ལེན་འཐབ་ཐབས་བཟོ་ནི་གི་དོན་ལུ་དེང་སང་བཟོ་རིག་གི་རིག་རྩལ་དང་ཐབས་ཤེས་ལག་ལེན་འཐབ་ཐོག་ལས་གསར་བཞེངས་འབད་དགོ་པའི་སྙན་ཞུ་ཕུལ་ཡོདཔ་ཨིན། ཏེ་སྤྱི་ལོ་2019ལུ་རྩིགཔ་འབྲི་ཧིང་གི་ལྟ་ཞིབ་འབད་ནི་གི་དོན་ལུ་ལྷ་ཁང་ཐོག་གཉིས་པའི་ལྷོ་ཁ་ཐུག་གི་རྩིགཔ་ཤུབས་བལྟ་ནི་སྦེ་གྲོས་ཐག་ཆོད་མི་འདི་ཡང་ལྷོ་ཁ་ཐུག་གི་རྩིགཔ་གྱང་གུ་བྱང་འདི་ལེ་ཤ་མེདཔ་ལས་བརྟེན་ཏེ་ཨིན། ཏེ་ལྷོ་ཁ་ཐུག་གི་རྩིགཔ་ཤུབས་པའི་སྐབས་རྩིགཔ་གི་རྡོ་ཚུ་ལེགས་ཤོམ་སྦེ་ལྷག་སྟེ་མེདཔ་མ་ཚད་ག་འགྲམ་ཡང་ལེ་ཤ་ཐོན་ཏེ་ཡོདཔ་ཨིན། ཏེ་རྩིགཔ་ལྟ་ཞིབ་འབད་ནི་དང་འབྲེལ་བྱང་འདི་ཚུ་སྤོ་ནི་གི་ཐབས་ལམ་སྟོན་དགོ་པའི་གི་བཀའ་རྒྱ་དང་འཁྲིལ་བྱང་འདི་སྤོ་ནི་གི་མོ་བཏབ་ཀྱི་ཐབས་ལམ་འགོ་བཙུགས་ཡོདཔ་ཨིན། ཏེ་བྱང་འདི་ཚུ་སྤོ་ནི་གི་ཐབས་ཤེས་སྟོན་དགོ་པའི་གི་བཀའ་རྒྱ་དང་འཁྲིལ་ལྡེབས་རིས་ཉམས་གསོ་སྡེ་ཚན་གྱིས་ལྡེབས་རིས་ཚུ་ས་གྱང་རང་འཇགས་སྦེ་བཞག་ཚུགས་ནི་གི་དོན་ལུ་ཐབས་ལམ་སྟོན་ཐོག་ལས་ལྡེབས་རིས་ཚུ་ས་གྱང་སྦོམ་སྦེ་སྤོ་ཡོདཔ་ཨིན། ཏེ་བྱང་འདི་ཚུ་རྒྱབ་རྟེན་སོ་སོ་གུ་བཞག་སྟེ་ལྷ་ཁང་ཉམས་གསོ་ཞུ་ཚར་བའི་ཤུལ་ལས་རང་འཇགས་ལྷ་ཁང་ནང་ལུ་བཞག་བཏུབ་སྦེ་བཟོ་ཡོད་མི་འདི་གཞུང་ལུ་གཟིགས་འབུལ་ཕུལ་བའི་སྐབས་ངོས་ལེན་ལེགས་ཤོམ་གནངམ་ལས་བརྟེན་ལཱ་འཕྲོ་མཐུད་དེ་འབད་ཡོདཔ་ཨིན། ཏེ་བྱང་འདི་ཚུ་རྩིགཔ་ལས་མ་བཤུ་བའི་ཧེ་མ་ཉེན་སྲུང་གི་དོན་ལུ་ག་འགྲམ་ཕོགཔ་ཡོད་མི་ཚུ་ས་འདམ་གྱིས་བསུབ་མི་དང་གྱང་གི་བྱི་ཕོག་ཡོད་མི་ཚུ་འདམ་གྱི་རྩི་བཟོ་སྟེ་ཁབ་རྐྱབ་སྦེ་བཞག་ཡོདཔ་ཨིན། ཏེ་གནས་སྟངས་ཁ་གསལ་ཡོད་ཐོག་ལུ་བཀོད་ནི་འདི་ཉམས་སྲུང་གི་ལཱ་ནང་ངེས་པར་དུ་འབད་དགོཔ་ཨིན། ཏེ་དེ་གི་ཧེ་མ་ཉམས་ཤོར་ཡོད་པའི་རྐྱེན་ཁ་གསལ་སྦེ་བཀོད་ནི་དང་ཉམས་གསོ་ཞུ་ཡོད་པའི་ཁ་གསལ་ཡང་བཀོད་སྲོལ་ཡོདཔ་ཨིན། ཏེ་དང་པ་Photographic Documentation ཟེར་པར་གྱི་ཐོག་ལས་གནས་སྟངས་ཁ་གསལ་བཀོད་ནི་དང་། གཉིས་པ་Graphic Documentation ཟེར་རི་མོ་གི་ཐོག་ལས་གནས་སྟངས་ཁ་གསལ་སྦེ་བཀོད་མི་འདི་ཡང་དཔེར་ན་ཚོས་གཞི་སེརཔོ་བཀོད་ཡོད་མི་ཚུ་གིས་གྱང་གི་བྱི་ཚུ་རྩིགཔ་ལས་སྤོ་ཡོད་པའི་གི་ཁ་གསལ་སྟོནམ་ཨིན། ཚོས་གཞི་སྤྱང་ཁ་བཀོད་ཡོད་མི་ཚུ་གིས་ཧེ་མ་གི་གྱང་ག་འགྲམ་གྱི་སེ་གོ་བསུབ་ཡོད་པའི་གི་ཁ་གསལ་སྟོནམ་ཨིན། གསུམ་པ་དགྲ་ཤུལ་ཚ་པ་ཡང་ལྷ་ཁང་ཐོག་གཉིས་ཀྱི་གྱང་འདི་ཚུ་ག་ར་ཚ་པ་ལེན་ཡོདཔ་ཨིན། ཏེ་དེ་གི་ལོག་ཤུལ་ལས་གྱང་འདི་ཆག་གྲུམ་རེ་ཤོར་ཡོད་མི་བྲག་དུམ་ཚུ་འཐུ་བའི་སྐབས་ཚད་གཞི་སྦེ་ལག་ལེན་འཐབ་ནི་གི་དོན་ལུ་ཨིན། ཏེ་ལྷ་ཁང་ཐོག་དང་པ་དང་གཉིས་པ་ནང་གི་ལྡེབས་རིས་ཨེན་ཏ་གུ་བཞེས་ཏེ་ཡོད་པའི་ཨེན་ཏ་བསྡོམས་80 དེ་ཅིག་གནམ་ལོ་2013ལུ་སྤོ་ཡོདཔ་ཨིན། ཏེ་ལྡེབས་རིས་ཚོན་ཚུ་བོ་མི་འགྱོ་ནི་གི་དོན་ལུ་Japanese Lens Tissue གི་ཤོག་གུ་བཞག། དེ་གི་ཕྱི་ཁར་ཁ་ཤ་དང་བ་བཱལ་པ་ལཱསི་ཊིག་གཉིས་ཀྱིས་བསྡམས་ཏེ་ཉེན་སྲུང་སྦེ་བཞག་ཡོདཔ་ཨིན། ཏེ་གྱང་འདི་སྤོ་ཐངས་ཀྱི་ཐབས་ཤེས་གཉིས་ཡོད་ས་ལས་དང་པ་སི་ཊེ་ཀོ་ཊེཀ་ནིག་ཟེར་གྱང་གི་བྱི་དང་གཅིག་ཁར་སྤོ་ནི་དང་། གཉིས་པ་སི་ཊེ་པོ་ཊེཀ་ནིག་ཟེར་ཚོན་གུ་ཁ་ཤ་དང་ཤོག་གུ་བཞག་སྟེ་ཚོན་གྱི་རིམ་པ་རྐྱངམ་གཅིག་སྦེ་སྤོ་ནི་ཡོདཔ་ཨིན། ཏེ་ང་བཅས་ཀྱི་ལྟ་སྒོའི་ལྡེབས་རིས་སྤོ་ཐངས་འདི་ཡང་གྱང་གི་བྱི་དང་གཅིག་ཁར་སྤོ་ནི་གི་ཐབས་ལམ་སྟོན་ཐོག་ལས་ཞུ་ཡོདཔ་ཨིན། དང་པ་གྱང་གི་ལྡེབས་རིས་ལེགས་ཤོམ་སྦེ་ཆ་ཞིནམ་ལས་Acrylic Resin Paraloid B72 ཟེར་མི་འདི་ལག་ལེན་འཐབ་ཐོག་ལས་Japanese Lens Tissue Paper དང་རས་ཚུ་གྱང་འདི་གུ་སྦྱརཝ་ཨིན། ཏེ་དེ་ཡང་རྩིགཔ་ལས་སྤོ་བའི་སྐབས་ས་གྱང་གི་གཞི་འཛིན་སྦེ་སྒྲིང་སྒྲི་སྦེ་བཟོ་ཐབས་ལུ་ཨིན། གཉིས་པ་ འདི་གི་ཤུལ་ལས་གྱང་རིས་འདི་རྒྱ་ཚད་ཕིཊ་4དང་རིང་ཚད་ཕིཊ་8རེ་སྦེ་ཚེས་14ནང་ཊའིལ་ཀ་ཊར་གྱིས་ས་གྱང་གིས་བྱིས་ཏེ་དྲཝ་ཨིན། གསུམ་པ། གྱང་རིས་སྤོ་ནི་གི་དོན་ལུ་གྱང་རིས་གདོང་ཁ་ལས་ཤེལ་བཟོ་གི་དོན་ལུ་16mm plyboard panel frame གི་རྒྱབ་རྟེན་སྒྲིག། རྒྱབ་རྟེན་སྒྲོམ་ཡང་གྱང་རིས་རེ་རེ་གི་ཚད་ལེན་ཏེ་སྒྲོམ་སྒྲིག་ཡོད་མི་འདི་ཡང་གྱང་རིས་ཚུ་རྒྱབ་རྟེན་སྒྲོམ་ནང་ཧྲིལ་བུ་སྦེ་ཚུད་དེ་སྤར་ནི་མེདཔ་བཟོཝ་ཨིན། བཞི་པ། རྒྱབ་རྟེན་སྒྲོམ་ནང་འགིབ་གདན་འཐེན་མི་ཡང་གྱང་རིས་གདོང་དང་ཨེན་ཐག་གི་བར་ན་ཤབ་གདན་སྦེ་བཙུགས་མི་འདི་གྱང་རིས་མེདཔ་མི་འགྱོ་ནི་གི་དོན་ལུ་ཨིན། ཏེ་འགིབ་གདན་དང་ལྡེབས་རིས་ཀྱི་བར་ན་ཁ་ཤས་རེ་བཙུགས་མི་ཡང་རློན་ཆས་དང་ཚ་དྲོད་ལྡེབས་རིས་གུ་རེག་མ་བཅུག་ནི་གི་དོན་ལུ་ཨིན། ལྔ་པ། གྱང་རིས་འདི་རྒྱབ་རྟེན་སྒྲོམ་གྱི་ཤིང་ཁྲམ་ནང་ཧྲིལ་བུ་ཚུདཔ་སྦེ་བཙུགས་ཞིནམ་ལས་རྒྱབ་རྟེན་སྒྲོམ་སྒྲིང་སྒྲི་སྦེ་ལྷོང་བཞགཔ་ཨིན། དྲུག་པ། གྱང་གི་རྩིགཔ་བཤུབ་པའི་སྐབས་རྡོ་རེ་རེ་སྦེ་འགྲེམ་བཀལ་ཏེ་བཏོནམ་ཨིན། ཏེ་རྩིགཔ་འདོམ་གང་རེ་བཤུབ་པའི་གི་ཤུལ་ལུ་གྱང་འདི་རྒྱབ་རྟེན་སྒྲོམ་གུ་ཁ་ཤ་གིས་བསྡམ་ཡི་ར་རྩ་བ་ཚུན་བཤུབཔ་ཨིན། བདུན་པ། གྱང་འདི་རྒྱབ་རྟེན་སྒྲོམ་དང་གཅིག་ཁར་རྩ་བ་བརྡབ་སྦེ་གྱང་གི་རྒྱབ་ཁའི་ས་ཚུ་ཨ་ཙི་རེ་སྤྲད་དེ་མཐོ་དམན་རྒྱབ་རྟེན་སྒྲོམ་གྱི་པར་ཁྲམ་དང་འདྲ་མཉམ་སྦེ་སྤྲད་ཞིནམ་ལས་འདི་གུ་འགིབ་གདན་ཕོགམ་སྐབས་འདི་གི་ཐོག་ཁར་16mm plyboard བཀལ་སྦེ་ཐགཔ་གིས་སྒྲིང་སྒྲི་སྦེ་བསྡམ་ཨིན། ཏེ་རྒྱལ་བའི་གསུང་རབ་གླེགས་བམ་ནང་ཤོག་གྲངས་ཀྱི་གྱངས་ཁ་ག་དེམ་ཅིག་ཡོད་རུང་གླེགས་ཤིང་གཉིས་ཀྱི་བར་ན་སྐུ་ཅིན་གྱིས་སྒྲིང་སྒྲི་སྦེ་བསྡམ་སྲོལ་ཡོད་མི་འདི་གིས་གསུང་རབ་ཤོག་གུ་ཚུ་རྩིས་ཁྲ་མེདཔ་མ་ཐལ་བར་བཞག་ནི་གི་ཐབས་ལམ་ཨིནམ་བཞིན། ད་རེས་ལོ་ངོ་མང་རབས་ཅིག་སོང་བའི་ལྡེབས་རིས་གངས་ཅན་ཚུ་ཡང་གླེགས་ཤིང་གི་ཚུལ་དུ་ལྡེབས་རིས་ཀྱི་རྒྱ་ཚད་དང་འཁྲིལ་ཨེན་ཐག་གཉིས་ཀྱི་སྦུག་ལུ་བཙུགས་ཏེ་སྐུ་ཅིན་གྱིས་སྒྲིང་སྒྲི་སྦེ་བསྡམ་ཞིནམ་ལས་ཉེས་སྐྱོན་དང་ཉམས་ཆག་ག་ནི་ཡང་མེད་པར་ཕར་ཚུར་སྐྱེལ་འདྲེན་དང་བཞག་སའི་ས་གོ་ནང་ཉེན་སྲུང་དང་ལྡནམ་སྦེ་བཞག་ནི་ལུ་ཐབས་ལམ་ལེགས་ཤོམ་ཅིག་ཨིན་མི་འདི་ཡང་རང་ལུགས་སྔ་སྲོལ་གྱི་ཆུ་ལས་རྟ་དྲངས་ཏེ་གཙོ་བོ་བཏོན་བཏོནམ་ཅིག་ཨིན་ཟེར་ཞུ་ནི། ཏེ་སྤྱིར་བཏང་གྱང་གི་བྱི་གུ་བཞེངས་ཡོད་པའི་ལྡེབས་རིས་ཚུ་རྩིགཔ་གི་གྱང་དང་ས་གྱང་གི་རྒྱབ་རྟེན་གཉིས་ཀྱི་ཐོག་བྱི་རྐྱབ་སྟེ་བཞེངས་སྲོལ་ཡོདཔ་ཨིན། ཏེ་བྱི་གུ་ལས་སྤོ་བའི་ཤུལ་ལྡེབས་རིས་ས་གཞི་བྱི་གི་རྒྱབ་རྟེན་རྩིགཔ་དང་གྱང་གི་ཚབ་མ་མེད་པ་ཅིན་ས་གཞི་བྱི་འདི་ཧྲམ་འགྱོ་ནི་ཨིནམ་ལས་རྒྱབ་རྟེན་གྱི་ཚབ་ཧ་ནི་ཀོམ་པེ་ནལ་འདི་བྱཝ་ཨིན། ཏེ་གྱང་རིས་འདི་ཨེལ་མུ་ནི་ཡམ་ཧ་ནི་ཀོམ་པེ་ནལ་རྒྱབ་རྟེན་གུ་བྱ་དགོ་མི་འདི་ཡང་གྱང་རིས་ཀྱི་རྒྱབ་རྟེན་སྒྲིང་སྒྲི་སྦེ་བཟོ་ཞིནམ་ལས་ལོག་ལྷ་ཁང་གསར་སྒྲུབ་ནང་ཧ་ནི་ཀོམ་པེ་ནལ་དང་གཅིག་ཁར་སྦྲགས་ཏེ་ཏེ་གྱང་རིས་ག་ར་སྔར་ག་ཨིནམ་སྦེ་སྒྲིག་ནི་གི་དོན་ལུ་ཨིན། དང་པ་རྒྱབ་རྟེན་ཧ་ནི་ཀོམ་པེ་ནལ་འདི་ཧ་ཡ་གིས་བཟོ་བཟོཝ་འབད་ནི་འདི་གིས་ཡང་འཕྲོད་འཕྲོད་དང་རྩ་ཡང་མི་ཆགས། ཏེ་པེ་ནལ་སར་ཕེསི་འདི་གི་ལཱསི་ཕའི་བར་དང་ཨི་པོག་སི་རེ་སིན་གཉིས་སླ་བསྲེས་ཏེ་བཟོ་བཟོཝ་འབད་ནི་འདི་གིས་རྒྱབ་རྟེན་ཨེན་ཏ་ཡི་ཁ་ཤ་ཧུམ་ཆི་ཅིག་ཡོད་མི་འདི་ས་གྱང་བྱ་ནི་ཤེལ་བཟོ་གི་དོན་ལུ་ཁ་ཤ་འདི་ཟར་ཟོར་སྦེ་བཟོཝ་ཨིན། གཉིས་པ་ཤེལ་བཟོ་བཟོ་ཐངས་འདི་ཡང་དང་པ་ཨི་པོག་སི་དང་ཧར་ཌི་ནར་གཉིས་འབྱོག་སྟེ་ཧ་ནི་ཀོམ་པེ་ནལ་གུ་སྒྲོན་ཞིནམ་ལས་འདི་གུ་བྱེམ་ཨེམ་ཨེམ་2དང་3 འབད་མི་སྤྱིན་གུ་གཏོར་སྦེ་སྐམ་བཅུགཔ་ཨིན། གསུམ་པ་གྱང་རིས་འདི་རྒྱབ་ཀྱི་ས་སྤྲད་ཞིནམ་ལས་བཏུབ་ཚད་ཨིན་ཅི་ཅིག་ལུ་ཕབ་སྟེ་ག་དམ་ཚུ་འདམ་གྱིས་བསུབ། དེ་ལས་སྤྱིན་དཀརཔོ་ཨེ་ཀྲའི་ཨེལ་33དབུར་མི་ཡང་རྒྱབ་ཀྱི་གྱང་གི་ས་འདི་སྒྲིང་སྒྲི་བཟོ་ནི་གི་དོན་ལུ་ཨིན། བཞི་པ་གྱང་རིས་རྒྱབ་ལུ་ཨི་པོག་སི་དང་ཧར་ཌི་ནར་དེ་ལས་བྱེམ་སླ་བསྲེ་རྐྱབ་སྟེ་བླུགས་སྦེ་ཧ་ནི་ཀོམ་པེ་ནལ་འདི་དང་གྱང་རིས་གཉིས་གཅིག་ཁར་བྱ་སྟེ་ཐགཔ་གིས་བསྡམ་ཞིནམ་ལས་སྐམ་བཅུགཔ་ཨིན། ད་ཨ་ཕི་འདི་ང་བཅས་ཀྱིས་བཟོ་ཚར་ཡི་པ་ལགས། ཨི་པོག་སི་དབུར་འདི་གུ་བྱེམ་གཏོར་སྦེ་སྐམ་ཚར་ཚརཝ། ད་ཨ་ནི་ད་ད་ལྟོ་ཨ་ནཱ་ལུ་བྱེམ་གཏོར་ཨི་པོག་སི་དབུར་མི་གཉིས་ཁོང་གཉིས་ཁ་འཐབ་རྐྱབ་སྦེ། ད་ཨ་ནི་རྒྱབ་རྟེན་ངོ་མ་འདི་ར་ཨ་ནི་ལགས། ད་ལྟོ་ང་བཅས་ས་ལྕམ་ཅིག་སྦོམ་ཤོས་ཨ་ནེམ་ཅིག་འབད་བ་ཅིན་འདི་ག་དམ་ག་དེ་སྦེ་ཤོང་པ་ལགས། ད་ཨ་ནི་རྒྱབ་རྟེན་ཁོ་གུ་ར་བཀལ་ཞིནམ་ལས་ཏེ་ཤེལ་བཟོ་ངོ་མ་འདི་རྒྱབ་ངོ་མ་འདི་ཁོ་གིས་སྦེ་སྟོན་འོང་། ལྔ་པ་སྐམ་ཚར་བའི་ཤུལ་ལུ་གྱང་རིས་ཚོན་གྱི་ཐོག་ཁར་འབྱོག་ཡོད་པའི་ཤོག་གུ་ཇ་པ་ནིསི་ཊི་ཤུ་འདི་ཞུ་སྨན་གྱིས་སྤོ་ཞིནམ་ལས་པེ་ར་ལོའིཌ་གི་རྩི་ཡང་ཞུ་སྨན་ཨེ་སི་ཊོན་གྱིས་འཁྱུ་འཁྱུཝ་ཨིན། ད་ད་ལྟོ་འབད་བ་ཅིན་ང་བཅས་ཨ་ནི་ཞུ་སྨན་འདི་ལག་ལེན་འཐབ་སྦེ་ད་ཁོ་གུ་དབུར་ཡི་དབུར་ཡི་ར་ཧེ་མ་ང་བཅས་ཤོག་གུ་བྱ་མི་འདི་སྤོ་བའི་སྒང་ཨིན། ཏེ་ཁོ་ག་ར་ང་བཅས་ཀྱིས་ལོག་ཤུལ་ལས་སོལ་ཝེནཊ་ལག་ལེན་འཐབ། དེ་ལས་ཨ་ནི་ཊི་ཤུ་འདི་ལག་ལེན་འཐབ་སྦེ་ཏེ་ཨ་ཙི་རེ་ཨ་ཙི་རེ་སྦེ་ཁོ་ནང་ཡོད་མི་འདི་ག་ར་འཁྱུ་འཁྱུ་སྦེ་ཏེ་ཨ་རྟག་ཧ་ལུགས་སྦེ། ཏེ་ཨ་ནི་གིས་ང་བཅས་ཀྱི་ཧེ་མ་གི་ཀོ་ཅིན་གྱི་རྩི་འདི་མ་པ་ལས་ར་མེདཔ་མེད་བཏང་ལགས་ཨ་ནི་གིས་འདི། ཏེ་སླར་བཞེངས་འབད་བའི་སྐབས་ལུ་ལྷ་ཁང་གི་བཟོ་བཀོད་འདི་ཡང་སྔོན་མའི་བཟོ་བཀོད་བཟུམ་ རང་ལུགས་ཀྱི་རྩིག་གྱང་ཟུར་12་ཐོག་རིམ་པ་གསུམ་སྔར་ག་ཨིནམ་སྦེ་བཞེངས་ཡོདཔ་ཨིན། ཏེ་དབུ་རྩེ་ཐོག་གསུམ་ནང་གི་ལྷ་ཁང་ཚུ་ཡང་འོག་ཐོག་ལུ་འབད་བ་ཅིན་ཇོ་བོ་ལྷ་ཁང་དང་མགོན་ཁང་དེ་ལས་སྦུག་ལུ་ཚོགས་ཁང་ཚུ་ཡང་ཡོདཔ་ཨིན། ཏེ་བར་ཐོག་ལུ་འབད་བ་ཅིན་སྤྱན་རས་གཟིགས་ལྷ་ཁང་རྣམ་སྲས་ཀྱི་ལྷ་ཁང་དང་གུ་རུ་ལྷ་ཁང་བཅས་ཡོདཔ་ཨིན། ཐོག་གོང་མའི་ནང་འབད་བ་ཅིན་རྒྱལ་སྲས་བསྟན་འཛིན་རབ་རྒྱས་ཀྱི་གཟིམ་ཆུང་ལྷ་ཁང་རྗེ་ཡོན་ཏན་རྒྱ་མཚོའི་ལྷ་ཁང་རྗེ་ཡེ་ཤེས་སེང་གེའི་སྐུ་གདུང་མཆོད་རྟེན་དང་མགོན་པོ་ཚེ་དཔག་མེད་ལྷ་ཁང་ཚུ་ཡོདཔ་ཨིན། ད་ང་བཅས་ནཱ་གི་རྟ་མགོ་གི་ལཱ་འདི་གནམ་ལོ་2019་ལས་འགོ་བཙུགས་ཡི་ལགས། ཏེ་དེ་འབདཝ་ད་ལུ་གཞན་དང་ཨ་ཙི་མ་འདྲཝ་ཡོད་དགོ་མི་འདི་ལྡེབས་རིས་འདི་བྱི་གུ་བྱི་ལས་སྦེ་ཏེ་ཕར་རྩིགཔ་གུ་སྦེ་ཏེ་ཁ་ཤ་གུ་མེན་པར་སྦེ་རྩིགཔ་ཚུ་རེ་རེ་རེ་བཏོན་ཏེ་ལུས་སོ་ཡི། ཨ་ནི་འབད་ནི་གི་དུས་ཡུན་རིངམོ་སྦེ་ར་ལུས་སོ་ཡི་ཞུ་ནི་ཨིན་ལགས། དེ་ལས་ལོག་སྟེ་རྐྱབ་ད་ཡང་བཟོ་བཀོད་དང་ཆེ་ཆུང་འདི་སྔོན་མ་ག་ཨིནམ་སྦེ་ཨིན་ཞུ་ནི་ཨིན་ལགས། འདི་ནང་ལུ་བཅའ་མར་གཏོགས་མི་མི་ཚུ་ཡང་ཏེ་ཁྱད་ཆོས་ཙང་ཙང་ཡོད། ཀྲོང་གསར་ལྷུན་རྩེ་བཀྲ་ཤིས་སྒང་ལས་ཡོད་འོང་གཅིག་ཁར་འོང་མི་ཨིན་ཞུ་ནི་ཨིན་ལགས། དེ་གིས་མ་ཚད་ཅ་ལ་ཡང་རྡོ་ཤིང་གི་ས་ཚུ་ཡང་ཏེ་ཅ་ལ་གཞན་ཕྱི་ཁ་ལས་འོང་མི་མེད་པར་ནང་ན་གི་རྐྱངམ་ཅིག་ཨིན་ཞུ་ནི་ཨིན་ལགས། ཏེ་དཀའ་ངལ་འདི་ཅིག་ག་ཅི་ཐོན་ཡི་ཟེར་བ་ཅིན་ལམ་མེད་ནི་གི་གི་ལིང་དང་དེ་ལས་གི་ལིང་རྩ་བ་ལས་མི་གིས་འབག་འོང་ནི་གི་ཨ་ནི་གི་དཀའ་ངལ་ཅིག་ཐོན་ཡི་ཞུ་ནི་ཨིན་ལགས། ཏེ་ཨ་ནི་གི་དུས་ཡུན་རིངམོ་སྦེ་ར་ལུས་སོ་ཡི་ཞུ་ནི་ཨིན་ལགས། ད་ཨིན་རུང་2023་གྱི་དབྱིན་ཟླ་11་པའི་ནང་ལུ་གྲུབ་སྟེ་སྦེ་ཏེ་ད་རེས་ཨ་ནེམ་ཅིག་ཡར་སོ་ཡི་ཞུ་ནི་ཨིན་ལགས། ཏེ་ལྷ་ཁང་སླར་བཞེངས་ཀྱི་ལས་སྣ་ཚུ་འབྲུག་གཞུང་ལས་མ་དངུལ་གནང་ཐོག་ལས་འཆར་གཞི་12་པའི་གི་ནང་ནང་སྲིད་ལྷན་ཁག་འོག་ལུ་ཡོད་པའི་སྲོལ་འཛིན་དང་རྫོང་ཁག་གོང་འཕེལ་ལས་ཁུངས་ཀྱིས་འགོ་འདྲེན་འཐབ་ཐོག་ལས་བཞེངས་ཡོདཔ་ཨིན། ཏེ་ལྷ་ཁང་སླར་བཞེངས་ཀྱི་ལས་འགུལ་ནང་ལུ་ལས་མི་ཚུ་ཡང་འབྲུག་མི་ཚུ་གིས་འབད་ཡོདཔ་ཨིན། ཏེ་ལས་སྣ་ཚུ་གི་གྲས་ལས་དང་པ་ར་ལྷ་ཁང་འདི་ཐོག་ཆ་ལས་འགོ་བཙུགས་རྩིག་པའི་རྨང་གཞི་ཚུན་བཤུབས་ཡོདཔ་ཨིན། ཏེ་ལྷ་ཁང་འདི་བཤུབས་པའི་སྐབས་ལུ་གནས་སྐབས་ཀྱི་ཐོག་ཆ་བཀབ་ཡོདཔ་ད་འདི་ཡང་རྩིགཔ་གྱང་བཤུབས་པའི་གི་སྐབས་ལུ་ཆརཔ་ལས་བརྟེན་གནོད་སྐྱོན་མི་འབྱུང་ནི་གི་དོན་ལུ་དང་ལྷ་ཁང་གི་ལྡེབས་རིས་ཚུ་སྤོ་བའི་སྐབས་ཉེན་སྲུང་དང་ལྡན་པའི་སྲུང་སྐྱོབ་འབད་ནི་གི་དོན་ལུ་ཨིན། ཏེ་སྤྱིར་བཏང་ལྷ་ཁང་གི་རྩིག་གྱང་འདི་རང་ལུགས་ཀྱི་རྒྱུ་ཆ་ས་ཡི་འདམ་དང་རྡོ་ལག་ལེན་འཐབ་སྟེ་བཞེངས་ཡོདཔ་ད་འདི་ཡང་རྩིགཔ་གི་སྟུག་ཚད་རྩིག་གདན་ལུ་སྦོམ་དང་རིམ་གྱིས་སྦེ་སྟུག་ཚད་མར་ཕབ་སྟེ་བཞེངས་ཡོདཔ་ཨིན། ཏེ་ལྷ་ཁང་གི་རྩིགཔ་གི་རྒྱམ་ཚུ་བརྟན་ཏོག་ཏོ་བཟོ་ནིའི་དོན་ལུ་ས་ཁམས་རིག་པའི་ཞིབ་འཚོལ་གྱི་བསླབ་སྟོན་ལྟར་བཞེངས་ཡོདཔ་ད་འདི་ཡང་ཤར་ཧོར་གྱི་རྩིགཔ་རྒྱམ་ཚུ་གཏིང་ཚད་མི་ཊར་3་ལྷག་ཙམ་བརྐོ་སྟེ་གཞི་རྟེན་བཟོ་ཐབས་ཀྱི་དོན་ལུ་རྩི་ས་དང་ལྕགས་ལག་ལེན་འཐབ་ཡོདཔ་ཨིན། ཏེ་ང་བཅས་ཀྱིས་རྒྱམ་འདི་བཙུགས་པའི་སྐབས་ལུ་ཆུ་ཡང་ཐོན་ཏེ་ཡོད་ནི་འདི་གིས་ཏེ་ད་ཆུ་འདི་ལོག་ང་བཅས་ཀྱི་རྫོང་ནང་མ་འཛུལ་ནི་གི་རྫོང་གི་དབུ་རྩེ་གི་རྒྱམ་འདི་ནང་ལུ་མ་འཛུལ་ནི་གི་ཐབས་ལམ་ལུ་ཏེ་ད་ཐབས་ཤེས་ང་བཅས་ཀྱིས་འདི་ནང་ལུ་ལྕགས་བཙུགས་ཏེ་གིས་ཏེ་ད་རི་ཊེ་ནིང་ཝོལ་ཟེར་སླབ་མས་ལགས། ཏེ་ང་བཅས་ཀྱིས་རྩིགཔ་རྐྱབ་སྟེ་ཡོད་ཟེར་ཞུ་ནི་ལགས། ཐོག་ཆ་གི་ཤིང་ཆ་འདི་ཚུ་ཡང་ཏེ་ད་དིང་རི་འདི་ཚུ་ཡང་ག་དེ་རེམ་ཐིབས་སམ་ག་དེ་ཉུང་ཉུང་ཅིག་སྦེ་ལགས། ཏེ་ད་ཐིབས་སམ་ཡོད་སའི་གི་ས་གོ་ནང་ལས་ཕར་འབད་རུང་ང་བཅས་ཀྱིས་ནཊ་ཨེནཌ་བོལཊ་སིསི་ཊེམ་སྦེ་ཏེ་ད་ཨེམ་ཨེསི་ཕེ་ལེཊ་འདི་ཚུ་ཡུཛ་འབད་སྦེ་ནཊ་ཨེནཌ་བོལཊ་སིསི་ཊེམ་ནང་ལུ་སྦེ་ང་བཅས་ཀྱིས་ཏེ་དེ་སྦེ་ལོག་ཤུལ་ལས་རླུང་གི་འཇིགས་པ་རེ་འོང་རུང་ཏེ་ད་ཁྱིམ་ཐོག་ལུ་གནོད་སྐྱོན་འབྱུང་ནི་མེདཔ་སྦེ་ཨ་ནེ་སྦེ་རྐྱབ་སྟེ་ཡོད་ཟེར་ཞུ་ནི་ལགས། ཏེ་སྤྱིར་བཏང་རྩིགཔ་གི་རྒྱ་ཚད་ཚུ་ཡང་ཕིཊ་7་ལྷག་ཙམ་ཡོདཔ་མ་ཚད་ལྷ་ཁང་གི་ཐོག་གོང་འོག་གསུམ་གྱི་ཚོགས་ཁང་གསུམ་ནང་ལུ་ཀ་ཆེན་བཞི་རེ་བཙུགས་ཡོདཔ་ཨིན། ཏེ་དེ་ལས་རྩིག་རྡོ་ཚུ་གཅིག་གིས་གཅིག་ལུ་ལྷག་སྟེ་བཞེངས་ཡོདཔ་མ་ཚད་གོས་ཁོག་ཆེ་བའི་གི་གཙང་རྡོ་དང་ཟུར་རྡོ་ཚུ་ལེགས་ཤོམ་སྦེ་ལག་ལེན་འཐབ་སྟེ་བཞེངས་ཡོདཔ་ཨིན། ད་ང་བཅས་ཀྱིས་ད་རྫོང་གཞིས་འབད་ནི་འདི་གིས་ད་ཟུར་འདི་ཚུ་འདི་ང་བཅས་ཀྱིས་ད་མར་ལས་ཨིན་ཅི་10་བརྒྱད་དགུ་ད་ཨ་ནེམ་ཅིག་བཙུགས་ཏེ་ཡོད་ཟེར་ཞུ་དོ་ལགས། ད་ཡར་ཐོག་ཁ་ཐོག་ཡོདཔ་ད་སྦེ་ད་ལྟོ་བཞི་དང་ཏེ་ལྔ་ཨ་ནེམ་ཅིག་སྦེ་འགྱོ་དོ་སྦེ་ཡོད་ལགས། ཏེ་སྦོམ་སྦེ་ར་བཙུགས་ཏེ་ཡོད་ཟེར་ཞུ་དོ་ལགས། ཏེ་ང་བཅས་ཀྱིས་ཏེ་རྩིགཔ་ཕར་ལས་ཚུར་ཕྱི་ཁ་ལས་བཏང་མི་འདི་ཏེ་ཕར་བར་ན་ལྷགཔ་ཅིག་དང་དེ་ལས་ནང་ན་ལས་བཏང་མི་འདི་ཏེ་ཚུར་ཕྱི་ཁ་ཨ་ཙི་ཅིག་མ་ཐེམ་ཅིག་ང་བཅས་ད་རུང་རྡོ་ཅིག་བཙུགས་དགོ་ལགས། བར་ན་ལགས་རྩིགཔ་ཕྱི་ཁ་གི་ལགས། ཨ་ནི་བཙུགས་སྦེ་སྒྲིང་སྒྲིང་སྦེ་ར་ཏེ་ཕར་ལས་ཚུར་ཕྱི་ཁ་གི་བཙུགས་རུང་རིངམ་སྦེ་བཙུགས། ཏེ་ནང་ན་བཙུགས་རུང་ཨ་ནི་ཨེབ་སྦེ་བཙུགས། ད་ཨ་ནི་སྒྲིང་སྒྲིང་བཙུགས་ཏེ་ར་ཡོད་ཟེར་ཞུ་ནི་ཨིན་ལགས། ཏེ་ཤིང་བཟོ་ཡི་རིགས་ཀྱི་རབ་གསལ་གོ་སྒྲིག་སྒོ་དང་ཀ་ཆེན་གཞུ་དང་དཔོནམ་ལ་སོགས་པ་ཚུ་པ་ཏྲ་བརྐོ་སྟེ་ཐོབ་ཐང་རིམ་པ་ལྟར་དུ་བཞེངས་ཡོདཔ་ཨིན། ཤིང་གི་རིགས་ལས་འདི་ཏེ་ད་ཤིང་ཁ་སྣ་བཞི་སྦེ་ཀ་ཆེན་དང་གདུང་འདི་ཚུ་གི་འདི་ཁ་ཤིང་། དེ་ལས་ཕྱི་གི་སྒོ་མོ་རབ་གསལ་འདི་ཙན་དན་ཤིང་། ཏེ་ནང་ན་གི་ལྕངམ་དང་མཐིང་ཤིང་ཨེན་ཏ་འདི་ཚུ་སྡོང་ཕུ། ཏེ་ད་ག་ར་སླ་བསྲེ་སྦེ་ར་བཙུགས་ཏེ་ཏེ་ད་མ་བཏུབ་བཏུབ་སྦེ་ར་དང་གོ་གི་འདི་ཤིང་ཆ་འབད་རུང་ག་ཅི་འབད་རུང་མ་བཏུབ་བཏུབ་སྦེ་ར་འབད་ཡི། ཏེ་ད་ཤིང་ཆ་མ་བཏུབ་བཏུབ་སྦེ་ག་ར་གནས་སྟངས་དང་འཁྲིལ་འཁྲིལ་བའི་གི་ཤིང་ཆ་ར་བཙུགས་ཡི་བཙུགས་ནི། ཏེ་ལྷ་ཁང་སླར་བཞེངས་འབད་སའི་ས་གོ་ནང་སྣུམ་འཁོར་ལམ་མེདཔ་ལས་ཅ་ཆས་ཚུ་ཡང་འཕྲུལ་རིག་ཐིག་ལམ་རོབ་ཝེ་ལག་ལེན་འཐབ་ཐོག་ལས་བསྐྱལ་ཡོདཔ་ཨིན། ཏེ་ལྷ་ཁང་ཉམས་གསོ་མཇུག་བསྡུ་བའི་ཤུལ་དབུ་རྩེ་ཐོག་ཚད་གསུམ་ནང་ཡོད་པའི་ལྷ་ཁང་ཁང་ཚན་11ནང་ས་གྱང་གུ་བཞེངས་ཡོད་པའི་ལྡེབས་རིས་ཚུ་སྔར་ག་ཨིནམ་སྦེ་བྲིས་ཏེ་ཕུལ་ཡོདཔ་ཨིན། གྱང་གསརཔ་བཞེངས་འབད་བའི་སྐབས་ལུ་ལྡེབས་རིས་ལོག་བྲི་བཀོད་འབད་ནིའི་དོན་ལུ་ལྡེབས་རིས་སྦྱར་ས་གི་ས་གོ་ནང་གྱལ་རྒྱུག་རིང་ཚད་ཕིཊ་2གུ་ལྷོདཔ་ད་བང་རིམ་ཨིན་ཅི་ཕྱེད་དང་གསུམ་ནང་ན་བཅསཔ་ཨིན། ད་ལྟོ་ང་བཅས་ཨ་ནི་ལྡེབས་རིས་ལྷོང་ནི་གི་དོན་ལས་ལགས། ད་ལྟོ་ཨ་ནཱ་ལུ་ང་བཅས་ཀྱིས་ཡུ་ཅེ་ནལ་ཟེར་མ་པ་ལྡེབས་རིས་ཀྱི་ཡང་རྒྱུས་སྟོན་ནི་གི་དོན་ལས་ལགས། ང་བཅས་མར་ལས་ཨ་ནི་རྩིགཔ་ཨ་ཙི་ཚུར་ད་དོང་ཨ་ནི་ཨ་ཙི་ལྷག་སྟེ་གི་ཡོད་པ་ལགས། ད་ཨ་ནི་གི་ཐོག་ཁ་འདི་ང་བཅས་ཨ་ནི་ཡུ་ཅེ་ནལ་ཟེར་མི་འདི་ཡུ་ཤེབ་ནང་ཡོད་མི་འདི་ནང་ལུ་ང་བཅས་ལྡེབས་རིས་འདི་ཨ་ནཱ་བཙུགས་པའི་སྒང་ལས་ལྡེབས་རིས་དང་གཅིག་ཁར་ང་བཅས་ཀྱིས་ཨ་ནི་སྦེ་ནཱ་ཞུ་ཅིན་ལྡེབས་རིས་ཀྱི་ཡུ་ཅེ་ནལ་ནང་གསལ་ཀྲིག་ཀྲི་འགྱོ་ཅིན་ཏེ་ཕར་དང་ཚུར་འདི་བཤུབས་ཏེ་ཡང་མི་འགྱོ་ལགས། དེ་ལས་ལྡེབས་རིས་ཀྱི་རྒྱུས་འདི་ཡང་ཅིན་ག་ར་ཨ་ནི་རྩིགཔ་ཚུར་ད་ཨ་ནི་སྦེ་ལྷག་སྟེ་སྟོན་ཏེ་ཡོད་མི་འདི་ནང་ལུ་ག་ར་རྒྱུས་འདི་ཨ་ནི་གིས་ཟེར་འོང་། ལྡེབས་རིས་འབྲི་ཁམས་བཀོད་ཐངས་འདི་ཡང་དང་པ་ར་ས་ཁར་བཞག་ཞིནམ་ལས་སྐུའི་ཐུགས་བསམ་ཚུ་འབྲི་ཁམས་ལྟར་དུ་བཞེསཔ་འདི་སྦུག་གི་ལྡེབས་རིས་གཙོ་བོ་གུ་ཚངས་ཐིག་འཐེནམ་ཨིན། དང་པ་ར་ང་བཅས་སྦུག་ནང་ལས་ཕར་ཚངས་ཐིག་ཟེར་ཐིག་ཅིག་འཐེན་དགོ་པ་ལགས། དེ་ལས་ང་བཅས་མར་བེསི་ལའིན་ཕྲང་དགོ་རུང་ཡར་ལས་ལྟག་ལས་ཕྲང་དགོ་རུང་ལྡེབས་རིས་ཀྱི་ཕྲང་ནི་གི་དོན་ལས་ལགས། ཏེ་ད་ལྟོ་ང་བཅས་ཨ་ནི་ཚངས་ཐིག་འདི་དབུ་ལྷ་གུ་ལས་འབད་འབད་ད་ཨ་ནི་ང་བཅས་ཚངས་ཐིག་འདི་འཐེན་ཞིནམ་ལས་ད་མར་ང་བཅས་ཀྱིས་ཨ་ནི་ཡུ་ཅེ་ནལ་གུ་བཀལ་ནི་གི་དོན་ལས་མར་བེསི་ལའིན་འདི་ང་བཅས་ཀྱིས་90་ཌི་གི་རི་གི་ཨེང་གཱལ་ནང་། ལྡེབས་རིས་ཧོང་ནི་འདི་ཡང་དང་པ་ར་སྦུག་གི་གཙོ་བོ་འདི་ས་གོ་ནང་ཚུདཔ་སྦེ་ཧོང་ཞིནམ་ལས་གནས་སྐབས་ཅིག་གི་དོན་ལས་གདོང་ཁ་ལས་ལྟོ་རྐྱབ་སྟེ་གཟེར་བཏབ་ཨིན། ལྡེབས་རིས་བཟུང་མི་འདི་བར་ན་གི་བོཌ་དང་བར་ན་ལུ་ཅིག་ཡོད་སྨོ་ལགས། དེ་ལས་བོཌ་འདི་རྩིགཔ་དང་གཅིག་ཁར་སྒྲིང་སྒྲིང་བཟོ་ནི་གི་དོན་ལས་འདི་ང་བཅས་མར་འོག་ལུ་ཡུ་ཅེ་ནལ་བཙུགས། ཡང་ཅིན་བཟོ་ནི་གི་དོན་ལས་ནཱ་ལུ་བང་རིམ་ཅིག་ཕྱི་ཁར་བཏོན། དེ་ལས་ཡར་ལྟག་ལུ་འབད་བ་ཅིན་ང་བཅས་ཀྱིས་ཨ་ནི་བཟུམ་སྦེ་ནཊ་ཨེནཌ་བོལཊ་ནང་ན་ལུ་ཨ་ནི་8་ཨིན་ཅེསི་འབད་མི་བརྡབ་སྦེ་འབད་བའི་སྒང་ལས་ཏེ་ལོག་ཤུལ་ལས་ག་དེམ་ཅིག་སྦེ་ཏེ་གྱང་ཅོག་ཁར་རྐྱབ་དགོཔ་རེ་ཡོད་པ་ཅིན་ལྟག་གི་འདི་ང་བཅས་ཀྱིས་བོལཊ་འདི་ཕྱེཝ་ཅིན་ལྡེབས་རིས་འདི་ཕྱི་ཁར་བཏོན་ཚུགས། འོག་གི་འདི་ང་བཅས་ཨ་ནཱ་ལས་ཡར་ལྟག་འཐུཝ་ཅིན་དེ་ལས་ཕྱི་ཁར་ཞུ་ཚུགས་ལགས། ཏེ་གཟེར་བརྡབ་ཐངས་འདི་ཡང་རྩིགཔ་དོང་སྤེལ་ཞིནམ་ལས་དོང་ཙི་འདམ་གྱིས་བསུབ་མི་ནང་ལྕགས་ཀྱི་ནཊ་དང་བོལཊ་བརྡབ་སྦེ་སྒྲིང་སྒྲིང་བཟོཝ་ཨིན། ཚོན་ཅོག་ཁར་རྐྱབ་ནི་གི་སྲོལ་འདི་ཡང་ནཱ་པའི་གི་ལུགས་དང་ཉམས་གསོའི་ལུགས་གཉིས་ཡོད་ས་ལས། དང་པ་ནཱ་པའི་ལུགས་ལྟར་དུ་ཨིན་པ་ཅིན་ལྡེབས་རིས་ཀྱི་བྲིས་ཚུ་སྐྱབས་རྟེན་གྱི་ལྷ་ཚུ་ཨིནམ་ལས་བརྟེན་ཉམས་ཆག་ཤོར་ཡོད་མི་ཚུ་ཆད་ལྷག་མེད་པར་སྔར་ག་ཨིནམ་སྦེ་ཆ་ཤས་ཚུ་མ་ཚངམ་ཚངམ་སྦེ་ཚུད་དགོཔ་ཨིན། ཏེ་སྲོལ་རྒྱུན་ཉམས་གསོའི་ལུགས་ལྟར་དུ་ཨིན་པ་ཅིན་ཉམས་ཆག་ཤོར་ཡོད་མི་ཚུ་ཅོག་ཁར་རྐྱབ་ནི་ལས་ཉམས་ཆག་བཀག་ཐབས་ཀྱི་དོན་ལུ་ཐབས་ཤེས་གཙོ་བོ་བཏོན་ཏེ་ཕྱིའི་སྐྱོན་སྲུང་རྐྱབ་ནི་དང་ཚོན་གྱི་རིམ་པ་བོར་ཡོད་མི་ཚུ་སླར་ལོག་སྦྱར་ནི། དེ་ལས་ཚོན་གྱི་ཅོག་ཁར་ཚོན་གྱི་མདོག་ཨ་ཙི་རེ་བཅོ་དགོཔ་ཡོད་མི་ཚུ་སླར་ལོག་ཞུ་བཏུབ་པའི་ཚོན་ཚུ་ལག་ལེན་འཐབ་ཨིན། ཏེ་ང་བཅས་ཀྱི་རྟ་མགོ་གི་གྱང་བྲིས་འདི་ཚུ་ཁྱད་འཕགས་ཅིག་ག་ཅི་ཡོདཔ་སྨོ་ཟེར་བ་ཅིན་ང་བཅས་ཀྱི་རྒྱལ་རབས་དང་ལྡན་པའི་གི་གྱང་བྲིས། ཏེ་དུས་རབས་ལས་འབད་རུང་ཧ་ཤོས། དེ་ལས་ཚོན་གྱི་རིགས་ལས་འབད་རུང་ར། དེ་ལས་ལྷ་བྲིས་པའི་གི་ལག་རྩལ་བྱང་ཆུབ་སེམས་དཔའ་འདི་ཚུ་གིས་མཛད་མཛདཔ་འབད་ནི་དེ་གིས་དེ་ནང་ལུ་ཚོན་གྱི་རྒྱུ་དེ་ལས་ཚོན་བཏང་མི་གི་ཚོན་སྐུ་བཞེངས་མི་གི་ལག་རྩལ་ཨ་ནི་ཚུ་ག་ར་གཞན་དང་མ་འདྲཝ་ཅིག་འབད་ནི་དེ་གིས་དེ་ཚུ་ལུ་ང་བཅས་ཀྱིས་བརྩི་མཐོང་། ཏེ་ང་བཅས་ཀྱི་རྒྱལ་ཁབ་ཀྱི་སྔར་བྱོན་རྒྱལ་ཁབ་ཀྱི་འབྱུང་གནས་ངོ་མ་ཅིག་འབད་ནི་དེ་གིས་ང་བཅས་ལུ་དེ་ག་དེ་དྲག་དྲག་ཅིག་ཉམས་གསོ་ཞུ་སྦེ། ཏེ་འདི་ཚུ་འདི་བཟུམ་གྱི་ལཱ་འདི་ང་བཅས་ཀྱིས་ད་ལྟོ་ང་བཅས་ར་གི་རྒྱལ་ཁབ་ནང་འབད་ཚུགས་མི་འདི་ཏེ་རྒྱལ་རབས་དང་ལྡནམ་ཅིག་ཨིན། འདི་ག་ཅི་སྨོ་ཟེར་བ་ཅིན་ད་ང་བཅས་ཀྱི་གྱང་བྲིས་དེ་ཅིག་ཨ་ནི་ད་ང་བཅས་ཀྱི་མི་ཊར་ལུ་རྩིས་ཕབ་པ་ཅིན་མི་ཊར་གྲུ་བཞི་700ལྷགཔ་ཅིག་འདུག་ལགས། ཏེ་ཨ་ནི་བཟུམ་འབད་བ་ཅིན་ཨ་ནེམ་ཅིག་གི་སྦོམ་ཤོས་ལྡེབས་རིས་མེདཔ་མ་འགྱོ་ཨ་ནེམ་ཅིག་སྦོམ་སྦེ་ཞུ་ཚུགསཔ་སྦེ་ལོག་སྔར་ག་ཨིནམ་སྦེ་ས་གོ་ནང་ཕུལ་ཚུགས་མི་འདི་ཨ་ནེམ་ཅིག་ཚུགས་མི་བཟུམ་ཅིག་ཏེ་ང་བཅས་ར་གི་ཐབས་ལམ་འདི་བཟུམ་འདི་ད་ལྟོ་ང་བཅས་ར་རྒྱལ་ཁབ་ནང་འགོ་ཚུགས་ཅི་ཨིན་པས། གཞན་གྱི་རྒྱལ་ཁབ་ནང་བཟུམ་ཅིག་འབད་རུང་འདི་བཟུམ་ཕུལ་ཕུལཝ་གི་ཤུལ་མིན་འདུག་ལགས། ཨ་ནི་བཟུམ་འབད་འབད་ནི་དེ་གིས་ཏེ་ང་བཅས་ར་ག་ར་ཕུན་སུམ་ཚོགས་ཏོག་ཏོ་སྦེ་ད་ལྟོ་ཉམས་གསོ་གི་དུས་ཚོད་ལུ་ཡང་ལྷོད། དེ་ནང་ལུ་ཏེ་བཀའ་སློབ་གནང་མི་ད་ནཱ་ལུ་རིན་པོ་ཆེ་འདི་དང་གཙོས་པའི་གི་ང་བཅས་ར་གི་ལས་འགུལ་ནང་ལུ་ཁྱད་ཆོས་སྣ་ཚོགས་ཡོད་ནི་དེ་གིས་ཏེ་ག་ར་གིས་ཐབས་ལམ་ཅིག་སྦེ་བསྟེན་སོང་དེ་གིས་མཉམ་རུབ་ཀྱི་ཐོག་ལས་འབད་འབད་ང་བཅས་ཀྱི་ཏེ་གྱང་བྲིས་འདི་ཚུ་ཏེ་ང་བཅས་ར་གི་རྒྱལ་རབས་དང་ལྡནམ་ཅིག་སྦེ་ང་བཅས་ཀྱིས་ག་ར་ནཱ་ལྷ་ཁང་ནང་ཕུལ་ཚུགསཔ་ཅིག་ཨིན་ཟེར་ལགས། ད་རེས་གནས་ཕུན་སུམ་ཚོགས་པའི་རྟ་མགོའི་རྫོང་འདི་ནང་དུས་ཕུན་སུམ་ཚོགས་པ་རྟ་མགོའི་རྫོང་ཉམས་གསོའི་སྐབས་དཔལ་མི་དབང་མངའ་བདག་རིན་པོ་ཆེ་མཆོག་དང་སྐུ་འཁོར་ལྷན་རྒྱས་རྣམས་ནས་ཉམས་གསོའི་ཞལ་བཀོད་དང་ལམ་སྟོན་རྒྱུན་མ་ཆད་པར་གནང་མི་གི་བཀའ་དྲིན་དང་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་དང་གཞུང་འཕགས་བོད་ཀྱི་དགེ་འདུན་པ་ཡོངས་ཀྱི་ཐུགས་སྨོན་ལས་གཞུང་ཞབས་ཀྱི་མ་དངུལ་གྱི་རྒྱབ་སྐྱོར་དང་ཐབས་རིག་གི་མཁས་མཆོག་མ་འགྲོ་རྣམས་ལས་བརྟེན་རྟ་མགོའི་རྫོང་འདི་ལྷའི་གཞལ་ཡས་ཁང་དང་དབྱེ་བ་མེད་པར་གྲུབ་ཡོདཔ་ལས་དཔལ་འབྲུག་པའི་བཀའ་བརྒྱུད་ཀྱི་བསྟན་པ་གངས་ལ་ཉི་མ་ཤར་བ་ལྟར་མི་ཉམས་གོང་དུ་འཕེལ་ཏེ་ཕུན་སུམ་ལྔ་ལྡན་གྱི་དཔལ་ལ་ལོངས་སྤྱོད་དེ་སངས་རྒྱས་ཀྱི་བསྟན་པ་དར་ཞིང་རྒྱས་པར་ཤོག་ཟེར་སྨོན་ཚིག་དང་བཅས་བཀྲ་ཤིས་བདེ་ལེགས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ནེ་པཱལ་ལུ་དུས་ཅི་གནས་སྐོར་མཇུག་སྦེ་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གཡའ་ཤ་ནག་པོ་ཡ་ར་ཎི་གི་གནས་དང་རིང་བསྲེལ་མཆོད་རྟེན་འཕགས་པ་ཤིང་ཀུན་བྲག་ཕུག་མ་རི་ཏི་ཀ་ལུམ་བི་ནི་དེ་ལས་ཆུ་མིག་བྱང་ཆུབ་ལ་སོགས་པའི་གི་གནས་གཞན་དང་གཞན་ལུ་ཡང་འཁྱིད་ནི་གི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་སྤྱི་ཟླ་གཉིས་པའི་གི་སྤྱི་ཚེས་21གི་ནང་འཁོད་ག་དེ་མགྱོགས་མགྱོགས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2024ལོའི་ནང་མག་གསར་ཕོ་སྐྱེས་200དང་ཨམ་སྲུ་50གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་སྤྱི་ཟླ་གཉིས་པའི་གི་སྤྱི་ཚེས་1ལས་29ཚུན་གྱི་ནང་འཁོད་ལུ་ཡོངས་འབྲེལ་གྱི་ཐོག་ལུ་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rbp.gov.bt ནང་ལུ་གཟིགས་གནང་ཟེར་ཨིན་མས། ཡོངས་འབྲེལ་ཐོག་ལུ་ཉེན་སྲུང་ཡོད་པ་ཅིན་ཁྱིམ་ནང་སྡོད་རུང་ཉེན་སྲུང་ཡོདཔ་ཨིན། ཁྱོད་ར་ཡོངས་འབྲེལ་ལག་ལེན་འཐབ་ནི་ལྷབ་པའི་ནམ་དུས་ལུ་ཡོངས་འབྲེལ་ཐོག་གི་ཉེན་སྲུང་འདི་ཚུ་གནམ་མེད་ས་མེད་ཁག་ཆེ་དྲགས་ཨིན། ཡོངས་འབྲེལ་ཐོག་གི་ཉེན་ཁ་ལ་ལུ་ཅིག་བཤད་པ་ཅིན་མི་སྡེ་བརྡ་བརྒྱུད་དང་རྩེདམོ་རྩེ་ནི་དེ་ལས་བརྡ་འཕྲིན་བཏང་སའི་ས་གོ་ནང་ལས་ཕར་མི་ཚུ་གིས་འདོད་སྤྱོད་ཀྱི་དོན་ལུ་ཚ་གང་དོ་ཡོདཔ་ཨིན། འཆལ་སྤྱོད་དང་སྡང་སེམས་ཡང་ན་འཐབ་རྩོད་ཀྱི་རང་བཞིན་བཟུམ་གྱི་གནོད་པ་ཅན་གྱི་དོན་ཚན་ཚུ་ལུ་གོམས་གཤིས་ཚུདཔ་ཨིན། མཉམ་རོགས་དང་མི་ངོ་མ་ཤེསཔ་ཚུ་གིས་གློག་ཐོག་དབང་བཙོང་འབད་ནི་ཡོད། རང་གི་བརྡ་དོན་དང་འདོད་སྤྱོད་ཀྱི་པར་ཡང་ན་གློག་བརྙན་ཚུ་གཞན་ལུ་སྤེལ་ཏེ་དོགས་ས་འཚོལ་ནི་ཡོད། ཁྱོད་ཀྱིས་ཁྱོད་ར་ཉེན་སྲུང་ཡོདཔ་སྦེ་བཞག་དགོ། དེ་ཡང་ཁྱོད་ར་གི་བརྡ་དོན་འདི་སྒེར་དོན་སྦེ་བཞག་ནི། པར་དང་བརྡ་དོན་ཚུ་ཡོངས་འབྲེལ་ཐོག་ལུ་སྤེལ་བཏུབ་མི་བཏུབ་ཁྱོད་རའི་ཕམ་དང་རྒན་ཤོས་ཚུ་ལུ་བསྟུན་གྲོས་རྐྱབ་ནི། ཡོངས་འབྲེལ་ཐོག་ལུ་ཁྱོད་ར་གིས་མ་དགའ་མི་མཐོང་ནི། ཡང་ན་ཁྱོད་ཀྱིས་ངོ་མ་ཤེས་མི་གིས་ཁྱོད་སྟབས་མ་བདེཝ་བཟོ་ནི་དང་ཉེན་སྲུང་མེདཔ་བཟོ་ནིའི་བརྡ་འཕྲིན་ཚུ་བཏང་པ་ཅིན་དེ་འཕྲོ་ལས་ཁྱོད་རའི་ཕམ་དང་བློ་གཏད་ཀྱི་རྒན་ཤོས་ཚུ་ལུ་སླབ་དགོཔ་ཨིན། ཁྱོད་རའི་ངོ་མ་ཤེས་མི་མི་གིས་ཆ་རོགས་བཟོ་གེ་ཟེར་སླབ་ནི་ཚུ་ལུ་ཁ་བཟེད་ནི་མི་འོང་། ཡོངས་འབྲེལ་ཐོག་ལུ་ཡོད་མི་ག་ར་གིས་ཁོང་འདི་དང་འདི་ཨིན་ཟེར་སླབ་ཚད་ཅིག་མི་བདེན་ཟེར་ཧ་གོ་དགོ། གྲོགས་རམ་ལེན་ནིའི་དོན་ལས་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ཨམ་སྲུ་དང་ཨ་ལུའི་གྲོགས་རམ་བརྒྱུད་ལམ་10098དང་རྒྱལ་གཞུང་འབྲུག་གི་འགག་སྡེ་ནང་113། ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་ནང་17126353དང་ན་གཞོན་ལམ་སྟོན་ནང་ལུ་1257ཚུ་ནང་ལུ་བརྒྱུད་འཕྲིན་བཏང་གནང་། གཡུ་སྦྲའི་ལྟ་བཤལ་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་གཉིས་པའི་སྤྱི་ཚེས་19ལས་འཐུས་དངུལ་ཀྲམ་20000སྦེ་ཉིན་གྲངས་15གི་རིང་ལུ་རྒྱ་གར་གྱི་གནས་རྩ་ཅན་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ཐོ་བཀོད་དང་ཁ་གསལ་གྱི་དོན་ལུ་1786421དང་17150404ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནཱ་བུའི་འགྲུལ་འཛིན་འབྲེལ་སྒྲ་ཐོབ་ཆ་འདི་བཟོ་དོ་ཟེར་བའི་ཚ་གྱང་ཡོད་ག། ཚད་མེད་ཁེ་ཏོག་ཏོ་བློ་གཏད་ཚུགས་པའི་བློ་རིག་ཡོངས་འབྲེལ་འབྲེལ་སྒྲ་དང་མཐུན་འབྲེལ་འབད་ནིའི་རེ་བ་ཡོད་ག། ཡོད་པ་ཅིན་བློ་རིག་སླར་སྤྱོད་རྒྱུན་ལམ་ཨིན་ཊར་ནེཊ་ལིསི་ལའིན་ཟེར་མི་འདི་ནཱ་བུ་གི་དོན་ལུ་གདམ་ཁ་དྲག་ཤོས་ཅིག་ཨིན། བློ་རིག་སླར་སྤྱོད་རྒྱུན་ལམ་ཟེར་མི་འདི་ནཱ་བུའི་དགོས་མཁོ་དང་འཁྲིལ་འགྱོ་ཚད་འགྱུར་མེད་ཡོད་པའི་ཆེད་དུ་བསྔོ་བའི་བློ་རིག་ཡོངས་འབྲེལ་གྱི་མཐུན་ལམ་ཅིག་ཨིན། སླར་སྤྱོད་རྒྱུན་ལམ་ཞབས་ཏོག་འདི་ཚོང་འབྲེལ་དང་རང་གི་ཁྱིམ་ནང་གློག་ཐོག་ལཱ་འབད་བའི་སྐབས་བློ་རིག་ཡོངས་འབྲེལ་ཞབས་ཏོག་བཟུམ་སྦེ་འབྲེལ་སྒྲ་གི་ཚད་བཟོ་སྟེ་མེདཔ་ལས་དུས་ནམ་ར་འབད་རུང་གནས་སྡུད་ཕབ་ལེན་གྱི་ཞབས་ཏོག་ཚུ་རྒྱུན་ཆད་མེད་པར་ཡོད་པའི་ཁར་འབྲེལ་སྒྲ་བཟོ་ནི་ཟེརཝ་ཡང་མེདཔ་ཨིན། ད་རེས་འབྲུག་བརྒྱུད་འཕྲིན་ཚད་དང་བཀྲ་ཤིས་བརྒྱུད་འཕྲིན་ཚད་དེ་ལས་ས་གནས་ཡོངས་འབྲེལ་ཞབས་ཏོག་བྱིན་མི་ཚུ་གིས་བློ་རིག་སླར་བཅོས་རྒྱུན་ལམ་གྱི་ཞབས་ཏོག་ཚུ་གོང་ཚད་གཅིག་བ་གཅིག་ཁེབ་སྦེ་བྱིན་པའི་བསྒང་ར་ཡོདཔ་ཨིན། ལྷག་པར་དུ་བློ་རིག་སླར་བཅོས་རྒྱུན་ལམ་འདི་ཁྲོམ་ཚོགས་དང་དེའི་མཐའ་འཁོར་ལུ་ཡོད་པའི་ས་གནས་ཆ་མཉམ་དང་གཞན་མཐུད་ཚུགས་པའི་ས་གནས་ཚུ་ལས་ཞབས་ཏོག་འདི་ཐོབ་ཚུགསཔ་ཨིན། འདི་གི་སྐོར་ལས་ཁ་གསལ་མཁྱེན་འདོད་ཡོད་པ་ཅིན་ཁྱོད་རའི་ས་གནས་ཁར་ཡོད་པའི་བརྒྱུད་འཕྲིན་དང་བློ་རིག་ཡོངས་འབྲེལ་གྱི་ཞབས་ཏོག་བྱིན་མི་ཚུ་དང་གཅིག་ཁར་འབྲེལ་བ་མཛད་གནང་། ཞབས་ཏོག་བྱིན་མི་ཚུ་དང་འཁྲིལ་ད་རིམ་ཞུ་འདོད་བློ་རིག་རིན་གོང་འདི་ཚད་མ་འདྲཝ་སྦེ་ཡོདཔ་ཨིན། རིན་གོང་ཚུ་ག་དེ་སྦེ་ར་གནསཔ་ཨིན་ན་ཞབས་ཏོག་བྱིན་མི་ཁོང་ར་ཡོངས་འབྲེལ་འཆར་སྒོ་ལས་ཐོབ་ཚུགས། ད་ནཱ་བུ་ནེ་སྦེ་ར་མ་བཞུགས་པར་བློ་རིག་སླར་བཅོས་རྒྱུན་ལམ་འདི་ད་རིས་ར་ལེན་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་མཁོ་ཆས་དང་དེའི་ཡན་ལག་ཅ་ཆས་ཚུ་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་བསྒྲགས་རེ་ཌིའོའི་དོན་ལུ་རྫོང་ཁ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ། ཚང་ལའི་ལས་རིམ་བཟོ་མི་ཡང་ན་གསལ་བཤད་པ་གཉིས། ལྷོ་མཚམས་ལས་རིམ་བཟོ་མི་ཡང་ན་གསལ་བཤད་པ་གཉིས། རྒྱང་མཐོང་གཉིས་པའི་ནང་རྫོང་ཁ་ལས་རིམ་བཟོ་མི་གཉིས་དང་ཨིང་སྐད་ལས་རིམ་བཟོ་མི་བཞི་གི་ས་སྟོང་ཡོད་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་གི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་2པའི་གི་སྤྱི་ཚེས་9གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། གནས་ཚུལ་བསྡུ་ལེན་པ་དང་རྒྱང་མཐོང་གཉིས་པའི་ནང་ཨིང་སྐད་ལས་རིམ་བཟོ་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་2པའི་གི་སྤྱི་ཚེས་17ལུ་འགོ་འདྲེན་འཐབ་ནི་དང་རེ་ཌིའོའི་རྫོང་ཁ་ལས་རིམ་བཟོ་མི་དང་རྒྱང་མཐོང་གཉིས་པའི་རྫོང་ཁ་ལས་རིམ་བཟོ་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཚེས་18ལུ་འགོ་འདྲེན་འཐབ་ནི་ཨིནམ་ད་དེ་བཟུམ་སྦེ་ར་ལྷོ་མཚམས་དང་ཚང་ལའི་ལས་རིམ་བཟོ་མི་ཚུ་གི་དོན་ལུ་ཨིན་པ་ཅིན་ཡིག་ཐོག་ཆོས་རྒྱུགས་འདི་སྤྱི་ཚེས་24གི་དྲོ་པ་ཆུ་ཚོད་9ལུ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་གི་ཁྲལ་ཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་Duty Free Shopping Bags བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bdfl.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་12ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322167ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རེ་ཌིའོའི་སྒྲིང་ཁྱིམ་ནང་ཨ་ལུ་མི་ནི་ཡམ་གྱི་ཅལ་རྐྱབ་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་13གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྱུང་བཞི་ནང་ལས་བྱ་སྒོ་ནང་ཚུན་གྱི་གློག་ཐག་ཀེ་བི་11འབད་མི་དེ་སྤྱི་ཟླ་2པའི་སྤྱི་ཚེས་3དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་6དང་སྐར་མ་30ཚུན་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེའི་སྐབས་ལུ་སྤམ་མཚོ་དང་མདོ་སྡེ་བྲག་བྱ་སྒོ་ནང་དེ་ལས་བདེ་ཆེན་ཆོས་གླིང་དགོན་པ་ཚུ་ནང་ལུ་གློག་མེ་གི་ཞབས་ཏོག་མི་འོང་ཟེར་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཧོངས་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ད་སྟབས་མ་བདེཝ་འབྱུང་མི་དེ་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་མས། ཁ་གསལ་གྱི་དོན་ལུ་12500ནང་ལུ་འབྲེལ་བ་འཐབ་གནང་ཟེར་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་དེ་ཡང་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འབྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་དེ་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919931729603དང་སྨན་བྱིན་མི་དང་གཅིག་ཁར་9195234458དང་དེ་ལས་སྨན་གཡོགམ་དང་གཅིག་ཁར་9199344690023གྱི་ནང་ལུ་འབྲེལ་བ་འཐབ་གནང་ཟེར་མས། ག་དེ་སྦེ་ཡིད་ཆེས། མཐོང་ནི་མེད་པའི་སེམས་ཀྱིས་སྒུག་མི་འགྱུར་མི་རྫོགས་ནི་མེད་པའི་མནོ་བསམ་བཏང་བྱུང་མས། རོགས་ངོ་རིས་ཀླད་པ་ལུ་གཟུགས་གཞི་ག་ནི་བ་འབྱར་བ་ལུ་གོ་ལ་ག་ཅི་གྱོན་རུང་མིག་ཁ་ལུ་གསལ་ཏོག་ཏོ་སྦེ་མཐོངམ་མས། ཨ་ནཱ་བལྟ་མས། ང་ནི་ཤིང་ཅིག་གུ་ར་དུ་བཀྱིགས་བཞག་བཞགཔ་བཟུམ་སྦེ། བཟང་བཟང་བའི་བཞེས་སྒོ་འགྲོ་མ་ཚུགས། ངན་ངན་པའི་གཉིད་མེད། འགྱོ་འགྱོ་བའི་ལམ་འཚོལ་མ་ཐོབ། ལུས་སྟོབས་ཤུགས་སྦོམ་རུང་སེམས་འཁྲུལ་བའི་ན་ཟུག་འདི་རྩ་ལས་ར་འབག་མི་ཐེག་པས་ང་། བདག་གཞན་གཉིས་ལུ་ཕན་པའི་ལཱ་འབད་ནི་འདི་ཕར་བཞག། སེམས་རྩེ་གཅིག་ལུ་གནས་མ་ཚུགས་པར་གདོང་ཁར་ཡོད་པའི་ལཱ་ཡང་མཐར་འཁྱོལ་མི་ཚུགས་པས། ང་འདི་མི་ལྕོགས་མི་ལྕོགས་པས། གནམ་ཧོནམ་གྱི་འོག་ལུ་རང་སྤྱོད་རིག་མེད་པའི་སྡུག་བསྔལ་གྱིས་སེམས་དགའ་བའི་བདེ་བ་མ་ཚོར། གནམ་ཉི་ནུབ་དབྱེ་བ་ཕྱེ་མ་ཚུགས། ས་བཟང་རིང་སྦོམ་རུང་ཧིང་ཚུགས་མེད། བློ་གཏད་པའི་ཕམ་དང་ཆ་རོགས་ཚུ་ཡོད་རུང་སེམས་སྟོང་ཧ་ཧ་འབདཝ་མས། འཕྲལ་འཕྲལ་དོན་དག་ག་ནི་ཡང་མེད་པར་སེམས་སྐྱོ་ནི། འཕྲལ་འཕྲལ་ལྷ་ཡུལ་ནང་ལྷོད་ལྷོདཔ་བཟུམ་སྦེ་སེམས་དགའ་བའི་ཚོར་སྣང་མ་འདྲཝ་སྦེ་ར་ཚོར་ནི་འདུག། སེམས་ཆ་ལ་ཆ་ལུ་གྱུར་ཏེ་འཕྲལ་འཕྲལ་རང་སྲོག་རང་གིས་བཅད་ནི་མནོ་བསམ་ཡང་བཏང་འོང་མས། དེ་གི་སྐོར་ལས་གཞན་ལུ་སླབ་པ་ཅིན་ཁོང་གིས་ཧ་གོ་འོང་ག་སྨོ། མཛའ་བོ་ཨ་ནི་བཟུམ་གྱི་ཚོར་སྣང་འདི་ག་ཅི་ཟེར་མི་འདི་ཨིན་ན། ང་སེམས་ཁམས་ཀྱི་ནད་གཞི་ཐོབ་ཅི། མི་སླབ། ང་ཁོ་ལུ་མི་སླབ། ང་ལེགས་ཤོམ་སྦེ་ར་ཡོད་ཝའི། ཁྱོད་ག་དེ་སྦེ་ཡོད། སེམས་ནད་ཐོབ་པའི་སྒང་ལས་ལཱ་ཁག་འདུག། དེ་བཟུམ་གྱི་ནད་གཞི་ཐོབ་མི་འདི་བུམོ་ང་ར་རྐྱངམ་ཅིག་ཨིན་ན་སྨོ། ཡང་འདི་ལུ་སྨན་བཅོས་ཡང་ཡོད་ག། ཁྱོད་རྐྱངམ་ཅིག་མེན། ང་བཅས་རའི་རྒྱལ་ཁབ་ནང་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་དཀའ་ངལ་ཐོབ་མི་ལེ་ཤ་ར་ཡོདཔ་ཨིན། ཨིན་རུང་དཀའ་ངལ་འདི་ཚུ་བཀག་ཐབས་འབད་ཚུགས་པའི་ཁར་སྨན་བཅོས་ཡང་ཡོདཔ་ཨིན། ཏེ་ཁྱོད་ར་སེམས་ཁམས་དང་འབྲེལ་བའི་སྟབས་མ་བདེཝ་ཡོད་པ་ཅིན་དེ་ཚེ་ཁར་སྨན་བཅོས་དང་ཞབས་ཏོག་ཚུ་ཡང་ལེན་དགོཔ་འདི་ག་ནི་བ་ཁག་ཆེ། ཏེ་དེ་བ་ཡང་ལྷག་སྦེ་རང་གི་སེམས་ཁར་ཡོད་པའི་དཀའ་ངལ་དང་ཚ་གྱང་ཚུ་རང་གི་བློ་གཏད་ཚུགས་པའི་མི་ཚུ་ལུ་བཤད་པ་ཅིན་རང་གི་སེམས་ཁམས་དང་འབྲེལ་བའི་ནད་གཞི་ཚུ་བཀག་ཚུགས། ཏེ་ང་བཅས་ར་ག་ར་ཨིན་རུང་སེམས་ཁམས་དང་འབྲེལ་བའི་དཀའ་ངལ་ཡོད་མི་ཚུ་ལུ་ཉེ་རིང་ཕྱེ་ནི་དང་རྣམ་རྟོག་སྐྱེ་ནི་ལས་འཛེམ་སྟེ་གི་སྦེ་མི་ཚུ་ལུ་སེམས་ཁམས་ནད་གཞི་གི་སྐོར་ལས་ཧ་གོ་བཅུག་ནི་ལུ་བརྩོན་ཤུགས་བསྐྱེད་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ཏེ་ལོག་སྟེ་ར་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱིས་ཀྲོང་གསར་ཉིམ་ཤོང་ལྷ་ཁང་གསར་བཞེངས་ཡོད་མི་འདི་བཀྲ་ཤིས་རབ་གནས་མཛད་གནང་ནུག། ཁ་ཙ་བལ་པོ་ལུ་ཏེ་སྣུམ་འཁོར་ཅིག་ཐུག་རྐྱེན་བྱུང་མི་ནང་ལུ་འབྲུག་མི་གཉིས་ལུ་ཤི་རྐྱེན་བྱུང་ནུག། ད་གནས་ཚུལ་ཁ་གསལ། གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱིས་ཁ་ཙ་ཀྲོང་གསར་ཉིམ་ཤོང་ལྷ་ཁང་གསར་བཞེངས་ཡོད་མི་འདི་བཀྲ་ཤིས་རབ་གནས་མཛད་གནང་ནུག། ཏེ་ལྷ་ཁང་འདི་ཉམས་ཆག་སྦོམ་སྦེ་ར་ཤོར་ཡོདཔ་ལས་སྤྱི་ལོ་2019ལུ་ལོག་བཞེངས་ནི་འགོ་བཙུགས་ཡོདཔ་ཨིན་པས། ཏེ་ཧེ་མ་གཡུས་ཁ་གི་ཏེ་མི་སེར་ཚུ་སྐུ་མཆོད་འབུམ་སྡེ་དང་ཏེ་མི་ཤི་དགེ་རྩ་རེ་ཏེ་བཟུང་དགོཔ་ཐོནམ་ད་ལུ་ལྷ་ཁང་འདི་རམ་ས་ས་སྦེ་ཏེ་ཡོད་མི་ནང་ལུ་ཏེ་སྟབས་མ་བདེཝ་ཐོན་ཏེ་སྦེ་སྡོད་ནུག། ཉིམ་ཤོང་ལྷ་ཁང་རྙིངམ་འདི་ལོ་95དེ་ཅིག་གི་ཧེ་མ་རང་ལུགས་ཀྱི་ཁྱིམ་བཟུམ་ཅིག་སྦེ་བཞེངས་པའི་ཤུལ་ལས་ལྷ་ཁང་འདི་གནམ་གཤིས་གནས་སྟངས་དང་ལོ་ཚད་མངམ་སོང་ཡོདཔ་ལས་ཉམས་ཆག་སྦོམ་སྦེ་ར་ཤོར་སོཔ་ཨིན་མས། དེ་གིས་སྦེ་ཉིམ་ཤོང་གཡུས་ཁའི་མི་སེར་ཚུ་ཆོས་ཕྱོགས་ཀྱི་ལས་རིམ་ཚུ་འགོ་འདྲེན་འཐབ་ནི་ནང་སྟབས་མ་བདེཝ་ཐོན་ཏེ་ཡོདཔ་ལས་སྐོར་ཕུ་རྒེད་འོག་གིས་ལྷ་ཁང་ལོག་གསར་བཞེངས་འབད་ནི་གི་ལཱ་འགོ་བཙུགས་ཡོདཔ་ཨིན་མས། ཏེ་ད་རེས་ཐོག་གཉིས་འབད་མི་ལྷ་ཁང་གསརཔ་འདི་ཡང་ཧེ་མའི་ལྷ་ཁང་རྙིངམ་ཡོད་སའི་ས་གོ་འདི་ནང་ར་བཞེངས་ཏེ་ཡོདཔ་ད་ལྷ་ཁང་གི་མཚན་ཡང་བཀྲ་ཤིས་ཆོས་གླིང་ལྷ་ཁང་ཟེར་གསོལ་གནང་ནུག། ཕྱག་འཚལ་ནི་གི་རྟེན་འདི་ཐོབ་མ་ཚད་ང་བཅས་ཀྱི་མ་འོངས་པ་གི་བུ་གཞི་གི་དོན་ལུ་གནམ་མེད་ས་མེད་ཡ་རབས་ཡར་སོ་ཡི་ཟེར་གྱི་ཏེ་རེ་བ་དང་སྨོན་ལམ་གནམ་མེད་ས་མེད་བཏབ་དོ་ལགས། ང་བཅས་ར་ཡང་འབད་རུང་ད་ཧིང་དྭངས་མ་ཅིག་ལས་ར་དགའ་ཚོར་དང་སྦོམ་ད་རུང་ད་རྫོང་ཁག་གི་ཁ་ཐུག་ལས་འབད་རུང་གཞུང་གི་ཁ་ཐུག་ལས་འབད་རུང་ད་རེས་ནངས་པ་མི་རློབས་འདི་ཡར་རྒྱས་དྲགས་འབད་ནི་གི་ཏེ་ང་བཅས་ར་གི་ལས་ཁུངས་ཁག་སོ་སོ་གི་ཆ་རོགས་འདི་ཚུ་གིས་གནམ་མེད་ས་མེད་སྐྱིད་སྡུག་གཟིགས་ཏེ་གིས་སྦེ་ཏེ་ང་བཅས་ཉིམ་ཤོང་མཐའ་ཟུར་གྱི་མི་ལུ་གནམ་མེད་ས་མེད་སྐྱིད་སྡུག་གཟིགས་ཏེ་གིས་སྦེ་ཆ་རོགས་གཟིགས་གནང་མི་འདི་ལུ་གནམ་མེད་ས་མེད་དགའ་ཚོར་སྦོམ་སྦེ་ཡོད། སེམས་དགའ་ཡི་ལགས། ད་ད་རེས་ནངས་པ་ཨ་ནི་ཏེ་ཁྱེད་བཟུམ་ཅིག་འཛུལ་ཡི་མེན་ན་ལགས། ལྷ་ཁང་འདི་གསརཔ་འབདཝ་ད། ནི་མ་ཆེ་ད་ནང་ད་དགའ་ཡི་ལགས། ང་བཅས་འདི་ནི་མ་འབད་ས་འདི་རོགས་ཁྱིམ་བཟུམ་སྦེ་ར་ང་བཅས་ཀྱིས་ལྟ་རུང་ལྟ་སྟེ་འབད་རུང་ཡང་ཁྱིམ་བཟུམ་སྦེ་མཐོང་ནི་ཡོད་ལགས། ལྷ་ཁང་འདི་ད་ནངས་པ་ནི་མ་གི་ཆེབ་ད་འདི་ད་ནངས་པ་འདི་ཏེ་མ་འདྲཝ་ཅིག་ར་ད་རྫོང་བཟུམ་སྦེ་ར་མཐོངམ་མས་ལགས། ང་བཅས་ཁ་ཐུག་ལས་འདི་རྫོང་བཟུམ་སྦེ་ར་ཨ་ཙི་ཨ་ནི་མ་འདྲཝ་ཅིག་ར་འགྱོཝ་མས་ལགས། ད་ནངས་པ་འདི་རོགས་ནཱ་འདི་རོགས་རྡོ་རྗེ་སློབ་དཔོན་འདི་ཚུ་བྱོན་ཏེ་ག་ཏེ་གི་མི་འདི་ཚུ་ཡང་བྱོན་འབདཝ་ད་འདི་ཚོར་སྣང་ར་མ་འདྲཝ་ཅིག་འགྱོཝ་མས་ཟེར་ཞུ་ནི་ལགས། ཏེ་ལྷ་ཁང་འདི་ཡང་སྐོར་ཕུ་རྒེད་འོག་བདག་སྐྱོང་གིས་ཉིམ་ཤོང་གི་ཁྱིམ་གུང་པ་72དེ་ཅིག་ལུ་ཕན་ཐོགས་པའི་རེ་བ་ལུ་བཞེངས་ཡོདཔ་ཨིན་མས། ཏེ་དང་པ་ཨ་ནི་བཟུམ་ཅིག་གིས་ཁོང་མི་སེར་གྱི་རེ་འདོད་སྒྲུབ་ཆེད་དུ་ལགས། གཉིས་པ་ཏེ་མང་ཆེ་ཤོས་ཅིག་ཅིག་ར་མི་སེར་སོ་ནམ་པ་འདི་ཚུ་གིས་ཏེ་ད་རང་གི་གཡུས་སྤངས་ཏེ་གིས་སྦེ་ཏེ་ས་གོ་ཕྱི་ཁ་ལས་འགྱོཝ་ཨིན་མས་ལགས། ཨ་ནི་འབདཝ་ད་མཐུན་རྐྱེན་ཅིག་ཨ་ནི་བཟུམ་ཅིག་ཏེ་ལྷ་ཁང་དགོན་སྡེ་ཡང་ཁག་ཆེ་ར་ཆེ་བས་ཁོང་སྨོན་ལམ་བཏབ་ས་གི་ས་གོ་ཅིག་འདི་ཨིན་པས། ཨ་ནི་འབདཝ་ད་ལུ་ཏེ་ང་ར་གི་སྲིད་ལས་འབད་བ་ཅིན་ཏེ་ཁོང་ཆ་ཁྱབ་སེམས་བག་ཆགས་ནི་གི་དོན་ལས་ལྷ་ཁང་ཨ་ནི་བཟུམ་ཅིག་བཞེངས་དཔ་འདྲཝ་ཅིག་འབད་བ་ཅིན་ཏེ་གཡུས་སྒོ་འདི་ནང་ལུ་སྡོད་ཚུགས་པའི་གི་རེ་བ་ལུ་བསྐྱེད་དེ་གིས་སྦེ་ཏེ་དེ་སྦེ་བཞེངས་བཞེངསམ་ཨིན་ཟེར་ཞུ་ནི་ལགས། ཏེ་ལྷ་ཁང་གསརཔ་འདི་བཞེངས་ནི་གི་དོན་ལས་ཟད་འགྲོ་དངུལ་ཀྲམ་ས་ཡ་17གནས་ཡོདཔ་ད་མ་དངུལ་ཚུ་གཞུང་གིས་རྒྱབ་སྐྱོར་གནང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀྲོང་གསར་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། བློན་ཆེན་ཡིག་ཚང་གིས་ཁག་འབག་གི་ལས་བྱེདཔ་ཚུ་གཏན་འཇགས་ཀྱི་གྲངས་སུ་བཙུགས་ནི་གི་ཏེ་འོས་འབབ་བལྟ་དགོ་པའི་གི་བཀོད་ཁྱབ་བཀའ་རྒྱ་གནང་མི་གི་རྒྱུ་མཚན་ཚུ་བཀོད་གནང་ནུག། ཏེ་བློན་ཆེན་ཡིག་ཚང་དང་འཁྲིལ་བ་ཅིན་ཁ་ཙ་ཁ་ཉིནམ་ཏེ་བཀོད་ཁྱབ་བཀའ་རྒྱ་གནང་དགོ་མི་དེ་ཁག་འབག་གི་ཏེ་ལས་བྱེདཔ་མང་ཤོས་ཅིག་གིས་ཏེ་གོ་གནས་ཁག་མ་འདྲཝ་ཚུ་ནང་ལུ་ཡུན་རིངམོ་སྦེ་ཏེ་ཕྱག་ཞུ་ཡོད་པའི་གི་ཁར་ལུ་ལ་ལུ་ཅིག་གིས་ལོ་10ལས་ལྷགཔ་སྦེ་ཏེ་ཕྱག་ཞུ་ཡོད་ནི་དེ་གིས་ཨིན་ཟེར་བཀོད་ནུག། ཏེ་ད་ལས་ཕར་ལྷན་རྒྱས་གཞུང་ཚོགས་ཀྱི་ཡན་ལག་ཚོགས་ཆུང་འདི་གིས་རྒྱལ་ཁབ་ནང་འཁོད་ལུ་ཏེ་གཞུང་གི་ལྷན་ཁག་དང་ལས་སྡེ་ཆ་མཉམ་གྱི་ནང་གི་ཏེ་ཁག་འབག་གི་ལས་གཡོགཔ་ཚུར་ཞིབ་འཇུག་འབད་ནི་ཨིན་མས། ད་རེས་ཞི་གཡོག་ནང་ལུ་ཁག་འབག་གི་ཐོག་ལུ་ལཱ་འབད་མི་མི་ངོམ་5000དེ་ཅིག་གི་རྩིས་ཡོདཔ་ད་དེ་ནང་ལས་4200ལྷགཔ་ཅིག་མཉམ་སྡེབ་ཁག་འབག་དང་གཞན་མི་ཚུ་གཏན་འཇགས་ཀྱི་ཁག་འབག་ཚུ་ཨིན་མས། ཏེ་རྒྱལ་གཞུང་ཞི་གཡོག་ལྷན་ཚོགས་དང་འཁྲིལ་བ་ཅིན་ཕྱིའི་མི་རྩིས་ཏེ་ཁག་འབག་གི་ལས་གཡོགཔ་200ལྷགཔ་ཅིག་གིས་ལོ་10ལས་ལྷག་སྟེ་ཁག་འབག་གི་ཐོག་ལུ་ཕྱག་ཞུ་ཡོདཔ་ཨིན་མས། བློན་ཆེན་ཡིག་ཚང་གིས་བཀོད་མི་ནང་ཁག་འབག་གི་ཐོག་ལུ་ཡུན་རིངམོ་སྦེ་ཕྱག་ཞུ་མི་ཚུ་ལྕོགས་གྲུབ་ཡོདཔ་མ་ཚད་ཁོང་རའི་ལཱ་འགན་ཚུ་ནུས་པ་ཡོདཔ་སྦེ་འབག་ཡོད་པའི་བརྡ་མཚོན་འབདཝ་ལས་ལས་གཡོགཔ་ཚུ་ཁག་འབག་འདི་བསྐྱར་གསོ་འབད་མ་དགོ་པར་ལཱ་གཡོག་འདི་ཉེན་སྲུང་ཡོད་པའི་སྐོར་ལས་ཚོར་བ་ཅིག་བྱིན་དགོཔ་འདུག་ཟེར་ཨིན་མས། ད་རུང་བློན་ཆེན་ཡིག་ཚང་གིས་འབད་བ་ཅིན་དེ་སྦེ་ཐབས་ཤེས་སྒྲིག་དགོ་མི་འདི་གཡོག་ནང་ལས་དགོངསམ་ཞུ་མི་ལེ་ཤ་ཐོན་མི་གི་དཀའ་ངལ་སེལ་ཐབས་ལུ་རྐྱངམ་ཅིག་མེན་པར་གཞུང་གི་གཡོག་ནང་ཞུགས་མི་ལས་གཡོགཔ་ག་ར་ལུ་ལཱ་གཡོག་གི་གནས་སྟངས་ཚུ་ཁྱད་པར་མེདཔ་སྦེ་བཟོ་ནི་དང་འདྲ་མཉམ་དང་ངལ་རངས་དེ་ལས་གཡོག་བརྟན་ཏོག་ཏོ་ཅིག་བཟོ་ཐབས་ལུ་ཨིན་ཟེར་བཀོད་ནུག། ཞིབ་འཇུག་འདི་འབད་ཚར་ཞིནམ་ལས་ལྷན་རྒྱས་གཞུང་ཚོགས་དང་ཡན་ལག་ཚོགས་ཆུང་འདི་གི་རྒྱབ་སྣོན་ཚུ་གཞུང་ལུ་ཕུལ་ནི་ཨིནམ་ད་གཞུང་གིས་སྦེ་ཁག་འབག་གི་ལས་གཡོགཔ་ཚུ་གཏན་འཇགས་ཀྱི་གྲངས་སུ་བཙུགས་ནི་གི་ཐད་ལུ་སྲིད་བྱུས་ཀྱི་འབྲེལ་ཐག་བཅད་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་བསོད་ནམས་བཀྲ་ཤིས་དང་གཅིག་ཁར་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ཁ་ཙ་བལ་པོ་སིན་དྷུ་པཱལ་ཅོག་ལུ་ཏེ་སྣུམ་འཁོར་ཇིབ་ཅིག་འབོབ་རིལ་བའི་རྐྱེན་ངན་གྱི་ནང་ལུ་ཏེ་འབྲུག་མི་གཉིས་ལུ་ཤི་རྐྱེན་དང་ཏེ་དེ་ཡོདཔ་ད་འབྲུག་མི་དྲུག་མི་ལ་རས་པའི་བྲག་ཕུག་མཇལ་བར་འགྱོ་བའི་གི་ལམ་ཁ་ལུ་བྱུང་ནུག་ཟེར་ཨིན་པས། ཏེ་སྣུམ་འཁོར་དེ་ལམ་གྱི་གནས་སྟངས་ལེགས་ཤོམ་མེདཔ་ལས་ཏེ་གྱེས་ཐག་རྐྱབ་སྟེ་སྦེ་ལམ་འོག་ལས་མར་མི་ཊར་50་དེ་ཅིག་གི་ས་ཁར་ལུ་འབོབ་རིལ་ཡོདཔ་ཨིན་པས། ཏེ་བལ་པོ་གི་གནས་ཚུལ་ཚུ་དང་འཁྲིལཝ་ད་ལུ་འབྲུག་མི་ཚེ་འདས་གཉིསཔོ་དེ་ཡང་ཏེ་གཅིག་སྐྱེས་ལོ་33དང་ཏེ་གཞན་མི་དེ་སྐྱེས་ལོ་71ལང་ནུག་ཟེར་བཀོད་ནུག། ཏེ་ཨིན་རུང་བལ་པོ་གི་སྲུང་སྐྱོབ་དམག་མི་དང་དེ་བཞིན་གཞན་མི་ས་གནས་ཀྱི་མི་ཚུ་གིས་ཏེ་སྲོག་སྐྱབས་ཀྱི་ལཱ་ཚུ་འབད་བའི་གི་སྐབས་ལུ་ནདཔ་བཏོན་ཡོད་མི་ཚུ་གནམ་གྲུ་ནང་སྦེ་ཀཐ་མན་ཌུ་ལུ་ཏེ་སྨན་བཅོས་འབད་བར་བཏང་ནུག་ཟེར་ཨིན་པས། ཏེ་རའི་ཛིང་ནེ་པཱལ་གནས་ཚུལ་ལས་སྡེ་དང་འཁྲིལ་བ་ཅིན་ཏེ་སྣུམ་འཁོར་ཐུག་རྐྱེན་འདི་བྱུང་བའི་གི་ཤུལ་ལུ་ལུང་ཕྱོགས་འདི་ནང་ལུ་ལོ་10ལས་ལྷག་སྟེ་སོང་ཡོད་མི་གི་སྣུམ་འཁོར་ཚུ་གི་ལྟ་བཤལཔ་ཚུ་འབག་མ་ཆོགཔ་སྦེ་བཟོ་ནུག་ཟེར་ཨིན་པས། ཏེ་དེ་ཡང་ལྟ་བཤལཔ་འབག་མི་གི་སྣུམ་འཁོར་རྙིངམ་ཚུ་ཏེ་ཐུག་རྐྱེན་བྱུང་དོ་ཡོད་ནི་དེ་གིས་ཨིནམ་སྦེ་བཀོད་ནུག། དབང་འདུས་ཕོ་བྲང་ལུ་ཏེ་བ་ལ་བོང་ཀོ་གི་ལམ་སྲོལ་འདི་ཏེ་ཚར་གཅིག་ཉམས་ནི་གུ་ཐུག་སྟེ་ཡོད་རུང་ཏེ་ད་རུང་ར་ལོག་སྟེ་བརྩི་སྲུང་འབད་ནི་འགོ་བཙུགས་ནུག། ཏེ་དེ་ཡང་ཧེ་མ་འབད་བ་ཅིན་ཏེ་དུས་སྟོན་འདི་གི་སྐབས་ལུ་སློབ་ཕྲུག་ཚུ་ཏེ་སློབ་གྲྭ་ནང་ལུ་འགྱོ་མི་དང་ཏེ་གཡུས་ཁར་སྡོད་མི་ཚུ་ཡང་བྱཱར་སུ་འགྱོ་དོ་ཡོདཔ་ལས་དུས་སྟོན་འདི་ནང་ལུ་གྲལ་ཁར་གཏོགས་མི་དག་པ་ཅིག་ལས་བརྒལ་འོང་མི་མེདཔ་ཨིན་པས། ཏེ་ལོ་དག་པ་ཅིག་གི་ཧེ་མ་ལུ་དུས་སྟོན་འདི་རང་ཟླ་དང་པའི་ནང་ལུ་བརྩི་སྲུང་འབད་དོ་ཡོད་རུང་ད་རེས་ཏེ་དུས་སྟོན་འདི་ད་རེས་ཀྱི་བདུན་ཕྲག་ནང་ལུ་བརྩི་སྲུང་འབད་ཡོདཔ་ཨིན་མས། ད་རེས་དུས་ཚོད་ཨ་ནེམ་ཅིག་ཁར་སློབ་ཕྲུག་ཚུ་དགུན་གྱི་ངལ་གསོ་ནང་འབདཝ་ལས་སློབ་ཕྲུག་ཚུ་བྱེ་ནག་རྒེད་འོག་ནང་བ་ལ་བོང་ཀོ་ནང་གྲལ་ཁར་གཏོགས་པའི་བསྒང་ར་འདུག། བོང་ཀོ་འདི་ཡང་གཟའ་ལྷགཔ་གི་ཚེ་བརྩི་སྲུང་འབད་ཡོདཔ་ཨིན་མས། ཏེ་བོང་ཀོ་ནང་ལུ་སློབ་ཕྲུག་གྲལ་ཁར་གཏོགས་མི་ཚུ་གི་གྲས་ལས་གཅིག་གྱོན་ཆས་གཟབ་སྤྲོས་འདི་འདི་ཡོད་མི་སྐྱེས་ལོ་17ལང་མི་སངས་རྒྱས་འཕྲིན་ལས་ཨིནམ་ད་ཁོ་གིས་དུས་ཅི་པ་ཛར་སྦེ་འགོ་དང་པ་གྲལ་ཁར་གཏོགསཔ་ཨིན་པས། ང་ར་ཁྱིམ་ནང་ལས་བཅའ་མི་སོ་སོ་པ་ཛར་གཞན་ཕོ་སྐྱེས་འདི་ཡོད་ཟེར་ཞུ་ནི་ལགས། ཨིན་དེ་འབད་རུང་ང་བཅས་ན་གཞོན་ཚུ་གིས་སྦེ་ལམ་ལུགས་སྲོལ་བདག་འཛིན་འཐབ་དགོ་མནོ་སྦེ་ང་ར་གིས་སྦེ་སྤྲོ་བ་བསྐྱེད་དེ་གིས་སྦེ་ནཱ་ལུ་བཅང་བ་ཉིནམ་གཉིས་ཀྱི་དོན་ལུ་བཅང་བ་འབད་དེ་ད་རེས་ཉིནམ་གསུམ་ཟེརཝ་ཅིག་ཨ་ནི་ད་རེས་ནཱ་ལུ་བསྟིམ་སྦེ་སྡོདཔ་མས་ལགས། རྒས་ཤོས་ཚུ་གིས་ང་བཅས་ལུ་གཞོནམ་ཚུ་ལུ་སྟོན་ཏེ་ང་བཅས་གཞོནམ་ཚུ་གིས་བཅང་སྤྲོ་བ་བསྐྱེད་དེ་སྦེ་བཅང་སྦེ་ཏེ་མི་གི་སྦུག་ལུ་ཨ་ནི་སྦེ་སྟོན་ཚུགསཔ་ད་ལུ་ང་བཅས་ངལ་རངས་མས་ལགས། ང་བཅས་ར་དཔའ་ཡང་འགྱོཝ་མས་ཟེར་ཞུ་ནི་ལགས། ཁོ་བཟུམ་མའི་གཞན་མི་སློབ་ཕྲུག་ཁལ་གཅིག་དེ་ཅིག་གིས་ཡང་སྔོན་དང་ཕུ་ལས་ཡོད་མི་ལམ་སྲོལ་འདི་ཉམས་སྲུང་འབད་ནིའི་དོན་ལུ་བོང་ཀོའི་དུས་སྟོན་ལས་རིམ་འདི་ནང་ལུ་གྲལ་ཁར་གཏོགས་ནུག། གཞོནམ་འདི་ཚུ་གིས་ཏེ་ད་ག་དེ་སྦེ་ཨིན་ན་ཧེ་མ་གི་སྔར་སྲོལ་གྱི་ལམ་ལུགས་ཧེ་མ་གི་ཏེ་ང་བཅས་ར་གི་ཏེ་དང་ཕུ་གི་ལམ་ལུགས་འདི་ཚུ་ཏེ་ཧ་མ་གོ། ཏེ་ད་ནཱ་ག་ར་གཞོནམ་འབདཝ་ད་ཏེ་ང་བཅས་རའི་ཁ་ཐུག་ལས་ཏེ་ཚ་གྱང་སྦོམ་སྦེ་ཕོགཔ་མས་ཟེར་ཞུ་ནི་ལགས། ད་ཨིན་དེ་འབད་རུང་ཏེ་ང་བཅས་ར་ཏེ་ད་ནཱ་ཕམ་རྒན་ཤོས་ཚུ་ལུ་དྲིས། ཏེ་ཕམ་རྒན་ཤོས་ཚུ་ལས་ལྷབ་ལགས། ཏེ་ང་བཅས་གཞོནམ་ཚུ་གིས་སྤྲོ་བ་ལེན་ཏེ་གིས་སྦེ་ཏེ་ང་བཅས་ཁོང་དང་གཅིག་ཁར་འདྲན་འདྲ་སྦེ་བཅང་བ་འབད་ག་ལས་ཏེ་ང་བཅས་ད་ཧེ་མ་གི་ཡ་མ་བཅུག་པ་སྦེ་ད་ལས་ཕར་ཏེ་ང་བཅས་ཀྱིས་མ་བཏུབ་བཏུབ་སྦེ་ར་འབད་ཚུགས་པས་ཟེར་ཞུ་ནི་ལགས། ཏེ་བོང་ཀོའི་དུས་སྟོན་ནང་སློབ་ཕྲུག་བུ་ཚུ་གིས་པ་ཛར་སྦེ་གྲལ་ཁར་གཏོགས་དོ་ཡོདཔ་ད་བུམོ་ཚུ་གིས་རང་ལུགས་ཀྱི་ལས་རིམ་ཚུ་ནང་གྲལ་ཁར་གཏོགས་དོ་ཡོདཔ་ཨིན་མས། བ་ལ་བོང་ཀོ་འདི་ཡང་ས་གནས་ཀྱི་གནས་བདག་ར་དྲགཔ་ལུ་གསོལ་ཁ་ཕུལ་བའི་དུས་སྟོན་ཅིག་སྦེ་བརྩི་སྲུང་འབདཝ་ཨིན་མས། ད་རུང་དུས་སྟོན་འདི་བ་ལ་ཧ་ལྷ་ཁང་ནང་སྦེ་བརྩི་སྲུང་འབད་དོ་ཡོདཔ་ད་དེ་སྒང་བཀྲ་ཤིས་ཏོག་ཁ་དང་བྱེ་ནག་ལུང་པ་ཐི་མ་ཁ་སྤྱི་འོག་གི་མི་སེར་ཚུ་གིས་གྲལ་ཁར་གཏོགས་དོ་ཡོདཔ་སྦེ་བཤད་ཅི། ཏེ་ད་རེས་ཀྱི་བོང་ཀོ་ནང་ན་གཞོན་གྲལ་ཁར་གཏོགས་མི་ལེ་ཤ་ཅིག་ར་ཡོདཔ་ལས་གཡུས་ཁའི་རྒན་ཤོས་ཚུ་ཡང་ངལ་རངས་དང་བཅསཔ་དགའ་ཚོར་བསྐྱེད་དེ་སྦེ་འདུག། ཚུ་གིས་ད་རེས་ནངས་པ་ཨ་ནི་བཟུམ་སྦེ་སེམས་གནམ་མེད་ས་མེད་བཅའ་མར་གཏོགས་ཏེ་ཁོང་གིས་ཨ་ནི་སྦེ་ལེགས་ཤོམ་འབད་ནི་འདི་གིས་ཏེ་ང་བཅས་ལས་ངལ་རངས་རང་སྦོམ་མེད་པ་ཏེ་ལགས། ཨ་ནི་བཟུམ་སྦེ་འོ་དེ་ཏེ་ང་བཅས་གནམ་མེད་ས་མེད་སེམས་དགའ་སེམས་མེད་ཟེར་ཡང་དགའ་སྟེ་གིས་ཏེ་ཨ་ནི་བཟུམ་སྦེ་ངལ་རངས་སྦོམ་ཡོད་ཟེར་ཞུ་ནི་ཨིན་ལགས། ཏེ་ཚར་གཅིག་མཉམ་མེད་ཟེར་ཚར་གཅིག་ལང་ཡི་ལགས། ཚར་གཅིག་ལང་དགོ་མི་ག་ཅི་ཨིན་ཟེར་རང་གི་གཡུས་ཁ་ལུ་ཏེ་སྔོན་མ་རུ་ལེགས་ཤོམ་སྦེ་འབད་འབད་སྲོལ་འདི་ལུ་ད་རེས་ཏེ་ད་འཕྲོ་ནེམ་འདི་གིས་ལེགས་ཤོམ་སྦེ་ཏེ་ཆ་ཅིག་བཟོ་མ་ཚུགས་པར་སྔ་སོ་སྔ་སོ་མཇུག་སྒྲིལ་གྱིན་འབད་བ་ཅིན་ཏེ་ང་བཅས་གནམ་མེད་ས་མེད་སེམས་ཕམ་སྦེ་ཨ་ནི་འགྱོ་ནི་མས་ཟེར་ཏེ་ཨ་ནི་སྦེ་མནོ་བསམ་སྦོམ་བཏང་ཡི་ལགས། ཏེ་དེ་ལས་ཨ་མི་ནང་ག་ཕར་དང་ཚུར་གྱིས་འགྱོ་ཟླཝ་དང་མི་ནང་འབད་ག་ལས་ཨ་ཚུ་ནང་ག་ཕར་དང་ཚུར་གྱིས་འགྱོ་ཨ་ནི་འབད་ནི་གིས་ཏེ་ཡང་མེན་ཨ་ནི་མས་ལགས། ད་རུང་འབདཝ་ད་ཟླཝ་12མི་ནང་འབད་ནི་གིས་ཨ་ལུ་ཚུ་ཡང་ཕར་དང་ཚུར་མ་འགྱོ། ཏེ་ང་བཅས་ར་མི་འབད་རུང་ག་ར་ཁོ་ཡང་ཁ་སྐྱེ་བ་བཙུགས་པ་མ་འགྱོ། ཕར་དང་ཚུར་མ་ཁ་བྱེལ་མ་འགྱོ་ནི་གིས་ཏེ་ད་རེས་ལེགས་ཤོམ་སྦེ་འགྱོ་མི་ནི་ཨིན་ལགས་ཟེར་ཞུ་ནི་ལགས། ད་ལས་ཕར་འབད་རུང་ཨ་ནི་བཟུམ་སྦེ་ར་བདག་འཛིན་འཐབ་སྦེ་འབད་ཚུགས་ནི་སྦེ་ཟེར་མནོ་བའི་གི་རེ་བ་ཡོད་ལགས། ཏེ་སྲོལ་འདི་ཉམས་མ་བཅུག་པར་ཧེང་སྐལ་ར་ཉམས་སྲུང་འབད་ནིའི་དོན་ལས་ས་གནས་ཀྱི་འགོ་ཁྲིདཔ་ཚུ་གིས་ཚོགས་ཆུང་ཅིག་བཟོ་ནི་གི་འཆར་གཞི་ཡོདཔ་སྦེ་བཤད་ཅི། ལམ་ལུགས་དང་སྒྲིག་གཞི་ཅིག་བཟོ་སྦེ་ཚོགས་པའི་གི་འཐུས་མི་གྱངས་ཁ་མང་སུ་ཅིག་བཙུགས་ཞིནམ་ལས་འདི་ནང་ལུ་ཏེ་འགོ་འདྲེན་འཐབ་མི་འདི་མང་སུ་ཅིག་བཙུགས་སྦེ་ཏེ་ད་ ད་ལས་ཕར་ད་ཏེ་ཡུན་བརྟན་སྦེ་བཞག་ནི་གི་མནོ་བསམ་བཏང་སྟེ་གི་སྦེ་སྒྲིག་གཞི་ཅིག་བཟོ་བའི་སྒང་ལས་བདག་འཛིན་འཐབ་མི་འདི་ལུ་འགན་ཁུར་ཅིག་བཀལ་བའི་སྒང་ལས་ཏེ་དེ་ནང་ལུ་སྒྲིག་གཞི་འདི་དང་མ་འཁྲིལ་བར་སྒྲིག་གཞི་ལས་འགལ་ཏེ་གི་སྦེ་བཞགཔ་འདྲཝ་ཅིག་ཨིན་པ་ཅིན་དེ་ལུ་ཉེས་བྱ་དང་ཉེས་ཁྲིམས་ཅིག་བཟོ་དགོ་ཟེར་ཞུ་ནི་མས་ལགས། ཁྲིམས་ཀྱི་ལམ་ལུགས་ཟུར་ཁྲིམས་ཆུང་ཀུ་ཅིག་མ་བཟོ་བ་ཅིན་ཏེ་དེ་ཉམས་ནི་གི་ཉེན་ཁ་ཡང་ཡོད་ལགས། ཏེ་ད་རེས་བོང་ཀུའི་དུས་སྟོན་འདི་ནང་ན་གཞོན་ཚུ་གིས་གྲལ་ཁར་གཏོགས་མི་དང་རྒེད་འོག་གི་ཧོངས་ལས་རྒྱབ་སྐྱོར་འབད་མི་ལུ་བརྟེན་གཡུས་ཁའི་མི་སེར་ཚུ་ཡང་ཁོང་གི་ལམ་སྲོལ་བཟངམ་འདི་ད་ལས་ཕར་ཉམས་སྲུང་འབད་བཞག་ཚུགས་པའི་རེ་བ་ཡོད་ཟེར་ཨིན་མས། དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་ད་ཕྱི་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱིས་ཀྲོང་གསར་ཉིམ་ཤོང་ལྷ་ཁང་གསར་བཞེངས་འོས་མི་འདི་གི་བཀྲ་ཤིས་རབ་གནས་མཛད་གནང་ནུག། ཁ་ཙ་བལ་པོ་ལུ་སྣུམ་འཁོར་ཅིག་ཏེ་ཐུག་རྐྱེན་བྱུང་མི་གི་ནང་ལུ་འབྲུག་མི་གཉིས་ལུ་ཤི་རྐྱེན་བྱུང་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ནུབ་དང་བྱང་དེ་ལས་དབུས་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་བཟུམ་སྦེ་ཏེ་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཡང་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་ནུབ་དང་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་གཞི་རྩ་ཏེ་རྒྱལ་ཁབ་ཀྱི་བྱང་ཕྱོགས་ཁ་ཐུག་ལུ་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོད་རུང་ཏེ་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ས་སྨུག་སྤུབས་ནི་བཟུམ་ཅིག་འདུག་ཟེར་བཀོད་ནུག། ཏེ་དེ་བཟུམ་སྦེ་ར་ཏེ་ནུབ་དང་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་ར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་12པའི་22ཏེ་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ཉམས་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ཚོང་ལཱ་གསརཔ་འགོ་བཙུགས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་དང་ཨ་ལུའི་རྩོད་དོན་འབད་ནི་དེ་ལས་སྡོད་གནས་སྤོ་ནི་ཚུ་ག་ནི་ཡང་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་12པའི་23ཏེ་གཟའ་ཉིམ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ཚུ་དྲོ་པ་ཆུ་ཚོད་7དང་ཏེ་སྐར་མ་13ལས་བཟངམ་ལས་བརྟེན་ཏེ་སྦེ་ཏེ་ལྷ་སྲུང་གསོལ་ནི་དང་བསྟན་སྲུང་གསརཔ་བཞེངས་ནི་རབ་གནས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚུ་ལེགས་ཤོམ་འདུག། ཨིན་རུང་གསོན་གཤིན་གྱི་མོ་རྩིས་བལྟ་ནི་དང་ཏེ་དམག་སྦྱོང་འགོ་བཙུགས་ནི་དེ་ལས་དམག་དཔོན་གསརཔ་བསྐོ་ནི་ཚུ་འབད་བ་ཅིན་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། དེ་བཞིན་མི་མང་གསལ་བསྒྲགས་དང་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། ཝམ་རོང་ཟངས་མདོག་དཔལ་རི་དགོན་པའི་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་གུར་དྲག་སྒྲུབ་ཆེན་འདི་རང་ཟླ་དང་པའི་གི་ཚེས་15ལུ་གནང་ནི་ཨིནམ་ལས་དེའི་དོན་ལུ་འཆམ་དཔོན་རྣམ་རྒྱལ་ཕུན་ཚོགས་དང་སྐུ་དྲུང་བསོད་ནམས་བཟང་པོ་གཉིས་ཀྱིས་གཙོས་པའི་སྒོམ་ཆེན་དང་འཆམ་པ་ཆ་མཉམ་རང་ཟླ་12པའི་གི་ཚེས་28ཀྱི་ཉིནམ་ལུ་ཝམ་རོང་ཟངས་མདོག་དཔལ་རི་ནང་ལུ་འཛོམས་གནང་ཟེར་ཞུ་བ་འབདཝ་ཨིན་མས། འདི་དང་གཅིག་ཁར་དད་ལྡན་མི་མང་ཡོངས་ཀྱིས་གོང་གི་ཚེས་གྲངས་ཁར་ཕྱག་མཆོད་སྨོན་འདེབས་ཀྱི་དོན་ལུ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འཇིག་རྟེན་དབང་ཕྱུག་ཚོགས་པ་གིས་ལོ་ལྟར་བཞིན་དུ་མི་དབང་རྒྱལ་སྲས་སྐུའི་འཁྲུངས་སྐར་དང་བསྟུན་སྤང་རི་ཟམ་པ་སྒྲོལ་མའི་ལྷ་ཁང་ནང་ལུ་སྦེ་སྤྱི་ཟླ་2པའི་གི་སྤྱི་ཚེས་3ལས་5ཚུན་ཉིན་གྲངས་གསུམ་གྱི་རིང་སྒྲོལ་མ་འབུམ་བསག་ནི་ཨིནམ་ལས་དད་ཅན་གྱི་སྐུ་མགྲོན་ཡོངས་རང་སོའི་གཞིས་ཆགས་ཚུ་བསྣམས་ཏེ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧཱ་རབ་སྡེ་གྲྭ་ཚང་ནང་དགེ་སློང་ནང་འཛུལ་ཞུགས་འབད་ནིའི་གོ་སྐབས་ཡོདཔ་ལས་ཨ་ལུའི་ཕམ་ཚུ་གིས་རང་སོའི་ཨ་ལུ་སྐྱེས་ལོ་10ལས་ཁལ་གཅིག་ནང་འཁོད་པའི་མི་ཚུ་གི་དོན་ལུ་གོ་སྐབས་ལེན་གནང་ཟེར་ཨིན་མས། དང་འདོད་ཡོད་མི་ཚུ་གིས་རང་ཟླ་དང་པའི་ཚེས་1ལས་15གི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་དགེ་སློང་ནང་འཛུལ་ཞུགས་འབད་བའི་སྐབས་ལུ་དགེ་སློང་གི་ན་བཟའ་དང་ཞལ་ཆས་དང་ཞལ་རས་དེ་བཟུམ་སྦེ་གདན་དང་མལ་ཆ་ལ་སོགས་པའི་མཁོ་ཆེ་བའི་མཐུན་རྐྱེན་ཚུ་ག་ར་གྲྭ་ཚང་གི་ཧོངས་ལས་གནང་ནི་ཟེར་ཨིན་མས། ཁ་གསལ་གྱི་དོན་ལུ་གྲྭ་ཚང་གི་དྲུང་ཆེན་དང་གཅིག་ཁར་17650121ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཉིད་ལམ་ནང་ལུ་མི་ནི་དགའ་བའི་སེམས་ཀྱི་ཆ་རོགས་ཁྱོད་མེན་ན། ཁྱོད་མེན་ན། མི་ཁྲོམ་འཛོམས་པའི་སྦུག་ལུ་ནི་གི་མི་ཁ་ཧིང་ཁ་ཁྱོད་ལས་སྦེ། ཁྱོད་ར་ལས་སྦེ། དུས་ནམ་ར་འབད་རུང་ས་ག་ཏེ་འགྱོ་རུང་ཁྱོད་ཨིན། ཁྱོད་ར་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་ཞུན་དག་པ་བཞི་དང་ཝེབ་མཱསི་ཊར་གཉིས་དེ་ལས་ཚོང་འབྲེལ་འགོ་དཔོན་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་མཁྱེན་བརྩེ་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་2པའི་སྤྱི་ཚེས་29གི་ནང་འཁོད་བཙུགས་གནང་ཟེར་ཞུ་ནི། གནས་ཚུལ་ཞུན་དག་པའི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་3པའི་སྤྱི་ཚེས་2ལུ་འགོ་འདྲེན་འཐབ་ནི་དང་ཝེབ་མཱསི་ཊར་གྱི་དོན་ལུ་ཨིན་པ་ཅིན་སྤྱི་ཟླ་3པའི་སྤྱི་ཚེས་3ལུ་འགོ་འདྲེན་འཐབ་ནི། དེ་བཟུམ་སྦེ་ར་ཚོང་འབྲེལ་འགོ་དཔོན་གྱི་དོན་ལུ་ཨིན་པ་ཅིན་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་3པའི་སྤྱི་ཚེས་9ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2326་00ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གློག་ཐོག་དབང་བཙོང་ཡང་ན་ཡོངས་འབྲེལ་དབང་བཙོང་འདི་བརྡ་བརྒྱུད་ཀྱི་ཐོག་ལུ་བྱུང་བའི་དབང་བཙོང་ཅིག་ཨིན། འདི་ནང་ལུ་ཁྱོད་ར་དང་ཡང་ན་ཁྱོད་ཀྱི་ངོ་ཤེས་མི་ཚུ་གི་སྐོར་ལས་དམའ་ཕབ་རྐྱབ་ནི་དང་ཡང་ན་ངོ་ཚ་བཅུག་ནིའི་དོན་ལུ་མི་མང་བརྡ་བརྒྱུད་ནང་ལས་ཕར་བཙུགས་ནི། མི་མང་ལུ་མ་བདེན་པའི་བསམ་འཆར་བཤད་དེ་ཁྱོད་ངོ་ཚ་བཅུག་སྟེ་དམའ་ཕབ་རྐྱབ་ནི་ཚུ་ཨིན། ཁྱོད་དབང་བཙོང་འབད་ཡོད་པ་ཅིན་དབང་བཙོང་འབད་སའི་འཆར་སྒོ་ནང་ལས་ཕྱིར་ཐོན་སྦེ་འགྱོ་དགོ། བརྡ་འཕྲིན་དང་ཡང་ན་གློག་འཕྲིན་ཚུ་བསྡུ་བཞག་ཞིནམ་ལས་རྒྱུན་ཤོག་ཚུ་ལུ་སྟོན་དགོ། དབང་བཙོང་འབད་མི་ཚུ་ལུ་ལན་མ་རྐྱབ་པར་གློག་འཕྲིན་དང་ཡང་ན་བརྡ་འཕྲིན་ཚུ་བཀག་བཞག་དགོ། ཁྱོད་ར་གིས་བློ་གཏད་ཚུགས་པའི་མི་ལུ་བསྟུན་གྲོས་རྐྱབ་དགོ། གྲོགས་རམ་དང་རྒྱབ་སྐྱོར་ལེན་ནིའི་དོན་ལུ་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ནང་བརྒྱུད་འཕྲིན་ཨང་10980དང་ཡང་ན་རྒྱལ་གཞུང་འབྲུག་གི་འགག་སྡེ་ནང་113། རྒྱལ་ཡོངས་ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་ནང་17126353། ཡང་ན་ན་གཞོན་ལམ་སྟོན་ནང་1257ནང་བརྒྱུད་འཕྲིན་བཏང་གནང་། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ལོ་2023ལོ་མཇུག་བསྡུ་ཁམས་ཅིག་ཁར་འབྲུག་གོང་འཕེལ་དངུལ་ཁང་དང་རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་ཚད་འཛིན་གཉིས་གཅིག་བསྡོམས་འབད་ཚར་བའི་ཤུལ་ལས་དུས་ཅི་སྤྱི་ཟླ་དང་པ་ལས་སི་ཨེསི་ཨའི་གི་སྐྱིན་འགྲུལ་གྱི་གནས་སྡུད་ཚུ་འབྲུག་གོང་འཕེལ་དངུལ་ཁང་གི་སི་བེསི་སིསི་ཊེམ་ནང་ལུ་སྤོ་ཡོདཔ་བཞིན་དུ་སྤྱི་ཟླ་དང་པའི་སྤྱི་ཚེས་30ལས་རྒྱལ་ཁབ་ཀྱི་ས་གནས་ཁག་གི་འབྲུག་གོང་འཕེལ་དངུལ་ཁང་གི་འབྲེལ་སྡེ་ཚུ་ནང་ལས་སི་ཨེསི་ཨའི་གི་སྐྱིན་ཚབ་ལེན་ནི་འགོ་བཙུགས་ཡོདཔ་ཨིན་མས། དེ་འབདཝ་ལས་འབྲེལ་ཡོད་སི་ཨེསི་ཨའི་ཚོང་འབྲེལ་པ་ཡོངས་ཀྱིས་སྐྱིན་ཚབ་བཏབ་ནི་གི་དོན་ལུ་རང་སོའི་ཉེ་འདབས་ཀྱི་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་དང་རྒེད་འོག་ས་ཁོངས་ཀྱི་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིན་མས། དེ་མ་ཚད་རང་སོའི་སྐྱིན་ཚབ་ཚུ་འགྲུལ་འཕྲིན་རིམ་ལུགས་ཨི་པེ་གི་ཐོག་ལས་བཏབ་ཚུགས་ནི་དང་ཡང་ཅིན་ཕར་མརསི་ཨའུཊ་རིཆ་བེང་ཀིང་གི་སྐབས་རང་སོའི་ཉེ་འདབས་ཀྱི་རྒེད་འོག་ཚུ་ནང་ལུ་འགྱོ་ཞིནམ་ལས་བཏབ་རུང་བཏུབ་ཟེར་ཨིན་མས། ད་རུང་ཡང་འབྲུག་གི་དངུལ་ཁང་དང་འབྲུག་རྒྱལ་ཡོངས་དངུལ་ཁང་ནང་ལས་ཨ་དར་བིལ་ཨེནཌ་མི་སི་ལེ་ནི་ཡས་ཟེར་མི་གི་ཐོག་ལས་སྐྱིན་ཚབ་བཏབ་ནི་ཡོད་མི་དེ་ད་ལས་ཕར་ལག་ལེན་མི་འཐབ་ནི་ཨིནམ་ལས་འབྲེལ་ཡོད་ཚོང་འབྲེལ་པ་ཡོངས་ཀྱིས་རང་སོའི་སྐྱིན་ཚབ་ཚུ་དེ་གི་ཐོག་ལས་བཏབ་མ་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1425 དང་158ནང་ལུ་འབྲེལ་བ་འཐབ་ནི་དང་ཡང་ཅིན་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་དང་རྒེད་འོག་ས་ཁོངས་ཀྱི་ཡིག་ཚང་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཏེ་ཕུན་ཚོགས་གླིང་གི་དྲུང་ཁག་ནང་ལུ་ཡང་ཏེ་ལྷ་ཁང་དགོན་སྡེ་མང་རབས་ཅིག་ཡོད་པའི་གི་གྲས་ལས་གཅིག་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་ཟེར་བཤད་གྲྭ་གསརཔ་ཅིག་ཏེ་གཞི་བཙུགས་འབད་དེ་སྦེ་འདུག་ཟེར་ཞུ་ནི། ཏེ་དེ་ལས་ཆོས་དང་འབྲེལ་བའི་གི་ལམ་སྲོལ་འདི་ཚུ་མ་ཉམས་པར་བཞག་པའི་ཐབས་ལུ་ཏེ་གཙོ་བོ་ཅིག་དེ་ལས་བརྟེན་ཏེ་གཞི་བཙུགས་གནང་འདུག་ཟེར་ཞུ་ནི་ལགས། རྒྱ་གར་གྱི་ཟླ་དྲུག་གི་བར་ན་བརྒྱད་འདི་ཨ་ནི་སྦེ་སྨོ་ཏེ་ལགས། ཏེ་ང་བཅས་ར་གི་རྫོང་ཁག་20གི་ཏེ་མི་སེར་འདི་ཚུ་འཛོམས་ས་ག་ར་ནཱ་ཕུན་ཚོགས་གླིང་གི་ས་ཁོངས་ནང་འབདཝ་ལས་བརྟེན་ཏེ་སྦེ་ཏེ་རྫོང་ཁག་20དང་ཕྱདཔ་ད་ལུ་ཁྲོམ་འདི་ནཱ་ཕུན་ཚོགས་གླིང་གི་ཁྲོམ་འདི་རྒྱ་ཆེཝ་སྦེ་དེ་སྦེ་མཐོངམ་མས་ཟེར་ཞུ་ནི། ཏེ་དེ་གིས་མ་ཚད་པར་ཏེ་བཟོ་གྲྭ་འཕྲུལ་ཁང་འདི་ཚུ་ག་ར་ཕུན་ཚོགས་གླིང་གི་ཁྲོམ་ཁ་ལུ་དེ་སྦེ་འདུག་ཟེར་ཞུ་ནི། ད་རེས་ཀྱི་གནས་སྟངས་དང་འཁྲིལ་ཏེ་འབད་སོང་ཅི་རུང་འདྲ་ཡ་ལགས། ཏེ་ང་བཅས་ར་གི་མི་སེར་འདི་ཚུ་རྒྱུན་འགྲུལ་འཐབ་ས་གི་ས་ཁོངས་ངོ་མ་ཅིག་འབདཝ་ལས་བརྟེན་ཏེ་སྦེ་སྣུམ་འཁོར་གྱི་འུར་སྒྲ་ཆེ་བའི་གི་ས་ཁོངས་དེ་བཟུམ་སྦེ་མི་གི་འུར་སྒྲ་ཆེ་བའི་གི་ས་ཁོངས་ཅིག་སྦེ་དེ་སྦེ་འདུག་ཟེར་ཞུ་ནི། ལགས་སོ། ཏེ་གཞུང་མངའ་བདག་རིན་པོ་ཆེ་ཏེ་ཡབ་སྲས་རྣམ་གཉིས་དང་དེ་བཟུམ་སྦེ་ང་བཅས་ར་གི་གཞུང་གྲྭ་ཚང་གི་ཧོངས་ལས་ཏེ་རྫོང་ཁག་20ནང་ལུ་ང་བཅས་ར་མི་སེར་ཆ་ཁྱབ་ཏེ་ཚོགས་བསགས་སྒྲིབ་པ་སྦྱང་ནི་གི་ཡུལ་ཏེ་མཆོད་པ་ཕུལ་ས་གི་རྟེན་ཁག་ལེ་ཤ་ཅིག་ར་ཏེ་བཞེངས་གནང་སྟེ་སྦེ་ཡོད་ཟེར་ཞུ་ནི། དེ་བཟུམ་སྦེ་ཏེ་ཆུ་ཁ་རྫོང་ཁག་ཏེ་ཕུན་ཚོགས་གླིང་གི་དྲུང་ཁག་ནང་ལུ་ཡང་ཏེ་ལྷ་ཁང་དགོན་སྡེ་མང་རབས་ཅིག་ཡོད་པའི་གི་གྲས་ལས་གཅིག་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་ཟེར་བཤད་གྲྭ་གསརཔ་ཅིག་ཏེ་གཞི་བཙུགས་འབད་དེ་སྦེ་འདུག་ཟེར་ཞུ་ནི། དེ་ཡང་རྡོ་ཕུག་སྐལ་ལྡན་གྱི་སྦྱིན་བདག་ཨཔ་རྡོ་ཕུག་དང་ཨམ་ཀརྨ་གཡུ་སྒྲོན་གཉིས་ཀྱིས་ཏེ་ལྷག་བསམ་རྣམ་དག་གི་སྒོ་ལས་ཏེ་གཙུག་ལག་ཁང་འདི་དེ་སྦེ་བཞེངས་གནང་གནངམ་ཨིན་མས་ཟེར་ཞུ་ནི། ཕུན་ཚོགས་གླིང་ཁྲོམ་ལས་ཀི་ལོ་མི་ཊར་1དེ་ཅིག་གི་ཏུར་ས་ཟེར་བའི་གི་ས་གོ་ནང་ལུ་གཞི་བཙུགས་འབད་དེ་འདུག་ཟེར་ཞུ་ནི། ལགས་སོ། ད་ང་བཅས་ཕུན་ཚོགས་གླིང་དཔལ་ལྡན་བཀྲ་ཤིས་ཆོས་གླིང་གི་བཤད་གྲྭ་འདི་ཏེ་གཞི་བཙུགས་ནམ་ལས་འབད་ཡི་ག་ཟེར་དེ་གི་ལོ་རྒྱུས་བཟུམ་ཅིག་སྦེ་མདོར་བསྡུས་ཅིག་ཞུ་བ་ཅིན་ལགས། ཏེ་དེ་སྒང་གནམ་ལོ་2009ལུ་ཏེ་ད་ང་བཅས་ར་གི་སྐྱབས་རྗེ་ཁྲི་ཐོག་པ་སྤྲུལ་སྐུ་འཇིགས་མེད་ཆོས་གྲགས་མཆོག་གིས་ཏེ་ཐུགས་ཀྱི་དགོངས་བཞེད་བླ་ན་མེད་པ་བཞེས་ཏེ་ཏེ་ནཱ་གི་ས་གནས་འདི་ཏེ་རྒྱལ་མཚམས་མཐའ་ཟུར་ཏེ་མི་སེར་ལས་བཅད་ས་ཅིག་རུང་ཏེ་ང་བཅས་རྒྱལ་ཁབ་ཀྱི་མི་སེར་མང་ཤོས་སྡོད་ས་གི་ས་གནས་ཅིག་སྦེ་ཁྲོམ་ལས་བཅད་ས་ཅིག་རུང་ཏེ་ཁྲོམ་ཏེ་ཡར་ལྟེ་བ་ལས་བཅད་པ་ཅིན་ཏེ་ཨང་གཉིས་པ་བཟུམ་ཅིག་ནཱ་ཕོགཔ་མས་ལགས། སྦོམ་ཤོས་ལས་བཅད་ས་ཅིག་རུང་ཨ་ནི་འདི་ནང་ལུ་ཏེ་ད་མི་སེར་མང་ཤོས་ཅིག་ཏེ་དེ་ནི་ཆོས་དང་འབྲེལ་བའི་གི་ཏེ་བྱ་སྒོ་འཐབ་ས་ས་གོ་ཅིག་ག་ནི་མེདཔ་ལས་བརྟེན་ཏེ་ཏེ་ཐུགས་ཀྱི་དགོངས་བཞེད་བླ་ན་མེད་པ་བཞེས་ཏེ་ཏེ་དེ་ནང་ལུ་བཤད་གྲྭ་དང་སློབ་གྲྭ་སྦེ་ཟུང་འབྲེལ་གྱི་ཐོག་ལུ་ཏེ་སྡེ་ཅིག་གཞི་བཙུགས་གནང་ནུག་ཟེར་ཞུ་ནི་ལགས། ཏེ་ད་རེས་བཟུམ་ཅིག་འབད་བ་ཅིན་ས་གནས་འདི་ད་ཨ་ཕི་ཁ་ཐུག་ལུ་ཨིན་ཟེར་ཞུ་ནི་ལགས། ཏེ་ད་ནཱ་ལུ་ཏེ་ད་སློབ་དཔོན་ཁོང་གཉིས་གསུམ་ཅིག་དང་དེ་ལས་ཞལ་གྲངས་ཅིག་30 40 ཞལ་གྲངས་ཅིག་སྦེ་ཏེ་གཞི་བཙུགས་གནང་ནུག་ཟེར་དེ་སྦེ་ཞུ་ནི་ལགས། དེ་གི་སྐབས་ལུ་ཏེ་ད་ང་བཅས་ཕུན་ཚོགས་གླིང་ལུ་ཏེ་བཤད་གྲྭ་ཏེ་གཞན་ཁར་ལེ་ཤ་མིན་འདུག་ལགས། ཡོད་རུང་མེད་རུང་ནཱ་ཅིག་ར་ཨིན་མས། ཏེ་དེ་ནང་ལུ་ས་གོ་འདི་དེ་ལས་གནམ་མེད་ས་མེད་ཁོང་བཞུགས་སའི་ས་གོ་འདི་དོག་དྲགས་སྦེ་སྦེ་ཏེ་སྟབས་མ་བདེཝ་སྡོདཔ་ཅིག་བར་ན་ལུ་ཏེ་ད་བསྟན་པའི་གི་སྦྱིན་བདག་ང་བཅས་ར་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་བསྐྱེད་སྨོན་ལམ་ཟེར་རུང་འདྲ་ལགས། ཏེ་འབྲུག་རྒྱལ་ཁབ་ཀྱི་བསྟན་པའི་སྦྱིན་བདག་ཏེ་ཨཔ་རྡོ་ཕུག་ དེ་ལས་འབད་བ་ཅིན་རྡོ་ཕུ་ཊེན་སི་པོརཊ་ཀྱི་སྦྱིན་བདག་ཨིན་ལགས། ཏེ་ཁོང་བཟའ་ཚང་འཁོར་དང་བཅས་པ་ནཱ་བྱོན། ཁོང་གིས་དེ་ནང་ལས་ཀྱི་བྱ་སྟབས་མ་བདེཝ་ང་བཅས་ཀྱི་དགོན་སྡེ་གི་སྡེ་ནང་ལུ་ཏེ་སྟབས་མ་བདེཝ་གི་གཙོ་བོ་འདི་ད་གཙུག་ལག་ཁང་ཅིག་མེདཔ་ཨིན་པ་ཁོང་གིས་མཁྱེན། དེ་ལས་དེ་འཕྲོ་ལས་ར་ཁོང་གིས་རོགས་ད་དེ་སྦེ་དེ་ནང་ལུ་སྟབས་མ་བདེཝ་སྦོམ་འདུག་མནོ་སྟེ་ཐུགས་བཞེད་གནང་སྦེ་སྦེ་ཏེ་གཙུག་ལག་ཁང་བཞེངས་ནི་གི་ཐུགས་བཞེད་གནང་སྦེ་སྦེ་ཏེ་ད་དེང་སང་ལུ་ཏེ་ང་བཅས་ར་ཆ་ཁྱབ་ཏི་རུ་ཤི་གི་ཅིག་ལས་བསྡུ་བའི་གི་ནམ་དུས་ལུ་ཏེ་དེ་ཚུ་གིས་རོགས་ཕྱིའི་གཙུག་ལག་ཁང་ནང་གི་རྟེན་དང་བཅས་པ་སྦེ་ཏེ་མ་བཏུབ་བཏུབ་སྦེ་གྲུབ་གནང་ཡི་ཟེར་ཞུ་ནི་ལགས། ད་ཕུན་ཚོགས་གླིང་གི་ཏེ་བཤད་གྲྭ་བཞེངས་མི་འདི་ནཱ་བསྟན་པའི་གི་སྦྱིན་བདག་ཨཔ་རྡོ་ཕུ་འདི་མས་ཟེར་ཞུ་ནི་ཨིན་ལགས། དབུ་འཛིན་གྱིས་ཏེ་ནཱ་ལུ་ཏེ་དེ་ཚུ་ར་ག་དེ་སྦེ་ཡར་སོ་ཡི་ག། ཏེ་ང་བཅས་ར་གི་མི་མང་ལུ་གསལ་སྟོན་ཅིག་འབད་དགོ་པས། ཏེ་དེ་བཟུམ་སྦེ་ང་བཅས་ར་གི་རྒྱང་བསྒྲགས་དང་རྒྱང་མཐོང་ནང་ལུ་ཏེ་མི་མང་གིས་ཤེས་དགོཔ་ལས་ཁག་ཆེ་ཟེར། ཏེ་དབུ་འཛིན་གྱིས་ག་དེ་སྦེ་ཞུ་དེ་སྦེ་ཟེར་ཅི་རུང་ནཱ་གིས་གསན་མི་བཏུབ་པས་ཟེར། ང་བཅས་ཀྱིས་ལོ་རྒྱུས་དེ་སྦེ་ར་གོ་ཡི་ལགས་ཧེ་མ། ཏེ་ག་ཅི་སྨོ་ཟེར་བ་ཅིན་དགེ་བ་འདི་ཏེ་རང་གི་མི་མང་ལུ་གསལ་བསྒྲགས་མ་འབད་བར་བཏང་པ་ཅིན་དགེ་བ་འདི་བརྒྱ་འགྱུར་སྟོང་འགྱུར་ཡོདཔ་སྦེ་ནཱ་གིས་མཁྱེན་དོ་ཡོདཔ་མས་པ་ལགས། ཏེ་ནི་འབདཝ་ལས་བརྟེན་ཏེ་གིས་ཏེ་ནཱ་གིས་ཏེ་མི་མང་གི་གདོང་ཁ་ལུ་མ་སྟོན་མི་འདི་འོང་ནི་མས། ད་རེས་ནངས་པ་ང་བཅས་ར་གི་རྒྱུས་ཡོད་མི་འདུག་ལགས། ཏེ་ཡོད་མི་འདི་ཚུ་གིས་ཏེ་མི་ཉམ་ཆུང་ཅིག་ལུ་ཆ་རོགས་འབད་ནི་འདི་ཕངས་དོ་མས་ལགས། ཏེ་ནཱ་གིས་འབུམ་700 800 ཨ་ནི་སྦེ་བཏང་འབདཝ་ད་ལུ་ཏེ་རྩ་དང་སྤུ་ལས་ར་མ་ཕངས་པར་ཏེ་བསྟན་པའི་གི་ཐུགས་རྗེ་གནང་སྟེ་སྦེ་དེ་སྦེ་གནང་ནུག་ལགས། ཏེ་ང་གིས་ད་ལྟོ་ལོགས་སུ་སྦེ་ཏེ་བསྟན་པའི་གི་སྦྱིན་བདག་ཚུ་ང་བཅས་མི་མང་ལུ་གཅེས་སྦེ་སྟོན་དགོ་པས་ཟེར་ཨཔ་རྡོ་ཕུ་ལུ་ལོག་ཅི་ལོག་གསོལཝ་བཏབ་སྟེ་སྦེ་ཏེ་དྲི་བ་བང་སོང་སྟེ་སྦེ་དེ་སྦེ་ཞུ་དོ་ཟེར་ཞུ་ནི་ཨིན་ལགས། བཟང་པོ་བ་ཅིན་བཟང་པོ་གི་དཔྱེ་ཨ་ནི་སྦེ་འབད་དེས་ཟེར་མི་ཅིག་ཏེ་མི་མང་ལུ་སྟོན་པ་ཅིན་ཏེ་མི་མང་གིས་ལེགས་ཤོམ་སྦེ་ར་ཧ་གོ་ཚུགས་པས། ནི་འབདཝ་ལས་བརྟེན་ཏེ་སྦེ་མ་དངུལ་འདི་ཏེ་དུམ་གྲ་ཅིག་མེན་མས། འབུམ་700 800 དེ་སྦེ་བཏང་འབདཝ་ད་ལུ་ག་དེ་སྦེ་ཐུགས་རྗེ་གནང་སྟེ་སྦེ་དམིགས་ཡུལ་འདི་ཐོན་སོང་སྨོ་ལགས། ཏེ་བཤད་གྲྭ་ཅིག་བཞེངས་དགོ་པས་ཟེར། ཨམ་དང་ང་ར་ཧེ་མ་ལས་ར་གཡུས་ཁ་སྡོད་ས་ལས་ར་ཏེ་ལོ་གཅིག་ལས་ཆོ་ག་ཚར་བདུན་བརྒྱད་རེ་གཏོང་མི་ལགས། ལོ་མོ་རེ་བརྐོ་སྟེ་གཏོང་ཐོན་སྦེ་ད་ང་བཅས་ར་དད་པ་དག་སྣང་གིས་ཐོན་སྦེ་པུ་ར་སྦེ། ཏེ་ཡུལ་ལས་ནཱ་ཕུན་ཚོགས་གླིང་ཁྱིམ་ཅིག་རྐྱབ་ནཱ་སྡོད་འབད་ཞིནམ་ཏེ་ཡར་གཡུས་ཁ་དང་ནཱ་སྡོད་སྦེ་ཏེ་མནོ་ཚད་ར་ཡར་འབད་བ་མེད་པས་ལགས། ཏེ་ནཱ་འབད་ནི་འདི་གི་ནང་ལས་ཧེ་མ་འདི་ལམ་ཕར་སོང་སྟེ་སྦེ་ལས་དགེ་སློང་འདི་ཚུ་བཞུགས་ནཱ་ཡོད་ཧེ་མ་ཤེས་ལགས། ཏེ་ལོ་གཅིག་གཉིས་ཅིག་ཁ་ལས་རུང་ཝའི་ཁྱེད་འདི་ཆོ་ག་གཏོང་གཏོང་ཟེར་སྡོད་དགོ་པས། དགེ་སློང་ལྔ་ལྔ་དྲུག་དྲུག་ཅིག་གཏང་དགོ་ཨ་ནཱ་བཤད་གྲྭ་ཡོད་ཟེར་རུང་སླབ་མི་ལགས། ཏེ་དེ་ལས་ནཱ་འོང་ས་ཨིན་པས་ལགས། རུང་ནཱ་ཇག་ཟེར་འདུག་ལགས། ཏེ་དེ་ལས་ང་བཅས་ད་རེས་ཆོ་ག་ལྷག་དགོ་པས་ལགས། ནངས་པ་ལྷ་བསང་གཏོང་དགོ་པས་ལགས། གནངས་ཚེ་ཆོ་ག་གཏོང་དགོ་པས་ལགས་ཟེར་འབད་ནི་མོ་ར་ཐོན་ལགས། ཏེ་ང་འོང་སྟེ་ལྟ་བུ་ར་མི་གསུམ་ཚུ་བཞི་བཞི་ཏེ་ཕར་ཆོ་ག་ལྷག་དགོ་པས་ལགས། ཨ་ནི་འབད་དགོ་པས་ཟེར་ང་བཅས་འབྲུག་པའི་ཆ་རོགས་མི་ཆེ་བས་ལགས། ཏེ་རུང་ནཱ་ལས་རུང་ཉིནམ་རེ་མི་ལྔ་ལྔ་བཅུ་ཐམ་འདི་ཏེ་ཕར་ཨ་ནེམ་འབད་བར་འགྱོ། ཏེ་ཡོདཔ་ཅིག་ལས་རུང་ང་བཅས་ཞུ་ཚད་ར་གཏོང་མི་འདི་གིས་ཏེ་ཡོདཔ་ཅིག་ལས་ང་བཅས་ནཱ་ཞུ་ཞུ་ཨིན་ལགས། ཏེ་ཁྱེད་ནཱ་ལྷ་ཁང་མིན་འདུག། ཏེ་ལྷ་ཁང་ཆུང་ཀུ་ཅིག་ང་བཞེངས་ཕུལ་གེ། ཏེ་ཁྱོད་ར་ན་བཟའ་བཟོ་ག་དེ་སྦེ་བཟོ་དགོཔ་ད་ཁྱོད་རའི་དཔེ་དང་ན་བཟའ་འདི་ཁྱོད་ར་བཟོ། ཏེ་ལྷ་ཁང་འདི་གུ་ལ་འགྱོ་ཐུབ་ཏེ་ང་བཟོ་འོང་ཟེར་ཧེ་མ་བླ་མ་ནི་མེན་མས་ལགས། ཧེ་མ་དབུ་འཛིན་བླམ་ཅིག་ཡོད་ལགས་ཨ་ནི་ལས། ཏེ་ཞུ་སྦེ་ཏེ་རུང་ཏེ་ད་ལས་ང་བཅས་ར་ཕར་ཕར་མར་ཕར་ལུ་རྐྱབ། ནཱ་ཞུ་འབད་ཞིནམ་དེ་ལས་རུང་ཁོང་གིས་བཏུབ་པས། དེ་ནི་དེ་མི་ང་བཅས་ནཱ་རུང་ཧེ་མ་རྒྱལ་ཁྲ་བོ་མས། ཏེ་ཨ་ནཱ་ལུ་ཅིག་རྐྱབ་ཨ་ནི་སྦེ་སྦེ་སྐུ་དུས་སུ་ཏེ་ནཱ་བཙུགས་སྦེ་སྡོད་སྡོད་པའི་ད་སྦྱིན་བདག་ཨ་ནི་ཅིག་འབད་བ་ཅིན་དྲག་པས། ཏེ་ཁོང་གིས་ཏེ་གཞུང་ལས་ཞུ་ན་བཟའ་ཅིག་ཨ་ནི་སྦེ་ཟེར་ལགས། ཏེ་ང་བཞེངས་ནི་བཞེངས་ས་ལས་ར་ང་རུང་ནཱ་གྲྭ་ས་ལུ་ཕུལ་ནི་སྦེ་ར་ལགས་རུང་ལེགས་ཤོམ་ར་སོང་ཡི་ལགས། རུང་རྒྱ་གར་ལུ་ང་བཅས་ལུ་རྐང་བཅུ་བཅུ་གུ་འདུག་ལག་བཅུ་གུ་ཆུང་ཀུ་ཅིག་ཁྲ་ཟིག་མ་ཟིག་མ་སྟོན་པར་ལེགས་ཤོམ་སྦེ་བཞུགས་འདུག། ཏེ་ག་ཅི་ཟེར་བ་ཅིན་དཀོན་མཆོག་གསུམ་གྱི་བྱིན་རླབས་ཐུགས་རྗེ་མས་ལགས། རྫོང་ནང་གི་གཡང་མི་ལུ་སྦེ་ཐོན་འབད་དགོ་པས་བཅའ་དགོ་པས་ཞིནམ་ད་ནཱ་ལྷ་ཁང་རྐྱབ་ནི་གི་མ་དངུལ་ག་དེ་ཡོད་ཟེར་ནི་ལགས། ད་མ་དངུལ་ཟེར་ང་ས་ལས་འབུམ་50 ཐམ་མེད་ལགས་ཟེར། ད་ང་ལཱ་འབད་འབད་ར་ང་ར་ད་ལོ་གཉིས་འགོར་རུང་གསུམ་འགོར་རུང་ཏེ་ཨ་ནི་སྦེ་ར་ལོ་ལ་ཁྲིད་ལཱ་འབད་འབད་རྐྱབ་ནི། ད་དཀོན་མཆོག་གསུམ་ར་གསོལཝ་བཏབ་ནི་ས་ལས་འབད་སོང་ཏེ་དཀོན་མཆོག་གསུམ་ནང་དུ་འདྲ་ད་དོ་རུང་དཀོན་མཆོག་གསུམ་ར་གསོལཝ་བཏབ་དགོ་ནི་སྦེ་ཨིན། མ་པ་རོགས་བཟུམ་སྦེ་ནི་ང་ནཱ་འབུམ་70 80 ཡོད་ཟེར་འདི་མེན། ད་ཨ་ནི་སྦེ་རྐྱབ་ནི་ཟེར་རྐྱབ། ད་བཏུབ་པས། མ་པ་འདི་དཀོན་མཆོག་གསུམ་གུ་ར་གཟིགས་འོང་རུང་ཁྱོད་ར་དད་པ་ར་དད་པ་ཨིན་ཟེར་རུང་གཡང་མ་གིས་ཨ་ནི་སྦེ་གསུངས་ཏེ་ལགས། ད་ཨ་ནི་སྦེ་ར་ཨ་ནི་སྦེ་ར་རྐྱབ་ཅི་ལགས། ད་རྐྱབ་སྟེ་ལེགས་ཤོམ་སྦེ་གྲུབ་ཡི་གྲུབ། ཨ་ནི་སྦེ་འབད་ད་ལེགས་ཤོམ་སོང་ཡི་ལགས། ད་ག་ར་ལམ་ལུ་སྦེ་བང་ཧིན་འགྲོ་བ་གི་རོགས་མི་ནགཔ་རྒྱལ་སྤྱི་ལས་ད་སྦྱིན་བདག་སྦྱིན་བདག་ཟེར་གསུངས་ནི་འདི་ཨ་ནི་གུ་ར་སེམས་དགའ་ཡི་ལགས། ལགས་སོ། ད་ང་དང་གཅིག་ཁར་ཡོད་མི་ད་ལྟོ་ཨམ་འདི་ཏེ་ཨཔ་རྡོ་ཕུག་གི་ཨམ་ཀརྨ་གཡུ་སྒྲོན་ཨིན་ཟེར་ཞུ་ནི་ལགས། ད་ག་ཅི་སྨོ་ཟེར་བ་ཅིན་ཏེ་ནཱ་གཙུག་ལག་ཁང་འདི་བཞེངས་མི་གི་ནམ་དུས་ལས་ར་ཨམ་འདི་ནཱ་ང་བཅས་ཀྱི་ལཱ་འབད་མི་ཚུ་དང་འདྲ་འདྲ་ར་དཀའཝ་སྤྱད་པའི་གི་ལོ་རྒྱུས་ང་གིས་དེ་སྦེ་གོ་ཡི། ང་ལྷ་ཁང་འདི་བཞེངས་བཞེངས་ང་ར་སེམས་དགའ་སྟེ་སྐུ་ལུས་དང་འདྲ་འདྲ་སྐུ་ལུས་ཀྱི་མོ་ས་ལ་གི་ཀ་རེ་ང་ར་གི་ཐུགས་ཀྱི་ཐོག་ཁར་བཀལ། ཏེ་རུང་བླམ་ཆོསཔ་ཁྱིམ་འདི་སླབ་ཡི། ཝའི་ཨ་མ་ད་ཤ་གི་འདི་ལཱ་ག་དེ་སྦོམ་སྨོ་ཟེར། སེམས་དགའ་སྟེ་ཟེར། ད་ང་ཧིང་དང་ཕམ་མི་འདི་ནང་ར་ང་སེམས་དགའ་ཡི་ལགས། ལྷ་ཁང་འདི་བཞེངས་ཞིནམ་ལས། ཏེ་ཏི་རུ་ལྷ་ཁང་ཏི་རུ་འདི་ཕངས་ནི་ར་མེད་ལགས། ཏི་རུ་འདི་སྨོ་ཤིག་ལགས། ཕངས་ཕངས་ཕངས་ནི་མིན་འདུག་ལགས། ལྷ་ཁང་འགོ་བཙུགས་པའི་ཉིནམ་ལས་བླམ་དཀོན་མཆོག་གསུམ་གྱིས་གནང་སྟེ། ཏི་རུ་འདི་ཏེ་ཆབ་ཆབ་ཏེ་ཅིག་འོང་མས། ལཱ་ཨིན་ནམ་ཟེར་མི་ལཱ་ལེན་ལུགས་ལས་འཇམ་འགྱོ། སྨོ་ཤིག་ལགས། དཀོན་མཆོག་གི་ཐུགས་རྗེ། དཀོན་མཆོག་གི་ཐུགས་རྗེ་གིས་ལགས། ད་ཕར་ཕྱི་མ་ཅིག་ཚུར་ལོག་ལོག་ལོག་མེན་ན་སྨོ་ལགས། པ་ད་ཕར་ཕུལ་བ་ཅིན་ཚུར་འདྲ་པ་ལས་ར་མནོཝ་མས་ལགས། ད་ང་ག་ཡོད་སླབ་ཨིན་ཝའི། བླམ་དཀོན་མཆོག་ལུ་གི་ཐབས་མ་བྱུང་མས་གསོལ་བ་བཏབ། ཕར་ཅིག་ཕུལ་ནཱ་གཉིས་མནོཝ་མས་མས། ང་བཅས་ལྷ་ཁང་སྦོམ་ཧེ་སྒྲུབ་བཞིན་རུང་ལོངས་ཤིག་གི་ཅིག་མ་ཞུ་ལགས། ལྷ་ཁང་འདི་འགོ་བཙུགས་པའི་ཉིནམ་ལས་ཏེ་ག་རི་གི་ལཱ་གནམ་མེད་ས་མེད་འགྱོ། ཉིནམ་རེ་རུང་སྨོ་ཤིག་ལགས། ཏི་རུ་འབུམ་དྲུག་དྲུག་བདུན་འདི་མ་ཁུ་ལུ་ཡི་ལགས། ག་རི་གི། ཏེ་བླམ་དཀོན་མཆོག་གསུམ་གྱིས་མི་ནོམ་པ་ག་སྨོ་ཤིག་ལགས། བླམ་དཀོན་མཆོག་གསུམ་གྱིས་ནི་གསོལཝ་བཏབ་པ་ཟེར་ནི་ཐུགས་ར་ཐུགས་གི་ནོ་ར་ནོམ་མི་ཅིག་སྨོ་ཤིག་ལགས། གཙུག་ལག་ཁང་འདི་ཏེ་སྦུག་ལུ་ར་སྦེ་སྦེ་ཏེ་གཡས་དང་གཡོན་ལུ་ཏེ་དགེ་སློང་ཚུ་བཞུགས་སའི་གི་གྲྭ་ཤག་འདི་ཚུ་ག་ནི་བ་འཇའ་ཆི་ཆི་སྦེ་གནམ་མེད་ས་མེད་ལེགས་ཤོམ་སྦེ་མཇལཝ་ཨིན་མས། ཏེ་ག་དེམ་ཅིག་མི་ཤོང་མི་གི་ས་གོ་ཡོད་གོ་ལགས། ལགས། ད་ཡ་གི་འདི་གཙུག་ལག་ཁང་འདི་གྲུབ་མ་གྲུབ་ཅིག་ཁར་ལུ་ནཱ་གི་འགོ་བཙུགས་གནང་འདུག་ལགས། ཧེ་མ་དབུ་འཛིན་འདི་གི་སྐབས་ལུ་གནང་གནངམ་ཨིན་མས། ཏེ་དེ་ནང་ལུ་ཡོདཔ་ཅིག་ང་བཅས་ཞལ་གྲངས་འབད་བ་ཅིན་ཏེ་བརྒྱ་ལང་མ་ལང་ཅིག་གི་རྩིས་ཤོང་མི་གི་རྩིས་ཡོད་ཟེར་དེ་སྦེ་ཞུ་ནི། ཏེ་ད་ཡ་གི་འདི་གྲྭ་ཚང་ལྷན་ཚོགས་ཀྱི་ཁ་ཐུག་ལས་གྲོགས་རམ་གནང་། ཏེ་མ་གི་འདི་བཟུམ་ཅིག་འབད་བ་ཅིན་ཏེ་དུས་ཅི་བཞེངས་བཞེངསམ་ཨིན་ལགས། དུས་ཅི་གསར་སྒྲུབ་འབདཝ་ཨིན། ཏེ་མ་གི་འདི་གྲྭ་ཤག་སྦེ་མེན་ལགས། ཁོང་གཟིམ་ཚུ་སྦེ་མེན། ཏེ་མ་གི་འདི་དཔེ་ཆ་ལྟ་ས་གི་ས་གོ་སྦེ་སྦེ། ཏེ་འོག་ཐོག་ལུ་ཁང་མིག་བཞི་ཡོད། ཏེ་སྦོམ་སྦེ་ར་ཡོད་ལགས། ཁོང་ང་བཅས་ནཱ་ལུ་བཤད་གྲྭ་འབྲིང་རིམ་བཤད་གྲྭ་འབད་ནི་འདི་གིས་ཏེ་འཛིན་གྲྭ་བཞི་ཡོད་པའི་གི་རྩིས་ཨིན། ཏེ་ཨ་ནི་འབདཝ་ད་ལུ་འཛིན་གྲྭ་རེ་རེ་ལུ་ཁང་མིག་རེ་རེ་སྦེ་འོག་ཐོག་ལུ་དེ་སྦེ་ཨིན། ཏེ་ཐོག་ལུ་འབད་བ་ཅིན་ཏེ་ད་དཔེ་མཛོད་དང་དེ་ལས་སློབ་དཔོན་ཆ་ཁྱབ་ཀྱི་བཞུགས་ས་དེ་སྦེ། ཏེ་བར་ན་ཁོ་ལུ་ཕར་སློབ་དཔོན་ཆ་ཁྱབ་ཀྱི་བཞུགས་ས་སྦེ་ཨིན་ལགས། མཐའ་འཁོར་འདི་ད་མ་པ་ང་བཅས་ནཱ་ཁྲོམ་གྱི་སྦུག་ལུ་འབད་ནི་འདི་གིས་ལགས། ཏེ་ད་གཡས་དང་གཡོན་ལས་ཕར་ལུ་ཁྲུས་ཁང་དང་དེ་ལས་མི་འདི་ཚུ་གི་ཁོང་ར་གི་སྡོད་ཁྱིམ་སྦེ་སྦེ་སྦེ། ད་ཨ་ནི་སྦེ་སྦེ། ཏེ་དེ་གི་སྦུག་ལུ་ས་གོ་འདི་འབད་བ་ཅིན་ཏེ་ད་ཨེ་ཀར་4་དེ་ཅིག་གི་རྩིས་ང་བཅས་བཤད་གྲྭ་གི་ནང་ལུ་ར་ཁ་འབག་རི་འབག་སྦེ་ཡོད་ཟེར། ཏེ་གོ་ཡངས་ཁྲིག་ཁྲི་ར་ཡོད་ལགས། ཨ་ནི་སྦེ། ཏེ་ད་ཧེ་མ་གི་བཤད་གྲྭ་རྙིངམ་འདི་ག་ཨིན་འདི་མེན་སྨོ་ལགས། ཨིན་ལགས། ཧེ་མ་གི་བཤད་གྲྭ་རྙིངམ་འདི་ཕར་ཨིན། ཏེ་ཧེ་མ་འདི་ད་ཆུ་ཁ་གི་གེསཊ་ཧའུསི་སྦེ་སྦེ་མགྲོན་ཁྱིམ་སྦེ་ཨིན་མས་ལགས། ཏེ་དེ་ནང་ལུ་ད་ང་བཅས་བཤད་གྲྭ་ཨ་ལུ་ཚུ་དང་ག་ར་འདི་ས་གོ་འདི་ཁོད་ལང་ཏོག་ཏོ་སྦེ་མེདཔ་ལས་བརྟེན་ཏེ་ད་ཤུལ་ལས་རུང་སྦྱིན་བདག་བསྟན་པའི་སྦྱིན་བདག་ཚུ་གིས་ཏེ་ནཱ་གི་གསར་སྒྲུབ་འདི་བཞེངས་གནང་སྦེ་སྦེ། ད་ཨ་མི་ཁ་ཐུག་ལུ་འདི་ད་ཏུར་ས་འཁོར་ལོ་ཟེར་ཁོང་ར་ནཱ་གི་ཏེ་དེ་ལས་མིང་འདི་དེ་སྦེ་སླབ་ཨིན་མས། ཏེ་དེ་ནང་ལུ་ད་སང་ཕོད་བཞི་ཕོད་དེ་ཅིག་ལས་ཏེ་ཁྲོམ་ལྟེ་བ་འདི་མེན་ན་ཆགས་ནི་སྦེ་ལས་འགུལ་ཨ་ནི་སྦེ་ཡོད། ཏེ་ད་ལྟོ་འདི་ལས་འགུལ་འགོ་མ་བཙུགས་པས་ལགས། ད་ཏེ་ཨ་ནཱ་ལས་ཕར་གྱི་འདི་ས་གོ་ཚུ་བཟུམ་ཅིག་འབད་བ་ཅིན་ཏེ་ད་ཁོང་མི་སེར་ཚུ་ཆ་ཁྱབ་ཀྱི་རང་རང་སོ་སོ་གི་མགྲོན་ཁྱིམ་ཨིན་མས་ལགས། སང་ཕོད་བཞི་ཕོད་སྐོར་ཤར་ལས་ཏེ་ང་བཅས་ཕུན་ཚོགས་གླིང་གི་ཁྲོམ་གྱི་ལྟེ་བ་འདི་ཏེ་ཨ་མི་ནང་ཆགས་ནི་གི་འཆར་གཞི་ཨིན་མས་ལགས། ཏེ་ད་ཏུར་ས་ཟེར་མི་འདི་ཡང་མས། ཏུར་ས་འཁོར་ལོ་ཟེར་སླབ་ཨིན་མས་ལགས། ཏེ་ད་ཨ་ནི་ཆུ་འདི་གིས་ཏེ་ལམ་འགྱོ་ས་ཅིག་བཟོ་སྦེ་སྦེ་ཏེ་ཕི་ནང་ལུ་ཏེ་ཁྲོམ་གྱི་ལྟེ་བ་འདི་མེན་ན་ཆགས་སྦེ་གནམ་མེད་ས་མེད་དགའ་ཏོག་ཏོ་འོང་ནི་མས་ལགས། དེ་རེ་བཟུམ་ཅིག་འབད་བ་ཅིན་ཏེ་ཁྲོམ་འདི་ཨ་ཙི་དོག་སུ་ཅིག་སྦེ་མི་རློབས་མང་དྲགས་སྦེ་ཏེ་དེ་གུ་རྒྱལ་ཁབ་ཡར་རྒྱས་དང་འཁྲིལ་ག་རི་དང་འགྲུལ་འཁོར་འདི་ཚུ་གནམ་མེད་ས་མེད་ཡར་སེང་འགྱོ་སྦེ་སྦེ་ཏེ་ཨ་ཙི་སྟབས་མ་བདེཝ་སྦོམ་སྦེ་ཡོད། ཏེ་ད་ཕར་བཟུམ་ཅིག་གྲུབ་སོང་པ་ཅིན་གནམ་མེད་ས་མེད་སྟབས་བདེ་ཏོག་ཏོ་འོང་ནི་མས་ཟེར་ཞུ་ནི། ད་ཕྱི་གི་གཙུག་ལག་ཁང་མ་བཏུབ་སྦེ་བཞེངས་པ་གིས་མ་ཚད་ལགས། ད་ནང་ལུ་བཟུམ་ཅིག་འབད་བ་ཅིན་རྟེན་ཏེ་ད་ང་བཅས་མི་སེར་གཉིས་ལས་ལྷག་པའི་གི་རྟེན་མ་བཏུབ་སྦེ་བཞེངས་གནང་ཡི་ཟེར་ཞུ་ནི། ཏེ་ཕྱི་གི་གཙུག་ལག་ཁང་ཡང་ཏེ་ཡ་མཚན་ཆེ་ཏོག་ཏོ་སྦེ་ཏེ་ད་རུང་ཨཔ་རྡོ་ཕུག་གིས་ཏེ་ལྷག་བསམ་རྣམ་དག་གི་སྒོ་ལས་སྦེ་ཏེ་བསྟན་པའི་གི་སྦྱིན་བདག་ཨཔ་རྡོ་ཕུག་གིས་དེ་སྦེ་བཞེངས་གནང་ནུག། ཏེ་ནང་ན་གི་གཙུག་ལག་ཁང་གི་ནང་ན་གི་རྟེན་འདི་ཚུ་ཡང་ང་བཅས་ནཱ་ལས་མཇལ་བལྟཝ་ད་ལུ་ལྡེབས་རིས་ཏེ་དེ་བཟུམ་སྦེ་གི་ཏེ་སྟོན་པ་དང་གུ་རུ་ཏེ་ང་བཅས་ར་གི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་ཚུ་ཡང་ཏེ་ཧ་ལམ་འཇའ་ཆི་ཆི་སྦེ་དེ་སྦེ་མཇལཝ་ཨིན་མས། ཏེ་ག་ར་ཁོ་གིས་བཞེངས་གནང་གནངམ་ཨིན་ན། ལགས། ད་འདི་ཕྱི་དང་ནང་ན་གཉིས་ཆ་ར་ལུ་སྦྱིན་བདག་གི་ཁ་ཐུག་ལས་ཕངས་སེམས་མེད་པར་དེ་སྦེ་ཁོང་ར་གིས་བཞེངས་གནང་གནངམ་ཨིན་མས་ཟེར་ཞུ་ནི། ཏེ་ནཱ་རྟེན་གྱི་གཙོ་བོ་འདི་བཟུམ་ཅིག་འབད་བ་ཅིན་ཏེ་བདག་ཅག་གི་སྟོན་པ་ཤཱཀྱ་ཐུབ་པ་ཨིན་ལགས། ཏེ་ད་གཡས་ཁ་ཐུག་ལུ་ཨོ་རྒྱན་གུ་རུ་རིན་པོ་ཆེ་གི་སྐུ་འདྲ། ཏེ་དེ་ལས་གཡོན་ཁ་ཐུག་ལུ་ད་ང་བཅས་ར་གི་དྲིན་ཅན་གྱི་བླ་མ་ཞབས་དྲུང་ངག་དབང་རྣམ་རྒྱལ་གྱི་སྐུ་འདྲ་ཨིན། ཏེ་ད་ལྡེབས་རིས་འདི་ཚུ་ག་ར་སངས་རྒྱས་ཀྱི་མཛད་རྣམ་མཛད་པ་12ཀྱི་ཚུལ་སྦེ་བཞེངས་གནང་གནངམ་ཨིན་མས་ཟེར་ཞུ་ནི། ཏེ་ད་ཡར་ལས་བཟུམ་ཅིག་འབད་བ་ཅིན་ཏེ་ཡར་སྦུག་གི་དཀྱིལ་འཁོར་འདི་བླམ་ཆོསཔ་གི་དཀྱིལ་འཁོར་ཨིན་མས། དེ་རིང་གཡས་དང་གཡོན་ལས་ཕར་གྱི་ང་བཅས་བཀའ་བརྒྱུད་གསེར་ཕྲེང་གི་ཏེ་དེ་ལས་ལྡེབས་རིས་འདི་ཚུ་དེ་སྦེ་རྐྱབ་གནང་ནུག་ཟེར་ཞུ་ནི། ད་དེ་ཚུ་ག་ར་རུང་སྦྱིན་བདག་ཁོང་ར་གི་ཁ་ཐུག་ལས་ཏེ་བཞེངས་གནང་གནངམ་ཨིན་མས་ཟེར་ཞུ་ནི། ད་ནཱ་ལུ་ཏེ་ལྷ་ཁང་འབད་བ་ཅིན་ཐོག་གཉིས་དེ་ཅིག་རྩིས་ཨིན་ན་ལགས། ལྷ་ཁང་ཐོག་གཉིས་ཀྱི་རྩིས་ཨིན་མས་ལགས། ཏེ་ད་འོག་ཐོག་ལུ་འདི་ཏེ་ང་བཅས་རྟེན་དང་དེམ་ག་ནི་མེད་ལགས། ཨིན་རུང་ཏེ་ལོ་ལྟར་བཞིན་དུ་ང་བཅས་ནཱ་ལུ་བཛྲ་གུ་རུ་དུང་སྒྲུབ་ཅིག་ཚོགས་ནི་ཡོད། ཨ་ནི་སྐབས་ལུ་ཏེ་ཐོག་ལུ་ཏེ་བླམ་ཆོསཔ་འདི་ཚུ་གིས་གསུང་ཆོས་གནང་། གཡས་དང་གཡོན་ལས་ག་ཤོང་ཤོངམ་ཅིག་ཁོང་ར་མི་ནགཔ་ཚུ་གིས་བཛྲ་གུ་རུ་བགྱང་། ཏེ་འོག་ཐོག་ལུ་གཙོ་བོ་མར་འོག་ཐོག་ལུ་ཁོང་མི་ནགཔ་ཆ་ཁྱབ་ཏེ་བཛྲ་གུ་རུ་བགྱང་ས་ཅིག་དེ་སྦེ་བཞག་པས་ཟེར་ཞུ་ནི། ཕྱི་གི་གཙུག་ལག་ཁང་དང་ཏེ་དེ་བཟུམ་སྦེ་དགེ་སློང་ཚུ་བཞུགས་སའི་གི་གྲྭ་ཤག་འདི་ཚུ་ཡང་ཏེ་མ་བཏུབ་བཏུབ་སྦེ་ཏེ་གཞི་བཙུགས་འབད་དེ་སྦེ་འདུག། ཏེ་དེ་ཁར་ལུ་ཏེ་ཕྱི་གི་གཙུག་ལག་ཁང་དང་ཏེ་གྲྭ་ཤག་འདི་ཚུ་ཡོདཔ་གིས་མི་བཏུབ་པས། ནང་ན་གི་འཕགས་པའི་དགེ་འདུན་གྱི་སྡེ་ཚུ་ཡང་གཞི་བཙུགས་འབད་དེ་སྦེ་འབད་བ་ཅིན་ཏེ་སངས་རྒྱས་ཀྱི་བསྟན་པ་འདི་ཏེ་གོང་འཕེལ་དང་དར་ཁྱབ་དེ་ལས་བརྟེན་ཏེ་སྦེ་འགྱོ་ཚུགས་ནི་ཨིན་མས། གནད་དོན་འདི་ང་བཅས་ག་ར་གིས་མཁྱེན་དགོཔ་གལ་ཆེ་དྲགས་ཅིག་ཨིན་མས། ད་དེ་གཙོ་བོ་འདི་ད་ང་བཅས་ར་མི་དབང་ཡབ་སྲས་ཚུ་གི་ཐུགས་ཀྱི་དགོངས་བཞེད། དེ་ནང་ལས་ལྷག་པར་དུ་ང་བཅས་སྐྱབས་རྗེ་རིན་པོ་ཆེ་གི་ཐུགས་ཀྱི་དགོངས་བཞེད་བླ་ན་མེད་པ་ཅིག་ཨིན་མས་ཟེར་ཞུ་ནི། ད་དེ་ག་ཅི་སྦེ་ཟེར་བ་ཅིན་ཏེ་ང་བཅས་སྤྱིར་བཏང་གི་མི་སེར་འདི་ཚུ་ག་ར་དེ་ནང་ལུ་སྡོད་མི་མི་སེར་འདི་ཚུ་གཙོ་བོ་ཏེ་ཚོང་འབྲེལ་གྱི་ལྟེ་བ་ཅིག་སྦེ་ལཱ་འབད་སའི་ས་གོ་ལྟེ་བ་ཅིག་འབདཝ་ལས་བརྟེན་ཏེ་དེ་ནང་ལུ་དུས་རྒྱུན་དུ་ར་ཁོང་ར་གི་ལཱ་དང་བྱ་བ་འདི་ཚུ་ལུ་ཏེ་ཐུགས་བཞེད་གནང་སྡོད་ནི་མ་གཏོགས་ཅིག་ཏེ་ང་བཅས་ཀྱི་ཆོས་ཀྱི་ཁ་ཐུག་ལུ་དྲན་མི་འདི་རེ་རེ་གཉིས་གཉིས་མ་གཏོགས་མིན་འདུག་ཟེར་ཞུ་ནི་ལགས། ང་བཅས་ར་གི་དངོས་སུ་ད་རེས་ནངས་པ་ངེའི་བལྟ་ས་ཅིག་རུང་དེ་སྦེ་ར་ཨིན། ཏེ་ད་གཙོ་བོ་ནཱ་རྒྱ་མཚམས་ལུ་འབད་འབད་དེ་ནང་ལུ་ཏེ་རོགས་རྒྱ་གར་གྱི་མི་སེར་འདི་ཚུ་མང་ཆེ་བ་ཅིག་ང་བཅས་ནང་པ་དང་གཅིག་ཁར་ལུ་འབྲེལ་བ་མེད། འདུག་ད་ལུ་ཏེ་ང་བཅས་ཀྱི་མི་སེར་ཁོང་གི་ལམ་ལུགས་སྲོལ་འདི་ལུ་ཤུགས་ཆེ་དྲགས་སྦེ་ཁོང་གི་མིག་ལྟོས་འདི་ཁོང་ལུ་ལྟ་ས་ཅིག་སྦེ་འགྱོཝ་ལས་བརྟེན་ཏེ་ལྟ་མ་མཇུག་མཐའ་མཇུག་ལུ་ང་བཅས་ར་ནཱ་གི་ལམ་ལུགས་སྲོལ་འདི་ཚུ་ཉམས་ནི་གི་ཉེན་ཁ། སྔ་མ་གི་རྒྱུན་འདི་ཚུ་ཉམས་ནི་གི་ཉེན་ཁ། ཏེ་གནམ་མེད་ས་མེད་ཀྱི་ཉེན་ཁ་ཆེ་དྲགས་ཅིག་གུ་ཐུག་སོཔ་ལས་བརྟེན་ཏེ་ད་འདི་ཚུ་ ག་ར་ཐུགས་ཀྱི་ཡ་གོང་མ་ཚུ་གི་ཐུགས་ཀྱི་དགོངས་བཞེད་བླ་ན་མེད་པ་བཞེས་ཏེ་ཏེ་གཙོ་བོ་ང་བཅས་མི་སེར་ཆ་ཁྱབ་ང་བཅས་ར་གི་ལམ་ལུགས་སྲོལ་འདི་ཚུ་བདག་འཛིན་འབད་ཐབས་ཏེ་སེམས་ཅན་ང་བཅས་ར་སེམས་ཅན་ཟེར་མི་སེར་འདི་ཚུ་ཏེ་རྒྱུད་ལུ་ཏེ་དེ་ལས་ཆོས་དང་འབྲེལ་བའི་གི་ལམ་སྲོལ་འདི་ཚུ་མ་ཉམས་པར་བཞག་པའི་ཐབས་ལུ་ཏེ་གཙོ་བོ་ཅིག་དེ་ལས་བརྟེན་ཏེ་གཞི་བཙུགས་གནང་དོ་ཟེར་ཞུ་ནི་ལགས། ད་ནཱ་ལུ་དགེ་སློང་ཞལ་གྲངས་མང་ཟེར་ཅིག་ཏེ་ཞུ་ཚུགས་འབད་དེ་འབད་དོ། ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་བཤད་གྲྭ་ཁག་ལེ་ཤ་ཅིག་ར་ཡོད། ཏེ་འདི་མཚུངས་སྦེ་ར་སློབ་ཚན་འདི་ཚུ་ཡང་ཏེ་ག་དེ་སྦེ་སློབ་སྟོན་འབད་ནི་གི་སྲོལ་ཅིག་འགོ་བཙུགས་ཏེ་ཡོད་ག། ཨ་ནི་ཅིག་གསུང་གནང་ཞུ། སྤྱིར་བཏང་ང་བཅས་འབྲུག་རྒྱལ་ཁབ་ནང་གི་བཤད་གྲྭ་དང་གཅིག་མཚུངས་སྦེ་ར་ཡོད་ཟེར་ཞུ་ནི། ད་བཤད་གྲྭ་ནང་ལུ་འབྲིང་རིམ་བཤད་གྲྭ་མཐོ་རིམ་བཤད་གྲྭ་སྦེ་ཡོདཔ་ད་ལུ་ང་བཅས་ནཱ་ཡོད་མི་འདི་འབྲིང་རིམ་བཤད་གྲྭ་ཨིན། ད་ཨ་ནི་འབདཝ་ད་ལུ་ཏེ་འཛིན་གྲྭ་བཞི་པ་ཚུན་ཚོད་ཏེ་གཞན་དང་འདྲཝ་སྦེ་ར་འཛིན་ནི་ཡོད་ཟེར། ད་ཞལ་གྲངས་ཀྱི་ཐད་ལས་འབད་རུང་ཡོདཔ་ཅིག་75་དེ་ཅིག་གི་རྩིས་ཡོད་ཟེར་ཞུ་ནི། ཏེ་ད་དེ་ནང་ལུ་སློབ་ཚན་བཟུམ་ཅིག་འབད་བ་ཅིན་ཏེ་འཛིན་གྲྭ་དང་པ་ནང་ལུ་ད་རིག་གནས་ཀྱི་སྐོར་འདི་ཚུ། ཏེ་དེ་ལས་གཉིས་པ་དང་གསུམ་པ་བཞི་པ་འདི་ནང་ལུ་དབུ་མའི་གི་སྐོར་འདི་ཚུ་ཏེ་བཤད་གྲྭ་གཞན་དང་འདྲཝ་སྦེ་ཅོག་ར་གཅིག་སྦེ་ར་ཡོད་ཟེར། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཁམས་གསུམ་འཁོར་བའི་སྡུག་བསྔལ་གྱི་རྒྱ་མཚོ་ཆེན་པོ་ལས་བསྒྲལ་ཏེ་རྣམ་གྲོལ་གཏན་གྱི་བདེ་བ་བླ་ན་མེད་པའི་བྱང་ཆུབ་མཆོག་ལ་བདག་གཅེས་པས་ཅི་ནས་ཀྱང་འགོད་པར་བྱ། དེའི་ཆེད་དུ་དམ་པའི་ཆོས་ལ་གསན་བསམ་སྒོམ་གསུམ་གྱི་སྒོ་ནས་ཉམས་སུ་བླང་བར་བགྱིའོ་སྙམ་པའི་ཀུན་སློང་རིན་པོ་ཆེ་ལེགས་པར་གསལ་བར་བཏབ་ཅིང་སྐྱོན་ཅན་རྣམས་ཀྱང་སྤང་བླང་མ་ནོར་བར་ཚུལ་བཞིན་དུ་ལེགས་པར་བརྟགས་ནས་གསན་པར་འཚལ། འདི་ལ་གང་ཞིག་གསན་པར་བྱ་བའི་ཆོས་ཀྱི་རིམ་པ་དེ་ཡང་། ཡང་དག་པར་རྫོགས་པའི་སངས་རྒྱས་ཀྱི་བདེ་བ་སོགས་ཕན་བདེ་ཅི་ཡོད་པ་ཐམས་ཅད་གཞན་གཅེས་པར་འཛིན་པའི་གཞན་ཕན་བྱང་ཆུབ་ཀྱི་སེམས་ལས་འཁྲུངས་པ་ཡིན་ཟེར། རྒྱུ་མཚན་དེའི་ཕྱིར་ན་བདག་ལ་བདེ་བ་དང་དགེ་བ་ཅི་ཡོད་པ་སེམས་ཅན་ལ་གཏོང་ཞིང་། གཞན་གྱི་རྒྱུད་ལ་སྡིག་པ་དང་སྡུག་བསྔལ་ཅི་ཡོད་པ་དེ་དག་ཕན་ཚུན་ཡང་དག་པར་བརྗེ་དགོ་ཟེར། ད་སྡུག་བསྔལ་རང་གི་རང་ལུ་ཡོད་པའི་བདེ་བ་དང་དེ་རྒྱུ་ནོར་ཡོད་པའི་ཆོས་ག་ཅི་ར་ཡོད་ས་ཅི་རུང་དེ་གཞན་ལུ་སྟེར་བ་གཞན་གྱིས་མི་འདོད་པའི་སྡུག་བསྔལ་ལ་སོགས་པ་ཐམས་ཅད་རང་གིས་མི་ཤེས་ལ། ཚ་གྱང་ཆེ་ཤོས་ཅིག་ཨ་ནི་ལགས། ད་རུང་ནཱ་གཞུང་གི་ཁ་ཐུག་ལས་རྒྱབ་སྐྱོར་གནང་། སྦྱིན་བདག་ཚུ་གི་ཁ་ཐུག་ལས་རྒྱབ་སྐྱོར་གནང་། བསྟན་པའི་གི་སྡེ་ཏེ་གྲ་མ་ཉམས་གྲུ་མ་ཉམས་པར་ག་ནི་བ་རྒྱས་ཤིང་རྒྱས་པར་བཙུགས་པའི་ཐངམ་ལུ་ད་གཙོ་བོ་འདི་ནང་ལུ་བཞུགས་མི་འདི་ང་བཅས་གྲྭ་ཚང་གི་དགེ་འདུན་པ་ཆ་ཁྱབ་མེདཔ་འདྲ་ས་ཅིན་ད་དེ་ཚུ་ཡོད་རུང་ཡང་ཏེ་གནམ་མེད་ས་མེད་དོན་དག་མེདཔ་ས་ཅིག་ལུ་འགྱུར་ནི་ཉེན་ཁ་འདུག། འོ་ནི་འབད་ནི་འདི་གིས་ད་ང་བཅས་ཀྱི་ཁ་ཐུག་ལས་ཏེ་ད་བཤད་གྲྭ་གི་ཨ་ལུ་ཚུ་ལོ་གཅིག་བ་ལོ་གཅིག་མངམ་སྦེ་བཙུགས། ལོ་གཅིག་བ་ལོ་གཅིག་ཨ་ལུ་ཚུ་ལུ་ཤེས་ཡོན་འདི་ཚུ་ཡང་ལོ་གཅིག་བ་ལོ་གཅིག་གོང་འཕེལ་སྦེ་བཏོན་སྦེ་སྦེ་ཏེ་བསྟན་པའི་སྡེ་འདི་ག་དེ་དྲག་དྲག་ཡར་དྲག་འགྱོ་ཚུགས་པའི་གི་རེ་བ་བསྐྱེད་དེ་དེ་སྦེ་ར་ཡོད་ཟེར་ཞུ་ནི། ད་ཨ་ནི་བཤད་གྲྭ་ལོ་གཅིག་བ་ལོ་གཅིག་ལྷགཔ་སྦེ་བཙུགས་ཚུགས་པའི་གི་རེ་བ་བསྐྱེད་དོ་ཟེར་ཞུ་ནི་ལགས། དེ་གིས་ཉིན་ལྟར་གྱི་འཚོ་བའི་མཐུན་རྐྱེན་གྱི་ཏེ་ལྟོ་ཕོགས་དང་དེ་ལས་དེ་བཟུམ་སྦེ་དངུལ་ཕོགས་ཀྱི་རིམ་པ་འདི་ཚུ་ཡང་གཞུང་གྲྭ་ཚང་ལས་གནང་དོ་ཡོདཔ་ཨིན་ན་ཡང་ད་ནཱ་ང་བཅས་ར་གི་ལྷ་ཁང་བཞེངས་མི་ཏེ་སྦྱིན་བདག་ཚུ་གི་ཧོངས་ལས་སྦེ་ཏེ་རྒྱབ་སྐྱོར་འབད་ཨིན་ན་ཏེ་ག་དེ་སྦེ་མ་ནི་ལམ་ལུགས། གྲྭ་ཚང་ནང་ལུ་མཚན་ཐོ་ཁ་ལུ་འཁོད་མི་འདི་ཏེ་ཞལ་གྲངས་ཡོདཔ་ཅིག་40དེ་ཅིག་གི་རྩིས་ཡོད་ལགས། ཏེ་ཨ་ནི་ཚུ་འདི་རུང་གྲྭ་ཚང་ནང་ལུ་བཞུགས་མི་སྤྱིར་བཏང་དང་མཐུནམ་སྦེ་ཏེ་རྟག་བུ་རྒྱུན་དུ་གི་འཚོ་བའི་མཐུན་རྐྱེན་འདི་ཡར་ལས་གནང་སྟེ་ཡོད། ཏེ་དེ་མ་ཡིན་པའི་གི་གཞན་མི་ལྷག་ལུས་འདི་ཚུ་ཏེ་ཨ་ནཱ་ཁོང་ཆ་ཁྱབ་ཀྱི་འཚོ་བའི་མཐུན་རྐྱེན་གྱི་ཐོག་ལས་ཏེ་དེ་ལས་བགོ་བཤའ་རྐྱབ་སྟེ་སྦེ་ཁོང་ཆ་ཁྱབ་ལུ་དེ་སྦེ་འབད་དོ། ཏེ་སྦྱིན་བདག་དག་པ་ཅིག་གི་ཁ་ཐུག་ལས་རུང་གྲོགས་རམ་འབད་སྦེ་ཏེ་དེ་སྦེ་སྟབས་མ་བདེཝ་དང་དེ་ཚུ་གནམ་མེད་ས་མེད་ག་ནི་མེད་ཟེར་ཞུ་ནི་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་བསྒྲགས་རེ་ཌིའོའི་དོན་ལུ་རྫོང་ཁ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ། ཚང་ལའི་ལས་རིམ་བཟོ་མི་ཡང་ན་གསལ་བཤད་པ་གཉིས། ལྷོ་མཚམས་ལས་རིམ་བཟོ་མི་ཡང་ན་གསལ་བཤད་པ་གཉིས། རྒྱང་མཐོང་གཉིས་པའི་ནང་རྫོང་ཁ་ལས་རིམ་བཟོ་མི་གཉིས་དང་ཨིང་སྐད་ལས་རིམ་བཟོ་མི་བཞི་གི་ས་སྟོང་ཡོད་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་གི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་གཉིས་པའི་གི་སྤྱི་ཚེས་9གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། གནས་ཚུལ་བསྡུ་ལེན་པ་དང་རྒྱང་མཐོང་གཉིས་པའི་ནང་ཨིང་སྐད་ལས་རིམ་བཟོ་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་གཉིས་པའི་གི་སྤྱི་ཚེས་17ལུ་འགོ་འདྲེན་འཐབ་ནི་དང་རེ་ཌིའོའི་རྫོང་ཁ་ལས་རིམ་བཟོ་མི་དང་རྒྱང་མཐོང་གཉིས་པའི་རྫོང་ཁ་ལས་རིམ་བཟོ་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཚེས་18ལུ་འགོ་འདྲེན་འཐབ་ནི་ཨིནམ་ད་དེ་བཟུམ་སྦེ་ར་ལྷོ་མཚམས་དང་ཚང་ལའི་ལས་རིམ་བཟོ་མི་ཚུ་གི་དོན་ལུ་ཨིན་པ་ཅིན་ཡིག་ཐོག་ཆོས་རྒྱུགས་འདི་སྤྱི་ཚེས་24གི་དྲོ་པ་ཆུ་ཚོད་9ལུ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་གི་ཁྲལ་ཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཌིའུ་ཊི་ཕི་རི་ཤོ་པིང་བེགསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་ www.bdfl.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཡིག་ཆ་ཚུ་སྤྱི་ཟླ་གཉིས་པའི་སྤྱི་ཚེས་12ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322167ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རེ་ཌིའོའི་སྒྲིང་ཁྱིམ་ནང་ཨ་ལུ་མི་ནི་ཡམ་གྱི་ལྕེ་རྐྱབ་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་གཉིས་པའི་སྤྱི་ཚེས་13གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྱུང་བཞི་ནང་ལས་བྱ་སྒོ་ནང་ཚུན་གྱི་གློག་ཐག་ཀེ་བི་11འབད་མི་དེ་སྤྱི་ཟླ་གཉིས་པའི་སྤྱི་ཚེས་3དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་6དང་སྐར་མ་30ཚུན་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེའི་སྐབས་ལུ་སྤམ་མཚོ་དང་མདོ་སྡེ་བྲག་བྱ་སྒོ་ནང་དེ་ལས་བདེ་ཆེན་ཆོས་གླིང་དགོན་པ་ཚུ་ནང་ལུ་གློག་མེ་གི་ཞབས་ཏོག་མི་འོང་ཟེར་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཧོངས་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ད་སྟབས་མ་བདེཝ་བྱུང་མི་དེ་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་མས། ཁ་གསལ་གྱི་དོན་ལུ་125 ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་དེ་ཡང་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འབྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་དེ་སྤྱི་ལོ་2024སྤྱི་ཟླ་གཉིས་པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་ 9199317296 ཀླད་ཀོར་3དང་སྨན་བྱིན་མི་དང་གཅིག་ཁར་ 919523244358 དང་དེ་ལས་སྨན་གཡོགམ་དང་གཅིག་ཁར་ 91993446 90 ཀླད་ཀོར་23 གྱི་ནང་ལུ་འབྲེལ་བ་འཐབ་གནང་ཟེར་མས། ཝམ་རོང་ཟངས་མདོག་དཔལ་རི་དགོན་པའི་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་གུ་དྲག་སྒྲུབ་ཆེན་འདི་རང་ཟླ་དང་པའི་གི་ཚེས་15ལུ་གནང་ནི་ཨིནམ་ལས་དེའི་དོན་ལུ་འཆམ་དཔོན་རྣམ་རྒྱལ་ཕུན་ཚོགས་དང་སྐུ་དྲུང་བསོད་ནམས་བཟང་པོ་གཉིས་ཀྱིས་གཙོས་པའི་སྒོམ་ཆེན་དང་འཆམ་པ་ཆ་མཉམ་རང་ཟླ་12པའི་གི་ཚེས་28ཀྱི་ཉིནམ་ལུ་ཝམ་རོང་ཟངས་མདོག་དཔལ་རི་ནང་ལུ་འཛོམས་གནང་ཟེར་ཞུ་བ་འབདཝ་ཨིན་མས། དེ་དང་གཅིག་ཁར་དད་ལྡན་མི་མང་ཡོངས་ཀྱིས་གོང་གི་ཚེས་གྲངས་ཁར་ཕྱག་མཆོད་སྨོན་འདེབས་ཀྱི་དོན་ལུ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འཇིག་རྟེན་དབང་ཕྱུག་ཚོགས་པ་གིས་ལོ་ལྟར་བཞིན་དུ་མི་དབང་རྒྱལ་སྲས་སྐུ་ཡི་འཁྲུངས་སྐར་དང་བསྟུན་སྤང་རི་ཟམ་པ་སྒྲོལ་མའི་ལྷ་ཁང་ནང་ལུ་སྦེ་སྤྱི་ཟླ་གཉིས་པའི་གི་སྤྱི་ཚེས་3ལས་5ཚུན་ཉིན་གྲངས་གསུམ་གྱི་རིང་སྒྲོལ་འབུམ་བསག་ནི་ཨིནམ་ལས་དད་ཅན་གྱི་སྐུ་མགྲོན་ཡོངས་རང་སོའི་གཞིས་ཆགས་ཚུ་བསྣམས་ཏེ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧ་རབ་སྡེ་གྲྭ་ཚང་ནང་དགེ་སློང་ནང་འཛུལ་ཞུགས་འབད་ནིའི་གོ་སྐབས་ཡོདཔ་ལས་ཨ་ལུའི་ཕམ་ཚུ་གིས་རང་སོའི་ཨ་ལུ་སྐྱེས་ལོ་10ལས་ཁལ་གཅིག་ནང་འཁོད་པའི་མི་ཚུ་གི་དོན་ལུ་གོ་སྐབས་ལེན་གནང་ཟེར་ཨིན་མས། དང་འདོད་ཡོད་མི་ཚུ་གིས་རང་ཟླ་དང་པའི་ཚེས་1ལས་15གི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་དགེ་སློང་ནང་འཛུལ་ཞུགས་འབད་བའི་སྐབས་ལུ་དགེ་སློང་གི་ན་བཟའ་དང་ཞལ་ཆས་དང་ཞལ་རས་དེ་བཟུམ་སྦེ་གདན་དང་མལ་ཆ་ལ་སོགས་པའི་མཁོ་ཆེ་བའི་མཐུན་རྐྱེན་ཚུ་ག་ར་གྲྭ་ཚང་གི་ཧོངས་ལས་གནང་ནི་ཟེར་ཨིན་མས། ཁ་གསལ་གྱི་དོན་ལུ་གྲྭ་ཚང་གི་དྲུང་ཆེན་དང་གཅིག་ཁར་17650121ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་ཞུ་དག་པ་བཞི་དང་ཝེབ་མཱས་ཊར་གཉིས་དེ་ལས་ཚོང་འབྲེལ་འགོ་དཔོན་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་མཁྱེན་བརྩེ་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་གཉིས་པའི་སྤྱི་ཚེས་29གི་ནང་འཁོད་བཙུགས་གནང་ཟེར་ཞུ་ནི། གནས་ཚུལ་ཞུ་དག་པའི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་གསུམ་པའི་སྤྱི་ཚེས་2ལུ་འགོ་འདྲེན་འཐབ་ནི་དང་ཝེབ་མཱས་ཊར་གྱི་དོན་ལུ་ཨིན་པ་ཅིན་སྤྱི་ཟླ་གསུམ་པའི་སྤྱི་ཚེས་3ལུ་འགོ་འདྲེན་འཐབ་ནི། དེ་བཟུམ་སྦེ་ར་ཚོང་འབྲེལ་འགོ་དཔོན་གྱི་དོན་ལུ་ཨིན་པ་ཅིན་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་གསུམ་པའི་སྤྱི་ཚེས་9ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་232600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གློག་ཐོག་དབང་བཙོང་ཡང་ན་ཡོངས་འབྲེལ་དབང་བཙོང་འདི་བརྡ་བརྒྱུད་ཀྱི་ཐོག་ལུ་བྱུང་བའི་དབང་བཙོང་ཅིག་ཨིན། འདི་ནང་ལུ་ཁྱོད་ར་དང་ཡང་ན་ཁྱོད་ཀྱི་ངོ་ཤེས་མི་ཚུ་གི་སྐོར་ལས་དམའ་ཕབ་རྐྱབ་ནི་དང་ཡང་ན་ངོ་ཚ་བཅུག་ནིའི་དོན་ལུ་མི་མང་བརྡ་བརྒྱུད་ནང་ལས་ཕར་བཙུགས་ནི། མི་མང་ལུ་མ་བདེན་པའི་བསམ་འཆར་བཤད་དེ་ཁྱོད་ངོ་ཚ་བཅུག་སྟེ་དམའ་ཕབ་རྐྱབ་ནི་ཚུ་ཨིན། ཁྱོད་དབང་བཙོང་འབད་ཡོད་པ་ཅིན་དབང་བཙོང་འབད་སའི་འཆར་སྒོ་ནང་ལས་ཕྱིར་ཐོན་སྦེ་འགྱོ་དགོ། བརྡ་འཕྲིན་དང་ཡང་ན་གློག་འཕྲིན་ཚུ་བསྡུ་བཞག་ཞིནམ་ལས་རྒྱུན་ཤོག་ཚུ་ལུ་སྟོན་དགོ། དབང་བཙོང་འབད་མི་ཚུ་ལུ་ལན་མ་རྐྱབ་པར་གློག་འཕྲིན་དང་ཡང་ན་བརྡ་འཕྲིན་ཚུ་བཀག་བཞག་དགོ། ཁྱོད་ར་གི་བློ་གཏད་ཚུགས་པའི་མི་ལུ་བསྟུན་གྲོས་རྐྱབ་དགོ། གྲོགས་རམ་དང་རྒྱབ་སྐྱོར་ལེན་ནིའི་དོན་ལུ་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ནང་བརྒྱུད་འཕྲིན་ཨང་10980དང་ཡང་ན་རྒྱལ་གཞུང་འབྲུག་གི་འགག་སྡེ་ནང་113། རྒྱལ་ཡོངས་ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་ནང་17126353། ཡང་ན་ན་གཞོན་ལམ་སྟོན་ནང་1257ནང་བརྒྱུད་འཕྲིན་བཏང་གནང་། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ལོ་2023ལོ་མཇུག་བསྡུ་ཁམས་ཅིག་ཁར་འབྲུག་གོང་འཕེལ་དངུལ་ཁང་དང་རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་ཚད་འཛིན་གཉིས་གཅིག་བསྡོམས་འབད་ཚར་བའི་ཤུལ་ལས་དུས་ཅི་སྤྱི་ཟླ་དང་པ་ལས་སི་ཨེསི་ཨའི་གི་སྐྱིན་འགྲུལ་གྱི་གནས་བསྡུས་ཚུ་འབྲུག་གོང་འཕེལ་དངུལ་ཁང་གི་སི་བེསི་སིསི་ཊེམ་ནང་ལུ་སྤོ་ཡོདཔ་བཞིན་དུ་སྤྱི་ཟླ་དང་པའི་སྤྱི་ཚེས་30ལས་རྒྱལ་ཁབ་ཀྱི་ས་གནས་ཁག་གི་འབྲུག་གོང་འཕེལ་དངུལ་ཁང་གི་འབྲེལ་གཏོགས་ཚུ་ནང་ལས་སི་ཨེསི་ཨའི་གི་སྐྱིན་ཚབ་ལེན་ནི་འགོ་བཙུགས་ཡོདཔ་ཨིན་མས། དེ་འབདཝ་ལས་འབྲེལ་ཡོད་སི་ཨེསི་སི་ཚོང་འབྲེལ་པ་ཡོངས་ཀྱིས་སྐྱིན་ཚབ་བཏབ་ནི་གི་དོན་ལུ་རང་སོའི་ཉེ་འདབས་ཀྱི་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་དང་རྒེད་འོག་ས་ཁོངས་ཀྱི་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིན་མས། དེ་མ་ཚད་རང་སོའི་སྐྱིན་ཚབ་ཚུ་འགྲུལ་འཕྲིན་རིམ་ལུགས་ཨི་པེ་གི་ཐོག་ལས་བཏབ་ཚུགས་ནི་དང་ཡང་ཅིན་Farmers Outreach Banking གི་སྐབས་རང་སོའི་ཉེ་འདབས་ཀྱི་རྒེད་འོག་ཚུ་ནང་ལུ་འགྱོ་ཞིནམ་ལས་བཏབ་རུང་བཏུབ་ཟེར་ཨིན་མས། ད་རུང་ཡང་འབྲུག་གི་དངུལ་ཁང་དང་འབྲུག་རྒྱལ་ཡོངས་དངུལ་ཁང་ནང་ལས་Other Bill and Miscellaneous ཟེར་མི་གི་ཐོག་ལས་སྐྱིན་ཚབ་བཏབ་ནི་ཡོད་མི་དེ་ད་ལས་ཕར་ལག་ལེན་མི་འཐབ་ནི་ཨིནམ་ལས་འབྲེལ་ཡོད་ཚོང་འབྲེལ་པ་ཡོངས་ཀྱིས་རང་སོའི་སྐྱིན་ཚབ་ཚུ་དེ་གི་ཐོག་ལས་བཏབ་མ་གནང་ཟེར་ཨིན་མས། ཁ་གསལ་གྱི་དོན་ལུ་14251-5800ནང་ལུ་འབྲེལ་བ་འཐབ་ནི་དང་ཡང་ཅིན་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་དང་རྒེད་འོག་ས་ཁོངས་ཀྱི་ཡིག་ཚང་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་། གུ་རུའི་སྒྲུབ་ཁང་། དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ། དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ཏེ་ལོག་སྟེ་ར་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱིས་ཀྲོང་གསར་ཉིམ་གཤོང་ལྷ་ཁང་གསརཔ་བཞེངས་ཡོད་མི་འདི་བཀྲ་ཤིས་རབ་གནས་མཛད་གནང་ནུག། ཁ་ཙ་བལ་པོ་ལུ་ཏེ་སྣུམ་འཁོར་ཅིག་ཐུག་རྐྱེན་བྱུང་མི་ནང་ཏེ་འབྲུག་མི་གཉིས་ལུ་ཤི་རྐྱེན་བྱུང་ནུག། ད་གནས་ཚུལ་ཁ་གསལ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ཏེ་ཁ་ཙ་ཀྲོང་གསར་ཉིམ་ཤོང་ལྷ་ཁང་གསར་བཞེངས་ཡོད་མི་འདི་བཀྲ་ཤིས་རབ་གནས་མཛད་གནང་ནུག། ཏེ་ལྷ་ཁང་འདི་ཉམས་ཆག་སྦོམ་སྦེ་ར་ཤོར་ཡོདཔ་ལས་སྤྱི་ལོ་2019ལུ་ལོག་བཞེངས་ནི་འགོ་བཙུགས་ཡོདཔ་ཨིན་མས། ཏེ་ཧེ་མ་གཡུས་ཁ་གི་མི་སེར་ཚུ་ཏེ་སྐུ་མཆོད་འབུམ་སྡེ་དང་མི་ཤི་དགེ་རྩ་རེ་ཏེ་བཟུང་དགོཔ་ཐོནམ་ད་ལུ་ཏེ་ལྷ་ཁང་འདི་རམ་ས་ས་སྦེ་ཡོདཔ་ལས་སྟབས་མ་བདེཝ་ཐོན་ཏེ་སྡོད་ནུག། ཉིམ་ཤོང་ལྷ་ཁང་རྙིངམ་འདི་ལོ་95དེ་ཅིག་གི་ཧེ་མ་རང་ལུགས་ཀྱི་ཁྱིམ་བཟུམ་ཅིག་སྦེ་བཞེངས་པའི་ཤུལ་ལས་ལྷ་ཁང་འདི་གནམ་གཤིས་གནས་སྟངས་དང་ལོ་ཚད་མངམ་སོང་ཡོདཔ་ལས་ཉམས་ཆག་སྦོམ་སྦེ་ར་ཤོར་སོཔ་ཨིན་མས། དེ་གིས་སྦེ་ཉིམ་ཤོང་གཡུས་ཁའི་མི་སེར་ཚུ་ཆོས་ཕྱོགས་ཀྱི་ལས་རིམ་ཚུ་འགོ་འདྲེན་འཐབ་ནི་ནང་སྟབས་མ་བདེཝ་ཐོན་ཏེ་ཡོདཔ་ལས་སྐོར་ཕུ་རྒེད་འོག་གིས་ལྷ་ཁང་ལོག་གསར་བཞེངས་འབད་ནི་གི་ལཱ་འགོ་བཙུགས་ཡོདཔ་ཨིན་མས། ཏེ་ད་རེས་ཐོག་གཉིས་འབད་མི་ལྷ་ཁང་གསརཔ་འདི་ཡང་ཧེ་མའི་ལྷ་ཁང་རྙིངམ་ཡོད་སའི་ས་གོ་འདི་ནང་ར་བཞེངས་ཏེ་ཡོདཔ་ད་ལྷ་ཁང་གི་མཚན་ཡང་བཀྲ་ཤིས་ཆོས་གླིང་ལྷ་ཁང་ཟེར་གསོལ་གནང་ནུག། ཕྱག་འཚལ་ནི་གི་རྟེན་འདི་ཏེ་ཐོབ་མ་ཚད་ང་བཅས་ཀྱི་མ་འོངས་པ་གི་བུ་གཞི་གི་དོན་ལུ་གནམ་མེད་ས་མེད་ཡ་རབས་ཡར་སོ་ཡི་ཟེར་གྱི་ཏེ་རེ་བ་དང་སྨོན་ལམ་གནམ་མེད་ས་མེད་བཏབ་དོ་ལགས། ང་བཅས་ར་འབད་རུང་ད་ཧིང་དྭངས་མ་ཅིག་ལས་ར་དགའ་ཚོར་དང་སྦོམ་ད་རུང་ད་རྫོང་ཁག་གི་ཁ་ཐུག་ལས་འབད་རུང་གཞུང་གི་ཁ་ཐུག་ལས་འབད་རུང་ད་རེས་ནངས་པ་མི་རློབས་འདི་ཡར་རྒྱས་བཅའ་འབད་ནི་གི་ཏེ་ང་བཅས་ར་གི་ལས་ཁུངས་ཁག་སོ་སོ་གི་ཆ་རོགས་འདི་ཚུ་གིས་གནམ་མེད་ས་མེད་སྐྱིད་སྡུག་གཟིགས་ཏེ་གིས་སྦེ་ཏེ་ང་བཅས་ཉིམ་ཤོང་མཐའ་ཟུར་གྱི་མི་ལུ་གནམ་མེད་ས་མེད་སྐྱིད་སྡུག་གཟིགས་ཏེ་གིས་སྦེ་ཆ་རོགས་གཟིགས་གནང་མི་འདི་ལུ་གནམ་མེད་ས་མེད་དགའ་ཚོར་སྦོམ་སྦེ་ཡོད། སེམས་དགའ་ཡི་ལགས། ད་ད་རེས་ནངས་པ་ཨ་ནི་ཏེ་ཆེ་བཟུམ་ཅིག་བཟོ་ཡི་མེན་ན་ལགས། ལྷ་ཁང་འདི་གསརཔ་འབདཝ་ད། ནི་མ་ཆེ་ད་ནང་ད་དགའ་ཡི་ལགས། ང་བཅས་འདི་ནི་མ་འབད་ཟེར་ཏེ་རོགས་ཁྱིམ་བཟུམ་སྦེ་ར་ང་བཅས་ཀྱིས་ལྟ་རུང་ལྟ་སྟེ་འབད་རུང་ཁྱིམ་བཟུམ་སྦེ་མཐོང་ནི་ཡོད་ལགས། ལྷ་ཁང་འདི་ད་ནངས་པ་ནི་མ་གི་ཆེབ་ད་འདི་ད་ནངས་པ་འདི་ཏེ་མ་འདྲཝ་ཅིག་ར་ད་རྫོང་བཟུམ་སྦེ་ར་མཐོང་མས་ལགས། ང་བཅས་ཁ་ཐུག་ལས་འདི་རྫོང་བཟུམ་སྦེ་ར་ཨ་ཙི་ཨ་ནི་མ་འདྲཝ་ཅིག་ར་འགྱོཝ་མས་ལགས། ཏེ་ནངས་པ་འདི་རུང་ནཱ་འདི་རུང་རྡོ་རྗེ་སློབ་དཔོན་འདི་ཚུ་བྱོན་ཏེ་ག་ཏེ་གི་མི་འདི་ཚུ་ཡང་བྱོན་འབདཝ་ད་འདི་ཨ་ནི་ཚོར་སྣང་ར་མ་འདྲཝ་ཅིག་འགྱོཝ་མས་ཟེར་ཞུ་ནི་ལགས། ཏེ་ལྷ་ཁང་འདི་ཡང་སྐོར་ཕུ་རྒེད་འོག་བདག་སྐྱོང་གིས་ཉིམ་ཤོང་གི་ཁྱིམ་གུང་པ་72དེ་ཅིག་ལུ་ཕན་ཐོགས་པའི་རེ་བ་ལུ་བཞེངས་ཡོདཔ་ཨིན་མས། ཏེ་དང་པ་ཨ་ནི་བཟུམ་ཅིག་གིས་ཁོང་མི་སེར་གྱི་རེ་འདོད་འགྲུབ་ཆེད་དུ་ལགས། གཉིས་པ་ཏེ་མང་ཆེ་ཤོས་ཅིག་ཅིག་ར་མི་སེར་སོ་ནམ་པ་འདི་ཚུ་གིས་ཏེ་ད་རང་གི་གཡུས་སྤངས་ཏེ་གིས་སྦེ་ཏེ་ས་གོ་ཕྱི་ཁ་ལས་འགྱོཝ་ཨིན་མས་ལགས། ཨ་ནི་འབདཝ་ད་མཐུན་རྐྱེན་ཅིག་ཨ་ནི་བཟུམ་ཅིག་ཏེ་ལྷ་ཁང་དགོན་སྡེ་ཁག་ཆེ་ར་ཆེ་བས་ཁོང་སྨོན་ལམ་བཏབ་ས་གི་ས་གོ་ཅིག་འདི་ཨིན་པས། ཨ་ནི་འབདཝ་ད་ལུ་ཏེ་ང་ར་གི་སྲིད་ལས་འབད་བ་ཅིན་ཏེ་ཁོང་ཆ་ཁྱབ་སེམས་བག་ཆགས་ནི་གི་དོན་ལས་ལྷ་ཁང་ཨ་ནི་བཟུམ་ཅིག་བཞེངས་དཔ་འདྲཝ་ཅིག་འབད་བ་ཅིན་ཏེ་གཡུས་སྒོ་འདི་ནང་ལུ་སྡོད་ཚུགས་པའི་གི་རེ་བ་ལུ་བསྐྱེད་དེ་གིས་སྦེ་ཏེ་དེ་སྦེ་བཞེངས་བཞེངསམ་ཨིན་ཟེར་ཞུ་ནི་ལགས། ཏེ་ལྷ་ཁང་གསརཔ་འདི་བཞེངས་ནི་གི་དོན་ལས་ཟད་འགྲོ་དངུལ་ཀྲམ་ས་ཡ་17གནས་ཡོདཔ་ད་མ་དངུལ་ཚུ་གཞུང་གིས་རྒྱབ་སྐྱོར་གནང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀྲོང་གསར་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། བློན་ཆེན་ཡིག་ཚང་གིས་ཁག་འབག་གི་ལས་བྱེདཔ་ཚུ་གཏན་འཇགས་ཀྱི་གྲངས་སུ་བཙུགས་ནི་གི་འོས་འབབ་བལྟ་དགོ་པའི་གི་བཀོད་ཁྱབ་བཀའ་རྒྱ་གནང་མི་གི་རྒྱུ་མཚན་ཚུ་བཀོད་གནང་ནུག། ཏེ་བློན་ཆེན་ཡིག་ཚང་དང་འཁྲིལ་བ་ཅིན་ཁ་ཙ་ཁ་ཉིནམ་བཀོད་ཁྱབ་བཀའ་རྒྱ་གནང་དགོ་མི་དེ་ཡང་ཏེ་ཁག་འབག་གི་ལས་བྱེདཔ་མང་ཤོས་ཅིག་གིས་ཏེ་གོ་གནས་མ་འདྲཝ་ཚུ་ནང་ལུ་ཡུན་རིངམོ་སྦེ་ཕྱག་ཞུ་ཡོད་པའི་ཁར་ལ་ལུ་ཅིག་གིས་ཏེ་ལོ་10ལས་ལྷག་སྟེ་སྦེ་ཏེ་ཕྱག་ཞུ་ནི་དེ་གིས་ཨིན་ཟེར་བཀོད་ནུག། ཏེ་ད་ལས་ཕར་ལྷན་རྒྱས་གཞུང་ཚོགས་ཀྱི་ཡན་ལག་ཚོགས་ཆུང་དེ་གིས་ཏེ་རྒྱལ་ཁབ་ནང་འཁོད་ཀྱི་གཞུང་གི་ལྷན་ཁག་དང་ལས་སྡེ་ཆ་མཉམ་ནང་གི་ཁག་འབག་གི་ཏེ་ལས་གཡོགཔ་ཚུ་ཞིབ་འཇུག་འབད་ནི་ཨིན་མས། ད་རེས་ཞི་གཡོག་ནང་ལུ་ཁག་འབག་གི་ཐོག་ལུ་ལཱ་འབད་མི་མི་ངོམ་5000དེ་ཅིག་གི་རྩིས་ཡོདཔ་ད་དེ་ནང་ལས་4200ལྷགཔ་ཅིག་མཉམ་སྡེབ་ཁག་འབག་དང་གཞན་མི་ཚུ་གཏན་འཇགས་ཀྱི་ཁག་འབག་ཚུ་ཨིན་མས། ཏེ་རྒྱལ་གཞུང་ཞི་གཡོག་ལྷན་ཚོགས་དང་འཁྲིལ་བ་ཅིན་ཕྱིའི་མི་རྩིས་ཏེ་ཁག་འབག་གི་ལས་གཡོགཔ་200ལྷགཔ་ཅིག་གིས་ལོ་10ལས་ལྷག་སྟེ་ཁག་འབག་གི་ཐོག་ལུ་ཕྱག་ཞུ་ཡོདཔ་ཨིན་མས། བློན་ཆེན་ཡིག་ཚང་གིས་བཀོད་མི་ནང་ཁག་འབག་གི་ཐོག་ལུ་ཡུན་རིངམོ་སྦེ་ཕྱག་ཞུ་མི་ཚུ་ལྕོགས་གྲུབ་ཡོདཔ་མ་ཚད་ཁོང་རའི་ལཱ་འགན་ཚུ་ནུས་པ་ཡོདཔ་སྦེ་འབག་ཡོད་པའི་བརྡ་མཚོན་འབདཝ་ལས་ལས་གཡོགཔ་ཚུ་ཁག་འབག་འདི་བསྐྱར་གསོ་འབད་མ་དགོ་པར་ལཱ་གཡོག་འདི་ཉེན་སྲུང་ཡོད་པའི་སྐོར་ལས་ཚོར་བ་ཅིག་བྱིན་དགོཔ་འདུག་ཟེར་ཨིན་མས། ད་རུང་བློན་ཆེན་ཡིག་ཚང་གིས་འབད་བ་ཅིན་དེ་སྦེ་ཐབས་ཤེས་སྒྲིག་དགོ་མི་འདི་གཡོག་ནང་ལས་དགོངསམ་ཞུ་མི་ལེ་ཤ་ཐོན་མི་གི་དཀའ་ངལ་སེལ་ཐབས་ལུ་རྐྱངམ་ཅིག་མེན་པར་གཞུང་གི་གཡོག་ནང་ཞུགས་མི་ལས་གཡོགཔ་ག་ར་ལུ་ལཱ་གཡོག་གི་གནས་སྟངས་ཚུ་ཁྱད་པར་མེདཔ་སྦེ་བཟོ་ནི་དང་འདྲ་མཉམ་དང་ངལ་རངས་དེ་ལས་གཡོག་བརྟན་ཏོག་ཏོ་ཅིག་བཟོ་ཐབས་ལུ་ཨིན་ཟེར་བཀོད་ནུག། ཞིབ་འཇུག་འདི་འབད་ཚར་ཞིནམ་ལས་ལྷན་རྒྱས་གཞུང་ཚོགས་དང་ཡན་ལག་ཚོགས་ཆུང་འདི་གིས་རྒྱབ་སྣོན་ཚུ་གཞུང་ལུ་ཕུལ་ནི་ཨིནམ་ད་གཞུང་གིས་སྦེ་ཁག་འབག་གི་ལས་གཡོགཔ་ཚུ་གཏན་འཇགས་ཀྱི་གྲངས་སུ་བཙུགས་ནི་གི་ཐད་ལུ་སྲིད་བྱུས་ཀྱི་འབྲེལ་ཐག་བཅད་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་བསོད་ནམས་བཀྲ་ཤིས་དང་གཅིག་ཁར་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ཁ་ཙ་བལ་པོ་སིན་དྷུ་པཱལ་ཅོག་ལུ་ཏེ་སྣུམ་འཁོར་ཇིབ་ཅིག་ཐུག་རྐྱེན་བྱུང་མི་ནང་ལུ་འབྲུག་མི་གཉིས་ཤི་རྐྱེན་དང་ཏེ་དེད་གཡོགཔ་དང་གཞན་མི་འབྲུག་མི་བཞི་ནདཔ་ཐོན་དཔ་ཨིན་མས། ཏེ་ཀཏ་མན་ཌུ་པོསཊ་ཟེར་མི་གནས་ཚུལ་དང་འཁྲིལཝ་ད་ལུ་སྣུམ་འཁོར་ཐུག་རྐྱེན་དེ་ཏེ་དེད་གཡོགཔ་འདི་བརྩིས་ཏེ་འབྲུག་མི་དྲུག་མི་ལ་རས་པའི་བྲག་ཕུག་མཇལ་བར་འགྱོ་བའི་གི་ལམ་ཁ་ལུ་བྱུང་ནུག་ཟེར་ཨིན་པས། ཏེ་སྣུམ་འཁོར་དེ་ལམ་གྱི་གནས་སྟངས་ལེགས་ཤོམ་མེདཔ་ལས་གྱེས་ཐག་རྐྱབ་སྟེ་སྦེ་ཏེ་ལམ་འོག་ལས་མར་མི་ཊར་50་དེ་ཅིག་གི་ས་ཁར་ལུ་འབོབ་རིལ་ཡོདཔ་ཨིན་པས། ཏེ་བལ་པོ་གི་གནས་ཚུལ་ཚུ་དང་འཁྲིལཝ་ད་ལུ་འབྲུག་མི་ཚེ་འདས་གཉིསཔོ་དེ་ཏེ་གཅིག་ལོ་33་དང་ཏེ་གཞན་མི་དེ་ལོ་71་ལང་ནུག་ཟེར་བཀོད་འདུག། ཏེ་ཨིན་རུང་བལ་པོ་གི་སྲུང་སྐྱོབ་དམག་མི་དང་ཏེ་ས་གནས་ཀྱི་མི་སེར་ཚུ་གིས་སྲོག་སྐྱབས་ཀྱི་ལཱ་འབད་བའི་གི་སྐབས་ལུ་ནདཔ་བཏོན་ཡོད་མི་ཚུ་གནམ་གྲུ་ནང་སྦེ་ཀཏ་མན་ཌུ་ལུ་སྨན་བཅོས་འབད་བར་བཏང་ནུག་ཟེར་ཨིན་པས། ཏེ་རའི་ཛིང་ནེ་པཱལ་གནས་ཚུལ་ལས་སྡེ་དང་འཁྲིལ་བ་ཅིན་ཏེ་སྣུམ་འཁོར་ཐུག་རྐྱེན་དེ་བྱུང་བའི་ཤུལ་ལུ་ལུང་ཕྱོགས་ནང་ལུ་ཏེ་ལོ་10་ལས་ལྷག་སྟེ་སོང་ཡོད་མི་སྣུམ་འཁོར་ཚུ་གིས་ཏེ་ལྟ་བཤལཔ་ཚུ་འབག་མ་ཆོགཔ་སྦེ་བཟོ་ནུག་ཟེར་ཨིན་པས། ཏེ་ལྟ་བཤལཔ་འབག་མི་སྣུམ་འཁོར་རྙིངམ་ཚུ་ཐུག་རྐྱེན་བྱུང་དོ་ཡོད་ནི་དེ་གིས་ཨིནམ་སྦེ་བཀོད་དེ་འདུག། དབང་འདུས་ཕོ་བྲང་བ་ལ་བོང་ཀུ་གི་ཏེ་ལམ་སྲོལ་འདི་ཚར་གཅིག་ཉམས་ནི་གུ་ཐུག་སྟེ་ཡོད་རུང་ཏེ་ད་རུང་ར་ལོག་སྟེ་ར་ཏེ་བརྩི་སྲུང་འབད་ནི་འགོ་བཙུགས་ནུག། ཏེ་དེ་ཡང་ཧེ་མ་འབད་བ་ཅིན་དུས་སྟོན་འདི་གི་སྐབས་ལུ་སློབ་ཕྲུག་ཚུ་སློབ་གྲྭ་ནང་འགྱོ་མི་དང་ཏེ་གཡུས་ཁར་སྡོད་མི་ཚུ་བྱཱར་སུ་འགྱོ་དོ་ཡོདཔ་ལས་དུས་སྟོན་འདི་ནང་གྲལ་ཁར་གཏོགས་མི་ཏེ་དག་པ་ཅིག་ལས་བརྒལ་འོང་མི་མེདཔ་ཨིན་པས། ཏེ་ལོ་དག་པ་ཅིག་གི་ཧེ་མ་ལུ་དུས་སྟོན་འདི་རང་ཟླ་དང་པའི་ནང་ལུ་བརྩི་སྲུང་འབད་དོ་ཡོད་རུང་ད་རེས་དུས་སྟོན་འདི་ཏེ་ད་རེས་ཀྱི་བདུན་ཕྲག་ནང་ལུ་བརྩི་སྲུང་འབད་ཡོདཔ་ཨིན་པས། ད་རེས་དུས་ཚོད་ཨ་ནེམ་ཅིག་ཁར་སློབ་ཕྲུག་ཚུ་དགུན་གྱི་ངལ་གསོ་ནང་འབདཝ་ལས་སློབ་ཕྲུག་ཚུ་བྱེ་ནང་རྒེད་འོག་ནང་བ་ལ་བོང་ཀུ་ནང་གྲལ་ཁར་གཏོགས་པའི་བསྒང་ར་འདུག། བོང་ཀུ་འདི་ཡང་གཟའ་ལྷགཔ་གི་ཚེ་བརྩི་སྲུང་འབད་ཡོདཔ་ཨིན་མས། ཏེ་བོང་ཀུ་ནང་ལུ་སློབ་ཕྲུག་གྲལ་ཁར་གཏོགས་མི་ཚུ་གི་གྲས་ལས་གཅིག་དགོན་ཆེན་ཟབ་སྒྲུབ་འདུས་སྡེ་ཡོད་མི་སྐྱེས་ལོ་17་ལང་མི་སངས་རྒྱས་འཕྲིན་ལས་ཨིནམ་ད་ཁོ་གིས་དུས་ཅི་པ་ཟབ་སྦེ་འགོ་དང་པ་གྲལ་ཁར་གཏོགསཔ་ཨིན་པས། ང་ར་ཁྱིམ་ནང་ལས་བཅའ་མི་སོ་སོ་པ་ཟབ་བཞེངས་ཕོ་སྐྱེས་དེ་ཡོད་ཟེར་ཞུ་ནི་ལགས། ཨིན་དེ་འབད་རུང་ང་བཅས་ན་གཞོན་ཚུ་གིས་སྦེ་ལམ་ལུགས་སྲོལ་བདག་འཛིན་འཐབ་དགོ་མནོ་སྦེ་ང་ར་གིས་སྦེ་སྤྲོ་བ་བསྐྱེད་དེ་གིས་སྦེ་ནཱ་ལུ་བཅང་བ་ཉིནམ་གཉིས་ཀྱི་དོན་ལུ་བཅང་བ་འབད་དེ་ད་རེས་ཉིནམ་གསུམ་ཟེརཝ་ཅིག་ཨ་ནི་ད་རེས་ནཱ་ལུ་ལྟདམོ་འབད་དོ་མས་ལགས། རྒས་ཤོས་ཚུ་གིས་ང་བཅས་ལུ་གཞོནམ་ཚུ་ལུ་སྟོན་ཏེ་ང་བཅས་གཞོནམ་ཚུ་གིས་བཅང་སྤྲོ་བ་བསྐྱེད་དེ་སྦེ་བཅང་འབད་དེ་མི་གི་སྦུག་ལུ་ཨ་ནི་སྦེ་སྟོན་ཚུགསཔ་ད་ལུ་ང་བཅས་ངལ་རངས་མས་ལགས། ང་བཅས་ར་དཔའ་ཉམས་བྱུངམ་མས་ཟེར་ཞུ་ནི་ལགས། ཁོ་བཟུམ་མའི་གཞན་མི་སློབ་ཕྲུག་ཁལ་གཅིག་དེ་ཅིག་གིས་ཡང་སྔོན་དང་ཕུ་ལས་ཡོད་མི་ལམ་སྲོལ་འདི་ཉམས་སྲུང་འབད་ནིའི་དོན་ལུ་བོང་ཀུའི་དུས་སྟོན་ལས་རིམ་འདི་ནང་ལུ་གྲལ་ཁར་གཏོགས་ནུག། གཞོནམ་འདི་ཚུ་གིས་ཏེ་ད་ག་དེ་སྦེ་ཨིན་ན་ཧེ་མ་གི་སྔར་སྲོལ་གྱི་ལམ་ལུགས་ཧེ་མ་གི་ཏེ་ང་བཅས་ར་གི་ཏེ་དང་ཕུ་གི་ལམ་ལུགས་འདི་ཚུ་ཏེ་ཧ་མ་གོ། ཏེ་ད་ནཱ་ག་ར་གཞོནམ་འབདཝ་ད་ཏེ་ང་བཅས་རའི་ཁ་ཐུག་ལས་ཏེ་ཚ་གྱང་སྦོམ་སྦེ་ཕོགཔ་མས་ཟེར་ཞུ་ནི་ལགས། ད་ཨིན་དེ་འབད་རུང་ཏེ་ང་བཅས་ར་ཏེ་ད་ནཱ་ཕམ་རྒན་ཤོས་ཚུ་ལུ་དྲིས། ཏེ་ཕམ་རྒན་ཤོས་ཚུ་ལས་ལྷབ་ལགས། ཏེ་ང་བཅས་གཞོནམ་ཚུ་གིས་སྤྲོ་བ་ལེན་ཏེ་གིས་སྦེ་ཏེ་ང་བཅས་ཁོང་དང་གཅིག་ཁར་འདྲན་འདྲ་སྦེ་བཅང་བ་འབད་ག་ལས་ཏེ་ང་བཅས་ད་ཧེ་མ་གི་ཡལ་མ་བཅུག་པར་སྦེ་ད་ལས་ཕར་ཏེ་ང་བཅས་ཀྱིས་མ་བཏུབ་བཏུབ་སྦེ་ར་འབད་ཚུགས་པས་ཟེར་ཞུ་ནི་ལགས། ཏེ་བོང་ཀུའི་དུས་སྟོན་ནང་སློབ་ཕྲུག་བུ་ཚུ་གིས་པ་ཟབ་སྦེ་གྲལ་ཁར་གཏོགས་དོ་ཡོདཔ་ད་བུམོ་ཚུ་གིས་རང་ལུགས་ཀྱི་ལས་རིམ་ཚུ་ནང་གྲལ་ཁར་གཏོགས་དོ་ཡོདཔ་ཨིན་མས། བ་ལ་བོང་ཀུ་འདི་ཡང་ས་གནས་ཀྱི་གནས་བདག་ར་དྲགཔ་ལུ་གསོལ་ཁ་ཕུལ་བའི་དུས་སྟོན་ཅིག་སྦེ་བརྩི་སྲུང་འབདཝ་ཨིན་མས། ད་རུང་དུས་སྟོན་འདི་བ་ལ་ཧ་ལྷ་ཁང་ནང་སྦེ་བརྩི་སྲུང་འབད་དོ་ཡོདཔ་ད་དེ་སྒང་བཀྲ་ཤིས་ཏོག་ཁ་དང་བྱེ་ནང་ལུང་པ་ཐི་མ་ཁ་སྤྱི་འོག་གི་མི་སེར་ཚུ་གིས་གྲལ་ཁར་གཏོགས་དོ་ཡོདཔ་སྦེ་བཤད་ཅི། ཏེ་ད་རེས་ཀྱི་བོང་ཀུ་ནང་ན་གཞོན་གྲལ་ཁར་གཏོགས་མི་ལེ་ཤ་ཅིག་ར་ཡོདཔ་ལས་གཡུས་ཁའི་རྒན་ཤོས་ཚུ་ཡང་ངལ་རངས་དང་བཅསཔ་དགའ་ཚོར་སྐྱེས་ཏེ་སྦེ་འདུག། ཚུ་གིས་ད་རེས་ནངས་པ་ཨ་ནི་བཟུམ་སྦེ་སེམས་གནམ་མེད་ས་མེད་བཅའ་མར་གཏོགས་ཏེ་ཁོང་གིས་ཨ་ནི་སྦེ་ལེགས་ཤོམ་འབད་ནི་འདི་གིས་ཏེ་ང་བཅས་ལས་ངལ་རངས་རང་སྦོམ་མེད་པར་ཏེ་ལགས། ཨ་ནི་བཟུམ་སྦེ་འོ་ཏེ་ང་བཅས་གནམ་མེད་ས་མེད་སེམས་དགའ་སེམས་མེད་སེམས་ཡལ་དགའ་སྟེ་གིས་ཨ་ནི་བཟུམ་སྦེ་ངལ་རངས་སྦོམ་ཡོད་ཟེར་ཞུ་ནི་ཨིན་ལགས། ཏེ་ཚར་གཅིག་ཉམས་མི་ཟེར་ཚར་གཅིག་ལང་ཡི་ལགས། ཚར་གཅིག་ལང་དགོ་མི་ག་ཅི་ཨིན་ཟེར་རང་གི་གཡུས་ཁ་ལུ་ཏེ་སྔོན་མ་རུ་ལེགས་ཤོམ་སྦེ་འབད་འབད་ཤུལ་འདི་ལུ་ད་རེས་ཏེ་ད་འཕྲོ་ནེམ་འདི་གིས་ལེགས་ཤོམ་སྦེ་ཏེ་ཚར་གཅིག་སོ་མ་ཚུགས་པར་སྔ་སོ་སྔ་སོ་མཇུག་སྒྲིལ་གྱིན་འབད་བ་ཅིན་ཏེ་ང་བཅས་གནམ་མེད་ས་མེད་སེམས་ཕམ་སྦེ་ཨ་ནི་འགྱོ་ནི་མས་ཟེར་ཏེ་ཨ་ནི་སྦེ་མནོ་བསམ་སྦོམ་བཏང་ཡི་ལགས། ཏེ་དེ་ལས་ཨ་མི་ནང་ག་ཕར་དང་ཚུར་གྱིས་འགྱོ། ཟླཝ་དང་པ་ནང་འབད་ག་ལས་ཨ་ཚུ་ནང་ག་ཕར་དང་ཚུར་གྱིས་འགྱོ། ཨ་ནི་འབད་ནི་གིས་ཏེ་ཡང་མིན་ཨ་ནི་མས་ལགས། ད་རེས་འབདཝ་ད་ཟླཝ་12་པའི་ནང་འབད་ནི་གིས་ཨ་ལུ་ཚུ་ཡང་ཕར་དང་ཚུར་མ་འགྱོ། ཏེ་ང་བཅས་ར་མི་འབད་རུང་ག་ར་ཁོ་ཡང་ཁ་སྐྱེ་བ་བཙུགས་པར་མ་འགྱོ། ཕར་དང་ཚུར་མ་ཁ་བྱེལ་མ་འགྱོ་ནི་གིས་ཏེ་ད་རེས་ལེགས་ཤོམ་སྦེ་འགྱོ་མི་ནི་ཨ་ནི་ཨིན་ལགས་ཟེར་ཞུ་ནི་ལགས། ད་ལས་ཕར་འབད་རུང་ཨ་ནི་བཟུམ་སྦེ་ར་བདག་འཛིན་འཐབ་སྦེ་འབད་ཚུགས་ནི་སྦེ་ཟེར་མནོ་བའི་གི་རེ་བ་ཡོད་ལགས། ཏེ་སྲོལ་འདི་ཉམས་མ་བཅུག་པར་ཧེང་སྐལ་ར་ཉམས་སྲུང་འབད་ནིའི་དོན་ལས་ས་གནས་ཀྱི་འགོ་ཁྲིདཔ་ཚུ་གིས་ཚོགས་ཆུང་ཅིག་བཟོ་ནི་གི་འཆར་གཞི་ཡོདཔ་སྦེ་བཤད་ཅི། ལམ་ལུགས་དང་སྒྲིག་གཞི་ཅིག་བཟོ་སྦེ་ཚོགས་པའི་གི་འཐུས་མི་གྱངས་ཁ་མང་སུ་ཅིག་བཙུགས་ཞིནམ་ལས་འདི་ནང་ལུ་ཏེ་འགོ་འདྲེན་འཐབ་མི་ནི་མང་སུ་ཅིག་བཙུགས་སྦེ་ཏེ་ད་ལས་ཕར་ཏེ་ཡུན་བརྟན་སྦེ་བཞག་ནི་གི་མནོ་བསམ་བཏང་སྟེ་གིས་སྦེ་སྒྲིག་གཞི་ཅིག་བཟོ་ཡོད་ག་ལས་བདག་འཛིན་འཐབ་མི་འདི་ལུ་འགན་ཁུར་ཅིག་བཀལ་ཡོད་ག་ལས་ཏེ་འདི་ནང་ལུ་སྒྲིག་གཞི་འདི་དང་མ་འཁྲིལ་བར་སྒྲིག་གཞི་ལས་འགལ་ཏེ་གིས་སྦེ་བཞག་འགྱོ་ཅི་མ་ཅིན་དེ་ལུ་ཉེས་བྱ་དང་ཉེས་ཁྲིམས་ཅིག་བཟོ་དགོ་ཟེར་ཞུ་ནི་མས་ལགས། ཁྲིམས་ཀྱི་ལམ་ལུགས་ཟུར་ཁྲིམས་ཆུང་ཀུ་ཅིག་མ་བཟོ་བ་ཅིན་ཏེ་དེ་ཉམས་ནི་གི་ཉེན་ཁ་ཡང་ཡོད་ལགས། ཏེ་ད་རེས་བོང་ཀུའི་དུས་སྟོན་འདི་ནང་ན་གཞོན་ཚུ་གིས་གྲལ་ཁར་གཏོགས་མི་དང་རྒེད་འོག་གི་ཧོངས་ལས་རྒྱབ་སྐྱོར་འབད་མི་ལས་བརྟེན་གཡུས་ཁའི་མི་སེར་ཚུ་ཡང་ཁོང་གི་ལམ་སྲོལ་བཟངམ་འདི་ད་ལས་ཕར་ཉམས་སྲུང་འབད་བཞག་ཚུགས་པའི་རེ་བ་ཡོད་ཟེར་ཨིན་མས། དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། འབྲུག་ལུ་མདའ་རྩེད་འདི་ཏེ་རང་ལུགས་ཀྱི་ལམ་སྲོལ་ཅིག་འབདཝ་ལས་མདའ་འདི་ཏེ་རྩེདམོ་རྐྱངམ་ཅིག་མེན་པར་ཏེ་དགའ་སྟོན་གྱི་ལས་རིམ་ཅིག་སྦེ་ཆ་བཞགཔ་ཨིན་པས། ཏེ་དེ་འབདཝ་ལས་མདའ་རྩེད་འགྲན་བསྡུར་ཚུ་ཡང་རང་ལུགས་ཀྱི་སྲོལ་ཅིག་སྦེ་བརྩི་དོ་ཡོདཔ་ད་དེ་བཟུམ་མའི་འགྲན་བསྡུར་ཅིག་ཏེ་ཕུན་ཚོགས་གླིང་ལུ་འགོ་འདྲེན་འཐབ་མི་གོང་ས་ཨོ་རྒྱན་དབང་ཕྱུག་རྗེས་དྲན་གྱི་མདའ་རྩེད་འགྲན་བསྡུར་འདི་ཨིན་པས། ཏེ་འགྲན་བསྡུར་འདི་ནང་ལུ་ཨ་རྟག་ར་ཏེ་གྲལ་ཁར་གཏོགས་མི་སྐྱེས་ལོ་86ལང་མི་ཕོ་སྐྱེས་ཅིག་ཡོདཔ་ད་ཏེ་ཁོ་ར་མདའ་རྩེད་ལུ་དགའ་ཚོར་སྦོམ་ཡོད་མི་ཅིག་ཨིན་མས། འགྲན་བསྡུར་འདི་ནང་གྲལ་ཁར་གཏོགས་མི་མདའ་རྩེདཔ་ཚུ་གི་གྲས་ལས་རྒན་ཤོས་ར་ཀུན་ལེགས་ཚེ་རིང་ཨིན་མས། ཁོ་ར་ལོ་ན་ཚོད་རྒས་ཏེ་འབད་རུང་གཟུགས་ཁམས་སྒྲིང་སྒྲིང་སྦེ་ཡོདཔ་མ་ཚད་གྱི་ཐག་ཡང་ཡང་དྲགས་སྦེ་ཡོདཔ་ཨིན་མས། ཧེ་མ་ཁོ་གིས་འབྲུག་བཟའ་སྤྱོད་ལས་འཛིན་གྱི་འཛིན་སྐྱོང་མདོ་ཆེན་སྦེ་ཕྱག་ཞུ་ཡོདཔ་ད་ཁོ་ར་ཆུང་ཀུའི་སྒང་ལས་མདའ་རྐྱབ་སྟེ་སྡོད་ཡོདཔ་ལས་ད་ལྟོའི་བར་ན་ཡང་མདའ་འདི་དཔའ་ཉམས་བསྐྱེད་དེ་རྐྱབ་ཨིན་མས། ལུས་ངག་ཡིད་གསུམ་འདི་པུ་ར་ར་ཨེག་སར་སའིཛ་ཐོབ་པ་ལགས། ཨ་ནི་གིས་སྦེ་དང་པ་གི་ང་བཅས་ར་གི་བྲེན་གྱི་གཉིས་པ་གི་ལགཔ་ལས་རྐངམ་ཕར་ལས་མར་འགྱོ། ནཱ་ལས་ང་བཅས་ཨ་ནི་སྦེ་ཝོཀ་སྦེ་འགྱོ་བ་ཅིན་ཡུདཔ་ཅིག་ཀི་ལོ་མི་ཊར་1་དེ་འགྱོ་དགོཔ་ལས་བུང་ཡར་འགྱོཝ་མས། ང་ནཱ་ལུ་མདའ་རྐྱབ་ད་ལུ་ཡུདཔ་ཅིག་ཡར་དང་མར་རའུནཌ་18་དེ་རེ་ག་འགྱོ་རུང་ང་འུ་སྡུག་ནི་མེད་ལགས། ང་ཉིནམ་གསུམ་གསུམ་དེ་རེ་མདའ་རྐྱབ་ད་ལུ་ང་འུ་སྡུག་ནི་མེད། འགྲན་བསྡུར་འདི་ཕུན་ཚོགས་གླིང་རྩེད་རིགས་ཚོགས་པ་གིས་འགོ་འདྲེན་འཐབ་དོ་ཡོདཔ་ད་འགོ་དཔོན་ཚུ་གིས་སླབ་མི་ནང་འགྲན་བསྡུར་འདི་མི་སྡེ་ནང་འབྲེལ་བ་ཡར་དྲག་གཏང་ཐབས་ལུ་འགོ་འདྲེན་འཐབ་དོ་ཟེར་ཨིན་མས། ད་རུང་རྒྱལ་ཡོངས་ཀྱི་རྩེདམོ་ཡར་དྲག་གཏང་ནིའི་དོན་ལུ་ཡང་ཨིན་ཟེར་བཤད་ཅི། ཏེ་འགྲན་བསྡུར་འདི་ནང་རྒྱ་གར་སི་ཀིམ་ལས་ཡང་གྲལ་ཁར་གཏོགས་མི་ཚུ་ཡོདཔ་ཨིན་མས། མདའ་རྩེདཔ་གཞོནམ་ཚུ་གི་སྦུག་ལུ་མི་ག་ར་གིས་ཀུན་ལེགས་ལུ་དག་སྣང་བསྐྱེད་དོ་ཡོདཔ་ད་ཁོ་གིས་འབད་རུང་བར་སྐབས་ཅིག་མདའ་རྐྱབ་ནི་འདི་བཞག་ནི་བློ་འདོད་མེད་ཟེར་ཨིན་མས། ནང་ན་ཚོར་མ་བྱུང་པ་ཅིན་ད་རིས་ང་བཞག་ར་མི་བཞག་ཟེར་ཞུ་ནི་ལགས། ད་རུང་འབད་རུང་ང་ར་སྐྱེས་པ་ཅིན་ལོ་བཞི་ལས་ལྔ་དེ་ཅིག་མདའ་རྐྱབ་ཚུགས་ནི་གི་ལོ་སོ་ཨ་ནི། ཀུན་ལེགས་ཀྱིས་སླབ་མི་ནང་ཁོ་ར་ལུ་ཡོངས་གྲགས་ལུ་ལོ་87ཐོབ་ཨིན་ཟེར་མི་འབུ་ནད་མེད་པའི་ནད་གཞི་དཔེར་ན་གུ་རམ་གྱི་ནད་དང་ཁྲག་ཤུགས་ཚུ་མེད་ཟེར་ཨིན་མས། དེ་ཡང་གཙོ་བོ་ར་དུས་རྒྱུན་དུ་མདའ་རྐྱབ་སྡོད་ནི་དེ་གིས་ཨིན་ཟེར་བཤད་ཅི། ཏེ་ཁོ་ར་ལོ་རྒས་ཏེ་གཟུགས་ཀྱིས་མ་ལྕོགསཔ་ཐལ་རུང་མདའ་ལུ་དག་སྣང་དང་དགའ་ཚོར་འདི་ཧེང་སྐལ་ར་བསྐྱེད་དེ་འོང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། ཐའི་ལེནཌ་ལུ་འགོ་འདྲེན་འཐབ་པའི་སྒང་ཡོད་མི་ACC་ཕོ་སྐྱེས་ཀྱི་T20 International Challenger Cup གི་ཀྲི་ཀེཊ་འགྲན་བསྡུར་ནང་ལུ་འབྲུག་པའི་སྡེ་ཚན་གྱི་རྩེད་འགྲན་དང་པ་འདི་ཨིན་ཌོ་ནེ་ཤི་ཡ་གི་ཏེ་སྡེ་ཚན་ལས་རཱནསི་16གིས་ཕམ་ཡོདཔ་ཨིན་མས། ཏེ་ཨིན་ཌོ་ནེ་ཤི་ཡ་གི་སྡེ་ཚན་གྱིས་རཱནསི་132ཐོབ་སྟེ་ཡོད་རུང་ཏེ་འབྲུག་པའི་སྡེ་ཚན་གྱིས་རྩ་ག་དེ་སྦེ་བཀོད་རུང་ཏེ་རཱནསི་དེ་ཅིག་ཐོབ་མ་ཚུགསཔ་ཨིན་མས། འབྲུག་པའི་སྡེ་ཚན་གྱིས་བོ་ལིང་རྐྱབ་ནི་གི་གདམ་ཁ་རྐྱབ་པའི་ཤུལ་ཨོ་ཝརསི་དྲུག་པ་གི་ནང་ལུ་རྐྱངམ་ཅིག་ཝི་ཀེཊ་དང་པ་འདི་ཐོབ་ནུག། Shuffling across, looking to whip it away, wrapped on the pads and the finger goes up. ཏེ་ཨིན་ཌོ་ནེ་ཤི་ཡ་གི་བེ་ཊིང་རྐྱབ་མི་ཚུ་གིས་འབྲུག་པའི་བོ་ལར་ཚུ་ལུ་ཝི་ཀེཊ་འཇམ་ཏོག་ཏོ་སྦེ་བྱིན་མ་བཏུབ་པར་རཱན་ཡང་འདྲུ་དགོཔ་སྦེ་བཟོ་ཡོདཔ་ཨིན་མས། ཏེ་འབྲུག་གི་ཧོངས་ལས་བསྟན་འཛིན་དབང་ཕྱུག་གིས་ཁོ་རའི་ཨོ་ཝརསི་བཞི་ནང་ཝི་ཀེཊ་གསུམ་ཐོབ་ཡོདཔ་ལས་བོ་ལར་དྲག་ཤོས་ཅིག་སྦེ་ཐོན་ནུག། ཨིན་ཌོ་ནེ་ཤི་ཡ་གི་སྡེ་ཚན་གྱིས་ཨོ་ཝརསི་20ནང་རཱནསི་132ཐོབ་ཡོདཔ་ད་དེ་གི་བར་ན་ཝི་ཀེཊ་བདུན་ཤོར་ཡོདཔ་ཨིན་མས། དེ་ལས་འབྲུག་པའི་སྡེ་ཚན་གྱིས་བེ་ཊིང་རྐྱབ་པའི་སྐབས་ཨོ་ཝརསི་དྲུག་བཟོ་ཡོད་རུང་རཱནསི་28ལས་བརྒལ་མ་ཐོབ་ཨིན་མས། ཏེ་འབྲུག་པའི་སྡེ་ཚན་ནང་ལས་སུ་པྲིཏ་པྲ་དཱན་གྱིས་རཱནསི་28བཟོ་ཡོདཔ་ད། དེ་བཟུམ་སྦེ་སྡེ་ཚན་འགོ་ཁྲིདཔ་འཕྲིན་ལས་རྒྱ་མཚོ་གིས་ཡང་རཱནསི་23ཐོབ་ཡོདཔ་ཨིན་མས། རྩེད་འགྲན་འདི་མཇུག་བསྡུཝ་ད་ལུ་འབྲུག་པའི་སྡེ་ཚན་གྱིས་རཱནསི་116ལས་བརྒལ་ཐོབ་མ་ཚུགསཔ་ལས་རཱནསི་16གིས་ཕམ་ཡོདཔ་ཨིན་མས། ཏེ་རྩེད་འགྲན་མཇུག་བསྡུ་བའི་ཤུལ་སྡེ་ཚན་འགོ་ཁྲིདཔ་འཕྲིན་ལས་རྒྱ་མཚོ་གིས་སླབ་མི་ནང་འབྲུག་པའི་སྡེ་ཚན་གྱི་ཧོངས་ལས་རྩེད་འགྲན་འགོ་བཙུགསཔ་ད་ལུ་མནོ་མནོ་ས་འགྱོ་མ་བཏུབ་ལས་ཕམ་སོ་ཡི་ཟེར་ཨིན་མས། ང་བཅས་ཀྱི་ཧོངས་ལས་འགོ་བཙུགསཔ་ད་ལུ་མནོ་མནོ་ས་འབད་མ་ཚུགས། ང་བཅས་ཀྱིས་རཱནསི་གི་ཚད་མཐོ་སུ་སྦེ་བཞག་དགོཔ་ཅིག་ཨིན་མས། དེ་གིས་སྦེ་ང་བཅས་ཕམ་ཕམ་བཟུམ་ཅིག་ཡོད། གཟའ་ཉིམ་གི་ཚེ་འབྲུག་པའི་སྡེ་ཚན་གྱིས་སའུ་དི་ཨ་རེ་བི་ཡ་གི་སྡེ་ཚན་དང་གཅིག་ཁར་རྩེད་འགྲན་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱིས་ཀྲོང་གསར་ཉིམ་ཤོང་ལྷ་ཁང་གསརཔ་བཞེངས་ཡོད་མི་དེ་བཀྲ་ཤིས་རབ་གནས་མཛད་གནང་ནུག། ཁ་ཙ་བལ་པོ་ལུ་ཏེ་སྣུམ་འཁོར་ཅིག་ཐུག་རྐྱེན་བྱུང་མི་ནང་འབྲུག་མི་གཉིས་ལུ་ཤི་རྐྱེན་བྱུང་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ནུབ་དང་བྱང་དེ་ལས་དབུས་ཕྱོགས་ཀྱི་ས་གནས་ལ་ལུ་ཅིག་ནང་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་བཟུམ་སྦེ་ཏེ་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཡང་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་ནུབ་དང་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་ལས་གཞི་ཚེ་ཡང་རྒྱལ་ཁབ་ཀྱི་བྱང་ཕྱོགས་ཁ་ཐུག་ལུ་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོད་རུང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཏེ་ས་སྨུག་སྤུབས་ནི་བཟུམ་ཅིག་འདུག་ཟེར་ཨིན་པས། ཏེ་དེ་ལས་ནུབ་དང་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་ར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་12པའི་22གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ཉམས་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ཚོང་ལཱ་གསརཔ་འགོ་བཙུགས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་ཨ་ལུའི་རྩོད་དོན་འབད་ནི་དང་སྡོད་གནས་སྤོ་ནི་ཚུ་ག་ནི་ཡང་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་12པའི་23གཟའ་ཉིམ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ཚུ་ཡང་ཏེ་དྲོ་པ་ཆུ་ཚོད་7དང་སྐར་མ་13ལས་བཟངམ་ལས་ལྷ་ཚུ་གསོལ་ནི་དང་རྟེན་གསུམ་གསརཔ་བཞེངས་ནི་རབ་གནས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལས་པའི་མཐུན་འབྲེལ་འབད་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚུ་ལེགས་ཤོམ་འདུག། ཨིན་རུང་གསོན་གཤིན་གྱི་མོ་རྩིས་བལྟ་ནི་དང་དམག་སྦྱོང་འགོ་བཙུགས་ནི་དེ་ལས་དམག་དཔོན་གསརཔ་བསྐོ་ནི་ཚུ་འབད་བ་ཅིན་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ནེ་པཱལ་ལུ་དུས་ཅི་གནས་སྐོར་མཇུག་སྦེ་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གཡའ་ཤ་ནག་པོ་ཡ་ར་ཎི་གི་གནས་དང་རིང་བསྲེལ་མཆོད་རྟེན་འཕགས་པ་ཤིང་ཀུན་བྲག་ཕུག་མ་རི་ཏི་ཀ་ལུམ་བི་ནི་དེ་ལས་ཆུ་མིག་བྱང་ཆུབ་ལ་སོགས་པའི་གི་གནས་གཞན་དང་གཞན་ལུ་ཡང་འཁྱིད་ནི་གི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་སྤྱི་ཟླ་2པའི་གི་སྤྱི་ཚེས་21གི་ནང་འཁོད་ག་དེ་མགྱོགས་མགྱོགས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2024ལོའི་ནང་མག་གསར་ཕོ་སྐྱེས་200་དང་ཨམ་སྲུ་50གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་སྤྱི་ཟླ་2པའི་གི་སྤྱི་ཚེས་1ལས་29ཚུན་གྱི་ནང་འཁོད་ལུ་ཡོངས་འབྲེལ་གྱི་ཐོག་ལུ་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rbb.gov.bt ནང་ལུ་གཟིགས་གནང་ཟེར་ཨིན་མས། ཡོངས་འབྲེལ་ཐོག་ལུ་ཉེན་སྲུང་ཡོད་པ་ཅིན་ཁྱིམ་ནང་སྡོད་རུང་ཉེན་སྲུང་ཡོདཔ་ཨིན། ཁྱོད་ར་ཡོངས་འབྲེལ་ལག་ལེན་འཐབ་ནི་ལྷབ་པའི་ནམ་དུས་ལུ་ཡོངས་འབྲེལ་ཐོག་གི་ཉེན་སྲུང་འདི་ཚུ་གནམ་མེད་ས་མེད་ཁག་ཆེ་དྲགས་ཨིན། ཡོངས་འབྲེལ་ཐོག་གི་ཉེན་ཁ་ལ་ལུ་ཅིག་བཤད་པ་ཅིན་མི་སྡེ་བརྡ་བརྒྱུད་དང་རྩེདམོ་རྩེ་ནི་དེ་ལས་བརྡ་འཕྲིན་བཏང་སའི་ས་གོ་ནང་ལས་ཕར་མི་ཚུ་གིས་འདོད་སྤྱོད་ཀྱི་དོན་ལུ་ཚ་གང་དོ་ཡོདཔ་ཨིན། འཆལ་སྤྱོད་དང་སྡང་སེམས་ཡང་ན་འཐབ་རྩོད་ཀྱི་རང་བཞིན་བཟུམ་གྱི་གནོད་པ་ཅན་གྱི་དོན་ཚན་ཚུ་ལུ་གོམས་གཤིས་ཚུདཔ་ཨིན། མཉམ་རོགས་དང་མི་ངོ་མ་ཤེསཔ་ཚུ་གིས་གློག་ཐོག་དབང་བཙོང་འབད་ནི་ཡོད། རང་གི་བརྡ་དོན་དང་འདོད་སྤྱོད་ཀྱི་པར་ཡང་ན་གློག་བརྙན་ཚུ་གཞན་ལུ་སྤེལ་ཏེ་དོགས་ས་འཚོལ་ནི་ཡོད། ཁྱོད་ཀྱིས་ཁྱོད་ར་ཉེན་སྲུང་ཡོདཔ་སྦེ་བཞག་དགོ། དེ་ཡང་ཁྱོད་ར་གི་བརྡ་དོན་འདི་སྒེར་དོན་སྦེ་བཞག་ནི། པར་དང་བརྡ་དོན་ཚུ་ཡོངས་འབྲེལ་ཐོག་ལུ་སྤེལ་བཏུབ་མི་བཏུབ་ཁྱོད་རའི་ཕམ་དང་རྒན་ཤོས་ཚུ་ལུ་བསྟུན་གྲོས་རྐྱབ་ནི། ཡོངས་འབྲེལ་ཐོག་ལུ་ཁྱོད་ར་གིས་མ་དགའ་མི་མཐོང་ནི། ཡང་ན་ཁྱོད་ཀྱིས་ངོ་མ་ཤེས་མི་གིས་ཁྱོད་སྟབས་མ་བདེཝ་བཟོ་ནི་དང་ཉེན་སྲུང་མེདཔ་བཟོ་ནིའི་བརྡ་འཕྲིན་ཚུ་བཏང་པ་ཅིན་དེ་འཕྲོ་ལས་ཁྱོད་རའི་ཕམ་དང་བློ་གཏད་ཀྱི་རྒན་ཤོས་ཚུ་ལུ་སླབ་དགོཔ་ཨིན། ཁྱོད་རའི་ངོ་མ་ཤེས་མི་མི་གིས་ཆ་རོགས་བཟོ་གེ་ཟེར་སླབ་ནི་ཚུ་ལུ་ཁ་བཟེད་ནི་མི་འོང་། ཡོངས་འབྲེལ་ཐོག་ལུ་ཡོད་མི་ག་ར་གིས་ཁོང་འདི་དང་འདི་ཨིན་ཟེར་སླབ་ཚད་ཅིག་མི་བདེན་ཟེར་ཧ་གོ་དགོ། གྲོགས་རམ་ལེན་ནིའི་དོན་ལས་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ཨམ་སྲུ་དང་ཨ་ལུའི་གྲོགས་རམ་བརྒྱུད་ལམ་1098དང་ རྒྱལ་གཞུང་འབྲུག་གི་འགག་སྡེ་ནང་113་ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་ནང་17126353་དང་ན་གཞོན་ལམ་སྟོན་ནང་ལུ་1257་ཚུ་ནང་ལུ་བརྒྱུད་འཕྲིན་བཏང་གནང་། གཡུ་སྒྲའི་ལྟ་བཤལ་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་19ལས་འཐུས་དངུལ་ཀྲམ་20000སྦེ་ཉིན་གྲངས་15གི་རིང་ལུ་རྒྱ་གར་གྱི་གནས་རྩ་ཆེན་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ཐོ་བཀོད་དང་ཁ་གསལ་གྱི་དོན་ལུ་1786421དང་17150404ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནཱ་བུའི་འགྲུལ་འཛིན་ཌེ་ཊ་ཐོབ་ཆ་འདི་བཟོ་དོ་ཟེར་བའི་ཚ་གྱང་ཡོད་ག། ཚད་མེད་ཁེ་ཏོག་ཏོ་བློ་གཏད་ཚུགས་པའི་བློ་རིག་ཡོངས་འབྲེལ་ཌེ་ཊ་དང་མཐུན་འབྲེལ་འབད་ནིའི་རེ་བ་ཡོད་ག། ཡོད་པ་ཅིན་བློ་རིག་སླར་སྤྱོད་རྒྱུན་ལམ་ཨིན་ཊར་ནེཊ་ལིསཊ་ལའིན་ཟེར་མི་འདི་ནཱ་བུ་གི་དོན་ལུ་གདམ་ཁ་དྲག་ཤོས་ཅིག་ཨིན། བློ་རིག་སླར་སྤྱོད་རྒྱུན་ལམ་ཟེར་མི་འདི་ནཱ་བུའི་དགོས་མཁོ་དང་འཁྲིལ་འགྱོ་ཚད་འགྱུར་མེད་ཡོད་པའི་ཆེད་དུ་བསྔོ་བའི་བློ་རིག་ཡོངས་འབྲེལ་གྱི་མཐུན་ལམ་ཅིག་ཨིན། སླར་སྤྱོད་རྒྱུན་ལམ་ཞབས་ཏོག་འདི་ཚོང་འབྲེལ་དང་རང་གི་ཁྱིམ་ནང་གློག་ཐོག་ལཱ་འབད་བའི་སྐབས་བློ་རིག་ཡོངས་འབྲེལ་ཞབས་ཏོག་བཟུམ་སྦེ་ཌེ་ཊ་གི་ཚད་བཟོ་སྟེ་མེདཔ་ལས་དུས་ནམ་ར་འབད་རུང་གནས་སྡུད་ཕབ་ལེན་གྱི་ཞབས་ཏོག་ཚུ་རྒྱུན་ཆད་མེད་པར་ཡོད་པའི་ཁར་ཌེ་ཊ་བཟོ་ནི་ཟེརཝ་ཡང་མེདཔ་ཨིན། ད་རེས་འབྲུག་བརྒྱུད་འཕྲིན་ཚད་དང་བཀྲ་ཤིས་བརྒྱུད་འཕྲིན་ཚད་དེ་ལས་ས་གནས་ཡོངས་འབྲེལ་ཞབས་ཏོག་བྱིན་མི་ཚུ་གིས་བློ་རིག་སླར་སྤྱོད་རྒྱུན་ལམ་གྱི་ཞབས་ཏོག་ཚུ་གོང་ཚད་གཅིག་བ་གཅིག་ཁེཝ་སྦེ་བྱིན་པའི་བསྒང་ར་ཡོདཔ་ཨིན། ལྷག་པར་དུ་བློ་རིག་སླར་སྤྱོད་རྒྱུན་ལམ་འདི་ཁྲོམ་ཚོགས་དང་དེའི་མཐའ་འཁོར་ལུ་ཡོད་པའི་ས་གནས་ཆ་མཉམ་དང་གཞན་འཐུས་ཚུགས་པའི་ས་གནས་ཚུ་ལས་ཞབས་ཏོག་འདི་ཐོབ་ཚུགསཔ་ཨིན། འདི་གི་སྐོར་ལས་ཁ་གསལ་མཁྱེན་འདོད་ཡོད་པ་ཅིན་ཁྱོད་རའི་ས་གནས་ཁར་ཡོད་པའི་བརྒྱུད་འཕྲིན་དང་བློ་རིག་ཡོངས་འབྲེལ་གྱི་ཞབས་ཏོག་བྱིན་མི་ཚུ་དང་གཅིག་ཁར་འབྲེལ་བ་མཛད་གནང་། ཞབས་ཏོག་བྱིན་མི་ཚུ་དང་འཁྲིལ་ད་རིམ་ཞུ་འདོད་བློ་རིག་རིན་གོང་འདི་ཚད་མ་འདྲཝ་སྦེ་ཡོདཔ་ཨིན། རིན་གོང་ཚུ་ག་དེ་སྦེ་ར་གནསཔ་ཨིན་ན་ཞབས་ཏོག་བྱིན་མི་ཁོང་ར་ཡོངས་འབྲེལ་འཆར་སྒོ་ལས་ཐོབ་ཚུགས། ད་ནཱ་བུ་ནེ་སྦེ་ར་མ་བཞུགས་པར་བློ་རིག་སླར་སྤྱོད་རྒྱུན་ལམ་འདི་ད་རིས་ར་ལེན་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་མཁོ་ཆས་དང་དེའི་ཡན་ལག་ཅ་ཆས་ཚུ་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་12་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ང་བཅས་ར་འཛམ་གླིང་འདི་ནང་ཚར་གཅིག་སྐྱེས་ཞིནམ་ལས་འཕྲལ་གྱི་རྐྱེན་དང་ཚེ་སྔ་མའི་ལས་ལས་བརྟེན་ཕྱི་ལུས་ཀྱི་དབང་པོ་དང་ནང་སེམས་ཀྱི་དབང་པོ་ལུ་ཐོ་ཕོག་སྟེ་ཡོད་མི་ལེ་ཤ་ར་ཡོདཔ་ཨིན། ཨིན་རུང་ཁོང་དབང་པོ་ལུ་ཐོ་ཕོག་སྟེ་ཡོད་མི་ཚུ་ཁོང་ར་ནང་དུ་ཕན་ཚུན་གཅིག་གིས་གཅིག་ལུ་གྲོགས་རམ་འབད་དོ་ཡོདཔ་མ་ཚད་ང་བཅས་ར་དབང་པོ་ལུ་ཐོ་མ་ཕོག་མི་ཚུ་ལུ་ཡང་གྲོགས་རམ་འབད་ས་ང་བཅས་ག་ར་གིས་ཤེས་ས་དང་མཐོང་ས་ཨིན། ཏེ་འདི་ཚུ་གི་གྲས་ལས་གཅིག་འཕྲལ་གྱི་རྐྱེན་ངན་ཅིག་ལས་བརྟེན་ལུས་ཀྱི་ཡན་ལག་ལུ་ཐོ་ཕོག་མི་པདྨ་རྡོ་རྗེ་འདི་ཨིན། པདྨ་ཁོ་ར་ལུས་ཀྱི་དབང་པོ་ལུ་ཐོ་ཕོག་སྟེ་ལོ་14དེ་ཅིག་ལང་དོ་ཡོདཔ་ཨིན་མས། ང་ར་གི་མིང་འདི་འབད་བ་ཅིན་པདྨ་རྡོ་རྗེ་ཟེར་སླབ་ཨིན་ལགས། ཏེ་ང་ར་གཡུས་འདི་འབད་བ་ཅིན་རྩི་རང་ཌོང་ཕུ་ལས་ཨིན། ཏེ་རྒེད་འོག་འདི་འབད་བ་ཅིན་པ་ཐ་ལི་གསེར་གྱི་ཐང་བབས་ཆུ་ནང་ལས་ཨིན་ཟེར་ཞུ་ནི་ལགས། ཏེ་ང་འདི་ཨ་ནི་ཧེ་མ་འདི་ལེགས་ཤོམ་སྦེ་ར་ཡོད་ལགས། ད་གནམ་ལོ་2004ཨིན་ཟླ་2པའི་གི་ཏ་རིག་22ལས་ཏེ་ཁྱིམ་ཐོག་ཚད་གཉིས་གུ་ལས་མར་ས་ཁར་བུད་དེ་ཏེ་ཨ་ནི་འབད་ནི་འདི་གིས་ང་བཅས་མི་གསུམ་ནད་ཅིག་བུད་ཅི། ཏེ་ཨིན་རུང་ཏེ་ང་འདི་ཤུགས་ཆེ་སྦེ་ར་བུད་སྦེ་ཕོག་སྦེ་ཏེ་ང་སྨན་ཁང་ནང་ལུ་ཏེ་ ཅིག་ལོ་གསུམ་དང་ཟླཝ་བརྒྱད་དེ་ཚུ་དེ་གུ་རྐྱབ་ཅི། ཏེ་ཨ་ནཱ་ལས་ང་ཨ་ནི་ཁྱིམ་བཟོ་བཟོ་འབད་དོ་པ་ལགས། ཁྱིམ་བཟོ་སྦེ་ཨ་ཙི་རེ་རྐྱབ། ཏེ་དེ་ལས་མཆོད་གཤོམ་འདི་ཚུ་བཟོ། ཏེ་དེ་ལས་ང་བཅས་ཀྱི་ཨ་ནི་སྡོད་ནི་གི་སྡོད་ཁྲི་དང་ཨ་ནི་ཚུ་ག་ར་བཟོ་ཨ་ནི་འབདཝ་འབད་དོ་པ། ཏེ་ཨ་ནི་འབདཝ་ད་ཏེ་ཁྱིམ་བཟོ་ཡི་ཟེར་ཏེ་ཨ་ནི་གུ་ལུ་མ་རྐྱེན་གྱིས་སྦེ་བུད་ཡི། ཏེ་ནདཔ་ཐོན་དགོ་མི་གནད་དོན་འདི་ར་ཨ་ནཱ་ལས་ཐོན་སོ་ཡི་ཟེར་ཞུ་ནི། རྩི་རང་ལུ་ཆུ་ཚོད་24་སྨན་ཁང་ནང་ལུ་མར་ས་ཁར་བུད་ཞིནམ་ལས་ཆུ་ཚོད་24་ཚུན་ཚོད་སྦེ་ཡར་དོམ་ཕུག་སྨན་ཁང་ནང་བཞག་ནུག། ཏེ་ཨ་ནཱ་ལས་དྲན་པ་འོང་ནི་མེད་པར་ཏེ་དེ་ལས་ཕར་ལས་ཚུར་སྦེ་ཏེ་སྨན་ཁང་ག་རི་གིས་འབག་ད་ཐིམ་ཕུག་བསྐྱལ། ཐིམ་ཕུག་བསྐྱལཝ་ད་ལུ་དྲོ་པ་ཆུ་ཚོད་9་དེ་ཅིག་ལས་ནཱ་བསྐྱལ་ནུག་པ་ལགས། དེ་ལས་ཚུར་ཆུ་ཚོད་4་དེ་ཅིག་ལས་ང་དྲན་པ་མ་འོང་མས་ལགས། ཏེ་ཨ་ནི་དྲན་པ་འདི་འོང་མི་སྒང་ལས་ཏེ་ངེ་གི་གཟུགས་ཨ་ནི་མ་པ་འདི་མ་པ་ལས་ར་ང་ར་གི་མེནམ་བཟུམ་སྦེ། ཏེ་ང་ར་གི་གཟུགས་མེནམ་བཟུམ་སྦེ་ལགས། ཏེ་དྲན་པ་ཨ་ནི་སྦེ་དྲན་པ་མེདཔ་འགྱོ་སྟེ་གིས་ཏེ་མ་པ་ལས་ར་སྤར་མ་ཚུགས་པར་ངེའི་ཁ་སྤར་ནི་ཅིག་དང་ལགཔ་སྤར་ནི་ཅིག་ལས་བརྒལ་མེད་ལགས། ཏེ་ཨ་ནི་སྦེ་ར་ཡོདཔ་ཅིག་ལོ་ལྷགཔ་ཅིག་ཨ་ནི་སྦེ་སྡོད་ཡི་ལགས། པདྨ་ཁོ་ར་ལུས་ཀྱི་དབང་པོ་ལུ་ལྕོགས་གྲུབ་མེད་དེ་འབད་རུང་ད་རེས་ཚེམ་གྱི་ལཱ་ཅིག་འབད་དེ་མི་ཚེ་སྐྱོང་ས་མཐོང་ཚུགས་པས། ཨིན་རུང་ད་ལྟོ་ཚུན་གྱི་རིང་ལུ་ཁོ་གི་མི་ཚེ་ནང་ལུ་དཀའ་སྡུག་ལེ་ཤ་ར་བྱུང་ཡོདཔ་ཨིན་མས། ཏེ་འདི་ནང་ལུ་དཀའ་ངལ་ཟེར་ད་གཟུགས་མ་པ་ལས་སྤར་ནི་མེད་པའི་སྒང་ལས་ཏེ་ཨིན་ཅི་མིན་ཅི་ར་འདི་ནང་ཆ་རོགས་ཅིག་དགོ་ར་དགོ་པས། ཏེ་དེ་ལས་ང་ལུ་མར་ལས་ནཱ་འབག་འོངམ་ད་འདི་ངེའི་ཕོ་པའི་སྤུན་ཆ་ཕོ་ནི་ཅིག་ཁོ་གིས་ཉིནམ་15་དེ་ཅིག་ཁོ་གིས་ཆ་རོགས་འབད་ཅི། ཏེ་ཨ་ནི་ཆ་རོགས་འབད་ཚར་ཞིནམ་ད་ལས་ཏེ་འབད་མི་ག་ཡང་མེད། ག་ར་ང་སྨན་ཁང་ནང་གི་སྨན་གཡོགམ་དང་སྨན་པ་ཚུ་གིས་ཏེ་ཌོག་ཊར་ཚུ་གིས་རྒྱབ་སྐྱོར་ཁོང་གིས་མཛད་ཅི། ད་ནི་འདི་གནམ་མེད་ས་མེད་མནོ་བསམ་དཔག་ཏུ་མེདཔ་བཏང་ཡི་ལགས། དཔག་ཏུ་མེདཔ་བཏང་ཡི་བཏང་ཡི། དཀའ་བ་སྤྱད་ཅི། ཏེ་ང་དེ་ཅིག་ལོ་ཕྱེད་དང་གཉིས་དེ་ཅིག་ཚུན་ཚོད་འདི་ཏེ་གནམ་མེད་ས་མེད་སེམས་ཤུགས་ཤུགས་ས་དེ་ཨིན་ལགས། ག་ཅི་སྨོ་ཟེར་བ་ཅིན་ད་ངེ་གི་མི་ཚེ་འདི་དེ་ཅིག་ཨེམ་ཅིག་སྦེ་རྫོགས་ཚུགསཔ་ཨིན་མས། ཏེ་ད་ཨ་ནི་ང་ཡན་ལག་འདི་སྤར་མ་ཚུགས་པའི་སྒང་ལས་ཏེ་ག་ཅི་འབད་ཐབས་མིན་འདུག་པ་ལགས། ཡར་ལོང་ལོང་ས་མིན་འདུག། ཏེ་འགྱོ་བ་འདི་ག་ཅི་འགྱོ་ནི་འགྱོ་མི་ཚུགས་པས་པ་ལགས། ཨ་ནི་འབད་ནི་འདི་གིས་གནམ་མེད་ས་མེད་སེམས་ཤུགས་ལགས། ད་མི་ཚེ་འདི་ཨ་ནེམ་ཅིག་སྦེ་རྫོགས་སོཔ་ཨིན་མས་ཟེར། ངེ་གི་དུས་ཚོད་འདི་ཏེ་ད་ཨ་ནེམ་ཅིག་རྫོགས་སོཔ་ཨིན་མས་ཟེར། ཏེ་དེ་ལས་ད་སེམས་ཤུགས་ནི་འདི་ཏེ་ད་མ་དེ་ཁར་གནམ་མེད་ས་མེད་ཅིག་ར་དབང་པོ་སྐྱོན་ཅན་འདི་ཚུ་ག་ར་ཐིམ་ཕུག་ཕར་ཚུར་ཐག་རིང་ས་སྦེ་ཏེ་མ་རེ་རེ་གཉིས་གཉིས་ལས་བརྒལ་མེད་པས། ད་ཏེ་ད་ང་བཅས་དབང་པོ་སྐྱོན་ཅན་འདི་ཏེ་ཨ་ནི་བཟུམ་ཅིག་ར་འོང་ནི་མས་ཟེར་གནམ་མེད་ས་མེད་དཀའཝ་སྤྱད། ཏེ་ང་གིས་སྨན་ཁང་ནང་སྡོད་རུང་ཆང་འཐུང་། དེ་ལས་གདོང་མ་འདི་ད་ད་རིས་ནངས་པ་ཡང་ཟ་དོ། ཏེ་ཆང་འཐུང་དཀའཝ་སྤྱད། ཏེ་ཡུདཔ་ཅིག་ལས་སེམས་ཤུགས་ད་ཤི་ཤི་ར་ཤི་ནི་མས། ཏེ་ཤི་སོང་བ་འདི་ཟ་དཔ་དྲག་པས་ཟེར་མནོ་བསམ་དེ་སྦེ་བཏང་། ཏེ་དེ་ལས་ལོག་མར་སྨན་ཁང་ཌོག་ཊར་གིས་ནི་སྨན་རམས་ཌོག་ཊར་ཅིག་ཌོག་ཊར་ཆོས་སྒྲོན་ཟེར་ལོ། མོ་གིས་ཏེ་ད་ཚར་གཅིག་གསུངས་ཏེ་ང་ལུ་ད་ཨ་ནི་བཟུམ་སྦེ་ཏེ་སེམས་ཤུགས་ཏེ་བློ་ཕམ་སྦེ་སྦེ་ད་ཨ་ནི་བཟུམ་འབད་ནི་མི་འོང་ཟེར། སེམས་ཤུགས་བསྐྱེད་དགོ་ཟེར། སེམས་ཤུགས་བསྐྱེད་པ་ཅིན་ཏེ་རང་བཞིན་གྱིས་ཏེ་སེམས་ཤུགས་བཏང་ནི་ཡོད་ཟེར། ཏེ་ཌོག་ཊར་གིས་དེ་སྦེ་གསུངས་ཏེ། ཏེ་དེ་ལས་ང་ར་གི་ཕར་སློབ་སྦྱོང་འབད་མི་གི་ཨ་ནི་གཟུགས་ཀྱི་སྦྱོང་བརྡར་འབད་མི་གི་སློབ་དཔོན་གྱིས་དེ་སྦེ་གསུངས་ཏེ། ད་འདི་བཟུམ་མ་འབད་སེམས་ཤུགས་སྡོད་ནི་མི་འོང་། དྲག་ར་དྲག་ཆི་ར་ཟེར། དུམ་གྲ་ཅིག་དཀའཝ་སྤྱད་དགོ་པས། ཏེ་དྲག་ནི་དྲག་ར་དྲག་ཚུགས་ཟེར། ཏེ་དེ་ལས་ཧེ་མ་འདི་ང་རྐང་ཁྲི་གུ་ར་སྡོད་མ་ཚུགས་པས་ལགས། རྐང་ཁྲི་གུ་སྡོད་རུང་ཐགཔ་བཏགས་བཞག་དགོ་ལགས། ང་བཅས་ནི་ལྒང་ཕུ་གུ་སྐེ་བཏགསཔ་བཟུམ་སྦེ་ཕར་དང་ཚུར་འབོ་ཏོ་ཡར་སོང་སྟེ་སྡོད་མི་ཚུགས་པས། ཏེ་དེ་ལས་ལོ་གཅིག་ལྷགཔ་ཅིག་འགྱོ་བའི་སྒང་ལས་ཏེ་དེ་ལས་རྐང་ཁྲི་གུ་སྡོད་ཚུགས་ཡི། རྐང་ཁྲི་གུ་སྡོད་ཚུགསཔ་འགྱོ། ཏེ་ལོ་ཕྱེད་དང་གཉིས་དེ་ཅིག་འགྱོ་བའི་སྒང་ལས་ཏེ་རྐང་ཁྲི་ང་ར་གིས་ང་ར་ཕུད་འགྱོ་ཚུགསཔ་སྦེ་འགྱོ་ཡི། ཏེ་དེ་ལས་ལོ་གསུམ་དེ་ཅིག་འབད་བའི་སྒང་ལས་ཏེ་དུམ་གྲ་ཅིག་ཏེ་རྐང་ཁྲི་གུ་ང་ར་གིས་འཛེགས། ཕར་མལ་ཆ་གུ་བབས་ཚུར་རྐང་ཁྲི་གུ་འཛེགས་འབད་ཚུགསཔ་ཅིག་འགྱོ། ཏེ་དེ་ལས་ཕར་ཚུར་ཐག་རིང་སར་འགྱོཝ་ད་ཏེ་རོགས་ཆ་རོགས་འདི་ཚུ་གིས་ལ་ལུ་ཆ་རོགས་ཕུལ་བྱིན་མས། ལ་ལུ་ཅིག་ཏེ་ཕར་སྨན་གཡོགཔ་འདི་ཚུ་གིས་རྒྱབ་སྐྱོར་འབད་བྱིན་མས། ཨ་ནི་སྦེ་ར་ཏེ་ལོ་གསུམ་དང་ཟླཝ་བརྒྱད་འདི་ཕར་ སྨན་ཁང་ནང་ལུ་ཏེ་དཀའཝ་སྤྱད། ཏེ་ད་རང་གི་མི་ལས་ཨིན་ཟེར་བ་ཅིན་ཏེ་ཆུ་ཕོཝ་གང་ར་བྱིན་མི་ཅིག་མ་འོང་ལགས། ང་ལུ་ད་དེ་ནང་ང་གིས་ཁོང་ལུ་མ་དགའ་བ་དེ་སྦེ་ང་གིས་ཁོང་ལུ་སླབ་ནི་དང་ཏེ་ཁོང་ལུ་ཟོབ་མནོ་མནོཝ་མེད། ཏེ་ང་ཨ་ནེམ་ཅིག་ལོ་གསུམ་ནང་ན་སྡོད་རུང་ཁྱོད་འཁོན་ཆ་ག་ཅི་ཅིག་རེ་སྲིད་ག་ཟེར། དོམ་ཆུ་ཆུ་མ་དགོ་པས་ཟེར། ལྟོ་ག་དེ་སྦེ་ཟ་དོ་ཟེར། ཁྱོད་ག་དེ་སྦེ་ཡོད་ཟེར་དྲི་མི་མ་ཐོན་ལགས་ང་རའི་མི་ནང་ལས། དེ་ལས་ག་ར་ང་ར་གི་ལྟ་རྟོག་ས་ཆ་རོགས་འདི་ཚུ་ཁོང་འདི་ཚུ་གི་རྒྱབ་སྐྱོར་འབད་སྦེ་ཁོང་གི་ཐོག་ལས་སྦེ་ད་རིས་ང་ཨ་ནི་ཅིག་སྦེ་སྡོད་ཡི་ཟེར། ད་རེས་པདྨ་ཁོ་ར་མི་དབང་མངའ་བདག་རིན་པོ་ཆེ་དང་འབྲུག་གཞུང་གི་བཀའ་དྲིན་ལས་གསོ་བའི་སྨན་དཔྱད་དང་བསླབ་སྟོན་ཚུ་ལེགས་ཤོམ་སྦེ་ཐོབ་ཡོདཔ་ལས་བརྟེན་ཁོ་རའི་ཁྱིམ་ནང་གི་ལཱ་གཡོག་ཚུ་མི་གཞན་ལུ་རེ་མ་དགོ་པར་འབད་ཚུགས་དོ་ཡོདཔ་ཨིན་མས། ད་རེས་ཁོ་རའི་བློ་རིག་དང་ལག་རྩལ་ལས་བརྟེན་ཚེམ་གྱི་ལཱ་འདི་གིས་ཁོ་རའི་མི་ཚེ་སྐྱོང་ཚུགས་པ་གིས་མ་ཚད་ཁོ་ར་བཟུམ་མའི་ལུས་ཀྱི་ཡན་ལག་ལུ་ཐོ་ཕོག་སྟེ་ཡོད་མི་དང་དེ་བཟུམ་སྦེ་ཕམ་ཉམ་ཆུང་དང་མཁལ་རྡོག་གི་ན་ཚ་ཕོག་སྟེ་ཡོད་མི་ཚུ་ལུ་ཚེམ་གྱི་སྦྱོང་བརྡར་བྱིན་ཏེ་བརྩི་མཐོང་དང་བདག་འཛིན་འབད་ཡོད་ས་མཐོང་ཚུགས་པས། ང་ར་གིས་ད་རིས་ཨ་ནི་ཚེམ་བཟོ་གི་ཏེ་སློབ་སྦྱོང་བྱིན་དགོ་པའི་གི་གཞི་བཙུགས་འདི་ངོ་མ་འདི་ར་ཏེ་ད་ང་ར་དང་པ་ར་ང་ར་འདི་དབང་པོ་ལུ་ཐོ་ཕོག་སྟེ་སྦེ་སྡོད་མི་གི་མི་ཅིག་སྦེ་ཏེ་ལྕོགས་གྲུབ་འདི་ཏེ་རོགས་དང་འདྲ་འདྲ་རོགས་ལྷོད་ས་ར་ལྷོད་མ་ཚུགས་པའི་མི་ཅིག་སྦེ་ཏེ་རོགས་ཟ་ས་ར་ཟ་མ་ཚུགས་པའི་མི་ཅིག་སྦེ་ཏེ་ཨ་ནི་འབད་ནི་འདི་གིས་ཏེ་དཀའ་ཐུབ་མ་ཧེ་དིབ་ཅིག་སྤྱད་ཅི་ལགས། ཏེ་ཨ་ནི་འབད་ནི་འདི་གིས་ད་ལོ་གསུམ་དང་ཟླཝ་བརྒྱད་ཟེར་མི་འདི་ཏེ་སྨན་ཁང་ནང་ལུ་ར་དཀའཝ་སྤྱད་སྡོད་ཅི་ཟེར། ད་མ་འོངས་པ་ང་བཅས་ཀྱི་རྫོང་ཁག་ཁལ་གཅིག་གི་ཏེ་ནདཔ་འདི་ཚུ་ལུ་དབང་པོ་སྐྱོན་ཅན་འདི་ཚུ་ལུ་ཡན་ལག་ག་ཅི་ར་འབད་ཟེར་ཅི་རུང་ཐོ་ཕོག་མི་འདི་ཚུ་ལུ་ཏེ་སེམས་ཤུགས་བསྐྱེད་བཅུག་ནི་དང་ཁོང་ལུ་བློ་སྟོབས་བྱིན་ནི་གི་དོན་ལས་སྦེ་ཏེ་ང་ཁོང་གི་དཔེ་ལྟ་ཚུགས་ནི་གི་དོན་ལས་སྦེ་ཟེར་མནོ་སྟེ་ཏེ་ཨ་ནི་གིས་སྦེ་ཏེ་ང་གིས་རྩ་འགེངས་དོ་ཟེར་ཞུ། ད་ང་གི་རེ་བ་ངོ་མ་འདི་ཨ་ནི་སྦེ་ད་ང་བཟུམ་ཨ་ནེམ་ཅིག་ལོ་གསུམ་དང་ཟླཝ་བརྒྱད་ཚུན་ཚོད་ལུ་ཏེ་སེམས་ལུ་སྡུག་བསྔལ་མིག་ལས་མིག་ཆུ་ཐོན་ཏེ་སེམས་མ་དགའ་བའི་གི་སྡུག་བསྔལ་འདི་འབག་སྡོད་མི་འདི་ཏེ་ཁོང་ལུ་ཨ་ནི་བཟུམ་ཅིག་སྦེ་ང་གིས་ད་ཚེམ་གྱི་སྦྱོང་བརྡར་བྱིན་རྒྱབ་སྐྱོར་འབད་ཏེ་ཁོང་ལུ་ཡོན་ཏན་བྱིན་འབད་བ་ཅིན་ཏེ་ཁོང་གི་སེམས་ཡེངས་སུ་ཅིག་འདུག་པ་ལགས། ཏེ་ཁོང་གི་སེམས་འདི་ག་ཅི་ལུ་ཡེངས་འགྱོ་དགོ་ཟེར་བ་ཅིན་ད་ལུས་ཀྱི་ཡན་ལག་འདི་སྤར་མ་ཚུགས་པར་སེམས་མ་དགའ་བར་སྡོད་མི་འདི་ཏེ་ཨ་ནི་ཚེམ་གྱི་སྦྱོང་བརྡར་བྱིན་མི་ག་ལས་ཏེ་ཨ་ནི་གུ་ལཱ་འབད་ཏེ་ལཱ་འབད་ག་ལས་ཁོང་གི་སེམས་འདི་ཨ་ནི་གུ་ཡེངས་འགྱོ་བ་ལགས། ཏེ་སེམས་འདི་དེ་གུ་ཡེངས་འབད་ག་ལས་ཏེ་ལུས་སྤྱོད་ལམ་མི་སྣང་མས་པ་ལགས། ཅིག་འདི་ཨ་ནི་མས། ཏེ་ཁོང་ལུ་ང་གིས་ཨ་ནི་བཟུམ་མའི་སྦྱོང་བརྡར་བྱིན་ཏེ་ཁོང་ལུ་ཨ་ནི་བཟུམ་སྦེ་སློབ་སྟོན་བྱིན་འབདཝ་ད་ཏེ་སྐབས་སྐབས་ལུ་ང་གིས་ཁ་གིས་སྦེ་སླབ། ཏེ་སྐབས་སྐབས་ལུ་ཏེ་པར་བྲིས་བྱིན། ཏེ་སྐབས་སྐབས་ཨ་ནི་འབད་ཐངས་ཨ་ནི་སྦེ་ཨིན་ཟེར་སྟོན་བྱིན་འབདཝ་ད་ཏེ་བློ་སྟོབས་གནམ་མེད་ས་མེད་སྐྱེ་ནི་འདུག་ལགས། འགོ་དང་པ་འགོ་བཙུགསཔ་ད་འདི་ཁོང་ཨ་ཙི་ཅིག་ལྷབ་མ་དགོ་པའི་ནི་འདི་གིས་གནམ་མེད་ས་མེད་ཅིག་ར་བློ་སྟོབས་སྐྱེ་མི་ཚུགས་པས། དེ་ལས་ལོག་ཁོང་ཡུདཔ་ཅིག་བར་ན་ཀོ་ལས་ཕར་སྦེ་འགྱོ་ཡོད་ག་ལས་ཏེ་དེ་ལས་སེམས་ཤུགས་གནམ་མེད་ས་མེད་སྐྱེ། ཏེ་སེམས་མ་དགའ་བར་སྡོད་མི་འདི་ཚུ་ཡང་སེམས་དགའ་ཏོག་ཏོ་འགྱོ། གཟུགས་ཨ་ཙི་ཡར་ལས་ཕར་མ་ཚོར་སྡོད་མི་འདི་ཚུ་ཡང་ཨ་ཙི་ཅིག་སེམས་དགའ་བའི་ཤུགས་ཀྱིས་མི་མི་སོང་ལགས། ད་ཨ་ནི་སྦེ་འགྱོཝ་མས། ཏེ་ང་ར་ཡང་སེམས་དགའ་ཡི་ལགས། ག་ཅི་སྨོ་ཟེར་བ་ཅིན་ད་ང་གིས་སྦེ་ཏེ་ད་ང་ཨ་ནི་བཟུམ་ཅིག་སྦེ་འབད་དེ་སྦེ་ད་མི་ན་ཧིང་མི་19་དེ་ཅིག་ལུ་དུས་ཅི་མི་ད་དབྱིན་ཟླ་12པའི་གི་དབྱིན་ཚེས་31ལུ་ད་མི་10་ཏེ་ཁོང་གི་ལཱ་གི་ཨ་ནི་ལག་ཁྱེར་སྤྲོད་ནི་ཨིན་པས། ཨ་ནི་སྤྲོད་པའི་སྒང་ལས་ཏེ་ཁོང་ཨ་ནེམ་ཅིག་ཁོང་ར་གིས་རང་མགོ་རང་འདྲོངས་སྦེ་འབད་ས་ཚུགས་པའི་སྒང་ལས་ཏེ་ང་སེམས་ཨ་ཙི་དགའ་ཡི་ཟེར་ཞུ་ནི། ང་ར་ཡང་སེམས་དགའ་བས། ཁོང་འདི་ཚུ་ལུ་ཡང་ཕན་ཐོགས་སྦོམ་འདུག་ལགས། ཁོང་ར་མི་ཚེ་གཅིག་ནང་གི་ཏེ་འཚོ་བ་འདི་ཁོང་ར་གིས་སྐྱོང་ས་ཚུགས་པས་ལགས། ད་མ་གཞི་འདི་ད་ཁོང་དབང་པོ་སྐྱོན་ཅན་འདི་ཚུ་ལུ་ཏེ་ང་བཅས་ཀྱིས་ད་ཡར་དབང་པོ་སྐྱོན་ཅན་གྱི་ཡིག་ཚང་དང་ཏེ་ང་རའི་ཁ་ཐུག་ལས་འབད་བ་ཅིན་ཏེ་ཨིན་ཅི་མིན་ཅི་སྦྱོང་བརྡར་འདི་དབང་པོ་སྐྱོན་ཅན་ཁོང་ར་ལུ་ར་བྱིན་དགོ་པས་མ་གཞི་འདི། ཏེ་ཨིན་ས་ཅི་རུང་ཏེ་ལ་ལུ་ཅིག་ད་གཟུགས་ཀྱི་ཡན་ལག་འདི་ལེགས་ཤོམ་སྦེ་ཚང་ཏོག་ཏོ་མེད་འབད་ཞིནམ་ད་ལས་ཏེ་ད་ལགཔ་གི་ལྕོགས་གྲུབ་འདི་ཚུ་ལེགས་ཤོམ་མེད། ད་བཟུམ་ཐོན་སོངམ་ད་ཏེ་དེ་ལས་ཁོང་ར་གིས་ད་ཕོ་དང་མོ་འདི་འབད་བ་ཅིན་མོ་འདི་ཤཝ་འབད་བ་ཅིན་ཕོ་འདི་གིས་འབད་དགོ་པས། ཏེ་ཕོ་འདི་ཤཝ་འབད་བ་ཅིན་མོ་འདི་གིས་འབད་བྱིན་དགོ་པས། རྒྱབ་སྐྱོར་འདི་ག་ཅི་སྨོ་ཟེར་བ་ཅིན་ཏེ་ཁོང་ར་གཅིག་གཅིག་ལུ་ཕན་ཐོགས་ཚུགས་ནི་གི་དོན་ལས་སྦེ། ད་ཕོ་འདི་གིས་ལཱ་འབད་འབད་མོ་འདི་ལུ་གསོ་ཚུགས་ནི་དང་མོ་འདི་གིས་ལཱ་འབད་ཕོ་འདི་ལུ་གསོ་ཚུགས་ནི་གི་ང་བཅས་ཀྱི་རེ་འདུན་འདི་དེ་སྦེ་ཨིན་ལགས། ད་དེ་ནང་ལུ་དེ་སྦེ་ཕོ་དང་མོ་འདི་མེདཔ་སྦེ་ཕོ་དང་མོ་འདི་ཡ་བྲལ་ཙམ་ཅིག་སྦེ་འབད་ཏེ་བུ་གཞི་ཡོད་པ་ཅིན་ཏེ་བུ་སྦོམ་ཤོས་དང་བུམོ་སྦོམ་ཤོས་ཀྱིས་ཏེ་ཨ་པ་ཡོད་རུང་ཡོད་ཨའི་ཡོད་རུང་ཡོད་ཁོང་གཉིས་ག་ཡོད་རུང་ཅིག་ནང་ལུ་རྒྱབ་སྐྱོར་འདི་ཁོང་གིས་འབད་དགོཔ་ཨིན་ལགས། ད་བུ་སྦོམ་ཤོས་ཀྱིས་འབད་ཏེ་དེ་ལས་ཨའི་འབད་བ་ཅིན་ཨའི་ལུ་ཨ་པ་འབད་བ་ཅིན་ཨ་པ་ལུ་ཏེ་ཁོང་གིས་ཨའི་གི་ཚབ་མ་སྦེ་འབད་རུང་འདྲ་ཨ་པའི་ཚབ་མ་འབད་རུང་འདྲ་ཤོས་ཁོང་གིས་སློབ་སྟོན་འབད་ཞིནམ་ད་ལས་ཏེ་ལཱ་འབད་དེ་གསོ་དགོ་པས། ཏེ་ཚེམ་གྱི་སྦྱོང་བརྡར་འབད་མི་ཚུ་གི་གྲས་ལས་གཅིག་ངོ་མིང་ཕུརབ་འཕྲིན་ལས་འདི་ཨིན་མས། ཏེ་ཁོ་ཡང་འཕྲལ་གྱི་རྐྱེན་ངན་ཅིག་ལས་བརྟེན་ལུས་ཀྱི་ཡན་ལག་ལུ་ཐོ་ཕོག་སྟེ་འདུག། ང་རའི་མིང་འདི་འབད་བ་ཅིན་ཕུརབ་འཕྲིན་ལས་ཟེར་སླབ་ཨིན་ལགས། ད་ང་རའི་ཡུལ་འདི་འབད་བ་ཅིན་ཕར་ཀྲོང་གསར་ལས་ཨིན་ཟེར་ཞུ་ནི་ལགས། ད་ཧེ་མ་འདི་ང་ར་ཌ་རའི་ཝར་ཨིན་ལགས། མེ་ཤིན་འདི་ཚུ་ཨ་ནི་བཟུམ་བཏང་སྟེ་སྡོདཔ་ཨིན་ལགས། ད་ཨ་ནཱ་ལས་ཤུལ་ལས་ཨ་ཙི་ཅིག་ཏེ་ཨེ་པཱལ་གྱི་ཨ་ནི་ལཱ་ཅིག་འབདཝ་ད་ལུ་ཨེ་པཱལ་གྱི་ཤིང་ཏོག་ལས་སྦེ་ཏེ་འབོ་ཏོ་རི་སྦེ་ཏེ་ཨ་ནི་བཟུམ་ཅིག་ཡོད་ཟེར་ཞུ་ནི་ལགས། དང་པ་འདི་ད་ང་ར་མར་འབོ་ཏོ་རི་ནི་འདི་མར་དགེ་ད་སྒོམ་ལུ་རི་ལགས། ཏེ་མར་དགེ་ད་སྒོམ་ལས་སྦེ་དགེ་ད་སྒོམ་སྨན་ཁང་ནང་འབག། ཏེ་སྨན་ཁང་ནང་ལས་སྦེ་མར་ལས་སྦེ་ཕྲང་ཕྲང་ས་ར་ནཱ་བཏང་སྦེ་ཏེ་ནཱ་ལྷོད་སྦེ་ཟླཝ་གཉིས་དེ་ཅིག་དེ་སྦེ་ར་ནཱ་སྡོད་ཡི་ལགས། ཟླཝ་གཉིས་དེ་ཅིག་ནཱ་སྡོད་སྦེ་ཏེ་ནཱ་ལུ་ད་སྨན་བཅོས་འདི་ཚུ་ག་ར་ནཱ་ལུ་འབད་སྦེ་དེ་ལས་ཨ་ནཱ་ལས་ཏེ་ང་ར་ཏེ་གཡུས་ཁར་འགྱོ་གེ་ཟེར་ཏེ་གཡུས་ཁ་ལུ་མི་ཡང་ག་ཡང་མེད་པས། སྤུན་ཆ་ག་ཡང་མེད་པས། དེ་ལས་ཨ་ནཱ་ལས་སྐྱིད་སྡུག་ཅིག་ད་མི་དབང་མངའ་བདག་རིན་པོ་ཆེ་ནཱ་ལས་སྐྱིད་སྡུག་ཅིག་ཞུ་སྦེ་ཏེ་ནཱ་ལུ་ཨ་ནི་སྦེ་སྡོད་ཡི་ཟེར་ཞུ་ནི་ལགས། ད་རེས་བཟུམ་ཅིག་འབད་བ་ཅིན་ཕུརབ་ཁོ་ར་རྒྱལ་ཡོངས་གཙོ་བསྟེན་སྨན་ཁང་གི་འོག་ལུ་ཡོད་པའི་སྐྱིད་སྡུག་ནད་པའི་རྒན་ཁྱིམ་ནང་སྡོད་དོ་ཡོདཔ་ཨིན་མས། ཏེ་སློབ་དཔོན་གྱིས་ཁོ་རའི་ཧོངས་ལས་ཏེ་ག་དེ་དྲག་དྲག་ཅིག་ཏེ་ང་བཅས་ལུ་ཆ་རོགས་འབད་ཁོ་རའི་ཤེས་མི་འདི་ང་བཅས་ལུ་ག་ར་སྟོན། ཏེ་ཨ་ནི་བཟུམ་ཅིག་རྒྱབ་སྐྱོར་ཁོ་གིས་མ་བཏུབ་བཏུབ་སྦེ་ཏེ་ཁོ་ར་གི་ཧོངས་ལས་ད་ང་བཅས་ཨ་ནི་བཟུམ་འགྱོ་མི་འདི་ཚུ་སེམས་མ་ཤི་ཟེར་ཏེ་རོགས་ཀྱི་གདོང་ཁ་ལུ་རང་གིས་རང་སྦེ་བཟའ་ཚུགསཔ་ཅིག་དེ་སྦེ་བཟོ་ཚུགས་པ་ཅིན་ཟེར་ཁོ་རའི་ཧོངས་ལས་གནམ་མེད་ས་མེད་ཏེ་ མནོ་བསམ་བཏང་སྟེ་གི་སྦེ་ང་བཅས་ལུ་རྒྱབ་སྐྱོར་ཨ་ནེམ་ཅིག་འབད་མི་འདི་ལུ་ཡང་ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ད་ཁོ་ར་གི་ཁ་ཐུག་ལས་ཏེ་ལཱ་གི་སྦྱོང་བརྡར་འབད་ནི་དང་ཨ་ནི་བཟུམ་ལཱ་འབད་ནི་འདི་ཚུ་ཁོ་གིས་ཁོ་ལུ་གནམ་མེད་ས་མེད་སྤྲོ་བ་སྦོམ་ཡོད་ལགས། རྩེད་རིགས་ཀྱི་ནང་ཚུད་ནི་འབད་རུང་དེ་ལས་ལཱ་གི་སྐོར་ལས་ཚེམ་རྐྱབ་ནི་གི་འབད་རུང་ཏེ་སྦྱོང་བརྡར་འབད་ནི་འབད་རུང་ཁོ་ཧེ་མ་ཐོན་ནི་དང་ཁོ་དྲག་ནི་གི་ཁོ་མ་བཏུབ་བཏུབ་སྦེ་ལཱ་ཞུན་དག་ཏོག་ཏོ་འབད་ནི་གི་ཁོ་ལུ་གནམ་མེད་ས་མེད་བརྩོན་ཤུགས་སྦོམ་ཡོད་ལགས། ལཱ་འདི་འགོ་བཙུགས་ཞིནམ་ལས་ཁོ་གིས་ལཱ་འདི་བཀོ་བཞག་ར་མི་བཞག་པར་དེ་འཕྲོ་ལས་ཁོ་གིས་ལཱ་འདི་ཞུན་དག་ཏོག་ཏོ་སྦེ་འབད་ར་འབད་དགོ་མི་ཅིག། དེ་ལས་ཁོ་ར་སྡོད་ས་ནང་ས་གོ་ནང་འབད་རུང་ཁོ་གིས་རྒྱབ་སྐྱོར་བཏང་མི་སྡོད་པར་ཞིནམ་ལས་ཧིང་སངས་ས་སྦེ་སྡོད་དགོ་མི་ཅིག་ཁོ། ཁོ་ར་ཨ་ནེམ་ཅིག་འབད་མ་ཚུགས་འབད་རུང་ཁོ་ཧིང་སངས་ས་སྦེ་སྡོད་དགོ་མི་ཅིག། གནམ་མེད་ས་མེད་ལེགས་ཤོམ་སྦེ་སྡོད་དགོ་མི་ཅིག་ད་ལྟོ། ཏེ་ཁོ་ར་ད་ལྟོ་ཆུང་ཀུ་ར་ཨིན། ཨིན་ས་ཅི་རུང་ཏེ་ད་གཟུགས་དང་ནི་ཕྱད་འབད་ཞིནམ་ལས་ཏེ་དུམ་གྲ་ཅིག་དཀའ་ངལ་ཨ་ནི་ཚུ་ཐོན་ཏེ་ཡོད་ཟེར་ཞུ་ནི། ད་མི་དང་འབྲེལ་བ་འཐབ་ད་འདི་ཁོ་ལེགས་ཤོམ་ཡོད་ལགས། གནམ་མེད་ས་མེད། ཏེ་ག་ཅི་འབད་རུང་ར་ཁོ་གིས་ལེགས་ཤོམ་སྦེ་ཏེ་འབདཝ་ཨིན་ལགས། ཏེ་ད་ང་བཅས་ར་ནང་དེ་ནི་ལས་ཡང་ད་དབང་པོ་སྐྱོན་ཅན་ང་བཅས་ར་དབང་པོ་སྐྱོན་ཅན་འདི་ཚུ་ལུ་ཏེ་གནམ་མེད་ས་མེད་རྒྱབ་སྐྱོར་ར་འབད་ཡི་ཟེར་ཞུ་ནི་ལགས། ཏེ་ཁོ་ར་གིས་རྒྱབ་སྐྱོར་མེད་ཟེར་ད་རྒྱུ་དང་དཔེ་ཆ་གིས་ཏེ་རྒྱབ་སྐྱོར་འབད་མ་ཚུགས་ཏེ་འབད་ར་སྨོ། ད་ང་བཅས་ར་ཁ་ཧེམ་ཅིག་སླབ་སྟེ་འབད་ར་འབད་རུང་ག་ཅི་བསླབ་བྱ་ཅིག་གནང་སྟེ་ར་འབད་རུང་ཏེ་ཨ་ནི་ཡང་ང་བཅས་ར་རྒྱབ་སྐྱོར་གྱི་འདི་ར་ཚུད་མས་པ་ལགས། ད་ཨ་ནི་འབདཝ་ད་ཁོ་ར་གི་ཁ་ཐུག་ལས་ཏེ་ཨ་ནི་ཅིག་གནམ་མེད་ས་མེད་རྒྱབ་སྐྱོར་ཏེ་འབད་ཡི་ཟེར་ཞུ་ནི་ལགས། ཨ་ནི་གཤམ་ལས་ཡར་ཀྲིག་ཀྲི་དེ་འདྲ་བཟོ་ཞིནམ་ལས་གཤམ་ལས་ཡར་བཙེམ་མི་སྦེ། དེ་ལས་ནཱ་ཞབས་པུས་བཙུགས་ནི་སྦོ་ཞུ། ཡ་ཨ་ནི་སའིཌ་ནང་གི་པགས་ཀྱི་ཆུང་ཀུ་ཅིག་ཆུང་ཀུ། པགས་ཀྱི་ཆུང་ཀུ་ཅིག་ཆུང་ཀུ། དེ་ཅན་བཙུགས་སྦེ། དེ་ལས་ཨ་ནི་རྫོགསཔ་ད་དེ་ལས་ཕྱི་ལས་པགས་ཀྱང་ཅན་བཙུགས་སྦེ། ནཱ་ཁོ་ན་པགས་ཀྱི་བཙུགས་ཚརཝ་ད་དེ་ལས་ཨ་ནི་འདི་སྦྱང་། ཏེ་ཕུརཔ་འཕྲིན་ལས་བཟུམ་སྦེ་ཚེམ་གྱི་སྦྱོང་བརྡར་འབད་མི་ཅིག་སྐལ་བཟང་ལྷུན་གྲུབ་ཨིནམ་ད་སྐལ་བཟང་ཁོ་ར་དབང་པོ་ལུ་ཐོ་མ་ཕོག་མི་ཅིག་ཨིན་རུང་ཕམ་ཉམ་ཆུང་གི་བུ་གཞི་ཅིག་འབདཝ་ལས་མི་ཚེ་སྐྱོང་ནིའི་དོན་ལུ་ཚེམ་གྱི་སྦྱོང་བརྡར་འབད་ནི་ནང་བརྩོན་ཤུགས་བསྐྱེད་དེ་ལྷབ་ས་མཐོང་ཚུགས་པས། ང་ཨི་བཀྲ་ཤིས་སྒང་ཨོ་རྫོང་སྦས་པ་ཨིན། ང་ཨ་པ་དང་ཨའི་ཧེ་མ་ཨ་པ་དང་ཨའི་དང་མཉམ་གཅིག་ཁར་ཏེ་དེ་ལས་ཨ་ཞེམ་གཉིས་དང་ཨ་ཅོ་གཅིག་ཡོད། དེ་ལས་ཨ་པ་འདི་ཡིབ་ཅིག་ཁ་ལས་ཨ་པ་གྱོངས། དེ་ལས་ཨའི་གིས་བལྟ་མ་ཚུགས། དེ་ལས་ན་གཞོན་སྤེལ་ཁང་ནང་ནཱ་སློབ་དཔོན་ཆ་ཁྱབ་ཀྱིས་འབོ། དེ་ལས་ན་གཞོན་སྤེལ་ཁང་གིས་སྦེ་ང་བསུ། དེ་ལས་ནཱ་སློབ་དཔོན་དང་མཉམ་ཚེམ་ཁང་ནང་ཨ་ནི་སྦྱོང་བརྡར་འབད་སྦེ་བཙུགས། དེ་ལས་ནཱ་མ་ཚེ་ང་ར་ཚེམ་འབད་སྦེ་ཨི་ཁ་ལུ་ཚེམ་ཅིག་བཙུགས་སྦེ་སྡོད་ནི་གི་མནོ་བསམ་ཅིག་ཡོད། ཏེ་མ་པ་ཁོ་ར་འདི་ཁོ་ཕར་བཀྲ་ཤིས་སྒང་ཨུ་རྫོང་སྦས་པ་ལས་མས། ཁོ་ར་འདི་ཏེ་ཨཔ་འདི་ཧེ་མ་ལས་གྱོངས་སོ་ནུག། ན་གཞོན་ཅིག་ཁ་ལས་གྱོངས་སྦེ་སྦེ་ཏེ་ཨ་པ་མིན་འདུག། ཏེ་ཨའི་རྒན་རྒས་ཅིག་འདུག། ཏེ་ཨའི་རྒན་རྒས་འདི་དང་གཅིག་ཁར་ཏེ་ཁྱིམ་ནང་སྡོད་མི་འདི་ཁོ་ཨིན་པས། ཏེ་ཁོ་གིས་དཔེ་ཆ་འདི་ཏེ་གནམ་མེད་ས་མེད་ཅིག་བལྟ་མ་ཚུགས་པས། ཁོ་གིས་ཏེ་ཕྲུ་གུ་ཡིབ་ཅིག་ཤེས་ཚད་ད་ཀི་ལཱསི་བཞི་དེ་ཅིག་གི་རྩིས་རྐྱངམ་ཅིག་ལས་བརྒལ་བལྟ་མ་ཚུགས་པས། ཁོ་གིས་ག་ཅི་སྨོ་ཟེར་བ་ཅིན་ད་འདི་ནང་ལུ་ང་བཅས་ར་གཡུས་ཁ་གི་ཏེ་ད་མི་སེར་ཉམ་ཆུང་སྦེ་འབད་ནི་འདི་གིས་ཏེ་སི་ཀུལ་གྱི་ཏེ་ཕར་ཕི་སྤྲོད་ནི་འདི་ཚུ་ལུ་སྤྲོད་མ་ཚུགས། ཏེ་དེ་ལས་འདི་ནང་ལུ་ད་སློབ་གྲྭ་གི་སྒྲིག་གོ་འདི་ཚུ་ཡང་ཏེ་ཉོ་ཆ་ཚང་སྦེ་གྱོན་མ་ཚུགས་པ་ལས་བརྟེན་འདི་གིས་ཏེ་ཁོ་སློབ་གྲྭ་ནང་དེ་སྦེ་འགྱོ་མ་ཚུགས་པར་ཏེ་ཡིབ་ཅིག་ཁ་ལས་ཏེ་ཁོ་ར་ཁོ་ར་སེམས་ཤུགས་ཨ་ཙི་ཙི་སྟོབས་ཤུགས་མ་པ་འབད་སོང་། ཆ་རོགས་འབད་མི་ག་ཡང་མེད། ཏེ་མ་པ་སྡོད་ནི་འདི་ཁོ་ར་གི་ཨ་ཞེམ་ཏེ་ཕོ་རྒནམ་འདུག། ཏེ་ཨིན་རུང་ཏེ་རང་རང་སོ་གི་ད་རང་རང་སོ་གི་གཡོག་རང་རང་སོ་འབད། ཏེ་རང་རང་སོ་ཏེ་ད་འཇིག་རྟེན་ཅིག་རྐྱབ་སྦེ་སྦེ་འགྱོ་ཞིནམ་ལས་ཏེ་སྤུན་ཆ་གཅིག་གཅིག་ནང་ཕ་གཅིག་མ་གཅིག་གི་སྤུན་ཆ་ར་འབད་ས་ཅིག་རུང་གཅིག་གཅིག་ལུ་ཕན་ཐོགས་པ་ལུ་གནམ་མེད་ས་མེད་ལཱ་ཁག་ཨིན་པས། ཏེ་འདི་ནང་ལས་ད་རུང་ད་ཕ་དང་གཅིག་ཁར་ཕ་དང་མ་གཅིག་ཁར་སྡོད་དེ་འབད་ས་ཅིག་རུང་ཕམ་དང་གཅིག་ཁར་ལུ་སྡོད་རུང་ཏེ་དེ་བཟུམ་སྦེ་ར་ཟེར་རྒྱུ་ཨིན་མས་པ་ལགས། ཏེ་དེ་ལས་འདི་ཁོ་དུམ་གྲ་ཅིག་ད་ཉམས་རྒུད་པ་གི་གྲངས་སུ་བཟུམ་ཅིག་སྦེ། ཏེ་དེ་ལས་ང་བཅས་ཡང་ཏེ་ད་ལྟོ་ན་གཞོན་ལམ་སྟོན་གྱི་སྦེ་ བདག་འཛིན་འབད་དེ་གི་སྦེ་ཏེ་ཕར་ལས་ཚུར་ཏེ་ཡང་ནཱ་དཔེ་ཆ་ནང་ཅིག་བཙུགས་ནི་ཡང་ཅིན་ཁོ་ར་གི་སློབ་སྦྱོང་ག་ཅི་འབད་ནི་ན་ཟེར་འབད་དགོཔ་ད་ཏེ་ཁོ་ར་གི་སེམས་ཤུགས་ལས་ར་ད་དཔེ་ཆ་ལྟ་ནི་གི་ཁོ་ལུ་ཏེ་བློ་འདོད་མེདཔ་སྦེ་ཏེ་ཁོ་ད་དཔེ་ཆ་འདི་ཁོ་མ་པ་ལས་ར་མི་ལྟ། ད་དེ་འབདཝ་ད་ཏེ་ཁོ་ཚེམ་གྱི་སྦྱོང་བརྡར་ཅིག་འབད་ནི་ཟེར་ཁོ་ར་གིས། ཏེ་ཁོ་ར་ཚེམ་གྱི་སྦྱོང་བརྡར་འདི་འབད་ཞིནམ་ལས་ཚེམ་གྱི་སློབ་སྟོན་འདི་ལེགས་ཤོམ་སྦེ་འབད་ཞིནམ་ད་ཏེ་ཁོ་ར་ཕར་གཡུས་ཁ་ལུ་བཀྲ་ཤིས་སྒང་ཏེ་ཨུ་ཟུར་རོང་ལུ་ཏེ་ཁོ་ར་གིས་ཚེམ་ཁང་ཅིག་བཙུགས་ཏེ་སྦེ་ཚེམ་ཁང་གི་ལཱ་འབད་དེ་སྦེ་ཏེ་ཁོ་ར་གི་མི་ཚེ་འདི་ཏེ་རང་མགོ་རང་འདྲོངས་འདི་དེ་སྦེ་བཟོ་ནི་ཟེར་ཏེ་ཁོ་ར་གི་ཕམ་ཨའི་ལུ་ཡང་ཏེ་རྒྱབ་སྐྱོར་འདི་ཁོ་གིས་དེ་སྦེ་འབད་ནི་ཟེར། ཏེ་ད་ལྟོ་ནཱ་ང་འབད་སར་ལྷོད་དེ་གིས་ད་ཟླ་ངོ་གསུམ་ཡར་སོ་ཡི་ལགས། ཏེ་ཨཔ་པདྨ་གི་ཁ་ཐུག་ལས་ལོ་ལྟར་བཞིན་དུ་དེ་བཟུམ་མའི་ཚེམ་གྱི་སྦྱོང་བརྡར་བྱིན་ཏེ་ཁོ་ར་བཟུམ་མའི་སྐྱིད་སྡུག་ཅན་གྱི་མི་ཚུ་ལུ་བརྩི་མཐོང་བསྐྱེད་དེ་བདག་འཛིན་འཐབ་ཚུགསཔ་ད་ངལ་རངས་དང་དཔའ་ཉམས་ལས་བརྟེན་སེམས་ལུ་ཞི་བདེ་འབྱུང་ཚུགས་མི་ལུ་བལྟ་བ་ཅིན་ང་བཅས་ར་ག་ར་འབད་རུང་ངལ་རངས་དགོ་པའི་གཞི་ངོ་མ་ཅིག་ཨིན་མས་ཟེར་ཞུ་ནི་ཨིན། ད་ད་རིས་ཨ་ཙི་ཅིག་ང་ཨ་ནི་བཟུམ་ཅིག་སྦེ་སྡོདཔ་ད་ལུ་སེམས་ཨ་ཙི་དགའ་བས་ལགས། སེམས་རྣལ་མ་དང་ཕྱད་དེ་ཨ་ཙི་དགའ། ག་ཅི་སྨོ་ཟེར་བ་ཅིན་ད་རང་གི་ཕྱི་མཐུན་འགྱུར་རུང་རང་འགྱོ་ཚུགས། ཏེ་ག་ནི་འཛུལ་རུང་ང་ར་གིས་འཛུལ་ཚུགས། ཏེ་ང་ར་ལྟོ་ང་ར་འབད་ཟ། ང་རའི་གོ་ལ་ང་ར་གིས་འཁྱུ། ཆབ་གསང་ནང་ང་ར་འགྱོ། ཏེ་ང་ར་ཉལ་ས་ལུ་མལ་ཆ་ནང་ང་ར་འགྱོ། འབད་ཞིནམ་ལས་ཏེ་ཨ་ནི་སྦེ་དཀའཝ་སྤྱད་འབད་རུང་ར་ད་རིས་དཀའཝ་སྤྱད་པའི་ཟེར་སླབ་རུང་ད་རིས་དྲག་པས་ལགས། ཏེ་སྐབས་སྐབས་འདི་སེམས་འདི་མི་དགའ་ལགས་ག་ནི་འདི། ཏེ་རོགས་ཕོ་དང་བུ་ག་ཡང་གདོང་ཁར་རྐྱབ་སྡོདཔ་ད་རང་ཕན་ཐོགས་ཅིག་འབད་མི་ཅིག་ཏེ་ཁ་སླབ་མི་མེད་པའི་འབདཝ་ད་འདི་སེམས་ཤི་ནི་འདི་གནམ་མེད་ས་མེད་སྦོམ་སྦེ་ར་བློ་འདི་སྦོམ་ཨིན་ཟེར། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་བསྒྲགས་རེ་ཌིའོའི་དོན་ལུ་རྫོང་ཁ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ། ཚང་ལའི་ལས་རིམ་བཟོ་མི་ཡང་ན་གསལ་བཤད་པ་གཉིས། ལྷོ་མཚམས་ལས་རིམ་བཟོ་མི་ཡང་ན་གསལ་བཤད་པ་གཉིས། རྒྱང་མཐོང་གཉིས་པའི་ནང་རྫོང་ཁ་ལས་རིམ་བཟོ་མི་གཉིས་དང་ཨིང་སྐད་ལས་རིམ་བཟོ་མི་བཞི་གི་ས་སྟོང་ཡོད་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་གི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་གཉིས་པའི་གི་སྤྱི་ཚེས་9གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། གནས་ཚུལ་བསྡུ་ལེན་པ་དང་རྒྱང་མཐོང་གཉིས་པའི་ནང་ཨིང་སྐད་ལས་རིམ་བཟོ་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་གཉིས་པའི་གི་སྤྱི་ཚེས་17ལུ་འགོ་འདྲེན་འཐབ་ནི་དང་རེ་ཌིའོའི་རྫོང་ཁ་ལས་རིམ་བཟོ་མི་དང་རྒྱང་མཐོང་གཉིས་པའི་རྫོང་ཁ་ལས་རིམ་བཟོ་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཚེས་18ལུ་འགོ་འདྲེན་འཐབ་ནི་ཨིནམ་ད་དེ་བཟུམ་སྦེ་ར་ལྷོ་མཚམས་དང་ཚང་ལའི་ལས་རིམ་བཟོ་མི་ཚུ་གི་དོན་ལུ་ཨིན་པ་ཅིན་ཡིག་ཐོག་ཆོས་རྒྱུགས་འདི་སྤྱི་ཚེས་24གི་དྲོ་པ་ཆུ་ཚོད་9ལུ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་223226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་གི་ཁྲལ་ཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ Duty Free Shopping Bags བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་ www.bdfl.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཡིག་ཆ་ཚུ་སྤྱི་ཟླ་གཉིས་པའི་སྤྱི་ཚེས་12ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322167ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རེ་ཌིའོའི་སྒྲིང་ཁྱིམ་ནང་ཨ་ལུ་མི་ནི་ཡམ་གྱི་ལྕེ་རྐྱབ་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་གཉིས་པའི་སྤྱི་ཚེས་13གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྱུང་བཞི་ནང་ལས་བྱ་སྒོ་ནང་ཚུན་གྱི་གློག་ཐག་ཀེ་བི་11འབད་མི་དེ་སྤྱི་ཟླ་2པའི་སྤྱི་ཚེས་3དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་6དང་སྐར་མ་30ཚུན་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེའི་སྐབས་ལུ་སྤམ་མཚོ་དང་མདོ་སྡེ་བྲག་བྱ་སྒོ་ནང་དེ་ལས་བདེ་ཆེན་ཆོས་གླིང་དགོན་པ་ཚུ་ནང་ལུ་གློག་མེ་གི་ཞབས་ཏོག་མི་འོང་ཟེར་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཧོངས་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ད་སྟབས་མ་བདེཝ་བྱུང་མི་དེ་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་མས། ཁ་གསལ་གྱི་དོན་ལུ་1250ནང་ལུ་འབྲེལ་བ་འཐབ་གནང་ཟེར་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་དེ་ཡང་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འབྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་དེ་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་9193172996དང་སྨན་བྱིན་མི་དང་གཅིག་ཁར་919523244358དང་དེ་ལས་སྨན་གཡོགམ་དང་གཅིག་ཁར་919934469023གྱི་ནང་ལུ་འབྲེལ་བ་འཐབ་གནང་ཟེར་མས། ཝམ་རོང་ཟངས་མདོག་དཔལ་རི་དགོན་པའི་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་གུ་དྲག་སྒྲུབ་ཆེན་འདི་རང་ཟླ་དང་པའི་གི་ཚེས་15ལུ་གནང་ནི་ཨིནམ་ལས་དེའི་དོན་ལུ་འཆམ་དཔོན་རྣམ་རྒྱལ་ཕུན་ཚོགས་དང་སྐུ་དྲུང་བསོད་ནམས་བཟང་པོ་གཉིས་ཀྱིས་གཙོས་པའི་སྒོམ་ཆེན་དང་འཆམ་པ་ཆ་མཉམ་རང་ཟླ་12པའི་གི་ཚེས་28ཀྱི་ཉིནམ་ལུ་ཝམ་རོང་ཟངས་མདོག་དཔལ་རི་ནང་ལུ་འཛོམས་གནང་ཟེར་ཞུ་བ་འབདཝ་ཨིན་མས། དེ་དང་གཅིག་ཁར་དད་ལྡན་མི་མང་ཡོངས་ཀྱིས་གོང་གི་ཚེས་གྲངས་ཁར་ཕྱག་མཆོད་སྨོན་འདེབས་ཀྱི་དོན་ལུ་འབྱོན་གནང་ཟེར་ཞུ་བ་ཕུལཝ་ཨིན་མས། འཇིག་རྟེན་དབང་ཕྱུག་ཚོགས་པ་གིས་ལོ་ལྟར་བཞིན་དུ་མི་དབང་རྒྱལ་སྲས་སྐུའི་འཁྲུངས་སྐར་དང་བསྟུན་སྤང་རི་ཟམ་པ་སྒྲོལ་མའི་ལྷ་ཁང་ནང་ལུ་སྦེ་སྤྱི་ཟླ་2པའི་གི་སྤྱི་ཚེས་3ལས་5ཚུན་ཉིན་གྲངས་གསུམ་གྱི་རིང་སྒྲོལ་འབུམ་བསག་ནི་ཨིནམ་ལས་དད་ཅན་གྱི་སྐུ་མགྲོན་ཡོངས་རང་སོའི་གཞིས་ཆགས་ཚུ་བསྣམས་ཏེ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧ་རབ་སྡེ་གྲྭ་ཚང་ནང་དགེ་སློང་ནང་འཛུལ་ཞུགས་འབད་ནིའི་གོ་སྐབས་ཡོདཔ་ལས་ཨ་ལུའི་ཕམ་ཚུ་གིས་རང་སོའི་ཨ་ལུ་སྐྱེས་ལོ་10ལས་20ནང་འཁོད་པའི་མི་ཚུ་གི་དོན་ལུ་གོ་སྐབས་ལེན་གནང་ཟེར་ཨིན་མས། དང་འདོད་ཡོད་མི་ཚུ་གིས་རང་ཟླ་དང་པའི་ཚེས་1ལས་15གི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་དགེ་སློང་ནང་འཛུལ་ཞུགས་འབད་བའི་སྐབས་ལུ་དགེ་སློང་གི་ན་བཟའ་དང་ཞལ་ཆས་དང་ཞལ་རས་དེ་བཟུམ་སྦེ་གདན་དང་མལ་ཆ་ལ་སོགས་པའི་མཁོ་ཆེ་བའི་མཐུན་རྐྱེན་ཚུ་ག་ར་གྲྭ་ཚང་གི་ཧོངས་ལས་གནང་ནི་ཟེར་ཨིན་མས། ཁ་གསལ་གྱི་དོན་ལུ་གྲྭ་ཚང་གི་དྲུང་ཆེན་དང་གཅིག་ཁར་17650121ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་ཞུན་དག་པ་བཞི་དང་ཝེབ་མཱསི་ཊར་གཉིས་དེ་ལས་ཚོང་འབྲེལ་འགོ་དཔོན་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་མཁྱེན་བརྩེ་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་2པའི་སྤྱི་ཚེས་29གི་ནང་འཁོད་བཙུགས་གནང་ཟེར་ཞུ་ནི། གནས་ཚུལ་ཞུན་དག་པའི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་3པའི་སྤྱི་ཚེས་2ལུ་འགོ་འདྲེན་འཐབ་ནི་དང་ཝེབ་མཱསི་ཊར་གྱི་དོན་ལུ་ཨིན་པ་ཅིན་སྤྱི་ཟླ་3པའི་སྤྱི་ཚེས་3ལུ་འགོ་འདྲེན་འཐབ་ནི། དེ་བཟུམ་སྦེ་ར་ཚོང་འབྲེལ་འགོ་དཔོན་གྱི་དོན་ལུ་ཨིན་པ་ཅིན་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་3པའི་སྤྱི་ཚེས་9ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་02322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གློག་ཐོག་དབང་བཙོང་ཡང་ན་ཡོངས་འབྲེལ་དབང་བཙོང་འདི་བརྡ་བརྒྱུད་ཀྱི་ཐོག་ལུ་བྱུང་བའི་དབང་བཙོང་ཅིག་ཨིན། འདི་ནང་ལུ་ཁྱོད་ར་དང་ཡང་ན་ཁྱོད་ཀྱི་ངོ་ཤེས་མི་ཚུ་གི་སྐོར་ལས་དམའ་ཕབ་རྐྱབ་ནི་དང་ཡང་ན་ངོ་ཚ་བཅུག་ནིའི་དོན་ལུ་མི་མང་བརྡ་བརྒྱུད་ནང་ལས་ཕར་བཙུགས་ནི། མི་མང་ལུ་མ་བདེན་པའི་བསམ་འཆར་བཤད་དེ་ཁྱོད་ངོ་ཚ་བཅུག་སྟེ་དམའ་ཕབ་རྐྱབ་ནི་ཚུ་ཨིན། ཁྱོད་དབང་བཙོང་འབད་ཡོད་པ་ཅིན་དབང་བཙོང་འབད་སའི་འཆར་སྒོ་ནང་ལས་ཕྱིར་ཐོན་སྦེ་འགྱོ་དགོ། བརྡ་འཕྲིན་དང་ཡང་ན་གློག་འཕྲིན་ཚུ་བསྡུ་བཞག་ཞིནམ་ལས་རྒྱུན་ཤོག་ཚུ་ལུ་སྟོན་དགོ། དབང་བཙོང་འབད་མི་ཚུ་ལུ་ལན་མ་རྐྱབ་པར་གློག་འཕྲིན་དང་ཡང་ན་བརྡ་འཕྲིན་ཚུ་བཀག་བཞག་དགོ། ཁྱོད་ར་གིས་བློ་གཏད་ཚུགས་པའི་མི་ལུ་བསྟུན་གྲོས་རྐྱབ་དགོ། གྲོགས་རམ་དང་རྒྱབ་སྐྱོར་ལེན་ནིའི་དོན་ལུ་ རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ནང་བརྒྱུད་འཕྲིན་ཨང་ 1098 དང་ཡང་ན་རྒྱལ་གཞུང་འབྲུག་གི་འགག་སྡེ་ནང་113། རྒྱལ་ཡོངས་ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་ནང་17126353། ཡང་ན་ན་གཞོན་ལམ་སྟོན་ནང་1257 ནང་བརྒྱུད་འཕྲིན་བཏང་གནང་། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ལོ་2023ལོ་མཇུག་བསྡུ་ཁམས་ཅིག་ཁར་འབྲུག་གོང་འཕེལ་དངུལ་ཁང་དང་རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་ཚད་འཛིན་གཉིས་གཅིག་བསྡོམས་འབད་ཚར་བའི་ཤུལ་ལས་དུས་ཅི་སྤྱི་ཟླ་དང་པ་ལས་སི་ཨེསི་ཨའི་གི་སྐྱིན་འགྲུལ་གྱི་གནས་བསྡུ་ཚུ་འབྲུག་གོང་འཕེལ་དངུལ་ཁང་གི་སི་བེསི་སིསི་ཊེམ་ནང་ལུ་སྤོ་ཡོདཔ་བཞིན་དུ་སྤྱི་ཟླ་དང་པའི་སྤྱི་ཚེས་30ལས་རྒྱལ་ཁབ་ཀྱི་ས་གནས་ཁག་གི་འབྲུག་གོང་འཕེལ་དངུལ་ཁང་གི་འབྲེལ་གཏོགས་ཚུ་ནང་ལས་སི་ཨེསི་ཨའི་གི་སྐྱིན་ཚབ་ལེན་ནི་འགོ་བཙུགས་ཡོདཔ་ཨིན་མས། དེ་འབདཝ་ལས་འབྲེལ་ཡོད་སི་ཨེསི་ཨའི་ཚོང་མགྲོན་པ་ཡོངས་ཀྱིས་སྐྱིན་ཚབ་བཏབ་ནི་གི་དོན་ལུ་རང་སོའི་ཉེ་འདབས་ཀྱི་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་དང་རྒེད་འོག་ས་ཁོངས་ཀྱི་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིན་མས། དེ་མ་ཚད་རང་སོའི་སྐྱིན་ཚབ་ཚུ་འགྲུལ་འཕྲིན་རིམ་ལུགས་ཨི་པེ་གི་ཐོག་ལས་བཏབ་ཚུགས་ནི་དང་ཡང་ཅིན་Farmers Outreach Banking གི་སྐབས་རང་སོའི་ཉེ་འདབས་ཀྱི་རྒེད་འོག་ཚུ་ནང་ལུ་འགྱོ་ཞིནམ་ལས་བཏབ་རུང་བཏུབ་ཟེར་ཨིན་མས། ད་རུང་ཡང་འབྲུག་གི་དངུལ་ཁང་དང་འབྲུག་རྒྱལ་ཡོངས་དངུལ་ཁང་ནང་ལས་Other Bill and Miscellaneous ཟེར་མི་གི་ཐོག་ལས་སྐྱིན་ཚབ་བཏབ་ནི་ཡོད་མི་དེ་ད་ལས་ཕར་ལག་ལེན་མི་འཐབ་ནི་ཨིནམ་ལས་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་རང་སོའི་སྐྱིན་ཚབ་ཚུ་དེ་གི་ཐོག་ལས་བཏབ་མ་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1425 དང་158 ནང་ལུ་འབྲེལ་བ་འཐབ་ནི་དང་ཡང་ཅིན་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་དང་རྒེད་འོག་ས་ཁོངས་ཀྱི་ཡིག་ཚང་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གི་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་རྣམ་ཀུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་གྲགས་ཀྱིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, you're watching the BBS News with me, Kuloti Kurakai. In the headlines. Dorji Lopen consecrates Tashi Choling Lhakhang in Trongsa. Car accident in Nepal kills two Bhutanese pilgrims. From conducting prayer ceremonies to holding rituals for the deceased, the community temple plays a crucial role in any rural village. But Nyimshung residents in Trongsa have been facing problem for many years, as the village's only temple was almost falling apart until the reconstruction work started in 2019. With the reconstruction works complete, Dorji Lopen of the Central Monastic Body consecrated the new Lhakhang yesterday. The old Nyimshung Lhakhang, which was built some 95 years ago, was an old traditional house. Withered by time and weather, the Lhakhang suffered major damages. The people of Nyimshung were left without a place to perform rituals and hold funeral rites. So, the Korphu Gewog administration initiated the reconstruction works. The new two-story Lhakhang was built on the same spot where the old Nyimshung Lhakhang once stood. Renamed Tashi Choling Lhakhang, the temple stands on a slope above the village, overlooking Mountain Riutala. ཕྱག་འཚལ་ནི་གི་རྟེན་འདི་ཏེ་ཐོབ་མ་ཚད་ང་བཅས་ཀྱི་མ་འོངས་པ་གི་བུ་གཞི་གི་དོན་ལུ་གནམ་མེད་ས་མེད་ཡ་རབས་ཡར་སོ་ཡི་ཟེར་གི། Apart from getting a new sacred place to pray and perform rituals, I think the temple will benefit the younger generation. I pray that our village will prosper. I'm thankful to the Gewog and district administrations and also the government for helping the people of Nyimshung. We are grateful for all the support we have received in building this Lhakhang. ཉིམ་ཤུང་མཐའ་ཟུར་གྱི་མི་ལུ་གནམ་མེད་ས་མེད་སྐྱིད་སྡུག་གཟིགས་ཏེ་གི་སྦེ་ཆ་རོགས་གཟིགས་གནང་མི་འདི་ལུ་གནམ་མེད་ས་མེད་དགའ་ཚོར་སྦོམ་སྦེ་ཡོད། I am very happy that we got a new temple which is as majestic as Tashi Choling. མི་ནང་ལ་ལྷ་ཁང་འདི་གསརཔ་འབདཝ་ད། ནི་མ་ཆེ་ད་ནང་ད་ག་ཡ་ལ་ང་བཅས་འདི་ནི་མ་འབད་ས་འདི་རོགས་ཁྱིམ། Compared to the old one, the new Lhakhang is very beautiful. The old Lhakhang was just like our house, which did not at all look like a temple. The new Lhakhang looks like a dzong, and also we are very privileged to receive blessings from Dorji Lopen. It feels surreal today. ག་ཏེ་གི་མི་འདི་ཚུ་ཡང་མཇལ་འབདཝ་ད་འདི་ཚོར་སྣང་ར་མ་འདྲཝ་ཅིག་བྱུང་མས་ཟེར་ཞུ་ནི་ལགས། The Korphu Gewog administration constructed the new Lhakhang to bring harmony in the community that has around 72 households. ཏེ་དང་པ་ཨ་ནི་བཟུམ་ཅིག་གིས་ཁོང་མི་སེར་གྱི་རེ་འདོད་འགྲུབ་ཆེད་དུ་ལགས། གཉིས་པ། Firstly, we have fulfilled people's aspirations. Secondly, most villagers leave their village in search of better facilities. So building a new Lhakhang here became inevitable. It gives them a place to worship and pray. The Lhakhang gives them a sense of peace and security. ཏེ་གཡུས་སྒོ་འདི་ནང་ལུ་སྡོད་ཚུགས་པའི་གི་རེ་བ་ལུ་བསྐྱེད་དེ་གི་སྦེ་ཏེ་དེ་སྦེ་བཞེངས་བཞེངསམ་ཨིན་ཟེར་ཞུ་ནི་ལགས། The new Lhakhang was constructed at the cost of 17 million ngultrum. The construction was funded by the government. For Pema Samdrup in Trongsa, this is Singye Dema for BBS News. The Office of the Prime Minister has issued rationales behind the executive order to explore feasibility of regularizing contract employees. According to the PMO, one of the compelling factors behind the recent executive order was considering the lengthy duration most contract employees have served in various positions, with some having worked on contract for more than a decade. The Cabinet Subcommittee will now study contract employees in all government agencies and ministries throughout the country. As of today, there are about 5,000 individuals on contract in the civil service, of which over 4,200 are on consolidated contract and the remaining on regular contract. According to the Royal Civil Service Commission, more than 200 individuals, including non-Bhutanese, have served for more than a decade as contract employees. The Office of Prime Minister says that the prolonged tenure of these individuals in the contract service dedicates their capabilities and effectiveness in their respective roles, adding that these employees must hence be provided with sense of job security without having to renew their contract at regular intervals. The PMO further added that this measure is not solely a response to address the high attrition rate, but a broader effort to bridge the gap in employment conditions and ensure a fair, rewarding, and stable working environment for all employees within the government framework. Once the study concludes, the Cabinet Subcommittee is going to present its recommendation to the government, which will guide the policy decisions concerning the regularization of contract employment. With camera person Sonam Tashi, this is Sonam Yuden for BBS News. Two Bhutanese have died in a car crash at Sindhupalchok district in Nepal. The mishap happened yesterday. The accident injured five others, including the Nepali driver. According to the Kathmandu Post, the jeep carrying six Bhutanese passengers was on its way to Milarepa Cave when the accident occurred. The jeep reportedly skidded off a dirt road and plunged some 50 meters below. According to the Nepal News, the deceased are aged 33 and 71, while the other passengers are aged between 42 and 74. Security personnel and the residents carried out the rescue operations. The injured have been reportedly airlifted to Kathmandu for treatment. According to Rising Nepal, following the incident, the district has banned vehicles that are more than 10 years old from carrying tourists in the region, stating that the old vehicles that are used to commute tourists are causing the accidents. The Bala Bongkho in Wangdue Phodrang, a culture once on the brink of fading, has now returned to its vibrancy. In the past, the festival saw fewer participants as students returned to schools and many villagers moved to summer residence during the time of the event. The festival, which was conducted in the first month of the Bhutanese calendar until a few years ago, is now being performed a month early. At this time of the year, students are on their winter vacation and they are all engaged in the Bala Bongkho in Brena Gewog. The Bongkho was conducted on Tuesday. Among the youth wearing their finest attire is 17-year-old Sangay Thinley. He is participating as a Pazap for the first time this year. ང་ར་ཁྱིམ་ནང་ལས་རྐྱངམ་མི་སོ་སོ་པ་ཛབ་བཞེངས། Other men from my house participate as Pazap. I took an interest and practiced for two days. The main event is on the third day. I feel proud as I am able to perform it after learning from my elders. ངེ་རང་མེ་ལ་ང་བཅས་ར་པ་ཡམ་འགྱོ་མས་ཟེར་ཞུ་ནི་ལགས། Like him, there are more than 20 students taking part in the festival to preserve the age-old tradition. གཞོནམ་འདི་ཚུ་གིས་ཏེ་ད་ག་དེ་སྦེ་ན་ཧེ་མ་ཡི་སྔར་སྲོལ་གྱི་ལམ། So far, we did not know much about the significance of our culture. However, we are now taking part in the event by learning it from our elderly people. We are taking part in the festival with our elders and will preserve the culture. ད་ལས་ཕར་ཏེ་ང་བཅས་ཀྱིས་མ་ཐུབ་ཐུབ་སྦེ་ར་འབད་ཚུགས་པས་ཟེར་ཞུ་ནི་ལགས། While the male students participate as Pazaps, the girls perform cultural programs. Bala Bongkho is celebrated to pay homage to the protector deity Radap. It is conducted at Balaha Lhakhang and the people of Tashi Tokha and Brena Lungba Themakha Chiwogs take part in the celebrations. With a substantial number of young participants, the elderly people are all smiles. We are happy to see youth participating in the event. We appreciate their participation. Once we were worried as the culture was declining. People used to go to different places during the first month of the Bhutanese calendar, so we were facing a shortage of participants in the past. But now it is celebrated in the 12th month of the Bhutanese calendar, when students are on vacation and the villagers also stay in the village. That's why we have more participants. I'm hopeful that the practice will continue hereafter. To further preserve the tradition, the local leaders are planning to set up a committee. ལམ་ལུགས་དང་སྒྲིག་གཞི་ཅིག་བཟོ་སྦེ། Hereafter, we will make rules and regulations and involve more people as members of the committee. This is to preserve the culture. Likewise, the organizers will have to take some responsibilities once we make the rules. Then there will be some penalties for the defaulters. ཏེ་དེ་ཉམས་ནི་གི་ཉེན་ཁ་ཡང་ཡོད་ལགས། With such active participation by the youth and efforts from the Gewog administration, the villagers are hopeful that their culture will not vanish hereafter. For Changa Dorji in Wangdue Phodrang, this is Deki Lhazom for BBS News. In the ongoing ACC Men's T20 International Challenger Cup in Thailand, Bhutan lost its opening group match to Indonesia by 16 runs. Bhutanese bowlers did a decent job of restricting Indonesia to 132 runs. However, despite gallant efforts by captain Thinley Jamtsho and Supreet Pradhan, Bhutan fell short of the target. Bhutan opted to bowl first after winning the toss, and it took until the sixth over to take the first wicket. Supreet Pradhan trapped the Indonesian opener Agus Priandana leg before. The Indonesian batters kept the scoreboard ticking and made Bhutanese bowlers earn their wickets. Tenzin Wanchuk was the pick of the Bhutanese bowlers, who managed to pick up three wickets in his four-over spell. Indonesia scored 132 runs in their allotted 20 overs, losing seven wickets in the process. In reply, Bhutan came out slow in the power play, scoring just 24 runs in the first six overs. Bhutan's Supreet Pradhan upped the scoring rate by hitting some boundaries, but he too was caught out for 28 runs. Captain Thinley Jamtsho came to the crease and started hitting Indonesian bowlers all over the ground, giving Bhutan hopes of a win. However, his dismissal in the 17th over, after scoring a quick-fire 23 runs, dented Bhutan's hope to win the opening match. In the end, Indonesia managed to bowl Bhutan out for 116 runs, 16 short of the intended target. After the match, Captain Thinley Jamtsho said that a slow scoring rate in the power play overs cost Bhutan the match. Mainly the power plays, we didn't bat well. We should have kept the run rates higher there. That's where we lost the game, I think. Bhutan will look to bounce back and keep hopes of a semi-final alive when they take on Saudi Arabia on Saturday. Sherab Dorji, BBS News. Archery in Bhutan is deeply rooted in the country's culture and tradition. Archery is not just a sport in Bhutan, but also a significant social and festive activity. Archery tournaments are an integral part of Bhutanese way of life. One such tournament is the Goensa Ugyen Wangchuck Memorial Archery Tournament, conducted in Phuentsholing for decades. One of the regular participants is an 86-year-old man whose passion for the sport knows no bounds. Kinley Tsering is the oldest archer in the tournament yet again. Besides his age, he is absolutely fit and active. Back in the day, he served as a managing director of the FCVL. He has been playing archery since his childhood and still takes pride in playing the sport. I love playing archery. Moreover, it helps keep you fit not just physically but also mentally. If I go for a walk, I get tired after walking barely 1 kilometer. But while playing archery, I don't get tired even after 18 rounds of play. I can play archery continuously for up to 3 days. The Phuentsholing Sports Association has been organizing this tournament, and officials said that it serves as a platform for building and strengthening community vitality. They said it also promotes the national game and sportsmanship among archers. The tournament also has participants from Sikkim. And among all the young and sturdy men, Kinley is the center of attention. He has no intentions to stop playing archery anytime soon. I will continue playing archery until my physical health gives in. I feel I can continue playing for the next 4 to 5 years. According to Kinley, he does not suffer from any non-communicable diseases like diabetes and high blood pressure, which are mostly associated with old age. He says that it is all because of his regular engagement with archery. And even if he ages and his body wanes, Kinley's love and passion for the game will only keep growing. For Kinley Dem in Phuentsholing, this is Kipchu for BBS News. Reminder of the headlines. Dorji Lopen consecrates Tashi Choling Lhakhang in Trongsa. Car accident in Nepal kills two Bhutanese pilgrims. In the weather forecast from the National Centre for Hydrology and Meteorology, the next 2 days will be mostly cloudy with light rainfall or snowfall in forecast towards the evening and night hours over northern, western and central parts of the country. Isolated southern parts can expect partly to mostly cloudy weather with light rain. Gusty wind is likely over isolated places in northern and western parts of the country during the same period. And weather on Sunday will remain partly to mostly cloudy with light rainfall and snowfall expected over the northern parts of the country. Southern parts can expect partly cloudy weather. Gusty wind is likely over isolated places in northern and western parts of the country during the same period. That is all we have from our newsroom. For more update, visit us at bbs.bt. We are also on Facebook, X, Instagram and YouTube. Thank you for joining us. See you next time. The Royal Bhutan Police announces the availability of vacancies for 200 male and 50 female constable recruits for the year 2024. The online registration is open from 1st till 29th of February 2024. For registration and further details, please log on to www.rbp.gov.bt. The Bhutan Duty Free Limited invites sealed quotations from eligible Bhutanese suppliers for the supply of duty-free shopping bags. Bidding documents can be downloaded from their website www.bdfl.bt and it must be submitted within 12th of February 2024 before 12 noon, and it will be opened on the same day at 2:30 p.m. For details, please call 02-322-167 during business hours. The Bhutan Development Bank Limited informs its valued customers that subsequent to the amalgamation of the BDB and NCSIDBL towards the end of last year, 2023, the CSI loan data have now been migrated to BDB CBS system with effect from January 2024. With this, all BDB offices across the country have started receiving CSI loan repayment over the counters on the real-time basis from 30th of January 2024. All CSI loan clients are requested to take note of this change and advised to visit the nearest BDB branch offices and Gewog field offices to make their loan repayment. Alternatively, the CSI clients can also make the repayment using the BDB mobile app ePay or in the field by visiting the nearest Gewog during farmers' outreach banking. Furthermore, CSI clients are advised to refrain or not to repay the loan using other bill and miscellaneous through BOB and PNB, since this arrangement implemented during the existence of NCSIDBL will be now discontinued. For further information, please call their toll-free number 1425 or 1580 or visit the nearest branch and Gewog field offices. The Rabdey Dratshang in Haa announces the availability of vacant slots for the admission of monks. Therefore, interested individuals aged between 10 to 20 years are encouraged to register from 1st till 15th day of the first month of Bhutanese calendar. Newly admitted monks will be provided with all necessary items like clothing, plates, cups, and other bedding items by the Rabdey. For details, please call 17650121. The Bhutan Broadcasting Service is pleased to invite sealed quotations from eligible firms for the construction of aluminium partition wall for radio building. The complete set of bidding documents can be purchased from the procurement section during working hours. The bids must be submitted to the procurement section, BBS head office in Thimphu within 30th of February 2024 before 10:30 AM, and it will be opened on the same day at 11 AM. For further clarification, please contact the procurement section at 02-322-600 during office hours or log on to www.bbs.bt. Impeccable, comfortable, flexible, making great shoes since 20 years. Redbird, an international brand offering superior quality and latest DIP technology for utmost flexibility. Sporty soles withstand long hours of standing as well as all kinds of sports activities. Perfect stitching, stable construction with premium genuine leather. Insoles offer warmth with extra added comfort. Finished to last, wherever, whenever. The Druk Air Corporation Limited invites candidates who have submitted complete documents for the post of cabin attendant for the preliminary interview from 5th till 8th of February 2024 at Hotel Holiday Home, Janakha, near NIE Bridge in Paro at 9 AM. Please log on to www.drukair.com.bt for name and other important details. The Druk Air Corporation Limited will not be responsible if any candidates do not appear on the announced date and time, or if any candidates do not have the required documents as announced on their website. The Bhutan Broadcasting Service Corporation Limited would like to invite sealed quotations from eligible firms for the supply of studio equipment and its accessories. Tender documents must be submitted within 12th of February 2024 before 10:30 AM, and it will be opened on the same day at 11 AM. For further clarification, please contact the procurement section at 02-322600 during office hours, or you may log on to www.bbs.bt. The Bhutan Broadcasting Service announces vacancies for the posts of four copy editors, two webmasters, and two marketing officers. Therefore, interested candidates fulfilling the required eligibility criteria are encouraged to submit your application along with relevant documents to the HR section within 29th of February 2024. The written test for the post of copy editors and webmasters will be held on 2nd and 3rd of March 2024, respectively. The written test for the post of marketing officers will be held on 9th of March 2024. For further information and detailed terms of references, please log on to www.bbs.bt or contact the HR section at 02-322600 during office hours. The Bhutan Power Corporation Limited notifies all its valued customers that the EST BPC in Thimphu will be taking power shutdown of 11 kV line from Jungzhina to Jagona on 3rd of February 2024 from 9 AM to 6:30 PM for relocation of 11 kV line at Jungzhina. In this regard, there will be no power supply at Dodeta, Pamtso, Jagona and Dechencholing Goenpa. For further information, please call 1250. They regret for the inconvenience caused. The Bhutan Broadcasting Service announces vacancies for the post of six reporters, three Dzongkha radio producers or anchors, two Tshangla radio producers or anchors, two Lhosam radio producers or anchors, two Dzongkha TV producers, and four English TV producers. Therefore, interested candidates are encouraged to submit your applications along with the relevant documents to the HR section within 9th of February 2024. The written test for the post of reporters and TV producers English will be conducted on 17th of February 2024, and for the post of radio producers or anchors Dzongkha and TV producers Dzongkha will be held on 18th of February 2024. Similarly, the written test for the post of radio producers or anchors Lhosam and Tshangla will be held on 24th of February 2024 at BBS head office, Chubachu in Thimphu. For details, please log on to www.bbs.bt or contact the HR section at 02-322-600 during office hours. The fertile lands of the northern state of Bihar, India, gives rise to the glorious winter sun. It has its humble beginnings, all contributed to the river Ganges, the source of life for the people who reside here from time immemorial. The bounty of nature and the much-giving Mother Ganga have created favorable settings for people to contemplate in things that are much secular in nature, nurturing several major religions at many different points in time. Buddhism and the life of the Buddha being one of the key major ones. Now a bustling town, people go about their business, engaged in their everyday work. Yet spread throughout the town are prominent remnants of sites that are considered very important. Rajgir is a hot tourist spot for three major world religions, the Buddhist, the Hindu, and the Muslim faith. Rajgir holds some of the most sacred religious ruins, attracting people from all over the world. Usually these streets are really packed, jammed with traffic, but today, surprisingly, it's really empty. One of the reasons I've come to Rajgir, Bihar, India is to attend the 7-day Moenlam Chenmo offered by His Holiness the Je Khenpo for the very first time at the grounds at where the Buddhist temple will be built. As Rajgir was one of the favorite spots for Lord Buddha, many Buddhist nations have built monasteries within Rajgir, and Bhutan is also joining the brotherhood. His Holiness the Je Khenpo is presiding over the 7-day prayer ceremony, along with Khesar Tulku, to purify the land and sanctify it to its former significance. Monks and nuns from major Buddhist nations also join in the effort in the collective prayer for world peace. This is such a blessed opportunity for me to be here amongst the monks and the devotees in the presence of His Holiness the Je Khenpo, who is offering his prayers for the very first time here in India, due to the sacredness of this area for the Buddhists, as well as to celebrate 50 years of diplomatic relations between Bhutan and India. The 7-day Moenlam Chenmo is a prayer for world peace, and monks and nuns from Nepal, Bhutan, Sikkim, Ladakh, as well as Vietnam and Thailand, along with devotees from all over the world, are present here to be blessed and to bless the land upon where the Bhutanese temple will be erected. An interesting fact about the grounds of Moenlam Chenmo, where the Buddhist temple will be constructed, is that His Holiness is convinced this particular area, as described in the religious text, is known as Kungawara, declared by Lord Buddha, an area of bamboo grove where the Lord Buddha has given many of his teachings, making this place a very sacred place. I couldn't be more luckier to be here in this particular place, but I do believe my travels of Bihar, India, will get better as it goes along. The prayer ceremonies continues into the night as the place resonates with synchronized chants, which will surely appease the land and the spirits that live within. One of the must place here in Rajgir, Bihar for Buddhists to visit is Jagi Phungbo Ri, or locally known as Vulture's Peak, due to its sacredness associated with Lord Buddha. And this particular trip is gonna be quite essential for me. I'm really excited. I hope you're really excited. So come on, let's go. The hike towards the top takes only about half an hour, but in this Indian heat, especially when the sun is out, it's quite unbearable. But once you get into the top, it should be really, really nice. And along the trail, there are a lot of beggars. And usually what the visitors do is they visit the top, and when they come back around, they offer them money, which is really nice. I just can't wait to get to the top. So that small little hill right behind me is the main place where Lord Buddha has offered many of his teachings. And the story goes that this is the place where the king of Rajgir at the time, King Bimbisara, had attended one of the teachings that the Lord Buddha had offered, and this is where he had converted himself into Buddhism. A gradual hike up through the brick trail in the midst of the forest canopy leads to the caves where Lord Buddha have once sat and meditated, giving sermons to his followers. Now decorated in gold, people offer gifts and butter lamps to show respect. Heading further to the top along the jagged boulders and up the stairs, it leads to the place where Lord Buddha revealed perhaps the most crucial philosophy of Buddhism, emptiness. There's a reason why so many Buddhists from all over the world are here, brought here in the same place. Many different nations coming together as one because of the sacredness of this place. I need to do my prayers. I can't believe I'm here at the top of Vulture's Peak, and this is such a humbling experience for me because this is the very place where the second wheel of Buddhism was set into motion, where the Lord Buddha finally revealed the truth about emptiness. Just amazing. Today I'm here in the streets of Nalanda and it's really, really crowded. I'm really excited because Nalanda happens to be one of the most major educational hub here at one time here in India. I'm really excited, so come on, let's go. So as soon as you enter the gates at the entrance, it's really quiet inside, which is really nice because the street is really crowded. Just trying to get the first glimpse. It's really beautiful here. I can't wait to go discover some of the Buddhist temples and some of the Buddhist ruins. And I'm sure there's a lot of story behind it. Nalanda was a Mahavihara, which is a Sanskrit term for great Buddhist monastery. It was the center of learning in the 5th century. Now it is a UNESCO World Heritage Site, and just being within the campus of this great ruin is just an honor, because this is where academia and studies and research was happening back in the 5th century. It just always amazes me when I think about the human ingenuity, and that also within the 5th century, to build the university as well as the monastic body in this grandeur of an architecture is just breathtaking. Just wow. So back in the 5th century, this very grand hall that I'm walking was a study hall, and each individual rooms were for the students. And as you notice, this was the podium for the teacher, and directly right behind it was his room. An interesting fact about these rooms is that these rooms were used as a storage room, and back in the 5th century, the great king Magadha of the great Magadha Empire would give rations to the students here in the university. And the story has it that at one point, the storage room had caught on fire, which lasted for 6 months. And the most amazing thing is the remnants of that fire still remains. And if you look over here, this particular marking here in the wall is the remnants of the burnt storage room. The bricks had literally melted, which almost looks like a cooled down volcanic lava. It must have been really hot to the point it melted the bricks like this. This has been such a great opportunity for me to have come visit the ruins of the great Buddhist monastery here in Nalanda, the learning center in the 5th century. And just to imagine all those Buddhist monks, the disciples of Buddha, learning the philosophy of Buddhism here is just mind-boggling. And if you are ever here in Rajgir, Bihar, this place, Nalanda, is a must to visit. Today, in this hot, sunny day, I've managed to travel all the way here to Sarnath, Uttar Pradesh, a place that is very significant in the life of the Lord Buddha. So come on, let's go check out inside to see what this profound place has to offer. Sarnath happens to be the place where Lord Buddha set the first wheel of Buddhism into motion, making this place yet another profound, significant pilgrimage site for Buddhists. Known as Dhamek Stupa, it was built by Emperor Ashoka. It is located 13 kilometers away from the Hindu spiritual city of Varanasi. In this shape, the stupa stands at 43.6 meters tall as well as 28 meters wide. Just breathtaking. You have no idea how much of a privilege it is for me to be here, because this is the very place where Lord Buddha, after gaining enlightenment in Bodh Gaya, came here and gave his very first sermon to his very first five Brahmin students, revealing the Noble Eightfold Path as well as the Four Noble Truths. This is such an honor to be here in my own lifetime, to witness this with my own eyes. Just speechless. This is probably one of the last pilgrimage sites for Buddhists in the life of Lord Buddha. I'm heading to Nirvana Stupa right behind me, the final resting place of the Lord Buddha. It is believed during the last days of Lord Buddha, he took a stroll around Kushinagar city, rejoicing being among the sala trees before laying himself to rest. King Ashoka had built this stupa and the pilgrimage site to mark Lord Buddha's parinirvana in Kushinagar. I'm sitting here in front of the Nirvana shrine. Unfortunately, cameras are not allowed inside, but inside the main temple lies the colossal statue of the reclining Buddha, symbolizing Buddha obtaining parinirvana. It has been quite an adventure, and it has been a very humbling moment for me following chief places of Lord Buddha around the northern India. His Holiness the Je Khenpo travels to Bodh Gaya after the 7-day prayer ceremony for world peace and the consecration of the Bhutan temple in Rajgir, as I also follow along the plain roads, driving through interesting landscapes. As the sun sets, I manage to visit some prominent Buddhist sites in Bodh Gaya before I called it a night. The Great Buddha statue is one of the many pilgrimage stops for Buddhists. He stands at 25 meters tall, completely made out of stone and granite. It was consecrated in 1989, and it took 7 years with 12,000 stone masons to complete. The statue of the Buddha sits in a meditation pose and is just wonderful to gaze upon such great statue of the Lord Buddha. The next stop for me is the Royal Bhutan Monastery, which is just a walking distance from here. The monastery is open to all and offers discourses on Buddha and his teachings. The main statue here in the temple features a 7 feet high statue of the Lord Buddha. The Royal Bhutanese Monastery here in Bodh Gaya was constructed by our king as a tribute to the Lord Buddha. Built in our traditional style of architecture, this monastery features clay carvings depicting the life of the Lord Buddha, which attracts tourists and pilgrimages from all over the world. One thing you will notice when you come to Bodh Gaya, besides the rickshaw and the people and the monks and the nuns, is that the streets are lined with stands like this, where they try to sell various religious paraphernalias. This is a great opportunity for you to bargain for religious items such as this. Bodh Gaya wasn't originally called Bodh Gaya only until the 18th century. Historically, it was known as Uruvela Sambodhi. For centuries, this has been the center of a Buddhist civilization until the Turkic army conquered it in the 13th century. Since Bodh Gaya is the birthplace of Buddhism, Bodh Gaya houses so many Buddhist temples, making it one of the most visited places by all the Buddhists from all over the world. Due to the profound significance of the Buddha obtaining enlightenmenthood, Bodh Gaya is once again the major epicenter for the Buddhist faith, attracting people from all over the world for pilgrimage. And tomorrow morning, I'll be heading straight to Mahabodhi Temple. Having had come all the way here to the birthplace of Buddhism, founded over 2,500 years ago, a religion based on compassion, reason, and the universal truth, it is a must for every Buddhist to come visit the Mahabodhi Temple here in Bodh Gaya. Due to the sheer number of people that come to visit here from all over the world on pilgrimages, the security here is really tight. Bodh Gaya and the Mahabodhi Temple, which stands oh so majestically behind me, is one of the most important sacred sites for Buddhists. It is one of the four main pilgrimage sites related to the life of Buddha. The Mahabodhi Temple, which literally translates to the Temple of the Great Awakening, is the site where Lord Buddha obtained enlightenment. The Mahabodhi Temple is one of the earliest Buddhist temples that is built in bricks and it still survives till this day. It is now one of the UNESCO World Heritage Site. The brickworks that covers the entire temple depicts scenes of the life of the Buddha. The central tower stands at a whopping 55 meters tall. The colossal statue of the sitting Buddha with his right hand touching the earth makes up the inside of the main temple. It is believed that it was in this posture that the Lord Buddha finally obtained enlightenment. The Bodhi tree, which is located right next to the main temple, is one of the chief most revered location. This is where we normally see the most famous iconic image of the Lord Buddha meditating under the Bodhi tree. The present Bodhi tree, which is right behind me, is probably the fifth succession from the original tree. A traditional story has it that the original tree was destroyed by Emperor Ashoka's wife, who was too jealous because he was spending too much time with the tree. Luckily, Emperor Ashoka's daughter had saved the sapling from the original tree and took it to Sri Lanka, where it was grown. And it was only later on that they brought it back and planted the tree here in the original location. Several centuries after the passing of the Lord Buddha, Emperor Ashoka contributed tremendously in the revival of Buddhism. He built monasteries for Buddhist monks as well as stupas such as this that still remains till this day. The young Prince Siddhartha wanted to rid the world of all the pain and suffering, so he sat here in this very location, meditating until he found his answer in the form of the Noble Eightfold Path, and this is where he obtained supreme enlightenment. Within the chaos that surrounds this profound place, Mahabodhi Temple imbues a sense of serenity that creates an unexplainable atmosphere that reminds the self to be a mindful and a compassionate human being. Within the very place where Lord Buddha has gained supreme enlightenment, the birthplace of Buddhism, is a heartwarming thought, a once-in-a-lifetime moment to be as close to the Lord Buddha as one can physically be. Amongst history, faith, and spirituality, with devotees that have come before me and with devotees that will come after I'm gone, it is truly a humbling moment in time for me. So until next time, goodbye. The Royal Bhutan Police announces the availability of vacancies for 200 male and 50 female constable recruits for the year 2024. The online registration is open from 1st till 29th of February 2024. For registration and further details, please log on to www.rbp.gov.bt. The Bhutan Duty Free Limited invites sealed quotations from eligible Bhutanese suppliers for the supply of duty-free shopping bags. Bidding documents can be downloaded from their website www.bdfl.bt and it must be submitted within 12th of February 2024 before 12 noon, and it will be opened on the same day at 2:30 p.m. For details, please call 02-322-167 during business hours. The Bhutan Development Bank Limited informs its valued customers that subsequent to the amalgamation of the BDB and NCSIDBL towards the end of last year, 2023, the CSI loan data have now been migrated to BDB CBS system with effect from January 2024. With this, all BDB offices across the country have started receiving CSI loan repayment over the counters on the real-time basis from 30th of January 2024. All CSI loan clients are requested to take note of this change and advised to visit the nearest BDB branch offices and Gewog field offices to make their loan repayment. Alternatively, the CSI clients can also make the repayment using the BDB mobile app ePay or in the field by visiting the nearest Gewog during farmers' outreach banking. Furthermore, CSI clients are advised to refrain or not to repay the loan using other bill and miscellaneous through BOB and BNB, since this arrangement implemented during the existence of NCSIDBL will be now discontinued. For further information, please call their toll-free number 1425 or 1580 or visit the nearest branch and Gewog field offices. The Rabdey Dratshang in Haa announces the availability of vacant slots for the admission of monks. Therefore, interested individuals aged between 10 to 20 years are encouraged to register from 1st till 15th day of the first month of Bhutanese calendar. Newly admitted monks will be provided with all necessary items like clothing, plates, cups, and other bedding items by the Rabdey. For details, please call 17650121. The Bhutan Broadcasting Service is pleased to invite sealed quotations from eligible firms for the construction of aluminium partition wall for radio building. The complete set of bidding documents can be purchased from the procurement section during working hours. The bids must be submitted to the procurement section, BBS head office in Thimphu within 30th of February 2024 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02-322-600 during office hours or log on to www.bbs.bt. Impeccable, comfortable, flexible, making great shoes since 20 years. Redbird, an international brand offering superior quality and latest DIP technology for utmost flexibility. Sporty soles withstand long hours of standing as well as all kinds of sports activities. Perfect stitching, stowable construction with premium genuine leather. Insoles offer warmth with extra added comfort. Finished to last, wherever, whenever. The Druk Air Corporation Limited invites candidates who have submitted complete documents for the post of cabin attendant for the preliminary interview from 5th till 8th of February 2024 at Hotel Holiday Home, Janakha, near NIE Bridge in Paro at 9 a.m. Please log on to www.drukair.com.bt for name and other important details. The Druk Air Corporation Limited will not be responsible if any candidates do not appear on the announced date and time, or if any candidates do not have the required documents as announced on their website. The Bhutan Broadcasting Service Corporation Limited would like to invite sealed quotations from eligible firms for the supply of studio equipment and its accessories. Tender documents must be submitted within 12th of February 2024 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02-322600 during office hours, or you may log on to www.bbs.bt. The Bhutan Broadcasting Service announces vacancies for the posts of four copy editors, two webmasters, and two marketing officers. Therefore, interested candidates fulfilling the required eligibility criteria are encouraged to submit your application along with relevant documents to the HR section within 29th of February 2024. The written test for the post of copy editors and webmasters will be held on 2nd and 3rd of March 2024, respectively. The written test for the post of marketing officers will be held on 9th of March 2024. For further information and detailed terms of references, please log on to www.bbs.bt or contact the HR section at 02322600 during office hours. The Bhutan Power Corporation Limited notifies all its valued customers that the EST BPC in Thimphu will be taking power shutdown of 11 kV line from Jungzhina to Jagona on 3rd of February 2024 from 9 a.m. to 6:30 p.m. for relocation of 11 kV line at Jungzhina. In this regard, there will be no power supply at Dodeta, Pamtso, Jagona and Dechencholing Goenpa. For further information, please call 1250. They regret for the inconvenience caused. The Bhutan Broadcasting Service announces vacancies for the post of six reporters, three Dzongkha radio producers or anchors, two Tshangla radio producers or anchors, two Lhosam radio producers or anchors, two Dzongkha TV producers, and four English TV producers. Therefore, interested candidates are encouraged to submit your applications along with the relevant documents to the HR section within 9th of February 2024. The written test for the post of reporters and TV producers English will be conducted on 17th of February 2024, and for the post of radio producers or anchors Dzongkha and TV producers Dzongkha will be held on 18th of February 2024. Similarly, the written test for the post of radio producers or anchors Lhosam and Tshangla will be held on 24th of February 2024 at BBS head office, Chubachu in Thimphu. For details, please log on to www.bbs.bt or contact the HR section at 02322600 during office hours. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Kuzuzangpo, you're watching the BBS News with me, Kuloti Guragai. In the headlines. Dorji Lopen consecrates Tashi Choling Lhakhang in Trongsa. Car accident in Nepal kills two Bhutanese pilgrims. From conducting prayer ceremonies to holding rituals for the deceased, the community temple plays a crucial role in any rural village. But Nyimshong residents in Trongsa have been facing problem for many years, as the village's only temple was almost falling apart until the reconstruction work started in 2019. With the reconstruction works complete, Dorji Lopen of the Central Monastic Body consecrated the new Lhakhang yesterday. The old Nyimshong Lhakhang, which was built some 95 years ago, was an old traditional house. Withered by time and weather, the Lhakhang suffered major damages. The people of Nyimshong were left without a place to perform rituals and hold funeral rites. So, the Korphu Gewog administration initiated the reconstruction works. The new two-story Lhakhang was built on the same spot where the old Nyimshong Lhakhang once stood. Renamed Tashi Choling Lhakhang, the temple stands on a slope above the village, overlooking Mountain Riu Tala. ཕྱག་འཚལ་ནི་གི་རྟེན་འདི་ཐོབ་མ་ཚད་ང་བཅས་ཀྱི་མ་འོངས་པ་གི་བུ་གཞི་གི་དོན་ལུ་གནམ་མེད་ས་མེད་ཡ་རབས་ཡར་སོ་ཡི་ཟེར་གི། Apart from getting a new sacred place to pray and perform rituals, I think the temple will benefit the younger generation. I pray that our village will prosper. I'm thankful to the Gewog and district administrations and also the government for helping the people of Nyimshong. We are grateful for all the support we have received in building this Lhakhang. ཉམ་ཆུང་མཐའ་ཟུར་གྱི་མི་ལུ་གནམ་མེད་ས་མེད་སྐྱིད་སྡུག་གཟིགས་ཏེ་གི་སྦེ་ཆ་རོགས་གཟིགས་གནང་མི་འདི་ལུ་གནམ་མེད་ས་མེད་དགའ་ཚོར་སྦོམ་སྦེ་ཡོད། I am very happy that we got a new temple which is as majestic as Tashi Choling. Compared to the old one, the new Lhakhang is very beautiful. The old Lhakhang was just like our house, which did not at all look like a temple. The new Lhakhang looks like a dzong, and also we are very privileged to receive blessings from Dorji Lopen. It feels surreal today. ག་ཏེ་གི་མི་འདི་ཚུ་ཡང་བྱོན་འབདཝ་ད་འདི་ཚོར་སྣང་ར་མ་འདྲཝ་ཅིག་བྱུང་མས་ཟེར་ཞུ་ནི་ལགས། The Korphu Gewog administration constructed the new Lhakhang to bring harmony in the community that has around 72 households. ཏེ་དང་པ་ཨ་ནི་བཟུམ་ཅིག་གིས་ཁོང་མི་སེར་གྱི་རེ་འདོད་འགྲུབ་ཆེད་དུ་ལགས། གཉིས་པ། Firstly, we have fulfilled people's aspirations. Secondly, most villagers leave their village in search of better facilities. So building a new Lhakhang here became inevitable. It gives them a place to worship and pray. The Lhakhang gives them a sense of peace and security. ཏེ་གཡུས་སྒོ་འདི་ནང་ལུ་སྡོད་ཚུགས་པའི་གི་རེ་བ་ལུ་བསྐྱེད་དེ་གི་སྦེ་ཏེ་དེ་སྦེ་བཞེངས་བཞེངསམ་ཨིན་ཟེར་ཞུ་ནི་ལགས། The new Lhakhang was constructed at the cost of 17 million ngultrum. The construction was funded by the government. For Pema Samdrup in Trongsa, this is Singye Dema for BBS News. The Office of the Prime Minister has issued rationales behind the executive order to explore feasibility of regularizing contract employees. According to the PMO, one of the compelling factors behind the recent executive order was considering the lengthy duration most contract employees have served in various positions, with some having worked on contract for more than a decade. The Cabinet Subcommittee will now study contract employees in all government agencies and ministries throughout the country. As of today, there are about 5,000 individuals on contract in the civil service, of which over 4,200 are on consolidated contract and the remaining on regular contract. According to the Royal Civil Service Commission, more than 200 individuals, including non-Bhutanese, have served for more than a decade as contract employees. The Office of Prime Minister says that the prolonged tenure of these individuals in the contract service dedicates their capabilities and effectiveness in their respective roles, adding that these employees must hence be provided with sense of job security without having to renew their contract at regular intervals. The The PMO further added that this measure is not solely a response to address the high attrition rate, but a broader effort to bridge the gap in employment conditions and ensure a fair, rewarding, and stable working environment for all employees within the government framework. Once the study concludes, the Cabinet Subcommittee is going to present its recommendation to the government, which will guide the policy decisions concerning the regularization of contract employment. With camera person Sonam Tashi, this is Sonam Yuden for BBS News. Two Bhutanese have died in a car crash at Sindhupalchok district in Nepal. The mishap happened yesterday. The accident injured five others, including the Nepali driver. According to the Kathmandu Post, the jeep carrying six Bhutanese passengers was on its way to Milarepa Cave when the accident occurred. The jeep reportedly skidded off a dirt road and plunged some 50 meters below. According to the Nepal News, the deceased are aged 33 and 71, while the other passengers are aged between 42 and 74. Security personnel and the residents carried out the rescue operations. The injured have been reportedly airlifted to Kathmandu for treatment. According to Rising Nepal, following the incident, the district has banned vehicles that are more than 10 years old from carrying tourists in the region, stating that the old vehicles that are used to commute tourists are causing the accidents. The Balabongko in Wangdue Phodrang, a culture once on the brink of fading, has now returned to its vibrancy. In the past, the festival saw fewer participants as students returned to schools and many villagers moved to summer residence during the time of the event. The festival, which was conducted in the first month of the Bhutanese calendar until a few years ago, is now being performed a month early. At this time of the year, students are on their winter vacation and they are all engaged in the Bala Bongko in Brena Gewog. The Bongko was conducted on Tuesday. Among the youth wearing their finest attire is 17-year-old Sangay Thinley. He is participating as a Pazap for the first time this year. ང་ར་ཁྱིམ་ནང་ལས་ཅ་མི་སོ་སོ་པ་ཛབ་བཞེངས། Other men from our house participate as Pazap. I took an interest and practiced for two days. The main event is on the third day. I feel proud as I am able to perform it after learning from my elders. ངེ་རང་མེ་ལ་ང་བཅས་ར་པ་ཡམ་འགྱོ་མི་ཟེར་ཞུ་ནི་ལགས། Like him, there are more than 20 students taking part in the festival to preserve the age-old tradition. གཞོནམ་འདི་ཚུ་གིས་ཏེ་ད་ག་དེ་སྦེ་ན་ཧེ་མ་གི་སྔར་སྲོལ་གྱི་ལམ། So far, we did not know much about the significance of our culture. However, we are now taking part in the event by learning it from our elderly people. We are taking part in the festival with our elders and will preserve the culture. ད་ལས་ཕར་ཏེ་ང་བཅས་ཀྱིས་མ་ཐུབ་ཐུབ་སྦེ་ར་འབད་ཚུགས་པས་ཟེར་ཞུ་ནི་ལགས། While the male students participate as Pazaps, the girls perform cultural programs. Bala Bongko is celebrated to pay homage to the protector deity Radap. It is conducted at Balaha Lhakhang and the people of Tashi Tokha and Brena Lungba Thema Kha Chiuks take part in the celebrations. With a substantial number of young participants, the elderly people are all smiles. We are happy to see youth participating in the event. We appreciate their participation. Once we were worried as the culture was declining. People used to go to different places during the first month of the Bhutanese calendar, so we were facing a shortage of participants in the past. But now it is celebrated in the 12th month of the Bhutanese calendar, when students are on vacation and the villagers also stay in the village. That's why we have more participants. I'm hopeful that the practice will continue hereafter. To further preserve the tradition, the local leaders are planning to set up a committee. ལམ་ལུགས་དང་སྒྲིག་གཞི་ཅིག་བཟོ་སྦེ། Hereafter, we will make rules and regulations and involve more people as members of the committee. This is to preserve the culture. Likewise, the organizers will have to take some responsibilities once we make the rules. Then there will be some penalties for the defaulters. ཏེ་དེ་ཉམས་ནི་གི་ཉེན་ཁ་ཡང་ཡོད་ལགས། With such active participation by the youth and efforts from the Gewog administration, the villagers are hopeful that their culture will not vanish hereafter. For Changa Dorji in Wangdue Phodrang, this is Deki Lhazom for BBS News. In the ongoing ACC Men's T20 International Challenger Cup in Thailand, Bhutan lost its opening group match to Indonesia by 16 runs. Bhutanese bowlers did a decent job of restricting Indonesia to 132 runs. However, despite gallant efforts by captain Thinley Jamtsho and Supreet Pradhan, Bhutan fell short of the target. Bhutan opted to bowl first after winning the toss, and it took until the sixth over to take the first wicket. Supreet Pradhan trapped the Indonesian opener Bagus Priandana leg before. The Indonesian batters kept the scoreboard ticking and made Bhutanese bowlers earn their wickets. Tenzing Wangchuk was the pick of the Bhutanese bowlers, who managed to pick up three wickets in his four-over spell. Indonesia scored 132 runs in their allotted 20 overs, losing seven wickets in the process. In reply, Bhutan came out slow in the power play, scoring just 24 runs in the first six overs. Bhutan's Supreet Pradhan upped the scoring rate by hitting some boundaries, but he too was caught out for 28 runs. Captain Thinley Jamtsho came to the crease and started hitting Indonesian bowlers all over the ground, giving Bhutan hopes of a win. However, his dismissal in the 17th over, after scoring a quick-fire 23 runs, dented Bhutan's hope to win the opening match. In the end, Indonesia managed to bowl Bhutan out for 116 runs, 16 short of the intended target. After the match, Captain Thinley Jamtsho said that a slow scoring rate in the power play overs cost Bhutan the match. Mainly the power plays, we didn't bat well. We should have kept the run rates higher there. That's where we lost the game, I think. Bhutan will look to bounce back and keep hopes of a semi-final alive when they take on Saudi Arabia on Saturday. Sherab Dorji, BBS News. Archery in Bhutan is deeply rooted in the country's culture and tradition. Archery is not just a sport in Bhutan, but also a significant social and festive activity. Archery tournaments are an integral part of Bhutanese way of life. One such tournament is the Goensa Ugyen Wangchuck Memorial Archery Tournament, conducted in Phuentsholing for decades. One of the regular participants is an 86-year-old man whose passion for the sport knows no bounds. Kinley Tsering is the oldest archer in the tournament yet again. Besides his age, he is absolutely fit and active. Back in the day, he served as a managing director of the FCVL. He has been playing archery since his childhood and still takes pride in playing the sport. I love playing archery. Moreover, it helps keep you fit not just physically but also mentally. If I go for a walk, I get tired after walking barely 1 kilometer. But while playing archery, I don't get tired even after 18 rounds of play. I can play archery continuously for up to 3 days. The Phuentsholing Sports Association has been organizing this tournament, and officials said that it serves as a platform for building and strengthening community vitality. They said it also promotes the national game and sportsmanship among archers. The tournament also has participants from Sikkim. And among all the young and sturdy men, Kinley is the center of attention. He has no intentions to stop playing archery anytime soon. I will continue playing archery until my physical health gives in. I feel I can continue playing for the next 4 to 5 years. According to Kinley, he does not suffer from any non-communicable diseases like diabetes and high blood pressure, which are mostly associated with old age. He says that it is all because of his regular engagement with archery. And even if he ages and his body wanes, Kinley's love and passion for the game will only keep growing. For Kinley Dream in Phuentsholing, this is Kipchu for BBS News. Reminder of the headlines. Dorji Lopen consecrates Tashi Choling Lhakhang in Trongsa. Car accident in Nepal kills two Bhutanese pilgrims. In the weather forecast from the National Centre for Hydrology and Meteorology, the next 2 days will be mostly cloudy with light rainfall or snowfall in forecast towards the evening and night hours over northern, western and central parts of the country. Isolated southern parts can expect partly to mostly cloudy weather with light rain. Gusty wind is likely over isolated places in northern and western parts of the country during the same period. And weather on Sunday will remain partly to mostly cloudy with light rainfall and snowfall expected over the northern parts of the country. Southern parts can expect partly cloudy weather. Gusty wind is likely over isolated places in northern and western parts of the country during the same period. That is all we have from our newsroom. For more update, visit us at bbs.bt. We are also on Facebook, X, Instagram and YouTube. Thank you for joining us. See you next time. The Royal Bhutan Police announces the availability of vacancies for 200 male and 50 female constable recruits for the year 2024. The online registration is open from 1st till 29th of February 2024. For registration and further details, please log on to www.rbp.gov.bt. The Bhutan Duty Free Limited invites sealed quotations from eligible Bhutanese suppliers for the supply of duty-free shopping bags. Bidding documents can be downloaded from their website www.bdfl.bt and it must be submitted within 12th of February 2024 before 12 noon, and it will be opened on the same day at 2:30 p.m. For details, please call 02-322-167 during business hours. The Bhutan Development Bank Limited informs its valued customers that subsequent to the amalgamation of the BDB and NCSIDBL towards the end of last year, 2023, the CSI loan data have now been migrated to BDB CBS system with effect from January 2024. With this, all BDB offices across the country have started receiving CSI loan repayment over the counters on the real-time basis from 30th of January 2024. All CSI loan clients are requested to take note of this change and advised to visit the nearest BDB branch offices and Gewog field offices to make their loan repayment. Alternatively, the CSI clients can also make the repayment using the BDB mobile app ePay or in the field by visiting the nearest Gewog during farmers' outreach banking. Furthermore, CSI clients are advised to refrain or not to repay the loan using other bill and miscellaneous through BOB and PNB, since this arrangement implemented during the existence of NCSIDBL will be now discontinued. For further information, please call their toll-free number 1425 or 1580 or visit the nearest branch and Gewog field offices. The Rabdey Dratshang in Haa announces the availability of vacant slots for the admission of monks. Therefore, interested individuals aged between 10 to 20 years are encouraged to register from 1st till 15th day of the first month of Bhutanese calendar. Newly admitted monks will be provided with all necessary items like clothing, plates, cups, and other bedding items by the Rabdey. For details, please call 17650121. The Bhutan Broadcasting Service is pleased to invite sealed quotations from eligible firms for the construction of aluminium partition wall for radio building. The complete set of bidding documents can be purchased from the procurement section during working hours. The bids must be submitted to the procurement section, BBS head office in Thimphu within 30th of February 2024 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02-322-600 during office hours or log on to www.bbs.bt. Impeccable, comfortable, flexible, making great shoes since 20 years. Redbird, an international brand offering superior quality and latest DIP technology for utmost flexibility. Sporty soles withstand long hours of standing as well as all kinds of sports activities. Perfect stitching, stable construction with premium genuine leather. Insoles offer warmth with extra added comfort. Finished to last, wherever, whenever. The Drukair Corporation Limited invites candidates who have submitted complete documents for the post of cabin attendant for the preliminary interview from 5th till 8th of February 2024 at Hotel Holiday Home, Janaka, near NIE Bridge in Paro at 9 a.m. Please log on to www.drukair.com.bt for name and other important details. The Drukair Corporation Limited will not be responsible if any candidates do not appear on the announced date and time, or if any candidates do not have the required documents as announced on their website. The Bhutan Broadcasting Service Corporation Limited would like to invite sealed quotations from eligible firms for the supply of studio equipment and its accessories. Tender documents must be submitted within 12th of February 2024 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 during office hours, or you may log on to www.bbs.bt. The Bhutan Broadcasting Service announces vacancies for the posts of four copy editors, two webmasters, and two marketing officers. Therefore, interested candidates fulfilling the required eligibility criteria are encouraged to submit your application along with relevant documents to the HR section within 29th of February 2024. The written test for the post of copy editors and webmasters will be held on 2nd and 3rd of March 2024, respectively. The written test for the post of marketing officers will be held on 9th of March 2024. For further information and detailed terms of references, please log on to www.bbs.bt or contact the HR section at 02322600 during office hours. The Bhutan Power Corporation Limited notifies all its valued customers that the EST BPC in Thimphu will be taking power shutdown of 11 kV line from Jungzhina to Jagona on 3rd of February 2024 from 9 a.m. to 6:30 p.m. for relocation of 11 kV line at Jungzhina. In this regard, there will be no power supply at Dodeta, Pamso, Jagona and Dechencholing Gompa. For further information, please call 1250. They regret for the inconvenience caused. The Bhutan Broadcasting Service announces vacancies for the post of six reporters, three Dzongkha radio producers or anchors, two Tshangla radio producers or anchors, two Lhosam radio producers or anchors, two Dzongkha TV producers, and four English TV producers. Therefore, interested candidates are encouraged to submit your applications along with the relevant documents to the HR section within 9th of February 2024. The written test for the post of reporters and TV producers English will be conducted on 17th of February 2024, and for the post of radio producers or anchors Dzongkha and TV producers Dzongkha will be held on 18th of February 2024. Similarly, the written test for the post of radio producers or anchors Lhosam and Tshangla will be held on 24th of February 2024 at BBS head office, Chubachu in Thimphu. For details, please log on to www.bbs.bt or contact the HR section at 02322600 during office hours. The fertile lands of the northern state of Bihar, India, gives rise to the glorious winter sun. It has its humble beginnings, all contributed to the river Ganges, the source of life for the people who reside here from time immemorial. The bounty of nature and the much-giving Mother Ganga have created favorable settings for people to contemplate in things that are much secular in nature, nurturing several major religions at many different points in time. Buddhism and the life of the Buddha being one of the key major ones. Now a bustling town, people go about their business, engaged in their everyday work, yet spread throughout the town are prominent remnants of sites that are considered very important. Rajgir is a hot tourist spot for three major world religions, the Buddhist, the Hindu, and the Muslim faith. Rajgir holds some of the most sacred religious ruins, attracting people from all over the world. Usually these streets are really packed, jammed with traffic, but today, surprisingly, it's really empty. One of the reasons I've come to Rajgir, Bihar, India is to attend the 7-day Moenlam Chenmo offered by His Holiness the Je Khenpo for the very first time at the grounds at where the Buddhist temple will be built. As Rajgir was one of the favorite spots for Lord Buddha, many Buddhist nations have built monasteries within Rajgir, and Bhutan is also joining the brotherhood. His Holiness the Je Khenpo is presiding over the 7-day prayer ceremony, along with Khesar Tulku, to purify the land and sanctify it to its former significance. Monks and nuns from major Buddhist nations also join in the effort in the collective prayer for world peace. This is such a blessed opportunity for me to be here amongst the monks and the devotees in the presence of His Holiness the Je Khenpo, who is offering his prayers for the very first time here in India, due to the sacredness of this area for the Buddhists, as well as to celebrate 50 years of diplomatic relations between Bhutan and India. The 7-day Moenlam Chenmo is a prayer for world peace, and monks and nuns from Nepal, Bhutan, Sikkim, Ladakh, as well as Vietnam and Thailand, along with devotees from all over the world, are present here to be blessed and to bless the land upon where the Bhutanese temple will be erected. An interesting fact about the grounds of Moenlam Chenmo, where the Buddhist temple will be constructed, is that His Holiness is convinced this particular area, as described in the religious text, is known as Kungawara, declared by Lord Buddha, an area of bamboo grove where the Lord Buddha has given many of his teachings, making this place a very sacred place. I couldn't be more luckier to be here in this particular place, but I do believe my travels of Bihar, India, will get better as it goes along. The prayer ceremonies continues into the night as the place resonates with synchronized chants, which will surely appease the land and the spirits that live within. One of the must place here in Rajgir, Bihar for Buddhists to visit is Jagi Phungbo Ri, or locally known as Vulture's Peak, due to its sacredness associated with Lord Buddha. And this particular trip is gonna be quite essential for me. I'm really excited. I hope you're really excited. So come on, let's go. The hike towards the top takes only about half an hour, but in this Indian heat, especially when the sun is out, it's quite unbearable. But once you get into the top, it should be really, really nice. And along the trail, there are a lot of beggars. And usually what the visitors do is they visit the top, and when they come back around, they offer them money, which is really nice. I just can't wait to get to the top. So that small little hill right behind me is the main place where Lord Buddha has offered many of his teachings. And the story goes that this is the place where the king of Rajgir at the time, King Bimbisara, had attended one of the teachings that the Lord Buddha had offered, and this is where he had converted himself into Buddhism. A gradual hike up through the brick trail in the midst of the forest canopy leads to the caves where Lord Buddha have once sat and meditated, giving sermons to his followers. Now decorated in gold, people offer gifts and butter lamps to show respect. Heading further to the top along the jagged boulders and up the stairs, it leads to the place where Lord Buddha revealed perhaps the most crucial philosophy of Buddhism, emptiness. There's a reason why so many Buddhists from all over the world are here, brought here in the same place. Many different nations coming together as one because of the sacredness of this place. I need to do my prayers. I can't believe I'm here at the top of Vulture's Peak, and this is such a humbling experience for me because this is the very place where the second wheel of Buddhism was set into motion, where the Lord Buddha finally revealed the truth about emptiness. Just amazing. Today I'm here in the streets of Nalanda and it's really, really crowded. I'm really excited because Nalanda happens to be one of the most major educational hub here at one time here in India. I'm really excited, so come on, let's go. So as soon as you enter the gates at the entrance, it's really quiet inside, which is really nice because the street is really crowded. Just trying to get the first glimpse. It's really beautiful here. I can't wait to go discover some of the Buddhist temples and some of the Buddhist ruins. And I'm sure there's a lot of story behind it. Nalanda was a Mahavihara, which is a Sanskrit term for great Buddhist monastery. It was the center of learning in the 5th century. Now it is a UNESCO World Heritage Site, and just being within the campus of this great ruin is just an honor, because this is where academia and studies and research was happening back in the 5th century. It just always amazes me when I think about the human ingenuity, and that also within the 5th century, to build the university as well as the monastic body in this grandeur of an architecture is just breathtaking. Just wow. So back in the 5th century, this very grand hall that I'm walking was a study hall, and each individual rooms were for the students. And as you notice, this was the podium for the teacher, and directly right behind it was his room. An interesting fact about these rooms is that these rooms were used as a storage room, and back in the 5th century, the great king Magadha of the great Magadha Empire would give rations to the students here in the university. And the story has it that at one point, the storage room had caught on fire, which lasted for 6 months. And the most amazing thing is the remnants of that fire still remains. And if you look over here, this particular marking here in the wall is the remnants of the burnt storage room. The bricks had literally melted, which almost looks like a cooled down volcanic lava. It must have been really hot to the point it melted the bricks like this. This has been such a great opportunity for me to have come visit the ruins of the great Buddhist monastery here in Nalanda, the learning center in the 5th century. And just to imagine all those Buddhist monks, the disciples of Buddha, learning the philosophy of Buddhism here is just mind-boggling. And if you are ever here in Rajgir, Bihar, this place, Nalanda, is a must to visit. Today, in this hot, sunny day, I've managed to travel all the way here to Sarnath, Uttar Pradesh, a place that is very significant in the life of the Lord Buddha. So come on, let's go check out inside to see what this profound place has to offer. Sarnath happens to be the place where Lord Buddha set the first wheel of Buddhism into motion, making this place yet another profound, significant pilgrimage site for Buddhists. Known as Dhamek Stupa, it was built by Emperor Ashoka. It is located 13 kilometers away from the Hindu spiritual city of Varanasi. In this shape, the stupa stands at 43.6 meters tall as well as 28 meters wide. Just breathtaking. You have no idea how much of a privilege it is for me to be here, because this is the very place where Lord Buddha, after gaining enlightenment in Bodh Gaya, came here and gave his very first sermon to his very first five Brahmin students, revealing the Noble Eightfold Path as well as the Four Noble Truths. This is such an honor to be here in my own lifetime, to witness this with my own eyes. Just speechless. This is probably one of the last pilgrimage sites for Buddhists in the life of Lord Buddha. I'm heading to Nirvana Stupa right behind me, the final resting place of the Lord Buddha. It is believed during the last days of Lord Buddha, he took a stroll around Kushinagar city, rejoicing being among the sala trees before laying himself to rest. King Ashoka had built this stupa and the pilgrimage site to mark Lord Buddha's parinirvana in Kushinagar. I'm sitting here in front of the Nirvana shrine. Unfortunately, cameras are not allowed inside, but inside the main temple lies the colossal statue of the reclining Buddha, symbolizing Buddha obtaining parinirvana. It has been quite an adventure, and it has been a very humbling moment for me following chief places of Lord Buddha around the northern India. His Holiness the Je Khenpo travels to Bodh Gaya after the 7-day prayer ceremony for world peace and the consecration of the Bhutan temple in Rajgir, as I also follow along the plain roads, driving through interesting landscapes. As the sun sets, I manage to visit some prominent Buddhist sites in Bodh Gaya before I called it a night. The Great Buddha statue is one of the many pilgrimage stops for Buddhists. He stands at 25 meters tall, completely made out of stone and granite. It was consecrated in 1989, and it took 7 years with 12,000 stone masons to complete. The statue of the Buddha sits in a meditation pose and is just wonderful to gaze upon such great statue of the Lord Buddha. The next stop for me is the Royal Bhutan Monastery, which is just a walking distance from here. The monastery is open to all and offers discourses on Buddha and his teachings. The main statue here in the temple features a 7 feet high statue of the Lord Buddha. The Royal Bhutanese Monastery here in Bodh Gaya was constructed by our king as a tribute to the Lord Buddha. Built in our traditional style of architecture, this monastery features clay carvings depicting the life of the Lord Buddha, which attracts tourists and pilgrimages from all over the world. One thing you will notice when you come to Bodh Gaya, besides the rickshaw and the people and the monks and the nuns, is that the streets are lined with stands like this, where they try to sell various religious paraphernalias. This is a great opportunity for you to bargain for religious items such as this. Bodh Gaya wasn't originally called Bodh Gaya only until the 18th century. Historically, it was known as Uruvela Sambodhi. For centuries, this has been the center of a Buddhist civilization until the Turkic army conquered it in the 13th century. Since Bodh Gaya is the birthplace of Buddhism, Bodh Gaya houses so many Buddhist temples, making it one of the most visited places by all the Buddhists from all over the world. Due to the profound significance of the Buddha obtaining enlightenmenthood, Bodh Gaya is once again the major epicenter for the Buddhist faith, attracting people from all over the world for pilgrimage. And tomorrow morning, I'll be heading straight to Mahabodhi Temple. Having had come all the way here to the birthplace of Buddhism, founded over 2,500 years ago, a religion based on compassion, reason, and the universal truth, it is a must for every Buddhist to come visit the Mahabodhi Temple here in Bodh Gaya. Due to the sheer number of people that come to visit here from all over the world on pilgrimages, the security here is really tight. Bodh Gaya and the Mahabodhi Temple, which stands oh so majestically behind me, is one of the most important sacred sites for Buddhists. It is one of the four main pilgrimage sites related to the life of Buddha. The Mahabodhi Temple, which literally translates to the Temple of the Great Awakening, is the site where Lord Buddha obtained enlightenment. The Mahabodhi Temple is one of the earliest Buddhist temples that is built in bricks and it still survives till this day. It is now one of the UNESCO World Heritage Site. The brickworks that covers the entire temple depicts scenes of the life of the Buddha. The central tower stands at a whopping 55 meters tall. The colossal statue of the sitting Buddha with his right hand touching the earth makes up the inside of the main temple. It is believed that it was in this posture that the Lord Buddha finally obtained enlightenment. The Bodhi tree, which is located right next to the main temple, is one of the chief most revered location. This is where we normally see the most famous iconic image of the Lord Buddha meditating under the Bodhi tree. The present Bodhi tree, which is right behind me, is probably the fifth succession from the original tree. A traditional story has it that the original tree was destroyed by Emperor Ashoka's wife, who was too jealous because he was spending too much time with the tree. Luckily, Emperor Ashoka's daughter had saved the sapling from the original tree and took it to Sri Lanka, where it was grown. And it was only later on that they brought it back and planted the tree here in the original location. Several centuries after the passing of the Lord Buddha, Emperor Ashoka contributed tremendously in the revival of Buddhism. He built monasteries for Buddhist monks as well as stupas such as this that still remains till this day. The young Prince Siddhartha wanted to rid the world of all the pain and suffering, so he sat here in this very location meditating until he found his answer in the form of the Noble Eightfold Path, and this is where he obtained supreme enlightenment. Within the chaos that surrounds this profound place, Mahabodhi Temple imbues a sense of serenity that creates an unexplainable atmosphere that reminds the self to be a mindful and a compassionate human being. Within the very place where Lord Buddha has gained supreme enlightenment, the birthplace of Buddhism, is a heartwarming thought, a once in a lifetime moment to be as close to the Lord Buddha as one can physically be. Amongst history, faith, and spirituality, with devotees that have come before me and with devotees that will come after I'm gone, it is truly a humbling moment in time for me. So until next time, goodbye. The Royal Bhutan Police announces the availability of vacancies for 200 male and 50 female constable recruits for the year 2024. The online registration is open from 1st till 29th of February 2024. For registration and further details, please log on to www.rbp.gov.bt. The Bhutan Duty Free Limited invites sealed quotations from eligible Bhutanese suppliers for the supply of duty-free shopping bags. Bidding documents can be downloaded from their website www.bdfl.bt and it must be submitted within 12th of February 2024 before 12 noon, and it will be opened on the same day at 2:30 p.m. For details, please call 02-322-167 during business hours. The Bhutan Development Bank Limited informs its valued customers that subsequent to the amalgamation of the BDB and NCSIDBL towards the end of last year, 2023, the CSI loan data have now been migrated to BDB CBS system with effect from January 2024. With this, all BDB offices across the country have started receiving CSI loan repayment over the counters on the real-time basis from 30th of January 2024. All CSI loan clients are requested to take note of this change and advised to visit the nearest BDB branch offices and Gewog field offices to make their loan repayment. Alternatively, the CSI clients can also make the repayment using the BDB mobile app ePay or in the field by visiting the nearest Gewog during farmers' outreach banking. Furthermore, CSI clients are advised to refrain or not to repay the loan using other bill and miscellaneous through BOB and BNB, since this arrangement implemented during the existence of NCSIDBL will be now discontinued. For further information, please call their toll-free number 1425 or 1580 or visit the nearest branch and Gewog field offices. The Rabdey Dratshang in Haa announces the availability of vacant slots for the admission of monks. Therefore, interested individuals aged between 10 to 20 years are encouraged to register from 1st till 15th day of the first month of Bhutanese calendar. Newly admitted monks will be provided with all necessary items like clothing, plates, cups, and other bedding items by the Rabdey. For details, please call 17650121. The Bhutan Broadcasting Service is pleased to invite sealed quotations from eligible firms for the construction of aluminium partition wall for radio building. The complete set of bidding documents can be purchased from the procurement section during working hours. The bids must be submitted to the procurement section, BBS head office in Thimphu within 30th of February 2024 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02-322-600 during office hours or log on to www.bbs.bt. Impeccable, comfortable, flexible, making great shoes since 20 years. Redbird, an international brand offering superior quality and latest DIP technology for utmost flexibility. Sporty soles withstand long hours of standing as well as all kinds of sports activities. Perfect stitching, stable construction with premium genuine leather. Insoles offer warmth with extra added comfort. Finished to last, wherever, whenever. The Druk Air Corporation Limited invites candidates who have submitted complete documents for the post of cabin attendant for the preliminary interview from 5th till 8th of February 2024 at Hotel Holiday Home, Janakha, near NIE Bridge in Paro at 9 a.m. Please log on to www.drukair.com.bt for name and other important details. The Druk Air Corporation Limited will not be responsible if any candidates do not appear on the announced date and time, or if any candidates do not have the required documents as announced on their website. The Bhutan Broadcasting Service Corporation Limited would like to invite sealed quotations from eligible firms for the supply of studio equipment and its accessories. Tender documents must be submitted within 12th of February 2024 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 during office hours, or you may log on to www.bbs.bt. The Bhutan Broadcasting Service announces vacancies for the posts of four copy editors, two webmasters, and two marketing officers. Therefore, interested candidates fulfilling the required eligibility criteria are encouraged to submit your application along with relevant documents to the HR section within 29th of February 2024. The written test for the post of copy editors and webmasters will be held on 2nd and 3rd of March 2024, respectively. The written test for the post of marketing officers will be held on 9th of March 2024. For further information and detailed terms of references, please log on to www.bbs.bt or contact the HR section at 02322600 during office hours. The Bhutan Power Corporation Limited notifies all its valued customers that the EST BPC in Thimphu will be taking power shutdown of 11 kV line from Jungzhina to Jagona on 3rd of February 2024 from 9 a.m. to 6:30 p.m. for relocation of 11 kV line at Jungzhina. In this regard, there will be no power supply at Dodeta, Pamtso, Jagona and Dechencholing Goenpa. For further information, please call 1250. They regret for the inconvenience caused. The Bhutan Broadcasting Service announces vacancies for the post of six reporters, three Dzongkha radio producers or anchors, two Tshangla radio producers or anchors, two Lhosam radio producers or anchors, two Dzongkha TV producers, and four English TV producers. Therefore, interested candidates are encouraged to submit your applications along with the relevant documents to the HR section within 9th of February 2024. The written test for the post of reporters and TV producers English will be conducted on 17th of February 2024, and for the post of radio producers or anchors Dzongkha and TV producers Dzongkha will be held on 18th of February 2024. Similarly, the written test for the post of radio producers or anchors Lhosam and Tshangla will be held on 24th of February 2024 at BBS head office, Chubachu in Thimphu. For details, please log on to www.bbs.bt or contact the HR section at 02322600 during office hours. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. ག་ནི་བ་སྤྲོ་བ་ཆེ་ཏོག་ཏོ་སྦེ་གོ་རིམ་སྒྲིག་སྟེ་གི་སྦེ་ཕུལ་འོང་ཟེར་ཞུ་ནི་ཨིན་ལགས། ཏེ་ད་ཅི་ཁ་ཏེ་ལས་རིམ་ཉན་ཟེར་མི་འདི་ཚུ་ཏེ་རྩ་ཁྲིམས་ཀྱི་ལས་རིམ་ཕུལ་མ་རན་ཚུན་གྱི་བར་ན་ལུ་ཏེ་ལས་རིམ་